ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། དར་དཀར་ན་གི་ཁྲིམས་སྲུང་འགག་པ་གིས་སྐྱེས་ལོ་27་ལང་མི་ཕོ་རྒྱས་ཅིག་བཟུང་ཡོདཔ་ཨིན་མས། ཏེ་དེ་ཡང་ཕོ་རྒྱས་འདི་གིས་སྐྱེས་ལོ་14་ལང་མི་སློབ་ཕྲུག་བུམོ་ཅིག་དབང་རྩ་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་ཏེ་ཨིན་མས། ཏེ་གནད་དོན་འདི་གི་སྐོར་ལས་བུམོ་འདི་གི་ཨ་པ་གིས་ཁ་ཉིནམ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་པ་གིས་གནད་དོན་འདི་ད་ལྟོ་ཞིབ་དཔྱད་འབད་བའི་བསྒང་ཡོདཔ་ཨིན་མས། འབྲུག་མི་ཊིག་ཊོག་བཟོ་མི་སྡེ་ཚན་ཅིག་གིས་ཏེ་མི་སྡེ་ལུ་ཕན་ཐོགས་པའི་ལཱ་ཚུ་འབད་དོ་ཡོདཔ་ད་དེ་ཡང་སྡེ་ཚན་འདི་གིས་དང་ཞག་རྒྱལ་ཁབ་ནང་འཁོད་ལུ་ཆང་ཡིག་དང་འབྲེལ་བའི་གི་ཏེ་དཀའ་ངལ་ཚུ་སེལ་ནིའི་དོན་ལས་ལཱ་ཚུ་འབད་ཡོདཔ་ཨིན། ཏེ་ད་རེས་འབདཝ་ད་སྡེ་ཚན་འདི་གིས་ཊིག་ཊོག་བརྒྱུད་དེ་མ་དངུལ་ཚུ་བསྡུ་ཞིནམ་ལས་དབང་པོ་སྐྱོན་ཅན་ཚུ་ལུ་ཏེ་ཆ་རོགས་འབད་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ད་རེས་ཐིམ་ཕུག་སེམས་རྟོགས་ཁ་ལུ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་མི་སྡེ་ཚན་ཅིག་གིས་ཁང་གླ་ཚུ་བཏབ་ནི་དང་ཏེ་རྒྱ་སྐྱེད་ཚུ་བགོ་བཤའ་སྒྲིག་ནི་ནང་ལུ་ཆ་རོགས་འབད་དོ་ཡོདཔ་ཨིན་མས། སེམས་རྟོགས་ཁ་ལུ་ཡོད་པའི་ཨ་ནི་ཁྱིམ་འདི་ནང་སྐྱེས་ལོ་21་ལས་35་གི་བར་ན་འབད་མི་དབང་པོ་སྐྱོན་ཅན་འབད་མི་མི་བཞི་སྡོདཔ་ཨིན་མས། ཁོང་ཆ་ཁྱབ་ལུ་ཁང་གླ་བཏབ་ནི་དང་རྒྱ་སྐྱེད་དང་གཞན་ཅ་ཆས་ཚུ་ཉོ་ནི་ནང་འབྲུག་མི་ཊིག་ཊོག་བཟོ་མི་སྡེ་ཚན་ཅིག་གིས་ཆ་རོགས་འབདཝ་ཨིན་མས། ཏེ་ཁོང་ཆ་ཁྱབ་ལུ་དེ་བཟུམ་མའི་གྲོགས་རམ་ཚུ་ཐོབ་སྟེ་ཟླཝ་གཉིས་དེ་ཅིག་ཡར་སོ་ནུག། སྡེ་ཚན་འདི་གིས་ཕན་ཐོགས་མི་འདི་ཁོང་རྐྱངམ་ཅིག་མེན་མས། དེ་ཡང་སྡེ་ཚན་འདི་གིས་མོང་སྒར་ལུ་དབང་པོ་སྐྱོན་ཅན་འབད་མི་ཨམ་སྲུ་ཅིག་ལུ་ཚོང་ཁང་བཙུགས་བྱིན་ནིའི་དོན་ལུ་དངུལ་ཀྲམ་170,000་ལྷགཔ་ཅིག་བྱིན་ནུག། ཟླཝ་གསུམ་གྱི་ནང་འཁོད་ནང་ལུ་ཏེ་ང་ར་གི་བཟའ་ཚུགསཔ་མ་གཏོགས་ཏེ་ང་ར་གི་སྤུན་ཆ་འདི་ཚུ་དང་ཨའི་ལུ་ཏེ་ཆ་རོགས་འབད་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཆ་རོགས་འབད་དོ་ལགས། ཏེ་ཆ་རོགས་འདི་ཨ་ཙི་མང་པོ་འདི་འབད་མི་ཚུགས་ལགས། ཨ་ཙི་རེ་འདི་ཏེ་འབད་ཚུགས་པས་ཟེར་ཞུ་ནི་ཨིན་ལགས། ང་ར་གི་ཧེ་མ་དང་ཕྱདཔ་ད་འདི་ད་ལྟོ་ཚོང་ཁང་བཙུགས་འབདཝ་ད་ལུ་ཏེ་ང་ར་གི་སེམས་དགའ་ཏོག་ཏོ་སྦེ་ར་འོང་དོ་ཟེར་ཞུ་ནི་ཨིན་ལགས། ཏེ་ང་ར་གི་སེམས་ནང་ས་དགའ་མས་ལགས། ཏེ་ང་ར་གི་དང་པ་དུས་ཚོད་ལུ་ང་ར་གི་སྤྲོ་བ་ཅིག་ཨིན་ནི་གི་ཏེ་སྤྲོ་བ་ཡང་ཏེ་འགྲུབ་ཚུགས་ཅི་ལགས། ཏེ་ང་ར་གི་རེ་བ་ཡང་འགྲུབ་ཚུགས་ཅི། ལས་རིམ་འདི་འགོ་བཙུགས་མི་ཀརྨ་ཀུན་བཟང་རྡོ་རྗེ་གིས་སླབ་མི་ནང་རྒྱལ་ཁབ་ནང་འཁོད་ལུ་ཁས་བླངས་སྦེ་ཕྱག་བདའ་གི་ལས་རིམ་འགོ་འདྲེན་འཐབ་པའི་སྐབས་དབང་པོ་སྐྱོན་ཅན་ཚུ་ལཱ་ཁག་བཏང་པའི་སྐོར་ལས་ལོ་རྒྱུས་ཚུ་ཧ་གོ་ཡི་ཟེར་ཨིན་མས། We are not organization, we are voluntary based, and we wanted to help. ང་བཅས་ཆ་ཁྱབ་ཁས་བླངས་པའི་སྡེ་ཚན་ཅིག་ཨིན། ང་བཅས་ཀྱིས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་ཚུ་ལཱ་ཁག་བཏང་པའི་སྐོར་ལས་ཧ་གོ་བའི་ཤུལ་ཁོང་ལུ་ཆ་རོགས་འབད་ནི་འགོ་བཙུགས་ཅི། ཁོང་ལུ་བཟའ་འཐུང་ཉོ་ནི་དང་ཕར་ཚུར་འགྱོ་ནི་དེ་ལས་ཆབ་གསང་ཟེར་ཏེ་འབོ་ནི་དང་ཨ་དེམ་ཚུ་གསོ་ནི་ནང་ཆ་རོགས་འབད་མི་མིན་འདུག། ད་རུང་འཕྲལ་འཕྲལ་སྐབས་ཁོང་ཆ་ཁྱབ་ལུ་སེམས་ཁམས་ཀྱི་རྒྱབ་སྐྱོར་ཚུ་ཡང་འབད་དགོཔ་ཐོནམ་མས། And also sometimes they really need the support, emotional support, and this is what we have been doing so far. ད་རེས་སྡེ་ཚན་འདི་གིས་རྒྱལ་ཁབ་ནང་འཁོད་ལུ་ རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་མི་13་དེ་ཅིག་ལུ་མ་དངུལ་གྱི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཀརྨ་གི་ཀེལ་ཝིན་གྱིས་འགོ་འདྲེན་འཐབ་སྦེ་ཏེ་ང་བཅས་ག་ར་བསྡོམས་སྦེ་ཨ་ནཱ་ལས་ང་བཅས་ཀྱིས་ཆ་རོགས་འབད། དེ་ལས་གཅིག་གིས་གཅིག་གཅིག་འབདཝ་ད་ད་རུང་ང་བཅས་ཀྱི་གྱངས་ཁ་འདི་སྨོ་ལགས་མངམ་མངམ་ཐོན་ཝིལ་ཅེར་ནང་སྡོད་མི་འདི་ཚུ། ད་ཨ་ནི་སྦེ་ག་ར་ང་བཅས་ཀྱི་དཀའ་ངལ་འདི་ཚུ་ཧ་གོ་སྟེ་ག་ར་ཨ་ནི་འབད་ནི་འདི་གིས་ང་བཅས་ཀྱིས་ཆ་རོགས་འབད་ནི་སྦེ་ཐག་བཅད་ཟེར་ཞུ་ནི་ཨིན། ད་ང་བཅས་ཁོང་འདི་ཚུ་ལུ་ཆ་རོགས་འབདཝ་ད་ལུ་ང་བཅས་ཀྱིས་ད་མ་དངུལ་འདི་ག་དེ་སྦེ་འབད་དོ་ཟེར་བ་ཅིན་ད་མ་དངུལ་འབད་བ་ཅིན་ང་བཅས་མང་ཤོས་ར་ཊིཀ་ཊོ་ཀརསི་ཝི་དིན་ང་བཅས་ཊིཀ་ཊོ་ཀརསི་ཨིན་ལགས། ད་ཊིཀ་ཊོ་ཀརསི་ཨ་ནི་འབད་མི་འདི་ཚུ་ལ་ལུ་ཕྱི་ཁ་ལས་ཕར་ཞུ། སྡེ་ཚན་འདི་གིས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་མི་ཚུ་ལུ་ཚོང་ལཱ་འགོ་བཙུགས་ནི་ནང་ཆ་རོགས་འབད་ནིའི་དོན་ལུ་ལྟེ་བ་ཅིག་འགོ་བཙུགས་ནིའི་འཆར་གཞི་ཡོདཔ་ཨིན་མས། དེ་ཡང་དབང་པོ་སྐྱོན་ཅན་འབད་མི་ཚུ་རང་གིས་རང་ལངམ་སྦེ་བཟོ་ནིའི་དོན་ལུ་ཨིན་མས། ཀརྨ་གིས་ཡུ་རོབ་ལས་སྡེ་ཚན་འདི་ལུ་རྒྱབ་སྐྱོར་འབད་མི་ཚུ་ལས་དངུལ་ཀྲམ་111,000་བསྡུ་ཚུགས་ནུག། In that place, we will be starting baking, cafe and tailor. ལྟེ་བ་འདི་ནང་ང་བཅས་ཀྱིས་ཁ་ཟས་བཟོ་ནི་དང་ཇ་བཙོང་ནི་དེ་ལས་ཚེམ་རྐྱབ་ནི་དང་པེ་ཊཱན་ཡོ་ག་ཚུ་བཟོ་ནི་ཨིན། འདི་ཡང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་ཚུ་གིས་ལྷབ་ཚུགས་པའི་རིག་རྩལ་ཚུ་ཨིན། ང་ར་ཡུ་རོབ་ལུ་འགྱོ་སྟེ་རྒྱབ་སྐྱོར་ཚུ་ཐོབ་དོ་ཡོདཔ་ལས་མ་དངུལ་འདི་ལྟེ་བ་ནང་བཙུགས་ནི་སྦེ་ཨིན། Getting some support, people are wanted to invest that money, and that money we want to invest for that center. བཀའ་དང་ཁྲིམས་ཀྱི་ལས་ཁུངས་དང་འཁྲིལཝ་ད་ཡོངས་འབྲེལ་ནང་ལུ་སྦེ་མ་དངུལ་བསྡུ་མི་ག་ར་ཨིན་རུང་ལས་རིམ་ཚུ་འགོ་འདྲེན་མ་འཐབ་པའི་ཧེ་མ་གནང་བ་ཞུ་དགོ་ཟེར་ཨིན་མས། དེ་ཡང་འགན་འཁྲི་ཡོདཔ་བཟོ་ནི་དང་མ་དངུལ་བསྡུ་མི་ཚུ་ག་དེ་སྦེ་ལག་ལེན་འཐབ་དོ་ཡོདཔ་ཨིན་ན་དྭངས་གསལ་བཟོ་ནི་གི་དོན་ལས་ཨིན་མས། ཊིཀ་ཊོག་གི་སྡེ་ཚན་འདི་གིས་བཀའ་དང་ཁྲིམས་ཀྱི་ལས་ཁུངས་ལས་གཞུང་འབྲེལ་གྱི་གནང་བ་ཞུ་ནིའི་ལས་རིམ་ཡོདཔ་ད་ཤུལ་ལས་སྡེ་ཚན་འདི་ཡང་ཁེབ་ས་མེད་པའི་ཚོགས་པ་ཅིག་སྦེ་ཐོ་བཀོད་འབད་ནི་ལཱ་ཁག་འདུག། ཀརྨ་གིས་འབད་བ་ཅིན་ག་ཅི་གི་ཐད་ལས་འབད་རུང་གཞུང་ལུ་རེ་སྟེ་སྡོད་ནི་མེན་པར་མི་སེར་ཚུ་གིས་ཡང་དགའ་སྤྲོ་མགུ་སྤྲོ་སྦེ་ཕན་ཐོགས་ཚུགསཔ་ཅིག་འབད་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱ་ནག་ལུ་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་མི་དང་བསྟུན་ཏེ་ནད་གཞི་འདི་མཆེད་འགྱོ་དོ་ཡོདཔ་ཨིན་རུང་སྤྱི་ཟླ་དང་པའི་སྤྱི་ཚེས་8་ལས་རྒྱལ་ཁབ་འདི་ནང་འོང་མི་ཚུ་ཟུར་བཞག་ནང་སྡོད་མ་དགོ་པའི་བཟོ་ནི་ཨིན་མས། ཏེ་སྙན་ཞུ་ཚུ་དང་འཁྲིལ་བ་ཅིན་ནད་གཞི་ཐོབ་མི་གསརཔ་ལེ་ཤ་ཐོན་མི་དང་འབྲེལ་སྨན་ཁང་ཚུ་ནང་ནདཔ་ཤོང་མ་ཤོང་སྦེ་འོང་སྟེ་འདུག་ཟེར་ཨིན་མས། ཏེ་འགོ་དཔོན་ཚུ་གིས་ནད་གཞི་ཀོ་བིཌ་དང་འབྲེལ་བའི་གནད་དོན་ཚུ་གསལ་བསྒྲགས་འབད་མ་བཏུབ་པར་ཡོདཔ་ལས་ད་རེས་ཉིནམ་རེ་ནང་ནད་གཞི་ཐོབ་མི་དང་ཤི་རྐྱེན་བྱུང་མི་ག་དེ་རེ་ཡོདཔ་ཨིན་ན་མི་ཤེས་དོ་ཡོདཔ་ཨིན་མས། ཏེ་དེ་ཡང་གཟའ་ཟླཝ་གི་ཚེ་རྒྱ་ནག་གིས་ད་ལས་ཕར་གནད་དོན་ཚུ་གསལ་བསྒྲགས་མི་འབད་ཟེར་སླབ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུདཔ་ཚུ་གི་སྙན་ཞུ་དང་འཁྲིལ་བ་ཅིན་རྒྱ་ནག་ལུ་ལོ་གསུམ་གྱི་རིང་འགྲོ་འགྲུལ་བཀག་དམ་ཚུ་དང་ས་མཚམས་ཚུ་སྒོ་བསྡམས་ཡི། ཏེ་དེ་ལས་ནད་གཞི་ཐོབ་མི་དང་ཁོང་དང་ཆ་འབྲེལ་བ་ཡོད་མི་ཚུ་ཟུར་བཞག་ནི་གི་ལམ་ལུགས་ཚུ་ལག་ལེན་འཐབ་པའི་ཤུལ་ཡངས་ཆག་བཏང་མི་རྒྱལ་ཁབ་མཇུག་ཨིནམ་སྦེ་བཤད་ནུག། ཏེ་སྤྱི་ལོ་2020སྤྱི་ཟླ་གསུམ་པའི་ནང་ལས་རྒྱ་ནག་ལུ་འོང་མི་ཚུ་བདུན་ཕྲག་གསུམ་གྱི་རིང་ཟུར་བཞག་ནང་སྡོད་དགོཔ་སྦེ་བཟོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ལམ་ལུགས་འདི་བསྒྱུར་བཅོས་འབད་ཞིནམ་ལས་ཉིནམ་ལྔ་གུ་མར་ཕབ་འབད་ནུག། ཏེ་དེ་ལས་གཟའ་མིག་དམར་གྱི་ཚེ་རྒྱ་ནག་གི་གསོ་བའི་ལྷན་ཚོགས་ཀྱིས་ད་ལས་ཕར་རྒྱ་ནག་ལུ་འོང་མི་ཚུ་ནད་གཞི་ཀོ་བིཌ་མེད་ཟེར་བའི་གྲུབ་འབྲས་ཚུ་སྟོན་དགོ་པའི་གསལ་བསྒྲགས་འབད་ནུག། ཏེ་དེ་དང་གཅིག་ཁར་རྒྱ་ནག་དང་གཞན་མི་རྒྱལ་ཁབ་ཚུ་གི་བར་ན་གནམ་གྲུ་འཕུར་འགྲུལ་གྱི་གྱངས་ཁ་དང་འགྲུལ་པ་གི་གྱངས་ཁ་ཚད་འཛིན་འབད་དེ་ཡོད་མི་དེ་ཡང་ཆ་མེད་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ཀྱི་ཤར་ཕྱོགས་དང་དབུས་ཕྱོགས་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་སྐབས་ཉི་ནཱ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ང་བཅས་ར་ཏེ་ལས་རིམ་འཕྲོ་མཐུད་འདི་ནང་ལུ་འབད་བ་ཅིན་ད་ང་བཅས་ར་རྒྱལ་ཁབ་ནང་ལུ་ཏེ་བར་སྐབས་ཅིག་ལས་ཨེ་ཕི་རི་ཀན་སུའིན་ཕི་བར་ཟེར་མི་གི་ཏེ་འཕར་ནད་ཅིག་ཐོན་ཡོད་ནི་འདི་གིས་ད་ཏེ་འཕར་ནད་འདི་གི་ཉེན་ཁ་དང་གནོད་པ་ཏེ་ད་བཀག་ཐབས་འབད་ནི་གི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་ར་སྒྲིག་དོ་ཡོདཔ་ཨིན་ན་གི་སྐོར་ལས་གྲོས་བསྡུར་གྱི་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། དབང་འདུས་རྫོང་ཁག་དགའ་སེལ་ཚོགས་སྒོམ་རྒེད་འོག་མ་ཚེ་སྤོག་ཏོ་ཐུབ་བསྟན་ཆོས་གླིང་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་སྤྱི་ཟླ་12པའི་སྤྱི་ཚེས་29ལས་སྤྱི་ཟླ་དང་པའི་སྤྱི་ཚེས་1 རང་ཟླ་11པའི་ཚེས་8ལས་10ཚུན་རྒེད་འོག་དང་ཆོས་སྡེ་གཉིས་མཉམ་རུབ་ཀྱི་ཐོག་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཚེས་8ལུ་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་རང་སོའི་གཟིམ་ཆ་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་ནི་དང་སྣུམ་འཁོར་མེད་མི་ཚུ་གི་དོན་ལས་བ་འཇོ་ཁྲོམ་གྱི་མ་ཎི་དུང་འཁོར་རྩ་བ་ལས་བཱསི་ཀྱི་ཞབས་ཏོག་ཡང་ཕུལ་ནི་ཨིན་མས། ཁ་གསལ་གྱི་དོན་ལུ་17739797ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170། ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུས་ཚད་ཡོད་སང་གོང་ཚད་ཁེ་ཏོག་ཏོ། ཁག་ཆེ་སང་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེལ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡར་བཞེངས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་ཨེ་ཛེཌ་ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། དར་དཀར་ན་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་གི་ཚེས་11ལས་15 སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་2ལས་6ཚུན་བྱིན་རླབས་ཅན་གྱི་ཀུན་བྱམས་ཚུ་ཉིན་ལྟར་བཞིན་དུ་མི་མང་ལུ་མཇལ་ཁ་གནང་ནི་གཏན་འཁེལ་སོང་ཡོདཔ་ལས་རང་ཟླ་11པའི་གི་ཚེས་11ལས་13ཚུན་ཉིནམ་གསུམ་གྱི་རིང་ལུ་དར་དཀར་ན་རྫོང་ཁག་མངའ་འོག་ལུ་ཡོད་པའི་གཞུང་གི་ཡིག་ཚང་ལས་ཁུངས་དང་ལས་སྡེ་ཡིག་ཚང་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུ་གི་ཉེས་ཚོགས་སྦེ་བཞག་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་ལུགས་རྒྱུན་སྤྱོད་ཚུ་ཚུལ་མཐུན་ཐོག་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutan Unshakable Tours and Treks གིས་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་10གྱི་རིང་གནམ་གྲུ་དང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་དང་ཡང་ལེ་ཤོད་ལ་སོགས་པའི་གནས་ཚུ་ནང་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་གནས་སྐོར་བྱོན་འདོད་ཡོད་པ་ཅིན་འགོ་འདྲེན་པ་ཀུན་བཟང་ཆོས་སྐུ་དང་གཅིག་ཁར་17343107 དང་77811766གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18,500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམོ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡང་ལེ་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁར་གླིང་བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་ལུ་སྤྱི་ཟླ་12པའི་སྤྱི་ཚེས་25ལས་གཟུགས་རིས་རིན་པོ་ཆེ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150ལྷགཔ་ཅིག་གིས་མི་དབང་མངའ་བདག་ཡབ་མེས་སྲས་གསུམ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ཞི་བདེའི་དོན་ལུ་མགོན་པོ་མ་ཧཱ་ཀཱ་ལའི་དགུ་གཏོར་ཚོགས་གནང་ནི་ཨིནམ་ད་སྤྱི་ཚེས་31ལས་འགོ་བཙུགས་ཉིན་གྲངས་གཉིས་ཀྱི་རིང་ལུ་ཀུན་བྱམས་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་12དང་འཕྲུལ་རིག་ལྔ་འཕྲུལ་རིག་འགོ་དཔོན་གསུམ་ཚོང་སྒྱུར་ངོ་ཚབ་གཅིག་དེ་ལས་ESPནང་ལུ་ས་སྟོང་གསུམ་ཡོད་ཟེར་མས། དང་འདོད་ཡོད་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་10གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་www.bt.bt དང་ཀླད་ཀོར་2343434དང་ཐད་ཀར་ཨང་40003ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁག་ཆེ་རུ་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRCལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDFནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་དུས་མཐུན་འབད་གནང་ཟེར་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་ཧེ་མ་ཡང་རྒྱབ་སྐྱོར་གནང་སྟེ་ར་ཡོདཔ་ད་ད་ལས་ཕར་ཞབས་ཏོག་ལེགས་ཤོམ་སྦེ་བྱིན་ཐབས་ལུ་མཉམ་འབྲེལ་མཛད་གནང་ཟེར་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་བཀྲམ་སྤེལ་དང་ཌི་ཨི་ཇི་སེཊ་བཙུགས་སྤྲོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་ཏིག་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་དེ་ནང་ལས་ལེན་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ད་ད་རེས་སྐབས་ཅིག་ཏེ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཁྱབ་བསྒྲགས་འདི་ཚུ་ཡང་ནས་ཡང་དུ་ར་བཏང་དོ་ལགས། དེ་ནང་དོན་ཉིད་རེ་ཏེ་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་སྐབས་ཅིག་ང་བཅས་ར་ཏེ་ལྷོ་མཚམས་ཀྱི་རྫོང་ཁག་ནང་ལས་ཕར་སུ་ཝའིན་ཕི་ཝར་ཟེར་ཏེ་གིས་སྦེ་ད་ང་བཅས་ར་ཕགཔ་ལས་བརྟེན་པའི་གི་ཏེ་སྟབས་མ་བདེཝ་ད་ང་བཅས་ར་སྒོ་ནོར་ལུ་ཏེ་གནོད་སྐྱོན་ཡོད་པའི་གི་ལོ་རྒྱུས་འདི་ཚུ་ཏེ་ཁྱབ་བསྒྲགས་སྦེ་ལེ་ཤ་བཏང་། ང་བཅས་ར་མི་སེར་འདི་ཚུ་གིས་འདི་ཚུ་ལས་བརྟེན་པའི་གི་ཏེ་ཐོན་སྐྱེད་འདི་ཚུ་ཉོ་ཚོང་འཐབ་ནི་དང་འདི་ཚུ་ལས་བཀག་འཛིན་འབད་དགོཔ། དེ་ལས་ང་བཅས་ར་ག་དེམ་ཅིག་སྦེ་སུ་ཝའིན་ཕི་ཝར་ཐོབ་སྟེ་ཡོད་པའི་གི་ས་གོ་ནང་ལས་ཕར་འགྱོ་སྟེ་འབད་རུང་ཏེ་ང་བཅས་མི་སེར་མི་འདི་ཚུ་འབད་རུང་ཨ་ཙི་གཟབ་གཟབ་འབད་དགོ་པའི་ལོ་རྒྱུས་འདི་ཚུ་ད་ད་རེས་ལེ་ཤ་ར་ཐོན་དོ་ཞུ་ནི། གཞན་དེ་བཞིན་ཏེ་ལས་རིམ་འདི་ཚུ་ང་བཅས་ཧེ་མ་ཅིག་ཁ་ལས་བཏང་དགོཔ་ཨིན། དེ་འབད་ཅི་རུང་ཏེ་ང་བཅས་ཨ་ཙི་ཙི་དུས་ཚོད་ཀྱི་ཏེ་འདི་ནང་ལུ་ཏེ་གནས་གཞི་མ་འགྲིགཔ་ལས་བརྟེན་ཏེ་གིས་སྦེ་ད་ཕྱིས་སུ་ཨ་ཙི་ཨིན་རུང་ཡང་ཏེ་ད་རེས་ལས་རིམ་འདི་ཏེ་བཏང་ནི་གི་དོན་ལུ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་ཁོང་འགོ་དཔོན་གཉིས་ནཱ་བྱོན་ཏེ་ཡོད་ཞུ་ནི་ལགས། ད་ངེ་གི་སྐུ་མགྲོན་འདི་ཚུ་ང་གིས་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ད་ངེ་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་སྒོ་ནོར་གྱི་དྲུང་འཚོ་ཟེར་རུང་འདྲ་ད་ཌོག་ཊར་ཀུན་ལེགས་དཔལ་འབྱོར་མས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་སོ་ནམ་དང་བཟའ་བཅའ་ཁྲིམས་མཐུན་དབང་འཛིན་གྱི་ཏེ་ཚད་འཛིན་དང་ཏེ་ཟུར་བཞག་གི་ནད་བརྟག་གི་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུཝ་མས་ཞུ་ནི། དེ་བཟུམ་སྦེ་ར་འདི་གི་རྩ་བར་བཞུགས་ཏེ་ཡོད་མི་འདི་ཌོག་ཊར་སངས་རྒྱས་རིན་ཆེན་ལགས། ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་རེས་ཏེ་ལས་རིམ་དེ་བཞིན་ངོ་ཚབ་སྦེ་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་ཏེ་ང་བཅས་སྒོ་ནོར་ལས་ཁུངས་ལས་མི་འདི་གི་མདོ་ཆེན་ངོ་ཚབ་སྦེ་ཕྱག་ཞུཝ་མས་ཞུ་ནི། ཏེ་ད་རེས་ནཱ་གཉིས་ཀྱིས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། དང་པ་ར་ཨ་ནི་ལས་རིམ་དེ་བཞིན་ངོ་ཚབ་ལུ་ཅིག་ཞུ་ད་གེ་ལགས། ད་ད་རེས་ཀྱི་ཏེ་ང་བཅས་ར་སུ་ཝའིན་ཕི་ཝར་ཟེར་མི་འདི་ཨེཕ་རི་ཀན་སུ་ཝའིན་ཕི་ཝར་ཟེར་མས་ལགས། དེ་འདི་ག་བཟུམ་ཅིག་ཨིན་ན། ཏེ་འདི་ནད་གཞི་འདི་ཏེ་སེམས་ཅན་ག་བཟུམ་ཅིག་ལས་ཐོབ་ཨིན་ན། དེ་གི་ཉེན་ཁ་ཅིག་ག་དེ་སྦེ་ཡོད་ག། དང་པ་ར་ཨ་ནི་ཅིག་གསུང་གནང་ཞུ་ནི་ཨིན་ལགས། ལགས། དང་པ་ར་རྒྱང་བསྒྲགས་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ཐད་ཀར་དུ་ནཱ་དྲི་བ་གི་ལན་སྦེ་ཞུ་བ་ཅིན་ཏེ་ཨེཕ་རི་ཀན་སུ་ཝའིན་ཕི་ཝར་ཟེར་མི་འདི་ཏེ་ང་བཅས་ར་ནད་འབུབ་བའི་རཱསི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕགཔ་ང་བཅས་ར་ཨི་ནོ་ཨི་ཁར་སྡོད་མི་གི་ཌོ་མེསི་ཊིག་པིག་ཏེ་འདི་དང་བསྟུན་ཏེ་སྦེ་རི་དྭགས་ཀྱི་ཕགཔ་ཏེ་ཝའིལཌ་བོར་སླབ་མས་ལགས། ཏེ་འདི་གུ་ཐོབ་མི་ནད་གཞི་ཅིག་ཨིན། ཏེ་ཨ་ནི་ནད་གཞི་འདི་ཏེ་ད་བཅོ་ཐབས་མེད་པའི་ནད་གཞི་ཅིག་ཨིན། ཏེ་སྨན་ཁབ་ཡང་མེད། ཏེ་བཀག་འཛིན་འབད་ནི་གི་དང་པ་ཟེརཝ་ད་ལུ་བཀག་འཛིན་འབད་ནི་གི་སྨན་ཁབ་མེད་པའི། ཏེ་གཉིས་པ་ཟེརཝ་ད་ལུ་ཐོབ་ཚར་ཞིནམ་ལས་ཏེ་བཅོ་ཐབས་མེད་པའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྔོན་འགོག་ལས་བཀག་འཛིན་ཚུ་འབད་དགོཔ་འདི་ཁག་ཆེ་ཟེར་ལགས། ཏེ་ད་ང་བཅས་ད་ལྟོ་གི་གནས་ཚད་ནང་འབད་བ་ཅིན་ང་བཅས་ར་མར་ལྷོ་མཚམས་དང་དེ་སྦེ་ཏེ་མར་རྫོང་ཁག་འབད་བ་ཅིན་སམ་རྫོང་མཁར་ལུ་མས། ཏེ་ཅིག་མར་གསར་སྤང་ལུ་སྦེ་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས་ལགས། ཌོག་ཊར་ཀུན་ལེགས་ཨ་ནི་ཞུ་ད་གེ། ད་ད་རེས་ང་བཅས་ར་བཟའ་བཅའ་ཁྲིམས་མཐུན་དབང་འཛིན་གྱིས་འབད་རུང་འདྲ་ཨ་ནི་བཟུམ་གྱི་ཏེ་ནད་གཞི་འདི་ཏེ་ཨེཕ་རི་ཀན་སུ་ཝའིན་ཕི་ཝར་འདི་ཚུ་ཏེ་འདི་ང་བཅས་ར་ནཱ་རྒྱལ་ཁབ་ནང་འོངམ་ད་འདི་ཚུ་བཀག་ཐབས་འབད་ནི་འབད་རུང་འདྲ་འདི་ཚུ་ང་བཅས་མི་སེར་འདི་ཚུ་གིས་ཧ་གོ་ཐབས་དང་དེ་ལས་འདི་ཚུ་ལས་ཏེ་ཟུར་ཏེ་སྡོད་ནི་གི་འདི་གི་ཐབས་ལམ་ཅིག་ག་དེ་སྦེ་སྟོན་གནང་དོ་ག་ཟེར་ལགས། ལགས་སྐུ་གཟུགས་བཟང་པོ་ལགས། དང་པ་ར་རྒྱང་བསྒྲགས་ལས་འཛིན་དང་ཏེ་ནཱ་ཚེ་དབང་ཆ་རོགས་ལུ་ཏེ་ང་བཅས་ནཱ་འབོ་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། དེ་ལས་འདི་དང་གཅིག་ཁར་ལུ་ཏེ་ང་བཅས་རྒྱང་བསྒྲགས་ལས་འཛིན་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ངེའི་ཁ་ཐུག་ལས་བྱོན་པ་ལེགས་སོ་དང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ནཱ་གི་དྲི་བ་གི་ལན་ལུ་ ཐད་ཀར་དུ་སྦེ་ཞུ་རུང་ཅིག་འབད་བ་ཅིན་ལགས། ད་ཨེཕ་རི་ཀན་སུའིན་ཕི་བར་ཟེར་སླབ་སྦེ་སྦེ་ང་བཅས་ར་ཕགཔ་ལས་བརྟེན་པའི་གི་ནད་གཞི་འདི་ལགས། ད་ང་བཅས་ནཱ་དང་པ་ཅིག་ལུ་འབྲུག་རྒྱལ་ཁབ་ནང་ཐོན་ར་མ་ཐོན་ཟེར་ཞུ་ནི་ལགས། ད་ཨ་ནི་གནམ་ལོ་2001ལས་འགོ་བཙུགས་སྦེ་སྦེ་འདི་འགོ་དང་པ་ཨིན་ཟེར་ལགས། ད་ལྟོ་ཨ་ནི་རེ་བིས་ལོ་དེ་ལས་ཁ་ཚི་ག་ནི་གི་ནད་བཟུམ་སྦེ་མེན། འདི་འགོ་དང་པ་ཨིན་ཟེར། ད་ཨ་ནི་འགོ་དང་པ་ཨ་ནི་ང་བཅས་ནཱ་ལུ་ཏེ་ནད་ཡམས་གསརཔ་ཅིག་འབད་ནི་འདི་གིས་ད་ང་བཅས་ཀྱི་སོ་ནམ་དང་ནགས་ཚལ་ལྷན་ཁག་འདི་ནང་ཁོངས་ལས་ཤུགས་ཆེན་སྦེ་ལཱ་འབད་མི་འདི་ར་སྒོ་ནོར་གྱི་ལྷན་ཁག་དང་དེ་ལས་འདི་བཟུམ་སྦེ་འབྲུག་སོ་ནམ་དང་བཟའ་བཅའ་ཁྲིམས་དོན་དབང་འཛིན་ཨིན་པས། ཏེ་ང་བཅས་ཀྱི་ཁ་ཐུག་ལས་འདི་ཚུ་མོ་ནི་གི་དོན་ལས་ཏེ་ང་བཅས་དང་པ་ར་ང་བཅས་ཀྱི་ཨ་ནི་ནད་གཞི་འདི་ལགས་ང་བཅས་ནོ་ཊི་ཕའི་བཱལ་ཌི་ཟིས་ཟེར་སླབ་སྦེ་སྦེ་ཨ་ནི་སྦེ་ལིསཊ་འབད་དེ་གི་ཡོད་ཟེར་ཞུ་ནི་ལགས། ད་ནོ་ཊི་ཕའི་བཱལ་ཌི་ཟིས་ཟེར་ཞུ་མི་འདི་ག་ཅི་སྨོ་ཟེར་བ་ཅིན་ནད་ཡམས་ག་ཅི་ར་འབད་དེ་འབད་སོ་ཅི་རུང་ང་བཅས་ཡར་ལུ་ང་བཅས་སྙན་ཞུ་འབད་དགོ་པས་ལགས། གཞུང་ལུ་སྙན་ཞུ་འབད་དགོ་པས། དེ་ལས་གཞུང་ལུ་སྙན་ཞུ་འབདཝ་བཞིན་དུ་དེ་ལས་གཞུང་གིས་འདི་དང་འཁྲིལ་འཁྲིལ་བའི་གི་ད་བཀག་ཐབས་དང་དེ་ལས་བཀག་འཛིན་གྱི་ཕྱག་ལཱ་དང་ལཱ་འདི་ཚུ་ཏེ་ང་བཅས་ཀྱིས་ག་དེ་འབད་ནི་ཨིན་ན་འདི་ཚུ་འབད་དགོཔ་ཡོད་ཟེར་ཞུ་ནི་ལགས། འདི་ཏེ་ང་བཅས་བཅའ་ཡིག་དང་སྒྲིག་གཞི་ནང་འདི་སྦེ་ར་ཚུད་དེ་ཡོད་ཟེར། ད་གཉིས་པ་ཟེར་ལུ་ལྷོདཔ་ད་ལུ་ལགས། ད་ཨ་ནི་བཅའ་ཡིག་བཀག་དམ་བཀག་ཐབས་དང་བཀག་འཛིན་གྱི་ལཱ་འདི་ཚུ་ང་བཅས་ཀྱིས་བརྩམ་ཞིནམ་ལས་ད་བརྩམ་པ་གིས་མ་གཏོགས་ཏེ་ང་བཅས་འདི་དང་འབྲེལ་བ་ཡོད་པའི་གི་མི་འདི་ཚུ་ལུ་ད་ཁོང་གི་འགན་ཁུར་ག་ཅི་ཨིན་ན། ད་འབྲུག་སོ་ནམ་བཟའ་བཅའ་ཁྲིམས་དོན་དབང་འཛིན་འབད་བ་ཅིན་ཁོ་གི་འགན་ཁུར་ག་ཅི་ཨིན་ན། དེ་བཟུམ་སྦེ་སྒོ་ནོར་གྱི་འགན་ཁུར་ག་ཅི་ཨིན་ན། དེ་བཟུམ་སྦེ་ང་བཅས་ར་གསོ་བ་ཏེ་ཕགཔ་ལས་བརྟེན་ཏེ་གི་སྦེ་སྡོད་མི་ང་བཅས་མི་འདི་ཚུ་གི་འགན་ཁུར་ག་ཅི་ཨིན་ན། དེ་ཚུ་ཡང་ང་བཅས་ཀྱིས་རིམ་པ་བཞིན་དུ་སྦེ་སླབ་སྟེ་གི་ཡོད་ཟེར་ཞུ་ནི་ལགས། དེ་ལས་གསུམ་པ་ལུ་ལྷོདཔ་ད་ལུ་ང་བཅས་ཀྱི་ཨིམ་པོརཊ་པོ་ལི་སི་ཟེར་སླབ་སྦེ་ང་བཅས་ནང་འདྲེན་འཐབ་ཐབས་ཡོད་པའི་གི་ང་བཅས་ཀྱི་སྲིད་བྱུས་འདི་ཚུ་ལགས། དེ་འབད་སོ་ཅི་རུང་ང་བཅས་བརྩམས་ཏེ་གི་ཡོད། ག་ཅི་ཟེར་བ་ཅིན་ད་ང་བཅས་ར་མར་ང་བཅས་ར་ཁྱིམ་ཚང་རྒྱལ་ཁབ་དང་དེ་མིན་གཞན་མི་ལུང་ཕྱོགས་ཀྱི་རྒྱལ་ཁབ་ཀྱི་ནང་འཁོད་ནང་ཕར་ཐོན་སོ་ཡི་ཟེར་ཧ་གོཝ་ཅིག་ང་བཅས་ར་ནཱ་ལས་མར་ད་ཏེ་ཞིབ་འཚོལ་ཅིག་ལེགས་ཤོམ་སྦེ་འབད། འབདཝ་བཞིན་དུ་དེ་ལས་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་སྦེ་ད་ང་བཅས་སེམས་ཅན་དང་ཕགཔ་དང་ཕགཔ་དང་འབྲེལ་བ་ཡོད་པའི་གི་ཏེ་ང་བཅས་ཅ་ཆས་འདི་ཚུ་ག་ཅི་ང་བཅས་ནང་འདྲེན་འབད་མ་ཆོགཔ་སྦེ་ཏེ་ང་བཅས་འདི་ཚུ་ཡང་ཏེ་ང་བཅས་དབྱིན་ཟླ་བདུན་པའི་གི་དབྱིན་ཚེས་27དེ་ཅིག་ལས་འགོ་བཙུགས་ཏེ་གི་སྦེ་ང་བཅས་ཁྱབ་བསྒྲགས་འབད་དེ་གི་ཡོད་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ། ལགས་ཅིག་གྲོགས་སངས་རྒྱས་ཨ་ནི་ཞུ་ད་གེ་ལགས། ད་ཨ་ནི་ང་བཅས་ར་ད་རེས་ཨེཕ་རི་ཀན་སུའིན་ཕི་བར་འདི་འདི་ཚུ་ག་དེ་སྦེ་ད་དཔེ་འགྱོ་ཡི་ན། ད་ཨ་ནི་ཚུ་ཡང་ད་ནད་རྟགས་འདི་ཚུ་ག་དེ་སྦེ་བརྟག་དཔྱད་བྱུང་ཡི་ག། ད་ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ནང་ཧེ་མ་ལས་ཐོན་ར་མ་ཐོན་པའི་ནད་གཞི་ཅིག་མས། ད་ད་རེས་ཨ་ནི་ཚུ་སྦེ་ཐོན་ཏེ་གི་སྦེ་ད་ཟླ་ངོ་མང་རབས་ཅིག་ཡར་སོང་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ད་འདི་ཧེ་མ་ར་ངོས་འཛིན་ག་དེ་སྦེ་བྱུང་ཡི་ག། ག་དེ་སྦེ་ཧ་གོ་ཡི་ག། ཨ་ནི་ཅིག་ལགས། ལགས་ལགས། ད་ཨ་ནི་ནད་གཞི་ཨེཕ་རི་ཀན་སུའིན་ཕི་བར་ཟེར་མི་འདི་ཧེ་མ་རྒྱ་ཆེཝ་སྦེ་འདི་རུང་མར་ཨེཕ་རི་ཀ་ནང་ལུ་ཁྱབ་སྤེལ་འགྱོ་སྟེ་འདུག་ལགས། ལགས། ཏེ་འབད་འབད་ཏེ་ད་དུས་ཚོད་ཧ་ལམ་ད་ལོ་ངོ་10གྱི་རིང་ནང་ལུ་ཏེ་ང་བཅས་ར་མི་ཌལ་ཨིསཊ་གི་རྒྱལ་ཁབ་ཚུ་ཏེ་དེ་ནང་ལས་ར་ཤི་ཡ་ཏེ་ཅའི་ན་ཏེ་ཕར་སའུཐ་ཨིསཊ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ལྷོད་དེ་མར་བེང་ཀོག་དང་ཨ་ནི་ཚུ་ནང་ཐའི་ལེནཌ་ནང་ལས་ཕར་ལྷོདཔ་ད་ར་ཏེ་ང་བཅས་ཏེ་ཧེ་མ་ལས་ར་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ཏེ་གནམ་ལོ་འབད་བ་ཅིན་2020དེ་ཅིག་མེན། ཏེ་འདི་སྒང་ལས་ར་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ག་ར་འབད་ཡི་ལགས། ལགས། ཏེ་དེ་ཁྱབ་སྤེལ་འགྱོ་ཐངས་འདི་གཙོ་བོ་ར་ཏེ་ང་བཅས་ར་ཕགཔ་ཕར་ཚུར་སྐྱེལ་ལེན་འབད་ནི་འདུག་པ་ལགས། ཏེ་ཨ་ནི་གི་ཅིག་ཨིམ་པོརཊ་ལོ་ཨེགསི་པོརཊ་ལོ། ཉོ་ཚོང་འཐབ་དོ་ལོ། ཉོ་ཚོང་འཐབ་ནི་གི་ལགས། ད་འདི་དང་འདྲཝ་སྦེ་ད་ང་བཅས་ར་པིག་ཨེནཌ་པིག་པོརོ་ཌགསི་ཟེར་ད་ཕགཔ་གི་ཤ་ཨིན་མས་ལགས། ལགས། ཏེ་འདི་དང་བསྟུན་ཏེ་སྦེ་གི་ཤ་ལས་བཟོ་བཟོཝ་གི་ད་ང་བཅས་སོ་སེཇ་ལོ་བེ་ཀོན་ལོ་ཨ་ནི་བཟུམ་སྦེ་ལེ་ཤ་འདུག་པ་ལགས། ཏེ་འདི་ཚུ་ཉོ་ཚོང་འཐབ་ནི་གི་ཅིག། ཏེ་ད་འདི་དང་ད་དང་འདི་ར་ཏེ་ང་བཅས་ར་ཀོན་ཊ་མི་ནེ་ཊེཌ་ཕིཌ་ཟེར་ཏེ་ང་བཅས་ར་ཟམ་མས་ལགས། ཕགཔ་ལུ་བྱིན་ནི་གི་ཟམ་ཚུ་ཏེ་འདི་ནང་འབུཔ་དང་ཨ་ནི་ཚུ་ASF གི་ནད་འབུཔ་འདི་ཡོད། ཨ་ནི་འབད་བ་ཅིན་འདི་ནང་ལས་འབོ་ནི་ཅིག། ལགས། ཏེ་འདི་བསྟུན་ཏེ་སྦེ་ང་བཅས་ར་ཕགཔ་ནདཔ་སྦེ་སྡོད་མི་ཚུ་ཕར་ཚུར་སྐྱེལ་འདྲེན་འབད་མི་གི་ཏེ་སྣུམ་འཁོར་དང་ཨ་ནི་ཚུ་ལེགས་ཤོམ་སྦེ་ཏེ་ཧིང་སངས་ས་སྦེ་ཏེ་ཌིསི་ཨིན་ཕེཀཊ་མ་འབད་བར་ཏེ་ཕྱགས་བདར་རེ་མ་རྐྱབ་པར་འབད་བ་ཅིན་འདི་ལས་བརྟེན་ཏེ་འབྱུང་ནི། ཏེ་འདི་དང་བསྟུན་ཏེ་སྦེ་ང་བཅས་ར་ཕཱརམ་ནང་ལུ་ཕར་ལཱ་འབད་མི་མི་ཚུ་ཏེ་ད་ཕགཔ་ག་དེ་ཅིག་སྦེ་ASF ཐོབ་སྟེ་ན་སྟེ་ཡོད། ཨ་ནི་བཟུམ་འབད་བ་ཅིན་ཏེ་ང་བཅས་ར་ཕཱརམ་གཅིག་ནང་ལས་གཉིས་ནང་འགྱོཝ་ད་དེ་སྦེ་སྤེལ་འགྱོ་ནི་གི་ཉེན་ཁ། ལགས། ཏེ་ཨ་ནི་སྦེ་སྤེལཝ་ཨིན་ཟེར་ཞུ་ནི་ལགས། ལགས་ལགས། ཏེ་རྟགས་མཚན་གྱི་ཐོག་ཁར་ལྷོདཔ་ད་འདི་ང་བཅས་ར་ཕགཔ་ནང་ལུ་འབད་བ་ཅིན་ཏེ་གཙོ་བོ་ར་ང་བཅས་དྲོད་འབར་རྐྱབ་ནི་ཕི་བར་ཟེར་སླབ་མས་ལགས། ཧའི་ཕི་བར། ཏེ་འདི་དང་འདྲཝ་སྦེ་ང་བཅས་ར་པགས་ཀོ་ཚུ་དམརཔོ་ཐོན་ནི། ཏེ་བཞེས་སྒོ་ཟ་མ་ཚུགས་ནི། ཏེ་ད་ཆབ་གསང་བཤལ་ནི་ཁ་ལས་སྐྱུག་ནི་ཨ་ནི་ཚུ་གཙོ་བོ་ར་ཨ་ནི་ཨིན་ཟེར་ཨིན། ལགས་ལགས་ལགས། ད་ཅི་ནཱ་ཌོག་ཊར་ཀུན་ལེགས་ཞུ་ད་གེ་ལགས། ད་ཨ་ནི་བཟུམ་གྱི་ད་ལྟོ་ནཱ་ང་བཅས་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་མས། ད་ཕགཔ་གི་རྟགས་མཚན་དང་ཨ་ནི་ཚུ་ཐོན་པ་ད་འདི་ཚུ་ང་བཅས་ཕགཔ་གསོ་སྐྱོང་འཐབ་སྡོད་མི་ཚུ་གིས་ཨ་ནི་ཚུ་ང་བཅས་ར་ཕགཔ་ལུ་ཐོབ་མི་བཅུག་ནི་གི་དོན་ལུ་ད་ཨ་ནི་གི་བཀག་ཐབས་དང་འདི་ཚུ་ག་དེ་སྦེ་ར་འབད་དགོཔ་ཡོད་ག། ཨ་ནི་ཅིག་ལགས། ད་འདི་ལས་བརྟེན་ཏེ་ད་ཅི་ནཱ་གིས་ཅིག་གསུང་ཡང་གསུངས་ཏེ་ད་ང་བཅས་ཕགཔ་འདི་ཚུ་ཨ་ནི་སྦེ་འབད་བ་ཅིན་འདི་ཚུ་གིས་ད་ག་དེ་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་བཅོ་ཐབས་ཡོད་པའི་གི་ནད་ཅིག་ཨིན་ན་མེན་ན་ཨ་ནི་ཅིག་ལགས། ལགས་བཀའ་དྲིན་ཆེ། ད་ད་ལྟོ་ནཱ་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་ར་ཨིན་ལགས། ཨ་ནི་ནད་གཞི་ཨེ་ཕི་རི་ཀན་སུའིན་ཕི་བར་སླབ་མི་གི་ནད་གཞི་འདི་ཕརཔ་གི་ཚར་གཅིག་བཟུང་ཞིནམ་ལས་འདི་ལུ་དང་པ་ཅིག་ལུ་ང་བཅས་པི་རི་ཝེན་ཤཱན་གྱི་དོན་ལས་ཝེག་སི་ནེ་ཤཱན་ཟེར་ཁབ་མེད་ལགས། གཉིས་པ་ཅིག་ལུ་འདི་ཅིག་ཁོ་འདི་དྲག་ནི་གི་དོན་ལས་ང་བཅས་ཀྱིས་ཊི་རིཊ་མེནཊ་ཟེར་སླབ་སྦེ་འདི་ག་ཅི་མེད་ཟེར་ལགས། ལགས། ད་ང་བཅས་ད་ཨ་ནི་གཉིས་མེདཔ་ཤེས་ཞིནམ་ལས་ད་ང་བཅས་ར་ཕརཔ་ལས་བརྟེན་ཏེ་སྦེ་གི་ང་བཅས་མི་སེར་འདི་ཚུ་གིས་ལགས་ག་ཅི་འབད་དགོཔ་འདུག་ཟེར་བ་ཅིན་འབད་ཚུགསཔ་ག་ཅི་ཡོད། དང་པ་ག་ཅི་འབད་དགོཔ་འདུག། གཉིས་པ་ཅིག་ལུ་འབད་ཚུགསཔ་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ཨིང་སྐད་ནང་ལས་འབད་བ་ཅིན་ཕཱརམ་བའི་ཡོ་སི་ཀུ་རི་ཊི་ཟེར་སླབ་ཨིན་ལགས། ད་རྫོང་ཁ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཕརཔ་བཟུང་སྐྱོང་འཐབ་མི་འདི་ཚུ་གིས་ང་བཅས་ཀྱི་སྐྱེ་ལྡན་གྱི་སྲུང་སྐྱོབ་ཨིན་པས་ལགས། སྐྱེ་ལྡན་གྱི་སྲུང་སྐྱོབ་འདི་ནང་གི་རིམ་པ་བཞིན་དུ་ག་ཅི་ག་ཅི་ར་འབད་དགོཔ་ཨིན་ན་ལགས། ད་དང་པ་ཅིག་འདི་ད་ཅི་ནཱ་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་ང་བཅས་ཕརཔ་ད་ཕརཔ་ལས་སྤེལ་ནི་འདི་གི་དོན་ལས་བཀག་ཐབས་ཀྱི་དོན་ལས་ང་བཅས་ག་དེ་དྲག་དྲག་ང་བཅས་ར་གི་ཕརཔ་གསོ་སྐྱོང་འབད་ས་གི་ཁང་འདི་གི་མཐའ་མ་ལུ་ང་བཅས་ཀྱིས་རོ་བ་གིས་བསྐོར་ཏེ་གི་སྦེ་ལགས། དང་པ་ཅིག་རོགས་ཀྱི་ཕརཔ་རང་གི་ཕརཔ་འབད་སོང་འོང་ཆོག་ནི་མས་འོང་། ལགས། ཏེ་གཉིས་པ་ཅིག་ལུ་དེ་ལས་ང་བཅས་རི་ཁ་གི་ཕརཔ་རི་ཕར་འདི་ཚུ་ཟེར་ཡོད། ད་ཨ་ནི་ཚུ་གིས་ཐོབ་ཨིན། སོ་ཨ་ནི་ཚུ་ཡང་ཏེ་ཕར་ལས་ནཱ་གཅིག་ཁར་ལགས་འབྲེལ་བ་འཐབ་ཆོག་ནི་མས་འོང་ཟེར་གཅིག་འདི་ཨ་ནི་ལགས། ད་གཉིས་ཟེརཝ་ད་ལྷོདཔ་ད་ལུ་ད་ཅི་ཁོ་ཞུ་དོ་བཟུམ་ར་ཨིན། ད་ང་བཅས་ཨ་ནི་བཞེས་སྒོ་དེ་ལས་མི་དེ་ལས་ང་བཅས་ཕརཔ་གི་ཏེ་ད་ཕ་ཤ་དེ་ལས་འདི་བཟུམ་མའི་ང་བཅས་ཕིཌ་ཏེ་ཕརཔ་གི་བཞེས་སྒོ་ཡར་དང་མར་སྐྱེལ་མི་དེ་ལས་མི་སྨན་བཅོས་འབད་བར་འོང་མི་ཨ་ནི་ཚུ་གིས་སྤེལཝ་འབད་དོ་བ་ལགས། ད་ཚར་གཅིག་ཐོབ་ཚར་ཞིནམ་ལས་ཕརཔ་འདི་ཨ་ནི་འབད་ནི་འདི་གིས་ད་ང་བཅས་ལུ་ཁག་ཆེ་ཏོག་ཏོ་འདི་ར་ད་ཕརཔ་གསོ་སྐྱོང་འབད་མི་འདི་ཚུ་གིས་ཌིསི་ཨིན་ཕེག་ཤཱན་ཟེར་སླབ་སྦེ་སྦེ་ད་ང་བཅས་ཀྱིས་ཨ་ནི་མི་འདི་ཚུ་ཕར་དང་ཚུར་སྐྱེལ་འོངམ་ད་ལུ་ང་བཅས་ཧིང་སངས་ས་སྦེ་ཕྱག་དེ་དང་འཁྲིལ་འཁྲིལ་བའི་ང་བཅས་ཀྱིས་ཌིསི་ཨིན་ཕེག་ཊེནཊ་ང་བཅས་ར་ད་ཀོ་བིཌ་ཀྱི་སྐབས་སུ་ལུ་ག་དེམ་ཅིག་ང་བཅས་ལག་ལེན་འཐབ་ཅི་སྨོ་ལགས། ད་ཨ་ནི་ནང་ལུ་ཀོ་ལོ་རོ་ཕོརམ་ཟེར་ཡོད། སོ་ཌི་ཡམ་ཧའི་ཌྲོ་ཨོག་སའིཌ་ཟེར་ཡོད། དེ་ལས་ཕོར་མ་ལིན་ཟེར་ཡོད། ཨ་ནི་ཚུ་ང་བཅས་ཀྱིས་0.3% to དེ་ལས་ཨ་ཙི་ཙི་མངམ་སྦེ་ང་བཅས་ཀྱིས་ཨ་ནི་གིས་སྦེ་སི་པེ་རེ་འབད་ཕུཊ་ཌིཔ་བཟོ། དེ་ལས་ག་རི་འོངམ་ད་ག་རི་གི་འཁོར་ལོ་གིས་སྦེ་སྐྱེལ་འོང་ཟེར་མནོ་སྦེ་འཁོར་ལོ་ཌིཔ་འབད་ནི་ཕུཊ་ཌིཔ་སྦེ་བཟོ། ཨ་ནི་གཉིས་པ་འདི་ཨ་ནི་ལགས། ད་གསུམ་པ་གི་ཐད་ཁར་ལུ་ལྷོདཔ་ད་ལུ་ད་ང་བཅས་ཨ་ནི་གཅིག་འདི་ཊིཀ་གིས་སྦེ་སྐྱེལཝ་ཨིན་ལགས། ཨ་ནི་ཕརཔ་ཨ་ནི་ནད་གཞི་འདི་ལགས། ད་ཨ་ནི་ཊིཀ་གིས་སྦེ་ཏེ་ང་བཅས་ཕརཔ་གཅིག་གིས་གཅིག་ལུ་སྐྱེལ་ནི་ནད་འབུབ་འདི་ཊིཀ་གིས་སྦེ་སྐྱེལ་ནི་དེ་ལས་ད་ཨ་ནི་མོ་ནི་དེ་ལས་ང་བཅས་ར་ཧིང་སངས་ས་བཞག་དགོཔ་འདི་ཁག་ཆེ་ཟེར། ད་ཨ་ནི་འབདཝ་ད་ལུ་ང་བཅས་མཐའ་འཁོར་ལུ་ཕར་ད་ཕརཔ་བཞག་སའི་ས་གོ་ནང་ལུ་ཕར་ཧིང་དུ་རེ་སྐྱེ་ག་ཅི་གུ་ཅི་ར་ཡོད་པ་ཅིན་འདི་ཚུ་འཛོམས་ག་ར་འབད་དགོཔ་འདི་ཁག་ཆེ་ཟེར་ལགས། དེ་ལས་ད་བཞི་པ་ལུ་ཟེརཝ་ད་ལུ་ད་ང་བཅས་ར་ཁག་ཆེ་ཏོག་ཏོ་འདི་ར་ང་བཅས་ཀྱི་ཕརཔ་གི་ཨ་ནི་ཤ་ལགས། ང་བཅས་ཀྱི་ཤ་དང་རིགས་འདྲ་བའི་གི་ང་བཅས་ཀྱི་གཡུས་ཁ་ལུ་ད་ཨ་ཙི་ཙི་ད་ཏི་རུ་ཨ་ཙི་ལུ་འཇམ་མས་ཟེར་སླབ་སྦེ་སྦེ་ཁོང་གིས་ཏེ་ང་བཅས་ར་ཐབ་ས་ནང་གི་བཞེས་སྒོ་གི་ལྷག་མ་འདི་ཚུ་ཤ་ཡོད་མི་འདི་ཚུ་ཕྲང་ཕྲང་ས་ར་ང་བཅས་ཕརཔ་ལུ་བྱིན་མས་པ་ལགས། ད་རེས་ནངས་པ་ང་བཅས་མར་དགེ་ལེགས་ཕུག་ལུ་ཐོབ་མི་ཅིག་འདི་དེ་ལས་བརྟེན་ཏེ་ཨིན་ཟེར་ལགས། ད་ཨ་ནི་འབདཝ་ད་ལུ་ད་ཤེས་དགོཔ་འདི་ད་ཨ་ནི་ནད་འབུབ་འདི་ང་བཅས་ཀྱི་འདི་ལོ་ཊེམ་པ་རེ་ཅར་ང་བཅས་ཀྱི་ཚ་དྲོད་མེད་པའི་གི་ཨ་ནི་ནང་འབད་བ་ཅིན་ཤི་མི་བཏུབ་ལགས། ཨ་ནི་འབད་ནི་ཨིན་ཅི་མིན་ཅི་ང་བཅས་50 60 degree above འབད་དགོ་ལགས། ད་ཨ་ནི་འབད་ནི་འདི་གིས་ད་འདི་སེལ་ཐབས་ད་ག་དེམ་ཅིག་སྦེ་བྱིན་དགོ་རྩ་དང་པོ་ལས་བྱིན་མ་ད་ཟེར་ཨིན་ལགས། ང་བཅས་ཁ་ཐུག་ལས་འདི་ད་ག་དེམ་ཅིག་སྦེ་བྱིན་དགོཔ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ཨ་ནི་བོའི་ལིང་ནང་ལུ་ལགས། བོའི་ལིང་ནང་སྦང་སྦེ་སྦེ་འདི་གིས་བྱིན་གནང་ཟེར། དེ་ལས་འདི་ར་གཅིག་ཁར་མཇུག་ར་ད་ནཱ་བུ་ཚུ་གིས་ད་ནད་གཞི་འདི་གསརཔ་འབད་ནི་འདི་གིས་མངམ་གིས་ག་ཅི་ལས་བརྟེན་ན་ཨིན་ན་མི་ཤེས་འོང་། ད་ཨ་ནི་འབད་ནི་འདི་གིས་ཁྱེད་ཀྱིས་འདི་འབད་ཚུགསཔ་ར་ཟེར་ཅི། ད་ནད་གཞི་ག་དེམ་སྦེ་ཨ་ནི་བཟུམ་ཅིག་ཕརཔ་འདི་ཚུ་ནང་ཤི་ཨ་ནི་ར་འོངམ་འདྲཝ་ཅིག་འབད་བ་ཅིན་ཁྱེད་ཀྱི་འགན་ཁུར་དང་པ་འདི་ར་ད་ང་བཅས་ར་སྒོ་ནོར་གྱི་མི་ཡོད། དེ་ལས་འདི་བཟུམ་སྦེ་ང་བཅས་བཱཕ་ར་གི་མི་ཡོད། ཨ་ནི་ཚུ་ལུ་ག་དེ་དྲག་དྲག་ཏེ་ང་བཅས་ལུ་སྙན་ཞུ་འབད་གནང་ཟེར་ཞུ་ནི་ཨིན་ལགས། ལགས། གྲོགས་སངས་རྒྱས་ཨ་ནི་ཞུ་ད་གེ་ལགས། ད་ལྟོ་ཚུན་ཚོད་མོ་པ་ནི་ད་འབདཝ་ད་ཕརཔ་གི་ནི་ཏེ་དར་ཁྱབ་སྦོམ་སྦེ་འདི་མ་འགྱོ་ཡ། ང་བཅས་ནཱ་ལྷོ་མཚམས་རྫོང་ཁག་གཅིག་གཉིས་དེ་ཅིག་ར་མས། ཨ་ནི་འབདཝ་ད་དེ་ལས་བརྟེན་ཏེ་གིས་སྦེ་ང་བཅས་ཕརཔ་གི་ད་ཐོན་སྐྱེད་སྤྱོད་མི་འདི་ཚུ་ཡོད་པ་འདི་སྨོ་ཤ་ཤ་དང་འདི་ཚུ་ཟེར་མས། ཉེན་ཁ་ག་ཅི་ཡོད་ལགས། ང་བཅས་མི་ལུ་ཡང་ཉེན་ཁ་ཡོད་ག་ལགས། དེ་ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་ལགས། ད་ང་བཅས་ནི་ཨིན་ཕེག་ཤཱས་ཌི་ཟིས་ཟེར་སླབ་མས་པ་ལགས། ད་ནད་འབུབ་ཀྱིས་སྦེ་ནད་འབུབ་ལས་བརྟེན་ཏེ་འབྱུང་མི་གི་ནད་གཞི་ཚུ། ཏེ་ཨ་ནི་ནང་ལུ་དབྱེ་རིམ་ཕྱེ་བ་ཅིན་ཛུ་ནོ་ཊིཀ་དང་ནོན་ཛུ་ནོ་ཊིག་ཟེར། ཏེ་ཛུ་ནོ་ཊིག་འབད་བ་ཅིན་ད་མི་ལས་སེམས་ཅན་གུ་འབོ་ཡང་ཅིན་སེམས་ཅན་ལས་མི་གུ་འབོ་མི་ཅིག་ནད་གཞི་ཅིག། ལགས། ཏེ་ནོན་ཛུ་ནོ་ཊིག་ཟེར་བ་ཅིན་ཏེ་ང་བཅས་ར་སེམས་ཅན་ནང་འབད་བ་ཅིན་སེམས་ཅན་ནང་རྐྱངམ་ཅིག་སྦེ་ལགས། ཏེ་ད་ལྟོ་ASF་གི་ཐད་ཁར་ལུ་ང་བཅས་ཁ་རྗེ་འབག་ཤོས་འདི་ར་རུང་ཕརཔ་ནང་རྐྱངམ་ཅིག། ལགས་ལགས། ཏེ་ང་བཅས་མི་ལུ་འདི་ཏེ་ག་དེ་ཅིག་སྦེ་རང་གི་ཨ་ནི་ASF་ལས་བརྟེན་ཏེ་ཤི་རྐྱེན་འབྱུང་མི་ཕརཔ་ཚུ་ཏེ་བཟའ་ད་རུང་ཡང་ཏེ་ཉེན་ཁ་འདི་མེད་ལགས། ལགས། དེ་འབདཝ་ད་ལུ་མི་ལུ་མི་གསོ་བ་ལུ་ཉེན་ཁ་མེད་རུང་ཡང་ཏེ་བཟའ་ཨ་ནི་ལོངས་སྤྱོད་དེ་ལས་ཨ་ནི་གི་ཧང་ཇུ་ཚུ་ཕར་ཚུར་བཀོཝ་ད་ལུ་ཏེ་ཕརཔ་གསོ་ས་གཅིག་ལས་གཉིས་གུ་འབོ་ཨ་ནི་བཟུམ་འགྱོ་ནི་གི་ཏེ་ཉེན་ཁ་སྦོམ་སྦེ་ཡོད་ཟེར། ལགས། ཏེ་ད་ཅི་ནཱ་ཌོག་ཊར་ཀུན་ལེགས་ཀྱིས་ཞུ་དོ་བཟུམ་སྦེ་ང་བཅས་ར་ཁྲེ་ཁྲེ་ཨ་ནི་ཀི་ཅེན་ཝེསཊ་ཟེར་སླབ་མས་པ་ལགས། སུ་ཝེལ་ཨ་ནི་ཚུ་ཏེ་ཧང་མ་ཡོད་མི་ཚུ་ང་བཅས་ར་ཕརཔ་ཅིག་ལུ་བྱིན། ཏེ་ཨ་ནི་ཕརཔ་འདི་ནང་ལས་ཨ་ནི་ལྟོ་ནང་ལས་བརྟེན་ཏེ་སྦེ་ཕརཔ་འདི་གུ་འབོ། ཏེ་ཨ་ནི་ཕརཔ་འདི་ད་རུང་སུ་ཕར་བཟའ་ཨ་ནི་འབདཝ་ད་ལུ་ཏེ་ཨ་ནི་སྦེ་ཕར་ཚུར་ཨ་ནི་འབོ་མི་ཅིག་ཏེ་རྒྱུ་མཚན་ངོ་མ་ཅིག་ཨ་ནི་ཨིན་ཟེར་ལགས། ལགས། རྒྱུ་མཚན་དེ་ལས་བརྟེན་ཏེ་གིས་ད་ལྟོ་གི་ཐད་ཁར་ལྷོདཔ་ད་འདི་ཏེ་ང་བཅས་ར་ཨ་ནི་སྦེ་ASF་ལས་བརྟེན་ཏེ་ཤི་རྐྱེན་འབྱུང་མི་ཕརཔ་ཚུ་འདི་ཏེ་མ་བཏུབ་བཏུབ་སྦེ་ང་བཅས་ ཌིསི་པོསི་ར་འབད་དོ་ཟེར་ཞུ་ནི་ལགས། ལགས། ཅིག་ཌོག་ཊར་ད་ང་བཅས་བཟའ་ཆས་ཁྲིམས་འཛིན་དབང་འཛིན་གྱིས་འདི་ཚུ་ད་ཆ་རྐྱེན་སྦོམ་སྦེ་ར་གནང་དགོཔ་ཅིག་འདུག། ད་ཨ་ནི་བཟུམ་སྦེ་ང་བཅས་ནད་འདུག་མནོ་ཧ་གོ་སྟེ་ལ་ལུ་ཅིག་ད་ང་བཅས་ར་གིས་མ་དངུལ་དང་འདི་ཚུ་བཟོ་ནི་གི་ཐབས་ལུ་བལྟ་སྟེ་གིས་སྦེ་ད་ཕགཔ་འདི་ཚུ་ནད་ཡོད་དེ་འབད་རུང་ཡང་ད་ང་བཅས་མི་ལུ་གནོད་པ་མིན་ནུག་མནོ་སྟེ་སྦེ་བསྲེགས་ཏེ་གིས་ད་ཨ་ནི་བཟུམ་སྦེ་ཚོང་འབྲེལ་འཐབ་ནི་གི་ཉེན་ཁ་འདི་ཚུ་ཡང་འདུག་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ད་ཁྲིམས་ཅིག་ག་དེ་སྦེ་ཡོད་ག་ཟེར་ལགས། འདི་ཚུ་འབད་ཆོག་མ་ཆོག་གི་ལགས། ད་ནི་ང་བཅས་ར་ད་ང་བཅས་མི་སེར་འདི་ཚུ་ཤེས་དགོཔ་འདི་ལགས། ད་ནི་ནད་གཞི་འདི་གནམ་མེད་ས་མེད་སྡུག་དྲགས་ཅིག་ཨིན། དང་པ་ཅིག་ལུ་སྡུག་དྲགས་ཨིན། གཉིས་པ་ཅིག་ལུ་གསརཔ་ཨིན། ཨ་ནི་འབདཝ་ད་ལུ་ད་ནི་ང་བཅས་ཀྱིས་འཛིན་སྐྱོང་འབད་ནི་ང་བཅས་ག་དེ་དྲག་དྲག་ཏེ་འགྱོ་ཚུགས་ཚུགས་སྦེ་ཀོན་ཊེན་འབད་ནི་གི་དོན་ལས་ང་བཅས་ཀྱིས་ཏེ་མི་འདི་ཚུ་བཙུགས་སྦེ་ང་བཅས་ཀྱིས་ཕྱག་ལཱ་རྩ་འགེངས་ཏེ་གིས་ར་འབད་དོ་ཟེར་ལགས། ད་ནི་འབདཝ་ད་ང་བཅས་ར་དང་པ་ཅིག་ལུ་ད་གསོ་བ་ནི་ཕགཔ་ལས་བརྟེན་ཏེ་མི་གི་མི་སེར་དང་དེ་ལས་ང་བཅས་གཞུང་རྐྱངམ་གཅིག་གིས་འབད་བ་འདི་ནང་ལུ་ང་བཅས་ཀྱིས་འདི་བཀག་ར་མི་ཚུགས་ཟེར་ལགས། ཨ་ནི་འབདཝ་ད་ལུ་རྒྱབ་སྐྱོར་ག་ར་ལས་དགོ་ཟེར་ལགས། ཨ་ནི་འབདཝ་ད་ལུ་ད་མི་སེར་འདི་ཚུ་གིས་དང་པ་ཅིག་འདི་ད་ང་བཅས་ཀྱི་ཕགཔ་དང་ཕགཔ་དང་འབྲེལ་བའི་གི་ང་བཅས་ཀྱི་ཨ་ནི་པྲོ་ཌག་འདི་ཚུ་ང་བཅས་ཀྱིས་ནང་འདྲེན་འཐབ་མ་ཆོགཔ་སྦེ་ཧེ་མ་ལས་ར་བེན་བཏང་སྟེ་གིས་སྦེ་ཡོད་ལགས། ཨ་ནི་འདི་ཚུ་རྩ་དང་ཕུ་ལས་འཛེམ་མ་ད་ཟེར་ལགས། ག་ཅི་སྨོ་ཟེར་བ་ཅིན་ཁ་ཙ་ཁ་ཉིནམ་ང་བཅས་དགེ་ལེགས་ཕུག་ལུ་ད་ཨའུཊ་བྲེཀ་ཐོན་མི་འདི་ཨ་ནི་ལགས། དྲང་ཞུ་དགོ། ད་ང་བཅས་ར་ཏེ་མར་མཐའ་མ་ལས་ཕར་ཏེ་ང་བཅས་ཧོ་ཊེལ་ཏེ་འཛིན་སྐྱོང་འཐབ་མི་འདི་ཚུ་གིས་ད་ནཱ་མི་ཐོབ་པས། ནཱ་ཐོབ་སྟེ་འབད་སོང་ཅི་རུང་ཨ་ཙི་གོང་སྦོམ་མས་མནོ་སྟེ་གིས་སྦེ་ཏེ་འདི་ཁེ་ཏོག་ཏོ་སྦེ་ཕར་ཏེ་རྒྱ་གར་གྱི་ས་མཚམས་ལས་ཐོབ་པས་ཟེར་མནོ་སྟེ་གིས་སྦེ་ཕར་འགྱོ། ཏེ་ཕར་ལས་ཏེ་ཀེ་ཇི་ག་གཉིས་གཉིས་གསུམ་གསུམ་བཞི་བཞི་ལྔ་ལྔ་ཡང་ཅིན་བརྒྱ་ལྷག་ཙམ་རེ་ཁོང་གིས་ཏེ་མ་ཤེས་པའི་འཛུལ་སྒོ་གི་རུང་འཛུལ་སྒོ་ནང་ལས་མེན་པར་ཏེ་གཞན་ཁ་ལས་སྦེ་འབག་འོང་། དེ་ལས་འདི་ཏེ་ཁོང་ར་ཡར་བྱིན་ཡར་གྱི་བྱིན་ཚར་ཚར་བའི་བཞེས་སྒོ་ལྷག་མ་འདི་ཚུ་ཁོ་ར་གི་ཕཱམ་ཅིག་འདུག་ལགས། ད་ནཱ་ཕཱམ་ནང་བསྐྱལ། ཏེ་ཕཱམ་ནང་བསྐྱལ་ཞིནམ་ལས་ཏེ་དེ་ལས་སྦེ་ཏེ་གནམ་མེད་ས་མེད་ཨ་ནི་ཡར་སོ་ཡི་ཟེར་ལགས། ད་ཨ་ནི་ཚུ་ང་བཅས་ཀྱིས་ཏེ་བཅའ་ཡིག་དང་སྒྲིག་གཞི་དང་བཅའ་ཁྲིམས་དང་དེ་ལས་ཏེ་ང་བཅས་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་ལུ་འདི་མ་པ་ལས་ཚུལ་ལས་འགལ་བ་ཅིག་ཨིན་ཟེར་ལགས། ད་ཨ་ནི་བཟུམ་འབད་མི་འདི་ཚུ་ད་དཔྱེ་འབད་བ་ཅིན་མར་ལས་སེམས་ཅན་འདི་ཚུ་ལའིབ་སྦེ་ལགས། ད་ཕགཔ་འདི་ཚུ་འབག་ཐོན་ཏེ་འབད་བ་ཅིན་འདི་ད་བཟུམ་འབད་བ་ཅིན་འདི་ལུ་ཉེས་བྱ་ད་ཉེས་བྱ་ཕོག། ད་ཉེས་བྱ་འདི་ག་དེམ་ཅིག་ཕོགཔ་སྨོ་ཟེར་བ་ཅིན་ང་བཅས་ར་ད་ཕགཔ་ཅིག་10000དེ་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་ཨ་ནི་གི་ད་ལོག་ལྟབ་ཕོག་པས་ཟེར་ཞུ་ནི། ད་20000དེ་ཅིག་ཏེ་ཁ་ཙ་ཁ་ཉིནམ་ང་བཅས་བསམ་གྲུབ་ཆོས་གླིང་ལས་སྦེ་འགོ་དང་པ་ཐོན་མི་འདི་ཨ་ནི་སྦེ་ཨིན་ལགས། ཁོང་གིས་མ་ཤེས་པར་ཕྱི་ཁ་ལས་ཏེ་ཕགཔ་འབག་འོང་ནུག། ད་ར་ང་བཅས་ཀྱིས་བདའ་མ་ཟུན། ནང་ན་ལྷོད་པ་སྒང་ལས་ད་ཕགཔ་འདི་ཏེ་ང་བཅས་ཀྱིས་བདའ་ཟུན་མར་ལས་ཕྱི་ཁ་ནང་འདྲེན་འཐབ་འོང་ནུག་ཟེར་ཕར་འགྱོ་བརྟག་དཔྱད་རྐྱབ་པ་སྒང་ལས་ང་བཅས་ཨེ་ཟེར་སྦེ་ཐོན་ཐོན་ཡི་ལགས། ད་ཨ་ནི་འབདཝ་ད་འདི་ཚུ་ཡང་ཉེས་བྱ་ཨ་ནི་སྦེ་ར་བཀལ་ཏེ་གིས། དེ་ལས་ད་བཞེས་སྒོ་གི་ཐད་ལུ་དཔྱེ་འབད་བ་ཅིན་ད་ལྟོ་ཨ་ནི་ཧོ་ཊེལ་གྱི་སླབ་དོ་བཟུམ་མའི་གི་མི་འདི་ཚུ་གིས་ཨ་ནི་བཟུམ་སྦེ་མཐོང་སླབ་འདྲཝ་ཅིག་འབད་བ་ཅིན་ད་ང་བཅས་འབག་མ་ཆོག་པའི་གི་བཀག་དམ་འབད་བའི་གི་རྫས་འགྱུར་འབད་ནི་འདི་གིས་ང་བཅས་བཟའ་ཆས་ཀྱི་བཅའ་ཁྲིམས་དང་འཁྲིལ་འགྱོ་དགོ་ལགས། ད་ཨ་ནི་འབདཝ་སྒང་ལས་ད་ཁྱེད་ར་གིས་མཁྱེན། ད་ང་བཅས་ཀྱིས་ཨིན་མ་བཀག་འཛིན་འཐབ་ཞིནམ་ལས་ད་ཨ་ནི་འབག་པ་ཅིན་ད་འདི་གི་ཏེ་ད་འདི་གི་ཕའིན་ཟེར་རུང་འདྲ་པེ་ནལ་ཊི་ཟེར་རུང་འདྲ་གོང་ཚར་10། ལགས། ང་བཅས་ཀྱི་10 times the price of the market value ཨིན་པས། སོ་ཨ་ནི་ཚུ་ཡང་ང་བཅས་ཨ་ནི་སྦེ་ར་བཀལ་ཏེ་གིས་ཡོད་ཟེར་ཞུ་ནི་ལགས། ལགས། དེ་ལས་འདི་དང་གཅིག་ཁར་ལུ་ད་ང་བཅས་ར་ནང་འདྲེན་ནང་འཁོད་ནང་ཡོད་མི་འདི་ཚུ་ད་ང་བཅས་ཀྱིས་མ་ཤེས་པར་ཕར་དང་ཚུར་བསྐྱལཝ་འདྲཝ་ཅིག་འབད་བ་ཅིན་འདི་ལུ་ཡང་ང་བཅས་ཀྱིས་ཏེ་ད་ཕའིན་དང་པེ་ནལ་ཊི་ཚུ་ཡོད་ཟེར་ཞུ་ནི་ལགས། ལགས། ལགས། ཨ་ནི་རིགས་བསྒྲེས་ཏེ་ར་ཅིག་ཞུ་དགོ་ལགས། ད་རེས་ད་མ་པ་ཅིག་ལས་བལྟ་བ་ཅིན་ང་བཅས་ཕགཔ་གི་ཨ་ནི་བཟུམ་ཨེཕ་རི་ཀན་སུའིན་ཕི་བར་དང་འདི་ཚུ་ལས་བརྟེན་ཏེ་གིས་སྦེ་ཤ་དང་འདི་ཚུ་ཉོ་ཚོང་འཐབ་ནི་མེདཔ་བཟུམ་གྱི་ལོ་རྒྱུས་སྦེ་གོ་མས། ད་རེས་ང་བཅས་ཤ་ཁང་ནང་ལས་ཕར་བལྟ་སྟེ་འབད་བ་ཅིན་ཕགཔ་ཤ་འདི་ཚུ་ག་དགའཝ་སྦེ་ཐོབ་པས། དེ་ལས་འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ད་འདི་འདི་ད་ང་བཅས་ཕྲང་ར་ཞུཝ་འདྲཝ་ཅིག་འབད་བ་ཅིན་ད་ཧེ་མ་འབད་བ་ཅིན་ང་བཅས་ཀོ་བིཌ་ཀྱི་སྐབས་ལུ་ལགས། ད་ང་བཅས་ཕྱི་ཁ་ལས་ནང་འདྲེན་འཐབ་ནི་མེད་ནི་འདི་གིས་ད་ཧེ་མ་འབད་བ་ཅིན་ཕགཔ་གི་ཨ་ནི་འཛིན་སྐྱོང་འཐབ་མི་ཕགཔ་གསོ་སྐྱོང་འབད་མི་འདི་ང་བཅས་མི་ག་མེད་ལགས། ལགས། ཏེ་ཨིན་རུང་མེན་རུང་ང་བཅས་ར་མར་ཏེ་ལྷོ་ཕྱོགས་ད་ང་བཅས་མར་སའུ་ཐརན་ཌིསི་ཊིཀ་དེ་གཅིག་གཉིས་ནང་ཨིན། ད་ང་བཅས་ན་ཧིང་ལས་འགོ་བཙུགས་ཏེ་གིས་སྦེ་ཀོ་བིཌ་ལས་བརྟེན་ཕྱི་ཁ་ལས་ནང་འདྲེན་འབད་མ་ཆོགཔ་ལས་བརྟེན་ཏེ་གིས་སྦེ་ད་ཕགཔ་གི་ཨ་ནི་ཚོང་ལཱ་འབད་མི་གནམ་མེད་ས་མེད་ལེ་ཤ་ཡོད་ལགས། ལགས། དཔྱེ་འབད་བ་ཅིན་དེ་ཚེ་ང་བཅས་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་ད་ནད་གཞི་ཨ་ནི་བཟུམ་ཅིག་ད་ལྟོ་ནཱ་འཁོད་པ་ཅིན་ང་བཅས་ཀྱི་མི་སེར་འདི་ཚུ་གི་མགུ་འཐོམས་འདི་ག་ཅི་འབད་ན་མི་ཤེས་འོང་ཟེར་མནོ་སྦེ་ང་བཅས་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱི་ཨ་ལུ་འདི་ཚུ་ག་ར་བཏང་སྟེ་གིས་སྦེ་ང་བཅས་རྫོང་ཁག་དྲུག་ནང་ལུ་བསྡོམས་ཀྱིས་ཕཱམ་པིག་ཕཱམ་བསྡོམས་ཀྱིས་600ལྷག་ཙམ་ཅིག་འདུག་ལགས། ལགས། ད་ཨ་ནཱ་ནང་ལུ་ལ་ལུ་ར་10མང་ཤོས་ར་10ལས་མར་བརྒལ་མི་ཨ་ནི་བཟུམ་འབདཝ་ད་རྒྱགས་སི་ཨ་ནི་ཚོང་ར་འཐབ་མི་འདུག། ད་ཨ་ནི་འབདཝ་ད་ལུ་ད་ང་བཅས་ནཱ་ལུ་ད་ལྟོ་མང་ཤོས་འདི་བཟོ་མི་འདི་ཀོ་བིཌ་ལས་བརྟེན་ཏེ་གིས་སྦེ་མི་འདི་ཚུ་ག་ར་ད་བརྒྱ་ལས་135བཞག་སྦེ་བརྒྱ་ལས་དོ་རུང་ནཱ་ཕགཔ་གི་ནང་སྤོ་སྟེ་གིས་སྦེ་ད་ང་བཅས་ཨ་ནི་མང་སུ་ཅིག་སྦེ་ཐོབ་མི་འདི་དོན་དག་འདི་ཨིན་ཟེར་ཞུ་ནི། ལགས། ད་མ་པ་རང་གིས་རང་ལངམ་སྦེ་བཟོ་བའི་གི་ལགས། ཅིག་ནཱ་ཌོག་ཊར་སངས་རྒྱས་ལགས་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་ད་ཕགཔ་གི་ནད་རྐྱངམ་ཅིག་ང་བཅས་མི་ལུ་འདི་འབུ་ནི་ཉེན་ཁ་གནམ་མེད་ས་མེད་ཅིག་མེད་ཟེརཝ་ད་ལུ་ད་ཕགཔ་ལས་བརྟེན་ཏེ་གིས་སྦེ་ང་བཅས་སྒོ་ནོར་གཞན་མི་ལེ་ཤ་ཡོདཔ་སྨོ་ལགས། ནོར་ད་ང་བཅས་ལྷོ་མཚམས་ད་ཏེ་ར་དང་འདི་ཚུ་མ་ཧེ་འདི་ཚུ་གསོ་སྐྱོང་འཐབ་མི་འདུག། བྱ་གསོ་སྐྱོང་འཐབ་མི་ཨ་ནི་ཚུ་ལུ་ཡང་གནོད་པ་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ལགས་ལགས། ཏེ་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཨ་ནི་ནད་གཞི་འདི་ད་ང་བཅས་ར་ASF ཟེར་ ཨེཕ་རི་ཀན་སུའིན་ཕི་བར་སུའིན་ཟེར་སླབ་པའི་ལས་ང་བཅས་ར་ཕགཔ་གི་རིགས་རྐྱངམ་ཅིག་ལུ་ལགས། ཏེ་ང་བཅས་ར་གསོ་བའི་གི་ཕགཔ་ཡང་ཅིན་ཏེ་རི་དྭགས་ཀྱི་ཕགཔ་ཨ་ནི་གཉིས་ལུ་རྐྱངམ་ཅིག་མ་གཏོགས་གཞན་མི་སེམས་ཅན་རི་དྭགས་ཀྱི་སེམས་ཅན་འབད་རུང་འདྲ་ཏེ་སྒོ་ནོར་སེམས་ཅན་འབད་རུང་འདྲ་ཏེ་གཞན་མི་ཚུ་ལུ་ཏེ་འབོ་ནི་གི་ཉེན་ཁ་མེད་ཟེར་ཞུ་ནི། ལགས། ལགས། ད་འདི་དང་རིགས་བསྒྲེས་ཏེ་ར་ཅིག་ཨ་ནི་ཞུ་ད་གེ་ལགས། ད་མ་པ་ང་བཅས་ཨ་ནི་འདི་ཚུ་ད་འབོ་ནི་གི་ཉེན་ཁ་དང་འདི་ཚུ་འདི་མེདཔ་ཨིན་མས། ཨིན་དེ་འབད་ཟེར་རུང་ད་ང་བཅས་ར་ཨ་ནི་ཅིག་ཅིག་འབྲེལ་བ་འཐབ་བཅུག་ནི་ལ་ལུ་ཅིག་ད་ད་ལྟོ་ང་བཅས་ནཱ་ལས་རིམ་ནང་ལུ་ད་འབོ་ནི་གི་ཉེན་ཁ་མེད་ཟེརཝ་ད་ད་སྒོ་ནོར་སེམས་ཅན་ད་ནོར་དང་འདི་ཚུ་འབད་རུང་ཕགཔ་དང་གཅིག་ཁར་སླ་བསྲེ་རྐྱབ་བཞག་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་འདི་གིས་ཅིག་ག་དེ་སྦེ་ད་འདི་ལས་བརྟེན་ཏེ་གིས་སྦེ་གཞན་ཁར་ད་རུང་གཞན་མི་ལུ་ནད་སྤེལ་ནི་དང་འདི་ཚུ་གིས་ཅིག་ག་དེ་སྦེ་འོང་ག་ཟེར། ལགས། ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། འདི་ཏེ་ང་བཅས་ར་ཨ་ནི་གཡུས་སྒོ་བདའ་སྟེ་འབད་བ་ཅིན་ད་མིགསིཌ་ཕར་མིང་ཟེར་སླབ་སྟེ་སེམས་ཅན་རིགས་གཅིག་མེན་པར་རིགས་གཉིས་གཉིས་གསུམ་གསུམ་བཞག་ནི་འདུག་པ་ལགས། ཏེ་གཙོ་བོ་ར་ཏེ་ང་བཅས་ར་ཨ་ནི་བཟུམ་ནད་གཞི་འདི་ཐོན་འོངམ་འབདཝ་ད་ལུ་ཏེ་ད་ནོར་སེམས་ཅན་ཚུ་ཕར་ཚུར་བཏང་ཡང་ཅིན་བྱམོ་མས་འདི་དང་འདྲཝ་སྦེ་རོ་ཁྱི་མས་ང་བཅས་ར་གཅེས་པའི་གི་སེམས་ཅན་རོ་ཁྱི་ཚུ་མས། ཏེ་ཨ་ནི་སླ་བསྲེ་སྦེ་བཞག་སྟེ་ཏེ་ནད་འབུབ་འདི་ཨ་ནི་མཐའ་འཁོར་ནང་ཡོད་པའི་འབདཝ་ད་ལུ་ཏེ་མེ་ཀེ་ནི་ཀལ་ཊེན་སི་མི་ཤཱན་ཟེར་ལགས། ང་བཅས་ར་མར་ཕུན་ཚོགས་གླིང་ལུ་གནམ་ལོ་2021ནང་ཐོནམ་ད་ལུ་ཏེ་ཅིག་ང་བཅས་ཀྱིས་ཏེ་འདི་ག་འདི་ང་བཅས་ར་མར་འགྲོ་འགྲུལ་བཀག་དམ་འབད་ཏེ་ས་མཚམས་ཚུ་ཡང་ཏེ་ག་ར་བསྡམས་བཞག་འབདཝ་ད་ལུ་ཏེ་ཕགཔ་ཤ་དང་ཨ་ནི་ཚུ་འོང་ནི་མེད་པ་ལགས། ཏེ་ག་ལགས། ལགས། ཨིན་དེ་འབད་ཟེར་ཅི་རུང་ཏེ་ང་བཅས་ཞིབ་འཚོལ་ཅིག་འབད་བལྟཝ་ད་ལུ་ང་བཅས་ར་ཨ་ནི་ཆུ་བྱ་དཀརཔོ་འདི་ལགས། ཏེ་ཨ་ནི་གིས་ཏེ་མ་གི་ཕགཔ་ཤི་ཤིཝ་གི་རོ་གུ་ལས་ཕར་ཏེ་ཨ་ནི་སྦེ་འཁྱམས་ཏེ་ལོག་འོང་། ཏེ་ང་བཅས་ར་ཡར་ཕགཔ་གསོ་ཁང་ཚུ་ཨ་ཙི་ལེགས་ཤོམ་མེད། ཏེ་ལགས། སྤུས་ཚད་ལེགས་ཤོམ་མེད། ཨ་ནི་གུ་འོང་། ཏེ་ཨ་ནི་འབདཝ་ད་ལུ་ཏེ་ནད་གཞི་འབོ་མི་ཏེ་རྒྱུ་མཚན་ཅིག་འདི་ཨིན་པས་བདག་འཛིན་ཅིག་ལགས། ལགས། སོ་ཨ་ནི་འབདཝ་ད་ལུ་ཏེ་ང་བཅས་ར་ཨ་ནི་མིགསི་ཕར་མིང་སྦེ་ཏེ་སེམས་ཅན་གཞན་མི་ཚུ་ཡོད་ས་ལུ་འབད་བ་ཅིན་ཏེ་ང་བཅས་ད་ལྟོ་བཀག་འཛིན་གྱི་ལས་སྣ་ཅིག་སྦེ་ཏེ་ད་ཁོང་ར་གིས་ཨ་ནི་ཨོམ་དང་གཞན་མི་སྒོང་རྡོག་ལོ་ཏེ་འདི་དང་འདྲཝ་སྦེ་ང་བཅས་ར་སྒོ་ནོར་ཐོན་སྐྱེད་གཞན་མི་ཚུ་ཡང་བཙོང་མ་བཅུག་པར་ཨ་ནི་སྦེ་ཚོད་འཛིན་འབད་དོ་ཟེར་ཞུ་ནི་ལགས། ལགས། ད་རུང་དུས་ཚོད་རེ་འགྱོ་ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ད་ཨ་ནི་བཟུམ་འབདཝ་ད་ང་བཅས་ར་སོ་ནམ་པ་འདི་ཚུ་འབད་རུང་འདྲ་ཨ་ནི་ཚུ་ནང་ལུ་ཕར་ད་འདི་ཚུ་གིས་ཁོང་གིས་ད་ཨ་ནི་བཟུམ་ང་བཅས་ནད་གཞི་དང་འདི་ཚུ་བཀག་ཐབས་འབད་ནི་འབད་རུང་འདྲ་གཞན་དང་གཞན་སྒོ་ནོར་གྱི་ཐོན་སྐྱེད་འདི་ཚུ་ལུ་ཐོ་མི་ཕོག་ནི་གི་དོན་ལས་ད་འདི་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་འབད་རུང་འདྲ་ལས་ཁུངས་ཀྱི་ཁ་ཐུག་ལས་འབད་རུང་འདྲ་རྒྱབ་སྐྱོར་དང་འདི་ཚུ་ལུ་ཏེ་ཅིག་ག་དེ་སྦེ་ཆ་རོགས་ཅིག་ག་དེ་སྦེ་མཛད་གནང་དོ་ག་ཟེར་ལགས། ལགས་བཀའ་དྲིན་ཆེ། ད་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས་ཨ་ནི་ནད་གཞི་འདི་ད་དེ་གི་དོན་ལས་སྨན་བཅོས་མེད། དེ་ལས་འདིའི་དོན་ལས་ཁབ་མེད་ལགས། ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་འབད་ཚུགསཔ་ར་ཟེར་ཏེ་འབད་ཟེར་ཅི་རུང་ང་བཅས་ཨ་ནི་ཕཱརམ་བའི་ཡོ་སི་ཀིའུ་རི་ཊི་ཟེར་ཨ་ནི་འདི་ཨིན་ཧེནསི་འབད་ནི་འདི་ཨིན་ཟེར་ལགས། ཨ་ནི་སི་ཊེབ་ཨཔ་འབད་ནི་དོན་ལས་ཨིན། ད་ཨ་ནི་དོན་ལས་ང་བཅས་ར་འབྲུག་སོ་ནམ་དང་བཟའ་བཅའ་ཁྲིམས་དང་དབང་འཛིན་གྱི་ཨ་ལུ་འདི་ཚུ་ད་ཐེངས་ཚར་གཅིག་མེན་ཚར་གཉིས་མེན་ཚར་གསུམ་གསུམ་རེ་ང་བཅས་ཀྱིས་ཁོང་མི་སེར་འདི་ཚུ་གི་ཕགཔ་ཡོད་སའི་གི་ས་འོག་ནང་འགྱོ་སྟེ་གིས་སྦེ་ཡར་ཕྱི་ཕགཔ་གི་ཞིང་ཁ་ལུ་ད་འཛུལ་དགོ་འབད་བ་ཅིན་འཛུལ་དགོ་མི་བཏུབ་པས་ཟེར། དེའི་དོན་ལས་དེ་ལས་ང་བཅས་ར་ག་ཅི་མ་བཏུབ་མི་འདི་ཚུ་ཨ་ནི་སྦེ་བཟོ་དགོ་ཨ་ནི་སྦེ་འབད་དགོ་དགོ་མི་འདི་ཟེར་ཨ་ནི་ད་ཨ་ནི་འབད་བ་ཅིན་ཤུལ་མ་ཁྱོད་ར་གིས་ཏེ་ད་ཕགཔ་གསོ་སྐྱོང་གི་དོན་ལུ་ཕན་ཟེར་སླབ་སྦེ་ང་བཅས་སའུ་ཐརན་ཌིསི་ཊིཀསི་ནང་ལུ་ཕཱརམ་ག་དེམ་ཅིག་ཡོདཔ་རེ་རེ་ཚར་གཅིག་མེན་པར་ཚར་གསུམ་གསུམ་རེ་འཛུལ་ཏེ་ང་བཅས་ལྷོད་དེ་གིས་ཡོད་ལགས། ལགས། ད་ཨ་ནི་ང་བཅས་ཀྱི་ད་ཕགཔ་གསོ་སྐྱོང་འབད་མི་འདི་ཚུ་གིས་ད་ཨ་ནི་ང་བཅས་ཀྱིས་ཞུ་མི་འདི་ཚུ་ལུ་ད་ང་བཅས་ནཱ་ལུ་བསྟན་བྱིན་མི་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་ཕྱག་ལཱ་མཛད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་སྒོ་ནོར་དང་ད་ང་བཅས་འབྲུག་སོ་ནམ་དང་བཟའ་བཅའ་ཁྲིམས་དང་དབང་འཛིན་རྐྱངམ་ཅིག་གིས་ང་བཅས་ཕྱག་ལཱ་འབད་འབདཝ་མ་པ་ལས་ཐོན་མི་ཚུགས། ག་ར་གིས་རྒྱབ་སྐྱོར་དགོ་ཟེར་ལགས། ད་ཨ་ནི་འབདཝ་ད་ཁྱེད་ཀྱིས་ང་བཅས་ལུ་གསན་འབད་སྦེ་ང་བཅས་ལུ་གསན་འབད་སྦེ་ཏེ་འདི་ཚུ་འབད་གནང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ཏེ་ཁྱེད་ལུ་གསོལ་འདེབས་བཟུམ་ཅིག་ཆ་རོགས་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན་ལགས། ལགས། ལགས། དེ་ལས་འདི་དང་གཅིག་ཁར་ལུ་ད་ང་བཅས་ར་གི་ཕཱརམ་ཅིག་གི་དོན་ལས་ད་ག་དེམ་ཅིག་སྦེ་ནད་གཞི་ཐོབ་འདྲཝ་ཅིག་འབད་བ་ཅིན་ཁོ་ལུ་འགུལ་སྐྱོད་འདི་གང་མི་ཕོག་པས་ལགས། ད་དཔྱེ་འབད་བ་ཅིན་ཧེ་མ་ང་བཅས་2022ཨེ་པི་རིལ་ནང་ལུ་མར་བསམ་འཕེལ་གླིང་ནང་ལུ་ང་བཅས་ནད་གཞི་ཐོན་ཡི་ལགས། བསམ་འཕེལ་གླིང་རྒེད་འོག་ནང་ཨ་ནཱ་ལུ་ང་བཅས་ཀྱིས་བསྡོམས་ཀྱིས་ཕགཔ་1800དེ་ཅིག་ང་བཅས་ཀྱིས་ཨ་ནི་སྤེལ་ནི་ཉེན་ཁ་འདུག་ཟེར་སླབ་སྦེ་ང་བཅས་ཀྱིས་སྲོག་གཅོད་འབད་དེ་གིས་སྦེ་ང་བཅས་ཀྱིས་ལེགས་ཤོམ་སྦེ་ཌིསི་པོསི་འབད་ལགས། ཨ་ནི་གི་དོན་ལས་ང་བཅས་ཀྱིས་ཏི་རུ་ཀོམ་པེན་སེ་ཤཱན་ད་ང་བཅས་ཀྱིས་རྒུད་འཐུས་སྤྲོད་སྤྲོདཔ་རྐྱངམ་ཅིག་གིས་ར་22མི་ལི་ཡཱནསི། ཏེ་འདི་ང་བཅས་ད་ཁོ་བཟུམ་ང་བཅས་བཟུམ་དེ་ལས་ང་བཅས་མར་ལཱ་འབད་མི་འདི་ཚུ་གི་འཐུས་དང་འདི་ཚུ་ག་ཅི་མ་བརྩི་བར་ཨིན་ལགས། ལགས། ད་འདི་རྐྱངམ་ཅིག་གིས་མེན། ད་ཏེ་ཁོང་དང་ཅིག་མནོ་དོ་ད་རྒུད་འཐུས་ཐོབ་པས་ཨ་ནི་བཟུམ་ཟེར་མནོ་དོ། ད་འདི་རྐྱངམ་ཅིག་གིས་མེན། དེ་བ་ལྷགཔ་འདི་སེམས་ཅན་ཟེར་བ་སྒང་ལས་ད་ཁོང་ལུ་སེམས་ཅན་ཨ་ནི་ནད་གཞི་འདི་ན་བ་སྒང་ལས་ཁོང་གི་ཝེལ་ཕེར་འདི་གནམ་མེད་ས་མེད་ཀོམ་པོ་རོ་མའིཛ་འབདཝ་མས། དེ་ལས་ཨ་ནི་གིས་ང་བཅས་ར་གི་ད་སོ་ནམ་དང་ནགས་ཚལ་ལྷན་ཁག་གི་ཨ་ནི་ཕུཌ་སི་ཀིའུ་རི་ཊི་གི་དམིགས་ཡུལ་བསྐྱེད་དེ་གིས་སྦེ་ཨ་ནི་འབད་མི་འདི་ད་ཨ་ནི་གི་དམིགས་ཡུལ་འདི་ལུ་འགྲུབ་མི་ཚུགས་ནི་མས། ཨ་ནི་འབདཝ་ད་འགན་ཁུར་ག་ར་གིས་ད་ཧོ་ཊེལ་ཟེར་ནི་མེད། ཨེགསི་པོར་ཊར་ཟེར་ནི་མེད། ང་བཅས་ཕཱར་མར་ཟེར་ནི་མེད། ང་བཅས་ག་ར་གིས་སླབ་ནི་མནོ་བསམ་ཅིག་བཏང་སྟེ་གིས་སྦེ་ད་གོ་རྒྱུ་ཨ་ནི་ཕུལ་ཏེ་སྦེ་མནོ་སྦེ་མནོ་བསམ་ལེགས་ཤོམ་བཏང་སྟེ་གིས་ཆ་རོགས་ག་དེ་དྲག་དྲག་མཛད་གནང་ཟེར་ཞུ་ནི་ལགས། ལགས། ལགས། ད་ཧ་ལམ་དུས་ཚོད་ཚང་ར་ཚང་སོང་། ད་ནཱ་གྲོགས་སངས་རྒྱས་ལུ་མཇུག་ཅིག་ལགས་སྐར་མ་གཅིག་གཉིས་དེ་ཅིག་ཏེ་ང་བཅས་ངེའི་དྲི་བ་ནང་མ་ཚུདཔ་ད་ང་བཅས་མི་སེར་གྱིས་མཁྱེན་དགོཔ་ཏན་ཏན་ཡོད་མི་ཅིག་ཨ་ནི་གི་ ཅིག་ལགས། ལགས་ལགས། མཇུག་ར་ཨ་ནི་ཅིག་ཞུ་ནི་ལགས། ནཱ་ཌོག་ཊར་ཀུན་ལེགས་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་ར་ཏེ་ད་གསོ་བ་ཕབ་ལུ་བརྟེན་སྡོད་མི་ཚུ་ཏེ་མ་པ་མ་དངུལ་དང་ཐོན་ཁུངས་ཚུ་ཏེ་རོགས་གསོ་བ་ཕབ་ལས་བརྟེན་ཏེ་ར་བྱུང་པས། ཨིན་དེ་འབད་ས་ཅིག་རུང་ཏེ་ང་བཅས་ར་གི་ཕཱརམ་བའི་ཡོ་སི་ཀུ་རི་ཊི་དང་ཨ་ནི་ཚུ་མ་བཏུབ་བཏུབ་སྦེ་ཏེ་ལག་ལེན་འཐབ་ཨ་ནི་འབད་བ་ཅིན་ཏེ་འདི་གི་ཉེན་ཁ་འདི་ག་ནི་བ་ཆུང་སུ་ཅིག་སྦེ་ང་བཅས་གཞན་མི་ལུ་ཁྱབ་སྤེལ་འགྱོ་ནི་གི། དེ་མེན་པ་ཅིན་ཏེ་ང་བཅས་གཅིག་གཉིས་ཀྱི་ཁེབ་ས་ལུ་བལྟ་སྟེ་ཏེ་ཨི་ལི་གཱལ་ཨིམ་པོརཊ་ལོ་ཏེ་ཚུལ་མཐུན་གྱི་ཐོག་ལས་མེན་པར་ཚུལ་མིན་ཐོག་ལས་སྦེ་ཏེ་ཤ་ནང་འདྲེན་འབད་ནི་ཚུ་ཨ་ནི་བཟུམ་འབད་བ་ཅིན་ཏེ་སྟབས་མ་བདེཝ་སྦོམ་སྦེ་བྱུངམ་མས། ཏེ་ད་དཔེ་ནཱ་བཟུམ་ཅིག་ལུ་བཞག་པ་ཅིན་ད་ལྟོ་ཡང་ཏེ་མ་དངུལ་ཧ་ལམ་ཏེ་ས་ཡ་30་དང་ཅིག་ཏེ་ཕར་ཚུར་སྦེ་ཨ་ནི་སྦེ་བཏང་སྟེ་ཡོད་པས་ལགས། ཏེ་དེ་ལས་བརྟེན་ཏེ་ང་བཅས་ནི་གདོང་ལེན་འབདཝ་ད་ལུ་མ་དངུལ་གྱི་ཏེ་གྱོང་གུད་འདི་ཏེ་སྦོམ་སྦེ་ར་ཕོགཔ་མས། རྒྱུ་མཚན་དེ་ལས་བརྟེན་ཏེ་གིས་ཏེ་ང་བཅས་ར་སྒོ་ནོར་ལས་ཁུངས་འབྲུག་སོ་ནམ་དང་བཟའ་བཅའ་ཁྲིམས་ལྡན་དབང་འཛིན་ཏེ་ང་བཅས་ར་སོ་ནམ་ལྷན་ཁག་གིས་ཏེ་ཞུ་བ་ཕུལ་མི་འདི་ལུ་ཏེ་ངོས་ལེན་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ནཱ་ཌོག་ཊར་གཉིས་ནཱ་བྱོན་ཏེ་གིས་སྦེ་ཏེ་ད་རིས་ང་བཅས་ཨེཕ་རི་ཀན་སུའིན་ཕི་བར་གྱི་སྐོར་ལས་ཏེ་མ་བཏུབ་བཏུབ་སྦེ་གསུངས་གནང་ཡི། དེ་ནང་དང་གཉིས་ལས་ཏེ་ང་བཅས་ར་ཏེ་ཤ་ལས་བརྟེན་ཏེ་གིས་སྦེ་ཏེ་འཚོ་བ་འཐབ་སྡོད་མི་འདི་ཚུ་འབད་རུང་འདི་ཐུགས་ཁར་གནང་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་འདི་ད་རང་ལུ་ཡང་རྒྱུས་འདུག། དེ་ནང་གཉིས་ལས་གཞུང་གིས་ད་རེས་ད་འདི་ཚུ་རྒུད་འཐུས་འདི་ཚུ་སྤྲོད་སྤྲོདཔ་གི་ཏེ་རྩིས་ཁྲ་འདི་ཚུ་སྟོན་འབདཝ་ད་འདི་གནམ་མེད་ས་མེད་རྩིས་ཁྲ་ཏེ་སྦོམ་སྦེ་ར་ཨིན་མས། ཨ་ནི་འབདཝ་ད་འདི་ཚུ་ཏེ་ཐུགས་ཁར་བསྣམས་ཞིནམ་ལས་སྦེ་ཏེ་ནཱ་ལས་མར་ང་བཅས་གཞུང་གི་ཁ་ཐུག་ལས་ཏེ་ང་བཅས་ར་མི་སེར་དང་རང་གི་དོན་ལུ་སྦེ་དེ་སྦེ་གསུངས་མི་མས། འདི་ཚུ་ཡང་ག་ར་ཐུགས་ཁར་བསྣམས་ཏེ་གིས་སྦེ་དེ་སྦེ་མཛད་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་བཀའ་དྲིན་ཆེ་ཟེར་ཞུ་གེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་12་དང་འཕྲུལ་རིག་ལྔ། འཕྲུལ་རིག་འགོ་དཔོན་གསུམ། ཚོང་སྒྱུར་ངོ་ཚབ་གཅིག། དེ་ལས་ESP་ནང་ལུ་ས་སྟོང་གསུམ་ཡོད་ཟེར་མས། དང་འདོད་ཡོད་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་སྤྱི་ལོ་2023་སྤྱི་ཟླ་དང་པའི་སྤྱི་ཚེས་10་གི་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་www.bt.bt དང་ཀླད་ཀོར་2343434དང་ཐད་ཀར་ཨང་40003་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་གཉིས་པའི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁག་ཆེ་རུ་ཕྱེ་བཏུབ་ཨིན། གཉིས་པའི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་12་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་ དངུལ་སྤྲོད་ནི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་དོན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་དུས་མཐུན་འབད་གནང་ཟེར་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་ཧེ་མ་ཡང་རྒྱབ་སྐྱོར་གནང་སྟེ་ར་ཡོདཔ་ད་ད་ལས་ཕར་ཞབས་ཏོག་ལེགས་ཤོམ་སྦེ་བྱིན་ཐབས་ལུ་མཉམ་འབྲེལ་མཛད་གནང་ཟེར་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་གོང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་བཀྲམ་སྤེལ་དང་ཌི་ཨི་ཇི་སེཊ་བཙུགས་སྤྲོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་སྟེགས་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་དེ་ནང་ལས་ལེན་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དབང་འདུས་རྫོང་ཁག་དགའ་སེལ་ཚོགས་སྒོམ་རྒེད་འོག་མ་ཚེ་སྤོག་ཏོ་ཐུབ་བསྟན་ཆོས་གླིང་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་སྤྱི་ཟླ་12པའི་སྤྱི་ཚེས་29ལས་སྤྱི་ཟླ་དང་པའི་སྤྱི་ཚེས་1རང་ཟླ་11པའི་ཚེས་8ལས་10ཚུན་རྒེད་འོག་དང་ཆོས་སྡེ་གཉིས་མཉམ་རུབ་ཀྱི་ཐོག་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཚེས་8ལུ་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་རང་སོའི་གཟིམ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་ནི་དང་སྣུམ་འཁོར་མེད་མི་ཚུ་གི་དོན་ལས་བ་འཇོ་ཁྲོམ་གྱི་མ་ཎི་དུང་འཁོར་རྩ་བ་ལས་བཱསི་ཀྱི་ཞབས་ཏོག་ཡང་ཕུལ་ནི་ཨིན་མས། ཁ་གསལ་གྱི་དོན་ལུ་17739797ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། མ་འོངས་པར་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170། ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུས་ཚད་ཡོད་ས་གོང་ཚད་ཁེ་ཏོག་ཏོ། ཁག་ཆེ་ས་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནཱ་བུ་ཡང་བཞེས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་ཨེ་ཛེཌ་ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། དར་དཀར་ན་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་གི་ཚེས་11ལས་15་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་2ལས་6ཚུན་བྱིན་རླབས་ཅན་གྱི་ཀུན་འཆམ་ཚུ་ཉིན་ལྟར་བཞིན་དུ་མི་མང་ལུ་མཇལ་ཁ་གནང་ནི་གཏན་འཁེལ་སོང་ཡོདཔ་ལས་རང་ཟླ་11པའི་གི་ཚེས་11ལས་13ཚུན་ཉིནམ་གསུམ་གྱི་རིང་ལུ་དར་དཀར་ན་རྫོང་ཁག་མངའ་འོག་ལུ་ཡོད་པའི་གཞུང་གི་ཡིག་ཚང་ལས་ཁུངས་དང་ལས་སྡེ་ཡིག་ཚང་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུ་གི་ངལ་འཚོ་སྦེ་བཞག་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་ལུགས་རྒྱུན་སྤྱོད་ཚུ་ཚུལ་མཐུན་ཐོག་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutan Unshakable Tours and Treks གིས་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་10གྱི་རིང་གནམ་གྲུ་དང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་དང་ཡང་ལེ་ཤོད་ལ་སོགས་པའི་གནས་ཚུ་ནང་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་གནས་སྐོར་བྱོན་འདོད་ཡོད་པ་ཅིན་འགོ་འདྲེན་པ་ཀུན་བཟང་ཆོས་སྐུ་དང་གཅིག་ཁར་17343107དང་77811766གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡནམ་སྦེ་བློ་འགེལ་ག་ནི་ཡང་མེདཔ་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་གི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམོ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡང་ལེ་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁའ་གླིང་བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་ལུ་སྤྱི་ཟླ་12པའི་སྤྱི་ཚེས་25ལས་གཟུངས་རིང་རིན་པོ་ཆེ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150ལྷགཔ་ཅིག་གིས་མི་དབང་མངའ་བདག་ཡབ་མེས་སྲས་གསུམ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ཞི་བདེའི་དོན་ལུ་མགོན་པོ་མ་ཧཱ་ཀཱ་ལའི་དགུ་གཏོར་ཚོགས་གནང་ནི་ཨིནམ་ད་སྤྱི་ཚེས་31ལས་འགོ་བཙུགས་ཉིན་གྲངས་གཉིས་ཀྱི་རིང་ལུ་སྐུ་འཆམ་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232260000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་ཚུ་གི་བརྡ་དོན་ལམ་ལུགས་བཟོ་ནི་གི་མོ་བཏབ་ལས་འགུལ་འདི་གྲུབ་འབྲས་ཅན་སྦེ་ཐོན་ནུག། རྒྱ་ནག་ལུ་ནད་གཞི་ཀོ་བིཌ་ཕྱིར་འགྱོ་དོ་ཡོདཔ་ཨིན་རུང་སྤྱི་ཟླ་དང་པའི་སྤྱི་ཚེས་8ལས་རྒྱལ་ཁབ་འདི་ནང་འོང་མི་ཚུ་ཟུར་བཞག་ནང་སྡོད་མ་དགོ་པའི་བཟོ་ནི་ཨིན་མས། ད་གནས་ཚུལ་ཁ་གསལ། གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་ཚུ་གི་བརྡ་དོན་ལམ་ལུགས་བཟོ་ནི་གི་མོ་བཏབ་ལས་འགུལ་འདི་གྲུབ་འབྲས་ཅན་སྦེ་ཐོན་ནུག། ཏེ་ལམ་ལུགས་འདི་ཡང་རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་འཕྲུལ་རིག་ནང་ལས་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ད་རེས་ལས་འགུལ་འདི་བརྒྱ་ཆ་28དེ་ཅིག་མཇུག་བསྡུ་ཡོདཔ་ཨིན་མས། བདུན་ཕྲག་གཅིག་གི་ཧེ་མ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིནམ་གསུམ་གྱི་རིང་ལུ་མོ་བཏབ་ཀྱི་ལས་འགུལ་འདི་འགོ་འདྲེན་འཐབ་པའི་སྐབས་ལུ་ནདཔ་250ལྷགཔ་ཅིག་གིས་ཐོ་བཀོད་འབད་ནུག། ཏེ་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ལམ་ལུགས་འདི་གསརཔ་འབད་ནི་འདི་གིས་ལག་ལེན་འཐབ་ནི་ནང་སྟབས་མ་བདེཝ་དུམ་གྲ་རེ་ཐོན་དོ་ཡོད་རུང་ལས་འགུལ་འདི་གྲུབ་འབྲས་ཅན་ཅིག་སྦེ་སོང་ཡི་ཟེར་ཨིན་མས། ད་རུང་ནད་པའི་བརྡ་དོན་ལམ་ལུགས་འདི་གིས་ནད་པའི་བརྡ་དོན་ཚུ་ཐོ་བཀོད་འབད་བ་གིས་མ་ཚད་སྨན་ཁང་ནང་ལུ་སྨན་སྙིགས་ཚུ་མར་ཕབ་འབད་ནི་དང་ཞབས་ཏོག་ཡར་དྲག་བཏང་ནི་ནང་ཕན་ཐོགས་འབྱུང་ནི་ཨིན་མས། Once we have the electronic patient information system, you will འཕྲུལ་རིག་ནང་ལུ་ནད་པའི་བརྡ་དོན་ཚུ་ཐོབ་ཚུགསཔ་སྦེ་བཟོ་བའི་སྒང་ལས་ནདཔ་འདི་ལུ་དྲུང་འཚོ་ག་དང་ཕྱད་ནི་ཨིན་ན་དང་དུས་ཚོད་ནམ་ཨིན་ན་ཐོབ་ཚུགས། དེ་བཟུམ་སྦེ་སྨན་ཡིག་ཡང་འབག་མ་དགོ་པའི་ཁར་ནདཔ་ག་གིས་སྨན་བཅོས་འབད་ནི་ཨིན་ན་སྨན་ཡིག་ནང་ལུ་དྲུང་འཚོ་ཚུ་གིས་འབྲི་མི་ཚུ་ཧ་མ་གོ་བའི་ཚ་གྱང་ལང་དགོཔ་མེད། དེ་དང་གཅིག་ཁར་རང་གིས་བརྟག་དཔྱད་ག་ཅི་ར་འབད་རུང་ལམ་ལུགས་ནང་ལས་ཐོབ་ཚུགས་ནི་ཨིནམ་ལས་དེ་གིས་ནད་པའི་ཁ་གསལ་ཚུ་བཞག་ནི་འདི་ཡར་དྲག་བཏང་ཚུགས། So it will also improve medical record keeping ལགས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ལས་ཚན་21ལྷགཔ་ཅིག་འབད་ས་ལས་ད་རེས་ནདཔ་བསུ་ལེན་འབད་ས་དང་སྨན་གྱི་ལས་ཚན་གྱི་ལམ་ལུགས་མཇུག་བསྡུ་སྟེ་ཡོདཔ་མ་ཚད་ཚན་རིག་བརྟག་དཔྱད་དང་འོད་འབར་གྱི་ལས་ཚན་འདི་མཐའ་དཔྱད་བཟོ་ཚར་ཏེ་ཡོདཔ་ཨིན་མས། I think right now, I think the biggest challenge we see is health worker གི་ receptive. ང་གིས་བལྟ་བ་ཅིན་ད་ལྟོ་སྟབས་མ་བདེཝ་སྦོམ་ཤོས་འདི་ར་ལམ་ལུགས་འདི་གསརཔ་འབད་ནི་འདི་གིས་གསོ་བའི་ལཱ་འབད་མི་ཚུ་གིས་འགོ་དང་པ་ལག་ལེན་འཐབ་པའི་སྐབས་ག་དེ་སྦེ་འགྱོ་འོང་ག་དང་ནད་པའི་ཁ་གསལ་ཚུ་ཚར་གཅིག་གློག་རིག་ནང་ཐོ་བཀོད་འབད་དགོ་ནི་འདི་གིས་ཞབས་ཏོག་མི་ཆི་ག་མནོ་བའི་དོགས་པ་ཡོད། དེ་བཟུམ་སྦེ་ལམ་ལུགས་འདི་ལག་ལེན་འཐབ་འཇམ་ཏོང་ཏོ་སྦེ་ཡོད་རུང་དྲུང་འཚོ་ཚུ་གིས་ག་དེ་སྦེ་ངོས་ལེན་འབད་འོང་ག་ཟེར་མནོཝ་མས། To do this. Oh, so ད་ལྟོ་འདི་ as of now, the buy-in is quite good ལགས. Oh, because the system is quite easy to use. ལས་འགུལ་འདི་ཡང་ཌི་ཇི་ཊལ་འབྲུག་ཡུལ་གྱི་གཙོ་རིམ་ལས་རིམ་ཅིག་ཨིནམ་ད་ལས་འགུལ་གྱི་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དར་དཀར་ན་གི་ཁྲིམས་སྲུང་འགག་པ་གིས་སྐྱེས་ལོ་27ལང་མི་ཕོ་སྐྱེས་ཅིག་བཟུང་ཡོདཔ་ཨིན་མས། ཏེ་དེ་ཡང་ཕོ་སྐྱེས་འདི་གིས་སྐྱེས་ལོ་14ལང་མི་སློབ་ཕྲུག་བུམོ་ཅིག་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་ཏེ་ཨིན་མས། ཏེ་གནད་དོན་འདི་གི་སྐོར་ལས་བུམོ་འདི་གི་ཨ་པ་གིས་ཁ་ཉིནམ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་བསྒང་ཨིན་མས། འབྲུག་མི་ཊིཀ་ཊོཀ་བཟོ་མི་སྡེ་ཚན་ཅིག་གིས་ཏེ་མི་སྡེ་ལུ་ཕན་ཐོགས་པའི་གི་ལཱ་འབད་དོ་ཡོདཔ་ད། དེ་ཡང་སྡེ་ཚན་འདི་གིས་ཏེ་དང་ཞག་རྒྱལ་ཁབ་ནང་འཁོད་ལུ་ཆ་སྙིགས་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་དོན་ལས་ལཱ་ཚུ་འབད་ཡོདཔ་ཨིན། ཏེ་ད་རེས་འབདཝ་ད་སྡེ་ཚན་འདི་གིས་ཊིཀ་ཊོཀ་བརྒྱུད་དེ་མ་དངུལ་ཚུ་བསྡུ་ཞིནམ་ལས་དབང་པོ་སྐྱོན་ཅན་འབད་མི་ཚུ་ལུ་ཏེ་ཆ་རོགས་འབད་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ད་རེས་ཐིམ་ཕུག་སེམས་རྟོགས་ཁ་ལུ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་མི་སྡེ་ཚན་ཅིག་གི་ཁང་གླ་ཚུ་བཏབ་ནི་དང་ཏེ་རྒྱ་སྐྱེད་ཚུ་བགོ་བཤའ་འདྲེན་ནི་ནང་ཆ་རོགས་འབད་དོ་ཡོདཔ་ཨིན་མས། སེམས་རྟོགས་ཁ་ལུ་ཡོད་པའི་ཨ་ནི་ཁྱིམ་འདི་ནང་སྐྱེས་ལོ་21ལས་35གི་བར་ན་འབད་མི་དབང་པོ་སྐྱོན་ཅན་འབད་མི་མི་བཞི་སྡོདཔ་ཨིན་མས། ཁོང་ཆ་ཁྱབ་ལུ་ཁང་གླ་བཏབ་ནི་དང་རྒྱ་སྐྱེད་དང་གཞན་ཅ་ཆས་ཚུ་ཉོ་ནི་ནང་འབྲུག་མི་ཊིཀ་ཊོཀ་བཟོ་མི་སྡེ་ཚན་ཅིག་གིས་ཆ་རོགས་འབདཝ་ཨིན་མས། ཏེ་ཁོང་ཆ་ཁྱབ་ལུ་དེ་བཟུམ་མའི་གྲོགས་རམ་ཚུ་ཐོབ་སྟེ་ཟླཝ་གཉིས་དེ་ཅིག་ཡར་སོ་ནུག། སྡེ་ཚན་འདི་གིས་ཕན་ཐོགས་མི་འདི་ཁོང་རྐྱངམ་ཅིག་མེན་མས། དེ་ཡང་སྡེ་ཚན་འདི་གིས་མོང་སྒར་ལུ་དབང་པོ་སྐྱོན་ཅན་འབད་མི་ཨམ་སྲུ་ཅིག་ལུ་ཚོང་ཁང་བཙུགས་བྱིན་ནིའི་དོན་ལུ་དངུལ་ཀྲམ་170,000ལྷགཔ་ཅིག་བྱིན་ནུག། ཟླཝ་གསུམ་གྱི་ནང་འཁོད་ནང་ལུ་ཏེ་ང་ར་གིས་བཟའ་ཚུགསཔ་མ་གཏོགས་ཏེ་ང་ར་གི་སྤུན་ཆ་འདི་ཚུ་དང་ཨའི་ལུ་ཏེ་ཆ་རོགས་འབད་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཆ་རོགས་ཡང་འབད་དོ་ལགས། ཏེ་ཆ་རོགས་འདི་ཨ་ཙི་མངམ་སྦེ་ཏེ་འབད་མི་ཚུགས་ལགས། ཨ་ཙི་རེ་འདི་ཏེ་འབད་ཚུགས་པས་ཟེར་ཞུ་ནི་ཨིན་ལགས། ང་ར་གིས་ཧེ་མ་དང་ཕྱདཔ་ད་འདི་ད་ལྟོ་ཚོང་ཁང་བཙུགས་འབདཝ་ད་ལུ་ཏེ་ང་ར་གི་སེམས་དགའ་ཏོག་ཏོ་སྦེ་ར་འོང་དོ་ཟེར་ཞུ་ནི་ཨིན་ལགས། ཏེ་ང་ར་གི་སེམས་ནང་ས་དགའཝ་མས་ལགས། ཏེ་ང་ར་གི་དང་པ་ཏེ་ཟེརཝ་ད་ལུ་ང་ར་གི་སྤྲོ་བ་ཅིག་ཨིན་ནི་གི་ཏེ་སྤྲོ་བ་ཡང་ཏེ་འགྲུབ་ཚུགས་ཅི་ལགས། ཏེ་ང་ར་གི་རེ་བ་ཡང་འགྲུབ་ཚུགས་ཅི། ལས་རིམ་འདི་འགོ་བཙུགས་མི་ཀརྨ་ཀུན་བཟང་རྡོ་རྗེ་གིས་སླབ་མི་ནང་རྒྱལ་ཁབ་ནང་འཁོད་ལུ་ཁས་བླངས་སྦེ་ཕྱག་བསྟར་གྱི་ལས་རིམ་འགོ་འདྲེན་འཐབ་པའི་སྐབས་དབང་པོ་སྐྱོན་ཅན་ཚུ་ལཱ་ཁག་བཏང་པའི་སྐོར་ལས་ལོ་རྒྱུས་ཚུ་ཧ་གོ་ཡི་ཟེར་ཨིན་མས། We are not organization, we are voluntary based, and we wanted to help. ང་བཅས་ཆ་ཁྱབ་ཁས་བླངས་པ་ཡི་སྡེ་ཚན་ཅིག་ཨིན། ང་བཅས་ཀྱིས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་ཚུ་ལཱ་ཁག་བཏང་བའི་སྐོར་ལས་ཧ་གོ་བའི་ཤུལ་ཁོང་ལུ་ཆ་རོགས་འབད་ནི་འགོ་བཙུགས་ཅི། ཁོང་ལུ་བཟའ་འཐུང་ཉོ་ནི་དང་ཕར་ཚུར་འགྱོ་ནི་དེ་ལས་ཆབ་གསང་ཟེར་རེ་འབོ་ནི་དང་ཨ་དེན་ཚུ་གསོ་ནི་ནང་ཆ་རོགས་འབད་མི་མིན་འདུག། ད་རུང་འཕྲལ་འཕྲལ་སྐབས་ཁོང་ཆ་ཁྱབ་ལུ་སེམས་ཁམས་ཀྱི་རྒྱབ་སྐྱོར་ཚུ་ཡང་འབད་དགོཔ་ཐོནམ་མས། And also sometimes they really need the support, emotional support, and this is what we have been doing so far. ད་རེས་སྡེ་ཚན་འདི་གིས་རྒྱལ་ཁབ་ནང་འཁོད་ལུ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་མི་13་དེ་ཅིག་ལུ་མ་དངུལ་གྱི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཀརྨ་གི་ཀེལ་ཝིན་གྱིས་འགོ་འདྲེན་འཐབ་སྦེ་ཏེ་ང་བཅས་ག་ར་བསྡོམས་སྦེ་ཨ་ནཱ་ལས་ང་བཅས་ཀྱིས་ཆ་རོགས་འབད། དེ་ལས་གཅིག་གིས་གཅིག་འབདཝ་ད་ད་རུང་ང་བཅས་ཀྱི་གྱངས་ཁ་འདི་སྨོ་ལགས་མངམ་མངམ་ཐོན་ཝིལ་ཅེར་ནང་སྡོད་མི་འདི་ཚུ། ད་ཨ་ནི་སྦེ་ག་ར་ང་བཅས་ཀྱི་དཀའ་ངལ་འདི་ཚུ་ཧ་གོ་སྟེ་ག་ར་ཨ་ནི་འབད་ནི་འདི་གིས་ང་བཅས་ཀྱིས་ཆ་རོགས་འབད་ནི་སྦེ་ཐག་བཅད་ཟེར་ཞུ་ནི་ཨིན། ད་ང་བཅས་ཁོང་འདི་ཚུ་ལུ་ཆ་རོགས་འབདཝ་ད་ལུ་ང་བཅས་ཀྱིས་ད་མ་དངུལ་འདི་ག་དེ་སྦེ་འབད་དོ་ཟེར་བ་ཅིན་ད་མ་དངུལ་འབད་བ་ཅིན་ང་བཅས་མང་ཤོས་ར་ཊིག་ཊོག་ཀརསི་ཝི་དིན་ང་བཅས་ཊིག་ཊོག་ཀརསི་ཨིན་ལགས། ད་ཊིག་ཊོག་ཀརསི་ཨ་ནི་འབད་མི་འདི་ཚུ་ལ་ལུ་ཕྱི་ཁ་ལས་ཕར་ཞུ། སྡེ་ཚན་འདི་གིས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་མི་ཚུ་ལུ་ཚོང་ལཱ་འགོ་བཙུགས་ནི་ནང་ཆ་རོགས་འབད་ནིའི་དོན་ལུ་ལྟེ་བ་ཅིག་འགོ་བཙུགས་ནིའི་འཆར་གཞི་ཡོདཔ་ཨིན་མས། དེ་ཡང་དབང་པོ་སྐྱོན་ཅན་འབད་མི་ཚུ་རང་གིས་རང་ལངམ་སྦེ་བཟོ་ནིའི་དོན་ལུ་ཨིན་མས། ཀརྨ་གིས་ཡུ་རོབ་ལས་སྡེ་ཚན་འདི་ལུ་རྒྱབ་སྐྱོར་འབད་མི་ཚུ་ལས་དངུལ་ཀྲམ་འབུམ་གཅིག་དང་སྟོང་ཕྲག་11་བསྡུ་ཚུགས་ནུག། In that place, we will be starting baking, cafe and tailor. ལྟེ་བ་འདི་ནང་ང་བཅས་ཀྱིས་ཁ་ཟས་བཟོ་ནི་དང་ཇ་བཙོང་ནི་དེ་ལས་ཚེམ་རྐྱབ་ནི་དང་དཔེ་སྐྲུན་ཡོ་ག་ཚུ་བཟོ་ནི་ཨིན། འདི་ཡང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་ཚུ་གིས་ལྷབ་ཚུགས་པའི་རིག་རྩལ་ཚུ་ཨིན། ང་ར་ཡུ་རོབ་ལུ་འགྱོ་སྟེ་རྒྱབ་སྐྱོར་ཚུ་ཐོབ་དོ་ཡོདཔ་ལས་མ་དངུལ་འདི་ལྟེ་བ་ནང་བཙུགས་ནི་སྦེ་ཨིན། Getting some support, people are wanted to invest that money, and that money we want to invest for that center. བཀའ་དང་ཁྲིམས་ཀྱི་ལས་ཁུངས་དང་འཁྲིལཝ་ད་ཡོངས་འབྲེལ་ནང་ལུ་སྦེ་མ་དངུལ་བསྡུ་མི་ག་ར་ཨིན་རུང་ལས་རིམ་ཚུ་འགོ་འདྲེན་མ་འཐབ་པའི་ཧེ་མ་གནང་བ་ཞུ་དགོ་ཟེར་ཨིན་མས། དེ་ཡང་འགན་འཁྲི་ཡོདཔ་བཟོ་ནི་དང་མ་དངུལ་བསྡུ་མི་ཚུ་ག་དེ་སྦེ་ལག་ལེན་འཐབ་དོ་ཡོདཔ་ཨིན་ན་དྭངས་གསལ་བཟོ་ནི་གི་དོན་ལས་ཨིན་མས། ཊིག་ཊོག་གི་སྡེ་ཚན་འདི་གིས་བཀའ་དང་ཁྲིམས་ཀྱི་ལས་ཁུངས་ལས་གཞུང་འབྲེལ་གྱི་གནང་བ་ཞུ་ནིའི་ལས་རིམ་ཡོདཔ་ད་ཤུལ་ལས་སྡེ་ཚན་འདི་ཡང་ཁེབ་ས་མེད་པའི་ཚོགས་པ་ཅིག་སྦེ་ཐོ་བཀོད་འབད་ནིའི་ལཱ་འགོ་འདུག། ཀརྨ་གིས་འབད་བ་ཅིན་ག་ཅི་གི་ཐད་ལས་འབད་རུང་གཞུང་ལུ་རེ་སྟེ་སྡོད་ནི་མེན་པར་མི་སེར་ཚུ་གིས་ཡང་དགའ་སྐྱོ་མགུ་སྐྱོ་སྦེ་ཕན་ཐོགས་ཚུགསཔ་ཅིག་འབད་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱ་ནག་ལུ་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་མི་དང་བསྟུན་ཏེ་ནད་གཞི་འདི་མཆེད་འགྱོ་དོ་ཡོདཔ་ཨིན་རུང་སྤྱི་ཟླ་དང་པའི་སྤྱི་ཚེས་8་ལས་རྒྱལ་ཁབ་འདི་ནང་ལྷོད་མི་ཚུ་ཟུར་བཞག་ནང་སྡོད་མ་དགོ་པར་བཟོ་ནི་ཨིན་མས། ཏེ་སྙན་ཞུ་ཚུ་དང་འཁྲིལ་བ་ཅིན་ནད་གཞི་ཐོབ་མི་གསརཔ་ལེ་ཤ་ཐོན་མི་དང་འབྲེལ་སྨན་ཁང་ཚུ་ནང་ནདཔ་ཤོང་མ་ཤོང་སྦེ་འོང་སྟེ་འདུག་ཟེར་ཨིན་མས། ཏེ་འགོ་དཔོན་ཚུ་གིས་ནད་གཞི་ཀོ་བིཌ་དང་འབྲེལ་བའི་གནད་དོན་ཚུ་གསལ་བསྒྲགས་འབད་མ་བཏུབ་པར་ཡོདཔ་ལས་ད་རེས་ཉིནམ་རེ་ནང་ནད་གཞི་ཐོབ་མི་དང་ཤི་རྐྱེན་བྱུང་མི་ག་དེ་རེ་ཡོདཔ་ཨིན་ན་མི་ཤེས་དོ་ཡོདཔ་ཨིན་མས། ཏེ་དེ་ཡང་གཟའ་ཟླཝ་གི་ཚེ་རྒྱ་ནག་གིས་ད་ལས་ཕར་གནད་དོན་ཚུ་གསལ་བསྒྲགས་མི་འབད་ཟེར་སླབ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུདཔ་ཚུ་གི་སྙན་ཞུ་དང་འཁྲིལ་བ་ཅིན་རྒྱ་ནག་ལུ་ལོ་གསུམ་གྱི་རིང་འགྲོ་འགྲུལ་བཀག་དམ་ཚུ་དང་ས་མཚམས་ཚུ་སྒོ་བསྡམས་མི་ཏེ་དེ་ལས་ནད་གཞི་ཐོབ་མི་དང་ཁོང་དང་ཆ་འབྲེལ་བ་ཡོད་མི་ཚུ་ཟུར་བཞག་ནི་གི་ལམ་ལུགས་ཚུ་ལག་ལེན་འཐབ་པའི་ཤུལ་ཡངས་ཆག་བཏང་མི་རྒྱལ་ཁབ་མཇུག་ཨིནམ་སྦེ་བཤད་ནུག། ཏེ་སྤྱི་ལོ་2020སྤྱི་ཟླ་གསུམ་པའི་ནང་ལས་རྒྱ་ནག་ལུ་འོང་མི་ཚུ་བདུན་ཕྲག་གསུམ་གྱི་རིང་ཟུར་བཞག་ནང་སྡོད་དགོཔ་སྦེ་བཟོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ལམ་ལུགས་འདི་བསྒྱུར་བཅོས་འབད་ཞིནམ་ལས་ཉིནམ་ལྔ་གུ་མར་ཕབ་འབད་ནུག། ཏེ་དེ་ལས་གཟའ་མིག་དམར་གྱི་ཚེ་རྒྱ་ནག་གི་གསོ་བའི་ལྷན་ཚོགས་ཀྱིས་ད་ལས་ཕར་རྒྱ་ནག་ལུ་འོང་མི་ཚུ་ནད་གཞི་ཀོ་བིཌ་མེད་ཟེར་བའི་གྲུབ་འབྲས་ཚུ་སྟོན་དགོཔ་སྦེ་གསལ་བསྒྲགས་འབད་ནུག། ཏེ་དེ་དང་གཅིག་ཁར་རྒྱ་ནག་དང་གཞན་མི་རྒྱལ་ཁབ་ཚུ་གི་བར་ན་གནམ་གྲུ་འཕུར་འགྲུལ་གྱི་གྱངས་ཁ་དང་འགྲུལ་པ་གི་གྱངས་ཁ་ཚད་འཛིན་འབད་དེ་ཡོད་མི་དེ་ཡང་ཆ་མེད་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་ཚུ་གི་བརྡ་དོན་ལམ་ལུགས་བཟོ་ནི་གི་མོ་བཏབ་ལས་འགུལ་འདི་གྲུབ་འབྲས་ཅན་སྦེ་ཐོན་ནུག། རྒྱ་ནག་ལུ་ནད་གཞི་ཀོ་བིཌ་མཆེད་འགྱོ་དོ་ཡོདཔ་ཨིན་རུང་སྤྱི་ཟླ་དང་པའི་སྤྱི་ཚེས་8ལས་རྒྱལ་ཁབ་འདི་ནང་ལྷོད་མི་ཚུ་ཟུར་བཞག་ནང་སྡོད་མ་དགོ་པར་བཟོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ཤར་ཕྱོགས་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ཁང་གསར་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་བཤམས་ཅི་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རེས་ཀྱི་ལས་རིམ་ནང་འབད་བ་ཅིན་ཏེ་སོ་ནམ་ལྷན་ཁག་ནང་ལས་འགོ་དཔོན་ཚུ་དང་གཅིག་ཁར་ད་སོ་ནམ་དང་སོ་ནམ་གྱི་ཐོན་སྐྱེད་དང་འབྲེལ་བའི་གི་སྲིད་བྱུས་དང་ལམ་ལུགས་དེ་ལས་ད་ཚོང་འབྲེལ་འདི་ཚུ་ཏེ་ག་དེ་སྦེ་ར་འཛིན་སྐྱོང་འཐབ་དོ་ཡོདཔ་ཨིན་ན་གི་སྐོར་ལས་དངོས་མཐོང་དྲི་ལན་གྱི་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། དབང་འདུས་རྫོང་ཁག་དགའ་སེང་མཚོ་སྒོམ་རྒེད་འོག་མ་ཚེ་སྤོག་ཏོ་ཐུབ་བསྟན་ཆོས་གླིང་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་སྤྱི་ཟླ་12པའི་སྤྱི་ཚེས་29ལས་སྤྱི་ཟླ་དང་པའི་སྤྱི་ཚེས་1རང་ཟླ་11པའི་ཚེས་8ལས་10ཚུན་རྒེད་འོག་དང་ཆོས་སྡེ་གཉིས་མཉམ་རུབ་ཀྱི་ཐོག་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཚེས་8ལུ་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་རང་སོའི་གཟིམ་ཆ་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་ནི་དང་སྣུམ་འཁོར་མེད་མི་ཚུ་གི་དོན་ལས་བ་འཇོ་ཁྲོམ་གྱི་མ་ཎི་དུང་འཁོར་རྩ་བ་ལས་བཱསི་ཀྱི་ཞབས་ཏོག་ཡང་ཕུལ་ནི་ཨིན་མས། ཁ་གསལ་གྱི་དོན་ལུ་17739797ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དུས་ཚོད་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170 ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུས་ཚད་ཡོད་ས་གོང་ཚད་ཁེ་ཏོག་ཏོ། ཁག་ཆེ་ས་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡར་བཞེངས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་ཨེ་ཛེཌ་ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། དར་དཀར་ན་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་གི་ཚེས་11ལས་15སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་2ལས་6ཚུན་བྱིན་རླབས་ཅན་གྱི་ཀུན་འཆམ་ཚུ་ཉིན་ལྟར་བཞིན་དུ་མི་མང་ལུ་མཇལ་ཁ་གནང་ནི་གཏན་འཁེལ་སོང་ཡོདཔ་ལས་རང་ཟླ་11པའི་གི་ཚེས་11ལས་13ཚུན་ཉིནམ་གསུམ་གྱི་རིང་ལུ་དར་དཀར་ན་རྫོང་ཁག་མངའ་འོག་ལུ་ཡོད་པའི་གཞུང་གི་ཡིག་ཚང་ལས་ཁུངས་དང་ལས་སྡེ་ཡིག་ཚང་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུ་གི་ངལ་འཚོ་སྦེ་བཞག་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་ལུགས་རྒྱུན་སྤྱོད་ཚུ་ཚུལ་མཐུན་ཐོག་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutan Unshakable Tours and Treks གིས་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་10གྱི་རིང་གནམ་གྲུ་དང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་དང་ཡང་ལེ་ཤོད་ལ་སོགས་པའི་གནས་ཚུ་ནང་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་གནས་སྐོར་བྱོན་འདོད་ཡོད་པ་ཅིན་འགོ་འདྲེན་པ་ཀུན་བཟང་ཆོས་སྐུ་དང་གཅིག་ཁར་17343107དང་77811766གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་གི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡང་ལེ་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གླིང་བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་ལུ་སྤྱི་ཟླ་12པའི་སྤྱི་ཚེས་25ལས་གཟུངས་རིང་རིན་པོ་ཆེ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150ལྷགཔ་ཅིག་གིས་མི་དབང་མངའ་བདག་ཡབ་མེས་སྲས་གསུམ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ཞི་བདེའི་དོན་ལུ་མགོན་པོ་མ་ཧཱ་ཀཱ་ལའི་དགུ་གཏོར་ཚོགས་གནང་ནི་ཨིནམ་ད་སྤྱི་ཚེས་31ལས་འགོ་བཙུགས་ཉིན་གྲངས་གཉིས་ཀྱི་རིང་ལུ་སྐུ་འཆམ་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་12དང་འཕྲུལ་རིག་ལྔ་འཕྲུལ་རིག་འགོ་དཔོན་གསུམ་ཚོང་སྒྱུར་ངོ་ཚབ་གཅིག་དེ་ལས་ESPནང་ལུ་ས་སྟོང་གསུམ་ཡོད་ཟེར་མས། དང་འདོད་ཡོད་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་10གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་www.bt.bt དང་02-343-434དང་ཐད་ཀར་ཨང་40003ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་གཉིས་པའི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁག་ཆེ་རུ་ཕྱེ་བཏུབ་ཨིན། གཉིས་པའི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ། རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ། འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ། འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད། རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད། སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད། དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་དུས་མཐུན་འབད་གནང་ཟེར་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་ཧེ་མ་ཡང་རྒྱབ་སྐྱོར་གནང་སྟེ་ར་ཡོདཔ་ད་ད་ལས་ཕར་ཞབས་ཏོག་ལེགས་ཤོམ་སྦེ་བྱིན་ཐབས་ལུ་མཉམ་འབྲེལ་མཛད་གནང་ཟེར་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་ཀྱི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་BT བཀྲམ་སྤེལ་དང་DEG སེཊ་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་སྟེགས་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་འདི་ནང་ལས་ལེན་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་ བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ང་བཅས་ར་ག་ར་རང་རང་སོ་སོ་གི་སེམས་ཁ་ལུ་མནོ་སྟེ་ཡོད་མི་གི་དོགས་པ་རང་རང་སོ་སོ་གི་སེམས་ཁ་ལུ་ཆགས་ཏེ་ཡོད་མི་གི་ཏེ་དོགས་པ་འདི་ཚུ་ཡང་ཏེ་ཁ་ལས་ཐོན་ཏེ་གི་སྦེ་ཏེ་གསུང་དགོཔ་འདི་ག་ནི་བ་ཁག་ཆེ་ཟེར། ཏེ་དེ་བཟུམ་སྦེ་རང་གི་སེམས་ཀྱི་བདེ་སྡུག་གིས་བཟོ་མ་བཞག་པར་འབད་ཞིནམ་ད་ལུ་ཁ་ལས་ཐོན་ཏེ་གི་སྦེ་ཏེ་དེ་གི་ཁྱད་པར་ཅིག་བཟོ་ནི་གི་དོན་ལུ་བདེན་གཏམ་ཟེར་བའི་གི་ཏེ་དྲང་པོའི་གི་གཏམ་བཤད་ནི་གི་ལས་རིམ་ཅིག་ཨིན་པའི་གི་ནང་ལུ་ཏེ་ད་རེས་ཀྱི་དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་སོ་ནམ་གྱི་ཐོན་སྐྱེད་ཡར་དྲག་ཏེ་བཏང་ནི་གི་འོག་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ག་ར་གིས་མ་མཁྱེན་མི་ཏེ་ད་རྒྱལ་ཁབ་ཀྱི་དཔལ་འབྱོར་ཟེར་རུང་འདྲ་ཏེ་དེ་བཟུམ་སྦེ་བཟའ་འཐུང་རང་མགོ་རང་འདྲོངས་བཟོ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་ལེ་ཤ་ཡོད་པའི་གི་ནང་ལས་ཁག་ཆེ་ཤོས་ཏེ་ད་ཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་སོ་ནམ་གྱི་ཏེ་ཐོན་སྐྱེད་ཡར་དྲག་བཏང་ནི་འདི་ཏེ་ང་བཅས་ར་འབྲུག་ལུ་མར་ལུ་ཏེ་དེ་འབད་ཚུགས་པའི་གི་ཏེ་ལྕོགས་གྲུབ་སྦེ་ཡོད། ཏེ་འབད་ཚུགས་ཀྱི་ས་གོ་ཡང་ཡོད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ནཱ་ལས་ཕར་ད་ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ལོ་གཅིག་བ་ལོ་གཅིག་ཏེ་ག་དེ་སྦེ་ཡར་དྲག་བཏང་ནི་གི་འཆར་གཞི་དང་ལས་རིམ་ཏེ་ད་ལྟོ་ལས་ར་ག་དེ་སྦེ་བརྩམས་ཏེ་གི་སྦེ་ཡོད་ག་ད་ལྟོ་ལཱ་ག་དེ་སྦེ་འབད་དོ་ག་གི་སྐོར་ལས་སྦེ་འབད་ཞིནམ་ད་ལུ་ཏེ་མི་མང་གི་དོགས་པ་དང་ཏེ་ང་བཅས་ནཱ་ལས་སྦེ་འབད་ཞིནམ་ད་ལུ་ཏེ་དེ་ཚུ་ལས་རིམ་ཅིག་སྒྲིག་སྟེ་གི་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་དེ་གི་དོན་ལུ་ཏེ་སོ་ནམ་ལྷན་ཁག་ནང་ལུ་ཏེ་ཕྱག་ལཱ་གནང་མི་ཏེ་སོ་ནམ་གཙོ་འཛིན་འགོ་དཔོན་ཏེ་རྣམ་རྒྱལ་འཕྲིན་ལས་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་སོ་ནམ་ཚོང་འབྲེལ་དང་མཉམ་ལས་ལས་འགུལ་གྱི་འགོ་དཔོན་ཏེ་ལེགས་སྐྱིད་བསྟན་འཛིན་ཏེ་ང་རའི་སྐུ་མགྲོན་སྦེ་ཡོད་ཟེར་ཞུ་ནི་ལགས། ད་རིས་ནཱ་ངེ་གི་ཏེ་ད་གནམ་བསིལ་བ་ལུ་མ་གཟིགས་པ་ལུ་ཏེ་བྱོན་གནང་མི་འདི་ལུ་དགའ་ཚོར་ཆེ་ཟེར་ཞུ་ནི། ད་དང་པ་ར་ད་དྲི་བ་ནཱ་ལས་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ད་ནཱ་བུ་གིས་ད་ཨ་ནི་སྦེ་ད་ང་བཅས་ར་གཡུས་སྒོ་ནང་ལས་ཕར་ལུ་ཏེ་ལྟ་སྐོར་སྦེ་བྱོན་སྦེ་འབདཝ་ད་ལུ་ཏེ་ད་རེས་སོ་ནམ་པ་འདི་ཚུ་གིས་ཁོང་གི་ལཱ་འབད་ཐངས་དང་ཏེ་སོ་ནམ་འདི་ཚུ་སོ་ནམ་པ་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར་ལགས། ལགས། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་དེ་བཟུམ་སྦེ་ལྷག་པར་དུ་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་སོ་ནམ་གྱི་ལས་འགུལ་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་མར་གཡུས་སྒོ་ནང་མར་བཞུགས་མི་གི་ཏེ་གྲོང་གསེབ་ནང་ཕར་བཞུགས་མི་གི་སོ་ནམ་རྒྱ་སྐྱེད་སོ་ནམ་པ་གི་མི་སེར་འདི་ཚུ་གི་ལཱ་འབད་ཐངས་འདི་ཧེ་མ་དང་ཕྱདཔ་ད་འདི་ཏེ་ང་བཅས་ར་གིས་ཨ་ནི་སྦེ་མཇལཝ་ད་ལུ་འདི་གནམ་མེད་ས་མེད་འགྱུར་བཅོས་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱི་ཏེ་ནཱ་བུ་གིས་མ་པ་ཨ་ནི་ཏེ་ང་བཅས་ར་འཕྲལ་འཕྲལ་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་ནང་ཕར་ཐོན་ནི་འདུག་ལགས། མི་སེར་འདི་ཚུ་གིས་སོ་ནམ་གྱི་ལཱ་ག་དེ་སྦེ་འབད་དེ་ག་དེ་བཟུམ་སྦེ་ཁོང་གི་འོང་འབབ་ག་དེ་སྦེ་བཟོ་དེ་ག། ཏེ་འཕྲུལ་ཆས་ཀྱི་ཐོག་ལས་ལཱ་འབད་དེ་གི་སྦེ་ཏེ་ཚོད་བསྲེ་གི་རིགས་འདི་ཚུ་གནམ་མེད་ས་མེད་རྒྱ་ཆེ་དྲགས་སྦེ་བཙུགས་ཏེ་གི་སྦེ་ལཱ་འབད་དེ་ཡོད། དེ་བཟུམ་སྦེ་ཤིང་འབྲས་ཀྱི་ཐོག་ལས་འབད་རུང་ཏེ་ཁོང་གིས་རྒྱ་ཆེ་དྲགས་ལས་སྦེ་ཏེ་ང་བཅས་ར་གི་གོང་ཚད་མཐོ་བའི་གི་ཤིང་འབྲས་དཔྱེ་འབད་བ་ཅིན་ཏེ་ཨ་བ་ཀ་ཌོ་ལོ་དེ་བཟུམ་སྦེ་ཌེ་གཱོན་ཕུརུཊ་ལོ་ཟེར་མི་ཚུ་གནམ་མེད་ས་མེད་གོང་མཐོ་བའི་གི་ཨ་ནི་ཤིང་འབྲས་ཀྱི་རིགས་ཨིན་ལགས། དེ་ཚུ་ཡང་ཁོང་གིས་ཏེ་ཧེ་མ་དང་ཕྱདཔ་ད་གནམ་མེད་ས་མེད་རྒྱ་ཆེ་དྲགས་སྦེ་བཙུགས་ཏེ་གི་སྦེ་ཏེ་ལཱ་འདི་ཚུ་ཏེ་ལེགས་ཤོམ་སྦེ་ར་འབད་ས་མཐོངམ་མས་ཟེར་ཞུ་ནི་སྦེ་ཨིན། ལགས་ལགས། ད་ནཱ་ལས་འགུལ་འགོ་དཔོན་ལུ་ཅིག་ད་ང་བཅས་ར་ལོ་རིམ་ཆ་ར་ཏེ་ད་ནཱ་བུ་ནཱ་བྱོན་ཏེ་འབད་རུང་འདྲ་ཏེ་དེ་བཟུམ་སྦེ་ཏེ་སོ་ནམ་ལྷན་ཁག་གི་འགོ་དཔོན་བྱོན་ཏེ་འབད་ས་ཅིག་རུང་ཏེ་ག་ར་གིས་ཏེ་ད་འཆར་གཞི་ཡོད། ཏེ་ནང་འཁོད་ཀྱི་ཐོན་སྐྱེད་འདི་ཚུ་ཏེ་ཡར་དྲག་བཏང་ནི་ཟེར་བའི་གི་ཏེ་འཆར་གཞི་འདི་ཧེ་མ་ལས་ར་ཏེ་ཡོད་ཟེར་ཏེ་དེ་སྦེ་ར་ཞལ་ལས་དེ་སྦེ་ར་གསུངམ་ཨིན་ལགས། ད་ད་རེས་འབད་བ་ཅིན་སོ་ནམ་ཐོན་སྐྱེད་ཡར་དྲག་བཏང་ནི་གི་འཆར་གཞི་གི་གནས་རིམ་འདི་ད་ལྟོ་གནས་ཚད་ག་ཏེ་ལུ་ལྷོད་དེ་ཡོད་ག་ཨ་ནི་ཅིག་ལགས། ལགས། ད་དང་པ་ར་ཨ་ནི་ བཅས་ལས་རིམ་གཟིགས་མི་འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ཡི་ལགས། ད་ད་ལྟོ་ང་བཅས་ཀྱིས་ནཱ་གིས་གསུངས་དོ་བཟུམ་སྦེ་ཏེ་མ་གཞི་སྔོན་མ་ལས་འཆར་གཞི་ང་བཅས་གནམ་དགུན་གྱི་ཚོད་བསྲེ་ལགས། དེ་ལས་ཤིང་འབྲས་འདི་ཚུ་གོང་འཕེལ་བཏང་ནི་གི་ལས་རིམ་སྒྲིག་སྟེ་སྦེ་ལོ་ལེ་ཤ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་གྲུབ་འབྲས་ང་བཅས་ད་གནམ་མེད་ས་མེད་སྦོམ་སྦེ་ཐོན་མ་ཚུགས་ཏེ་འབད་རུང་ཏེ་ད་ལྟོ་ཧེ་མ་དང་ཕྱདཔ་ད་ད་ལེ་ཤ་ར་ང་བཅས་ཀྱིས་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ལྟོ་གནམ་དགུན་གྱི་ཚོད་བསྲེ་གི་ཨ་ནི་ང་བཅས་སབ་ཕི་ཤེན་སི་སྨོ་ལགས། ཨའོ་ལགས། ཏེ་ཨ་ནི་ད་ལྟོ་ང་བཅས་ཀྱི་ཨ་ནི་གནས་ཚད་སྦེ་ཞུ་བ་ཅིན་བརྒྱ་ཆ་80དེ་ཅིག་ལྷོད་དེ་འདུག་ཟེར་ཞུ་ནི་ལགས། ལགས་སོ། ད་ཧེ་མ་འབད་བ་ཅིན་གནམ་དགུན་གྱི་ཚོད་བསྲེ་བརྒྱ་ཆ་གནམ་མེད་ས་མེད་མར་སྦེ་ཡོད་ཟེར་ཞུ་ནི། ད་བརྒྱ་ཆ་80ལྷག་སྟེ་སྦེ་ཨ་ནི་སྦེ་ལྷོད་དེ་ཡོད། ལགས་སོ། ད་ཨ་ནི་གི་ཐད་ཁར་ལུ་ཏེ་ང་བཅས་ཀྱི་ཚོང་འབྲེལ་གྱི་ཁ་ཐུག་ལས་གོང་འཕེལ་སྦོམ་སྦེ་འགྱོ་དོ་ཟེར་ཞུ་ནི་ལགས་མ་པ། ད་ད་རིས་ནངས་པ་སྔོན་མ་མེད་པའི་གི་ང་བཅས་ཀྱི་ད་ཚོང་འབྲེལ་གྱི་གོ་སྐབས་ཡང་ལེ་ཤ་ར་ཐོན་དོ། ལགས་སོ། ད་འདི་ནང་གི་ལས་ཏེ་ང་བཅས་ཀྱི་ཁག་ཆེ་ཤོས་ར་ཏེ་ཧེ་མ་འབད་བ་ཅིན་ང་བཅས་ཀྱི་ཨ་ནི་བསིལ་མཛོད་ཁང་། ལགས་སོ། ཨ་ནི་ཚུ་ད་ཚོང་འབྲེལ་སྦོམ་སྦེ་ཨ་ནི་འབད་བ་ཅིན་ད་ང་བཅས་བསིལ་མཛོད་ཁང་ཚུ་ཁག་ཆེ། ད་ཨ་ནི་བསིལ་མཛོད་ཁང་ཚུ་ཡང་ང་བཅས་ཀྱི་རྫོང་ཁག་ཐེམ་ཐད་ཁར་ལུ་ད་ནཱ་དཔྱེ་སྦེ་ཞུ་བ་ཅིན་ད་ང་བཅས་བསིལ་མཛོད་ཁང་སྦོམ་གསུམ་དེ་ཅིག་འདི་ཧ་ལམ་ང་བཅས་རྐྱབ་ཚར་ཏེ་ཡོད་ཟེར་ཞུ་ནི་ལགས། ད་དེ་ག་ཏེ་དང་ག་ཏེ་ཨིན་ན། དབང་འདུས། ལགས་སོ། དེ་ལས་ཁ་གླིང་། དེ་ལས་མོང་སྒར་ལགས། ལགས་སོ། ཨ་ནི་ཚུ་ནང་ང་བཅས་ཀྱི་ཨེཕ་སི་བི་ཨེལ་གྱིས་སྦེ། ལགས་སོ། ཏེ་ཁོང་གིས་སྦེ་ཨ་ནི་འགོ་འཁྲིད་འཐབ་སྟེ་སྦེ་ཨ་ནི་ཡོད་ཟེར་ཞུ་ནི། ལགས་སོ། ད་འདི་ད་དོ་རུང་ནཱ་ལས་ཕར་ད་ཚུར་ང་བཅས་ཀྱི་ཨ་ནི་བསམ་རྩེ་དར་དཀར་ནང་ལུ་ཏེ་དུས་ཅི་གི་ལོ་ནང་རྐྱབ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི། ད་བསིལ་མཛོད་ཁང་ཡང་ལེ་ཤ་ར་ཐོན་དོ། ཏེ་འདི་ནང་ལས་ང་བཅས་ཀྱི་ད་ཁག་ཆེ་ཤོས་ར་ཏེ་ང་བཅས་ཀྱི་ཨ་ནི་སོ་ནམ་ཚོང་འབྲེལ་གྱི་འདི་ནང་ལུ་ང་བཅས་ཀྱིས་ཕྱིར་ཚོང་འཐབ་ནི་གི། ལགས། ཨ་ནི་ཚུ་ཡང་ད་ང་བཅས་ཨེགསི་པོརཊ་ཕེ་སི་ལི་ཊེ་ཤཱན་སེན་ཊར་ཟེར་ཨ་ནི་ཚུ་ཡང་ད་རྐྱབ་ནི་གི་ལས་རིམ་སྒྲིག་དོ་ཟེར་ཞུ་ནི་ལགས། ལགས་ལགས། ད་ང་ཨ་ནི་དྲི་བ་ཁ་སྐོང་ལྟ་མ་ཞུ་གེ་ལགས། ཏེ་ད་རེས་དྲི་བ་ད་ནཱ་ལུ་ཅིག་ད་ང་བཅས་སོ་ནམ་དང་འབྲེལ་བའི་གི་སྐོར་ལས་ཅིག་ཏེ་བློ་སླབ་སྦེ་འབདཝ་ད་ལུ་ཨ་རྟག་ར་ཏེ་ད་གཡུས་ཁ་ལས་ཕར་ལུ་ལཱ་འབད་མི་ཚུ་གི་ཐད་ཁར་ལུ་ཏེ་སྟབས་མ་བདེཝ་འདི་ར་སླབ་དགོཔ་ཨིན་པས། ཏེ་ད་སྟབས་མ་བདེཝ་སྐོར་ལས་ཏེ་ད་ཞིང་ཆུ་མ་ལང་མི་གི་དཀའ་ངལ། ཏེ་ད་རང་གི་ཐོག་འདི་ཚུ་ཏེ་རི་དྭགས་སེམས་ཅན་གྱི་ཁ་ལས་མ་ཐོབ་པའི་གི་གནད་དོན་འདི་ཚུ་ར་ཐོནམ་ཨིན་པས། དེ་ཚུ་ཧེ་མའི་དཀའ་ངལ་སྦེ་ར་ཡོད། ད་ལྟོ་ང་བཅས་ཀྱིས་ཏེ་ད་མི་འདི་ཚུ་དང་འབྲེལ་བ་འཐབ་སྟེ་འབད་རུང་ཏེ་དཀའ་ངལ་འདི་ཚུ་དོ་རུང་ལོག་སྟེ་ར་ཏེ་གསུང་མི་ཙང་ཙ་ར་དེ་སྦེ་མཐོངམ་ཨིན་པས་ལགས། ཨ་ནི་ཚུ་གི་དཀའ་ངལ་འདི་ཚུ་ད་ལྟོ་སེལ་མ་ཚུགས་པར་ཡོད་ག། ད་ནཱ་ལས་ཕར་ད་འབད་བ་ཅིན་ག་དེ་སྦེ་འཆར་གཞི་ཡོད་ག། ཨ་ནི་ཅིག་ལགས། ལགས། ཨ་ནི་ཐད་ཀར་དུ་ལན་སྦེ་ཞུ་དགོཔ་ཅིག་འབད་བ་ཅིན་ནཱ་གིས་གསུངས་མི་འདི་ཐུགས་བདེན་ཟེར་ཞུ་ནི་སྦེ། ང་བཅས་གཅིག་འདི་རི་དྭགས་སེམས་ཅན་གྱི་ཁ་ལས་ཐོག་མ་ཐོབ་པའི་གི་དཀའ་ངལ། ཏེ་ཨང་གཉིས་པ་འདི་ཏེ་ཆུ་མ་ལང་མི་གི་ཞིང་ཆུ་མ་ལང་མི་གི་དཀའ་ངལ་འདི། ཏེ་ད་ལྟོ་ང་བཅས་ཀྱིས་མ་པ་ང་བཅས་ཀྱིས་ལས་འགུལ་འདི་ཚུ་བརྩམ་ད་ལུ་ག་དེ་དྲག་དྲག་ཨ་ནི་འདི་ཚུ་དཀའ་ངལ་སེལ་ནི་གི་སྦེ་ལས་འགུལ་འདི་བརྩམས་ཏེ་ཨིན། དེ་འབད་རུང་ད་ལྟོ་ཡང་ང་བཅས་ཀྱིས་མཐོང་ན་འབད་བ་ཅིན་ཏེ་ཨ་ནི་གཉིས་འདི་མེ་ཇར་པོརོབ་ལེམ། དཀའ་ངལ་ཁག་ཆེ་ཏོག་ཏོ་ངོ་མ་ཅིག་སྦེ་ར་བརྩིས་ཏེ་ཡོད་ཟེར་ཞུ་ནི་སྦེ། ཏེ་ཨ་ནི་ཞིང་ཆུ་གི་ཐད་ཁར་ལྷོདཔ་ད་ལུ་ཏེ་རྒྱ་ཆེ་ལས་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་ཞིང་ཆུ་གི་ཁྱབ་ཚད་འདི་འབད་བ་ཅིན་བརྒྱ་ཆ་30ལང་མ་ལང་ཅིག་དེ་ཅིག་ང་བཅས་ཀྱིས་ཨ་ནི་ཞིང་ཆུ་ཁྱབ་སྟེ་ཡོད་ཟེར་ཞུ་ནི་སྦེ། ཏེ་ནཱ་ལས་ཕར་ལུ་དོ་རུང་ཡོདཔ་ཅིག་བརྒྱ་ཆ་70དེ་ཅིག་ང་བཅས་ཀྱིས་ཏེ་དམིགས་ཡུལ་འགྲུབ་དགོཔ་སྦེ་ཡོད། ཏེ་དེ་ག་ཅི་སྦེ་ཟེར་བ་ཅིན་ཞིང་ཆུ་འདི་ང་བཅས་ཀྱིས་ལས་འགུལ་བརྩམས་སྦེ་ལཱ་འབདཝ་ད་ལུ་གནམ་མེད་ས་མེད་ཨ་ནི་མ་དངུལ་སྦོམ་སྦེ་འགྱོ་ནི་གི་ཕྱག་ལཱ་ཨ་ནི་ལས་འགུལ་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་ང་བཅས་ར་གི་གཞུང་ལས་འབད་རུང་འདྲ་དེ་བཟུམ་སྦེ་ཏེ་གྲོགས་རམ་འབད་མི་གི་ལས་འགུལ་འདི་ཚུ་ལས་འབད་རུང་འདྲ་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ཨ་ནི་དཀའ་ངལ་འདི་ཡོད་ཟེར་ཞུ་ནི་སྦེ། ཏེ་ཨིན་དེ་ར་འབད་རུང་ང་བཅས་ནཱ་ལས་ཕར་ལུ་ཏེ་ང་བཅས་ཀྱི་གྲོགས་རམ་འབད་མི་གི་ཁོང་གི་ལས་འགུལ་ཚུ་དང་གཅིག་ཁར་ལོ་རྒྱུས་སླབ་སྟེ་ཏེ་ག་དེ་དྲག་དྲག་ད་ལྟོ་འཆར་གཞི་12པའི་ནང་ལུ་ཡང་ཞིང་ཆུ་གི་དཀའ་ངལ་སེལ་ནི་འདི་ཁག་ཆེ་ཏོག་ཏོ་ཅིག་སྦེ་ར་ཡོད། ཏེ་འཆར་གཞི་13པའི་ནང་ལུ་ཡང་ང་བཅས་ཀྱིས་ད་ལྟོ་འཆར་གཞི་བརྩམ་མི་ནང་ཡོད་མི་འདི་ཁར་ལུ་ཡང་ཏེ་ཞིང་ཆུ་གི་དཀའ་ངལ་སེལ་ནི་འདི་དེ་སྦེ་ར་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ཨ་ནི་རི་དྭགས་སེམས་ཅན་གྱི་ཁ་ལས་འབད་བ་ཅིན་ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་བལྟཝ་ད་ལུ་ཡོདཔ་ཅིག་ང་བཅས་ཀྱི་མི་སེར་འདི་ཚུ་གིས་ལོ་ལྟར་བཞིན་དུ་བརྒྱ་ཆ་25ལས་30གི་བར་ན་ལུ་ང་བཅས་ཀྱི་ལོ་ཐོག་འདི་ཚུ་སེམས་ཅན་གྱི་ཁ་ལུ་ཤོརཝ་མས་ལགས། ཏེ་ཨ་ནི་འབདཝ་ད་གནམ་མེད་ས་མེད་ཨ་ནི་གྱོང་གུད་སྦོམ་ཅིག་ཨིན་པས། དེ་ཨིནམ་ལས་བརྟེན་ཏེ་སྦེ་ང་བཅས་ཀྱིས་ཡོདཔ་ཅིག་ལོ་ངོ་བཅུ་ཕྲག་དེ་ཅིག་གི་ཧེ་མ་ལུ་ང་བཅས་ཀྱིས་ཨ་ནི་གློག་མེ་གི་ཐགཔ་བསྒོར་ནི་གི་ལས་འགུལ་བརྩམས་ཏེ་གིས་སྦེ་ཡོདཔ་ཅིག་ཧ་ལམ་ཁྱབ་སྟེ་ཡོད་ཟེར་ཞུ་ནི་སྦེ། ཏེ་དུས་ཅི་ལས་རོགས་གཞུང་གིས་ད་ ནོར་མལ་གྱི་ཐབས་ཀྱིས་ཏེ་སེམས་ཅན་ལ་ལུ་ཅིག་འགོ་མི་ཐུབ་པས་ཟེར་དེ་སྦེ་ང་བཅས་ཀྱིས་ངོས་འཛིན་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་ལུ་ང་བཅས་ཀྱིས་དུས་ཅི་གི་ལོ་ནང་ལུ་ལྕགས་ཨ་ནི་ང་བཅས་ཀྱི་ལྕགས་ཀྱི་རོ་ཨིང་སྐད་ནང་འབད་བ་ཅིན་ཅེན་ལིངཀ་ཕེན་སིང་ཟེར་སླབ་མས། ཏེ་ཨ་ནི་གཞུང་ལས་རོགས་མ་དངུལ་འབོར་ཆེ་ཏོག་ཏོ་སྦེ་གནང་སྟེ་ད་ལྟོ་ང་བཅས་ཀྱིས་མོ་བཏབ་བཟུམ་ཅིག་སྦེ་མ་དངུལ་འབད་བ་ཅིན་ཡོདཔ་ཅིག་འབུམ་ས་ཡ་180ལྷག་མ་ལྷག་ཅིག་ཐོབ་སྟེ་ཡོད་ལགས། དེ་གིས་ང་བཅས་ཀྱིས་ཀི་ལོ་མི་ཊར་གྱི་ཐད་ཁར་ལུ་རྩིས་རྐྱབ་པ་ཅིན་ཡོདཔ་ཅིག་ཀི་ལོ་མི་ཊར་115དེ་ཅིག་ལྷག་མ་ལྷག་ཅིག་ང་བཅས་ཀྱིས་ཨ་ནི་ཅེན་ལིངཀ་ཕེན་སིང་ཟེར་རྐྱབ་ནི་སྦེ་འཆར་གཞི་ཨ་ནི་སྦེ་བརྩམས་ཏེ་ཡོད། སོ་ཨ་ནི་གི་ཨ་ནི་ཚུ་གི་ལས་འགུལ་འདི་ང་བཅས་ཀྱིས་ལཱ་འབད་དེ་འགྱོ་བའི་སྒང་ལས་ཨ་ནི་དཀའ་ངལ་འདི་ཨ་ཙི་མར་ཕབ་འགྱོ་འོང་ཟེར་ཞུ་ནི་སྦེ། ལགས་ལགས། ད་ནཱ་ལུ་ར་ཅིག་དོགས་པ་ཨ་ནི་སེལ་ད་གེ་ལགས། ད་གློག་མེ་གི་ར་བ་གི་ཐད་ཁར་ལྷོདཔ་ད་ལུ་ཏེ་ཡོདཔ་ཅིག་ཧ་ལམ་ག་ཏེ་ཁྱབ་སོང་ནུག། ཨིན་དེ་འབད་ས་ཅིག་རུང་ད་ད་རེས་ནངས་པ་ཏེ་ད་མི་གི་ཁ་ལས་ཉན་ཏེ་ད་རུང་ཏེ་ད་གློག་མེ་ར་བ་གིས་འདི་ཏེ་སེམས་ཅན་ལ་ལུ་ཅིག་ཏེ་བཀག་ར་མི་ཚུགས་པས་ཟེར། ཏེ་དེ་གིས་གནམ་མེད་ས་མེད་ཅིག་ཕན་སྦོམ་སྦེ་ར་ཡང་ཐོགས་མ་ཚུགསཔ་བཟུམ་སྦེ་གསུངས་མི་འདུག། ཨ་ནི་སྦེ་འབདཝ་ད་ལུ་ཟད་འགྲོ་མ་ལྷོད་བཟུམ་ཅིག་ཏེ་ད་གློག་མེ་ར་བ་ལུ་བཏང་། གློག་མེ་ར་བ་གིས་ཧ་ལམ་ཅིག་ཁྱབ་ཚརཝ་ད་ལུ་ཏེ་ད་རུང་ར་དེ་ཚུ་སོར་ཏེ་གིས་སྦེ་ཏེ་ད་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ཏེ་ད་ལྕགས་ཀྱི་དྲ་མིག་བཟུམ་སྦེ་བསྒོར་ནི་གི་འཆར་གཞི་སྦེ་འབདཝ་ད་ལུ་ཧེ་མ་གློག་མེ་ར་བ་བཙུགས་པའི་གི་སྐབས་ལུ་ཞིབ་འཚོལ་དང་དེ་བཟུམ་ཅིག་ལེགས་ཤོམ་ཅིག་མ་གཟིགསཔ་བཟུམ་ཅིག་སྦེ་ཚོར་ནི་གི་གནས་མི་འདུག། ཨ་ནི་གི་སྐོར་ལས་དོགས་པ་ཅིག་སེལ་གནང་ལགས། ལགས། མ་པ་ཨ་ནི་ཞིབ་འཚོལ་མ་འབད་དེ་མེན་ལགས། རོགས་གཞན་མི་རྒྱལ་ཁབ་ཕྱི་ཁ་ལས་འབད་བ་ཅིན་འདི་ཏེ་ལེགས་ཤོམ་སྦེ་ར་ཕན་ཐོགས་པས་ཟེར་ཞུ་ནི་སྦེ། ལགས། གཅིག་འདི་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་གློག་མེ་གི་ར་བ་འདི་གིས་ཕན་མ་ཐོགས་མི་གི་རྒྱུ་མཚན་ངོ་མ་ར་ང་བཅས་ར་མར་སོ་ནམ་གྱི་ལཱ་འབད་མི་འདི་ཚུ་གིས་གློག་མེ་གི་ར་བ་འདི་ལེགས་ཤོམ་སྦེ་བདག་འཛིན་མ་འབད་བའི་གི་ཨ་ནི་ཅིག་མས་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་གློག་མེ་ར་བ་འདི་ད་ཁྱིམ་གུང་པ་ཡོད་རིགས་ཡོད་ཚད་ལུ་རང་རྐྱང་གི་ཐོག་ལས་སྦེ་ང་བཅས་ཀྱིས་ར་བ་བསྒོར་ཏེ་བྱིན་མི་ཚུགས་པས། ཏེ་ང་བཅས་ལས་འགུལ་འདི་མར་ལུ་བརྩམས་ཏེ་གིས་སྦེ་མར་ལག་ལེན་འཐབ་ད་ལུ་ཏེ་ཀོ་མིའུ་ནི་ཊི་ཕེན་སིང་ཨ་ནི་ཁོང་སྡེ་ཚན་སྡེ་ཚན་སྦེ་བཟོ་བྱིན་དོ་ལགས། ཏེ་ཨ་ནི་འབདཝ་ད་ཁོང་ར་སྡེ་ཚན་ནང་ལུ་ཁེན་མ་འཆམ། ཏེ་ཨ་ནི་གློག་མེ་གི་ར་བ་འདི་ལེགས་ཤོམ་སྦེ་བདག་འཛིན་འབད་དགོ་པས། དུས་ཚོད་དུས་ཚོད་ནང་ལུ་ཁོང་ཕར་ལས་རྩྭ་སྐྱེ་མི་འདི་ཚུ་བཏོག། དེ་ལས་དུས་ཚོད་དུས་ཚོད་ནང་ལུ་ཏེ་ཡར་ལས་ཕར་གྱི་གློག་མེ་གི་ཨ་ནི་ཐགཔ་འདི་ཚུ་ལེགས་ཤོམ་སྦེ་ཡོད་ག་མེད་ག་བལྟ་དགོ་པའི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་ཁོང་གི་ཁ་ཐུག་ལས་ཨ་ནི་ཅིག་ཏེ་ཁེན་འཆམ་མ་ཚུགས་པར་ལེགས་ཤོམ་སྦེ་མ་འགྱོ་ནི་འདི་གིས་ད་ལྟོ་ཏེ་ཨ་ཙི་ཨ་ནི་ལྷན་ཐབས་ཤོར་མི་འདི་ཨ་ནི་སྦེ་ཨིན་ཟེར་ཞུ་ནི། ལགས་ལགས་ལགས། ད་ཅིག་ནཱ་ལས་འགོ་དཔོན་ལུ་ད་ང་བཅས་ར་ག་ར་གིས་མཁྱེན་ལགས། ཏེ་ད་ལོ་གཅིག་གི་ཧེ་མ་ལུ་ཏེ་ནད་ཡམས་འདི་ཐོན་སྦེ་འབདཝ་ད་ལུ་ནང་འཁོད་ཀྱི་ཏེ་ཚོད་བསྲེ་ལང་མ་ཚུགས་པའི་གི་དཀའ་ངལ་ག་དེ་ཅིག་ཐོན་ཡི་ག། ཏེ་ཕྱི་ཁ་ལས་ནང་འདྲེན་འདི་ཏེ་འབད་ནི་ནང་ལུ་ཏེ་གདོང་ལེན་ག་དེ་སྦེ་ཐོན་ཡི་ག། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ནད་ཡམས་འདི་ཚུ་གི་ཉམས་མྱོང་དང་བསྟུན་ཏེ་གིས་སྦེ་འབད་ཞིནམ་ད་ལུ་ཏེ་ད་རེས་དེ་གི་གདོང་ལེན་བཟུམ་ཅིག་སྦེ་དེ་གི་ཐབས་ལམ་ནང་ལུ་ཏེ་ང་བཅས་ར་ནང་འཁོད་ཀྱི་ཏེ་ཐོན་སྐྱེད་ཡར་དྲག་གཏང་ནི་གི་ནང་ལུ་ཏེ་འཆར་གཞི་དང་ཏེ་ལཱ་ག་དེ་སྦེ་ར་འབད་དོ་ག་ཨ་ནི་ཅིག་ལགས། ལགས། ད་ང་བཅས་ཀྱི་ནཱ་གིས་གསུངས་དོ་བཟུམ་སྦེ་ཨ་ནི་ནད་ཡམས་ཀྱིས་སྦེ་ད་ཡོན་ཏན་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་ར་སོ་ནམ་ཐོན་ཁུངས་ཚུ་ག་ར་ཕྱི་ཁ་ལས་རེ་སྟེ་སྦེ་སྡོད་པ་ཅིན་ཏེ་དཀའ་ངལ་ནད་ཡམས་ཀྱི་སྐབས་ལུ་ག་དེ་སྦེ་ཐོན་ཡི་ག་ཏེ་མི་སེར་ག་ར་མཁྱེན། ད་ད་ཅི་ང་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱིས་ཐོན་ཤུགས་ཡར་རྒྱས་གཏང་ནི་གི་དོན་ལུ་རྩ་བ་ར་གཅིག་འདི་ང་བཅས་ཚོང་འབྲེལ་སྒྲིག་དགོ་པས་པ་ལགས། ལགས། ཏེ་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་མི་སེར་གྱིས་སྤྲོ་བ་སྐྱེ་བཏུབ་པས་ཞུ་ནི་ལགས། ཏེ་ཨ་ནི་ཚོང་འབྲེལ་འདི་ང་བཅས་ཀྱིས་ད་ལེགས་ཤོམ་འགྱོ་ནི་གི་དོན་ལུ་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་ཨ་ནི་ཁག་ཆེ་ཤོས་ང་བཅས་ཀྱི་དང་པ་ལུ་ཨ་ནི་མཛོད་ཁང་ཚུ་ཨིན་མས་ལགས། ལགས། ཏེ་གཉིས་པ་ལུ་ད་ང་བཅས་ཀྱི་ཨ་ནི་ཕྱིར་ཚོང་འབད་ནི་གི་ཨེགསི་པོརཊ་ཕེ་སི་ལི་ཊི་སེན་ཊར་ལོ། དེ་ལས་པེག་ཧའུསི་ལོ། དེ་ལས་ད་ང་བཅས་ཀྱི་ཅིག་ཨ་ནི་བར་ན་ང་བཅས་ཀྱི་ཨ་ནི་ཊེ་ཌརསི་སྨོ་ལགས། ཚོང་རྐྱབ་མི་ཨ་ནི་ཚུ་ག་ར་སྒྲིང་སྒྲིང་། དེ་ལས་ཨ་ནི་འབདཝ་ད་ལུ་ད་ཅིག་ང་བཅས་ཀྱི་ཚོང་གི་པ་རའིསི་གི་སྨོ་ལགས། ཨ་ནི་གོང་ཚད་ཀྱི་ཏེ་བྱ་ཐབས་མ་བདེ་བའི་གི་ཨ་ནི་གནས་ཚུལ་ལེ་ཤ་ཐོན་མས། ད་འདི་ཚུ་ཡང་ཏེ་ང་བཅས་ཀྱི་ཁྲིམས་ཀྱི་ཐོག་ལས་སྦེ་ཨ་ནི་དབང་ཚད་དང་འདི་ཚུ་ཏེ་ག་ནི་ཡང་མིན་འདུག། ཨིན་དེ་ར་འབད་རུང་ད་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ང་བཅས་ཀྱི་བྱ་ཐབས་གནས་སྐབས་གསརཔ་བཏོན་ཏེ་སྦེ་ཨ་ནི་ཨ་ཙི་ཕྱག་ཞུ་དོ་ཟེར་ཞུ་ནི་ལགས། ད་དཔྱེ་སྦེ་ཞུ་བ་ཅིན་ང་བཅས་ཀྱི་ཨ་ནི་ང་བཅས་ཀྱི་ད་བར་ན་ཚོང་རྐྱབ་མི་ཚུ་ང་བཅས་ཀྱིས་འབད་བ་ཅིན་ཨེག་རི་གེ་ཊརསི་སླབ་ཨིན། ལགས། ད་ཨ་ནི་ཨེག་རི་གེ་ཊརསི་ཚུ་ཏེ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་འབད་ཞིནམ་ལས་དེ་ལས་ཨ་ནི་ཚོང་འབྲེལ་གྱི་གོང་ཚུ་ཨ་ཙི་མར་ཕབ་ནི་གི་ཨ་ནི་བཟུམ་གྱི་ཐབས་ཤེས། ཏེ་དེ་ལས་ཕྱི་ཁ་ལས་ད་ང་བཅས་ཀྱིས་ནང་འདྲེན་འབད་མི་འདི་ཏེ་དུས་རྟག་བུ་ར་མང་ཤོས་མི་སེར་མང་ཤོས་ཅིག་གིས་འབད་རུང་ང་བཅས་ནཱ་འཕྲལ་འཕྲལ་ར་ད་ཨ་ནི་ཚུ་བན་རྐྱབ་དགོ་པས་ཟེར་བའི་ཨ་ནི་ཚུ་ཐོན་མས། ཏེ་འདི་ཚུ་ང་བཅས་ཀྱི་ཚོང་གི་ལམ་ལུགས་ང་བཅས་རའི་རྒྱལ་ཁབ་ཀྱི་ཨ་ནི་ད་དཔྱེ་འབད་བ་ཅིན་མར་ཨིན་ཌི་ཡ་དང་ང་བཅས་འབྲུག་རྒྱལ་ཁབ་ཀྱི་ཨ་ནི་ཕི་རི་ཊེ་རེཌ་ཀྱི་ཨ་ནི་ཚུ་དང་ འཁྲིལཝ་ད་ལུ་ཏེ་འཕྲལ་འཕྲལ་ཨ་ནི་ང་བཅས་ཀྱིས་ཨ་ནི་ནང་འདྲེན་བན་རྐྱབ་བན་ག་ཅི་ལོ་བཀག་དམ་འབད་ནི་ཨ་ནི་ཚུ་བྱ་ཐབས་མ་བདེཝ་ཡོད་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱིས་ད་ཅི་ནཱ་ངེའི་ཆ་རོགས་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་སོ་ནམ་ཐོན་ཤུགས་ཚུ་རིག་པ་གསརཔ་གི་ཐོག་ཁ་ལས་སྦེ་ཏེ་ཚོང་འབྲེལ་ལེགས་ཤོམ་སྦེ་ཨ་ནི་སྦེ་ཨ་ནི་གི་ཐོག་ལས་སྦེ་ཏེ་ང་བཅས་ཀྱིས་གཞན་ཐབས་ཤེས་མིན་འདུག་ཟེར་ཞུ་ནི། ད་ལྟོ་ནཱ་གིས་གསུངས་ཏེ་ཏེ་ད་ང་བཅས་ར་སླབ་ནི་འདི་ཏེ་ད་ནང་འཁོད་ལས་ཐོན་པའི་གི་ཏེ་ཚོད་བསྲེ་གི་རིགས་འབད་རུང་ནང་འཁོད་ལས་ཐོན་པའི་གི་ཐོན་སྐྱེད་འདི་ཚུ་ཏེ་ཡར་དྲག་གཏང་དགོ་ཟེར། ཏེ་ཁྲོམ་ཁ་ལས་ཕར་འབད་དེ་འབད་ས་ཅིག་རུང་ཏེ་བཙོང་དགོ་ཟེར། ཉོ་མི་གིས་དེ་ལུ་དང་འདོད་བསྐྱེད་དེ་འབད་ཞིནམ་ད་ལུ་ཏེ་དེ་ཚུ་ལུ་ཉོ་དགོ་ཟེར། དེ་འབདཝ་ད་ལུ་ཏེ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ད་གོང་ཚད་ཀྱི་ཐད་ཁར་འབད་བ་ཅིན་ཏེ་ནང་འདྲེན་འབད་མི་འདི་དང་ང་བཅས་ར་ནང་འཁོད་ལས་ཐོན་ཏེ་གི་སྦེ་བཙོང་མི་འདི་གཉིས་ཀྱི་བར་ན་ལུ་ཏེ་ཁྱད་པར་ཏེ་ཧ་ལམ་ཅིག་ཆགས་སྦེ་འབདཝ་ད་ལུ་ཏེ་དེ་ཚུ་གི་ཁྱད་པར་འདི་ད་ཏེ་གོང་ཚད་ཀྱི་ཐད་ཁར་ལུ་ཏེ་བཟོ་སྟེ་གི་སྦེ་ཏེ་ཐབས་ལམ་ཅིག་མེདཔ་སྦེ་ནཱ་གིས་དེ་སྦེ་ར་གསུངས་ཏེ་ཏེ་དེ་ཚུ་ནཱ་ལས་ཕར་ཏེ་ད་ཐབས་ལམ་སྟོན་ནི་ཟེར་ར་ལུས་ཏེ་གི་སྦེ་ཏེ་ཨ་ནི་སྦེ་ར་ལུས་ནི་བཟུམ་སྦེ་མི་གཟིགས་པས་ག་ལགས། ཐབས་ལམ་སེལ་ཚུགས་ནི་བཟུམ་སྦེ་མཐོངམ་ག་ལགས། ད་ཐབས་ལམ་ང་བཅས་ཀྱིས་བརྒྱ་ཆ་100་སྦེ་ཨ་ནི་སྦེ་སེལ་ཚུགས་ཟེར་འདི་ང་བཅས་ཀྱིས་ད་ཞུ་ཐབས་མིན་འདུག་ཞུ་ནི་ལགས། ཏེ་ང་བཅས་ཀྱིས་ནཱ་ད་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ཚོང་གི་ལམ་ལུགས་འདི་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ད་ཨིང་སྐད་ནང་ཞུ་བ་ཅིན་ཕི་རི་མར་ཀེཊ་སབ་ལའི་ཟེར་སྨོ་ལགས། ཏེ་འདི་ནང་ལུ་ཚོང་གོང་ཡར་སེང་ལོ་གོང་མར་ཕབ་ལོ་ཟེར་ཨ་ནི་གཞུང་གི་ཁྲིམས་ཀྱི་ཐོག་ཁ་ལས་འདི་མེད་ཟེར་ཞུ་ནི་ལགས། ད་ང་བཅས་སབ་ལའི་ཌི་མེནཌ་གི་ཁ་ཐུག་ལས་ད་ཨ་ནི་འབད་བའི་སྒང་ལས་ད་ང་བཅས་ཀྱིས་ཚོང་འཕྲལ་འཕྲལ་ང་བཅས་ཀྱི་སོ་ནམ་གྱི་ཐོན་སྐྱེད་ཚུ་གོང་ཡར་འཛེག་ནི་ཡོད་ཟེར་ཞུ་ནི་ལགས། ད་ཨ་ནི་འཛེགཔ་ད་ལུ་ཏེ་འདི་འཕྲོ་ལས་ང་བཅས་ཀྱིས་བར་ན་འཛུལ་མར་ཕབ་ཨ་ནི་འབདཝ་ད་ལུ་འདི་སྟབས་ཨ་ནི་སཱས་ཊེ་ནེ་བཱལ་ག་ཅི་ལོ་ཡུན་བརྟན་སྦེ་འདི་གནས་མི་ཚུགས་ཟེར་ཞུ་ནི་ལགས། ད་འདི་ཨ་ནི་ཚོང་འདི་ཡར་ང་བཅས་གོང་ཡར་འཛེག་པའི་སྒང་ལས་ཏེ་འདི་ནང་ལུ་སྤྲོ་བ་སྐྱེ་མི་མངམ་ཐོན་འོང་། སྤྲོ་བ་སྐྱེ་མི་མངམ་ཐོནམ་ད་ལུ་དེ་ལས་ང་བཅས་ཀྱི་ཨ་ནི་ཁྲོམ་ཁ་ལུ་ཨ་ནི་སབ་ལའི་སྨོ་ལགས། འདི་ག་ཅི་ལོ་ཐོན་ཁུངས་མངམ་སྦེ་ཐོན་འོང་ལགས། ཨ་ནི་ཐོནམ་ད་ལུ་གོང་མར་བབས་འགྱོ་འོང་། ད་ཨ་ནི་གནས་སྟངས་ཨ་ནི་ལུ་བཞག་སྟེ་སྦེ་ཏེ་འདི་དེ་སྦེ་ར་ད་ལྟོ་དེ་སྦེ་ར་སྡོད་འོང་ཟེར་ཞུ་ནི་ལགས། གཙོ་བོ་ར་ཐོན་ཤུགས་འདི་ཡར་དྲག་གཏང་དགོ་སྨོ་ལགས། ད་ང་བཅས་ཀྱི་ཕར་ནང་འདྲེན་གྱི་ཐོན་ཁུངས་ཚུ་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་གོང་ཚད་འདི་ང་བཅས་ཀྱིས་འགྲན་བསྡུར་འབད་མི་ཚུགས། དེ་འབདཝ་ད་ལུ་ད་ང་བཅས་ཀྱིས་ད་ཅི་ནཱ་ཆ་རོགས་ཀྱིས་ཞུ་དེ་ང་བཅས་ཀྱི་ཐོན་ཤུགས་ཡར་རྒྱས་དང་དེ་ལས་རིག་པ་གསརཔ་གི་ཐོག་ཁ་ལས་ཏེ་དེ་ལས་ང་བཅས་ཀྱི་ད་གོང་ཚད་མར་ཕབ་ནི་གི་ཐབས་ཤེས་གཞན་འདི་དགོ་པས་ལགས། ཨ་ནི་ཚུ་ང་བཅས་ཀྱིས་ཨ་ནི་ནང་ད་ལྟོ་ཞུ་ནི་ལགས། དེ་འབད་བ་ཅིན་ང་བཅས་ཨ་ནི་ཨེག་རི་གེ་ཊརསི་ཨ་ནི་ཚུ་ང་བཅས་ཀྱིས་ད་ཅི་ཁོང་ཨ་ནི་སྤྱིར་བསྡོམས་ཀྱི་ཐོག་ལས་སྨོ་ལགས། ཚོང་རང་རྐྱང་རྐྱབ་ནི་མེན་པར་ཁ་བསྡོམས་ཏེ་སྦེ་དེ་ལས་ཨ་ནི་ང་བཅས་ཀྱི་ཊཱནསི་པོར་ཊེ་ཤཱན་ཀོསཊ་སྨོ་ལགས། ཨ་ནི་བརྒྱུད་འདྲེན་གྱི་གླ་ཚུ་མར་ཕབ། ཨ་ནི་འབདཝ་ད་ཁྲོམ་ཁ་ལུ་ཚོང་མར་གོང་བབས་འགྱོ་འོང་ཟེར་ཞུ་ནི་ལགས། སོ་ཨ་ནི་གི་ཐོག་ལས་ཨིན་ཞུ་ནི། ལགས་བཀའ་དྲིན་ཆེ་ལགས། ད་ནཱ་ཅིག་ད་ཅི་ནཱ་ལས་ཞུ་དེ་ཏེ་ད་ང་བཅས་ར་རྒྱལ་ཁབ་ཀྱི་ཡར་རྒྱས་འགྱོ་བ་དང་བསྟུན་ཏེ་གི་སྦེ་གློག་དང་རིག་པ་འཕྲུལ་ཆས་ལས་བརྟེན་ཏེ་གི་སྦེ་ཏེ་ད་ཧེ་མ་བྱ་མ་ཚུགས་པའི་གི་ས་གོ་ནང་ལས་ཕར་ཡང་ཏེ་ད་རེས་བྱ་ཚུགས་ཚུགསཔ་སྦེ་ཏེ་གནམ་མེད་ས་མེད་སྐལ་བ་དང་ལྡན་པས། ཏེ་ཨ་ནི་གི་དཔེ་དྲངས་ཏེ་གི་སྦེ་འབད་ཞིནམ་ད་ལུ་ང་བཅས་ར་གནམ་དགུན་ལུ་ཡང་ཏེ་ད་ང་བཅས་དགུན་ཨ་ནེམ་ཅིག་ལས་ཏེ་ད་ཚོད་བསྲེ་གི་རིགས་འདི་ཚུ་ཏེ་ག་ཡང་ཏེ་མ་ཐོན་པར་འགྱོཝ་ཨིན་པས། ཨ་ནི་ཚུ་ཡང་ཏེ་ད་བྱ་དགོཔ་མེད་པར་ཏེ་ཐོན་ནི་གི་ནང་ལུ་ཏེ་བཟོ་ཚུགས་པའི་གི་ཐབས་ལམ་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས་བཀའ་དྲིན་ཆེ། ད་མ་པ་ཨ་ནི་ག་ར་གིས་མཁྱེན་ས་ཨིན། ང་བཅས་ཀྱི་ད་རེས་ནངས་པ་ང་བཅས་ཀྱིས་ལག་ལེན་འཐབ་སྟེ་ཡོད་པའི་གི་རིག་པ་གསརཔ་འདི་གཙོ་བོ་ར་ང་བཅས་ཀྱི་ཨ་ནི་ཨིང་སྐད་ནང་འབད་བ་ཅིན་གི་རིན་ཧའུསི་ཟེར་སླབ་མས། ཏེ་ང་བཅས་ར་རྫོང་ཁ་ནང་འབད་བ་ཅིན་ཏེ་ཆུ་ཤོག་གི་འགྱིབ་ཤོག་གི་ཁྱིམ་ཨ་ནི་འདི་གུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་ཆུ་ཤོག་གི་ཁྱིམ་ནང་ལུ་ལཱ་འབད་ནི་གི་ཚོད་བསྲེ་གི་ལཱ་འཛིན་སྐྱོང་གི་ལཱ་འབད་ནི་འདི་ཡོདཔ་ཅིག་གནམ་ལོ་2014ནང་ཕར་ང་བཅས་ར་གི་ནཱ་རྒྱལ་ཁབ་ནང་ལུ་རུ་པི་གི་མ་ལང་མི་གི་དཀའ་ངལ་ཐོན་མི་ནང་ལས་ང་བཅས་ཀྱིས་འགོ་བཙུགས་ཡི་ལགས། ཏེ་ད་ལྟོ་འབད་བ་ཅིན་ཡོདཔ་ཅིག་ད་ཆུ་ཤོག་གི་ཁྱིམ་སྟོང་ཕྲག་སྟོང་ཕྲག་སྦེ་ང་བཅས་ཀྱིས་བཀྲམ་སྤེལ་འབད་དེ་ཡོད། དུས་ཅི་གི་འཆར་ལོ་ནང་འབད་བ་ཅིན་ང་བཅས་ཀྱིས་མ་དངུལ་ས་ཡ་50དེ་ཅིག་གི་ཚད་དེ་ཅིག་གི་ལང་མི་གི་ཆུ་ཤོག་གི་ཁྱིམ་2500ང་བཅས་ཀྱིས་བཀྲམ་སྤེལ་འབད་དེ་ཡོད། ཨ་ནི་གུ་ར་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ང་བཅས་ར་གི་གནམ་དགུན་གྱི་དུས་ཚོད་ལུ་ཚོད་བསྲེ་འདི་ཚུ་ལངམ་སྦེ་སྟོན་ནི་གི་དོན། ཏེ་གཞན་ཨ་ནི་ལས་ལྷག་སྟེ་གི་ཏེ་ཐབས་ཤེས་ད་ཅི་འདི་མ་པ་ཞིབ་འཚོལ་གྱི་ཐོག་ལས་སྦེ་ང་བཅས་ར་གི་ཚོད་བསྲེ་གི་རིགས་ཧམ་པ་མ་འདྲཝ་འདི་ཚུ་ཏེ་གནམ་དགུན་གྱི་འཚོ་བཏུབ་པའི་གི་ཚོད་བསྲེ་གི་ཧམ་པ་གི་རིགས་འདི་ཚུ་སྟོན་ནི་གི་ཏེ་ང་བཅས་ཀྱིས་བརྩོན་ཤུགས་བསྐྱེད་དོ། དེ་འབདཝ་ད་ཏེ་ཨ་ཙི་དུས་ཡུན་འགོརཝ་མས་པ་ལགས། ང་བཅས་ཀྱིས་ལོ་གཅིག་དང་གཉིས་ནང་ལུ་ཚོད་བསྲེ་གི་རིགས་འདི་ཚུ་དེ་སྦེ་སྟོན་མི་ཚུགས་ལགས། ཡོདཔ་ཅིག་ལོ་བཞི་ལྔ་དེ་ཅིག་ང་བཅས་ཞིབ་འཚོལ་ལེགས་ཤོམ་སྦེ་འབད། ཏེ་ཨ་ནི་འདི་ཐད་རི་བ་རི་ང་བཅས་ཀྱིས་གནམ་དགུན་ལུ་ལེགས་ཤོམ་སྦེ་འཚོ་བཏུབ་པས་ཟེར་ཞིབ་འཚོལ་འབད་ནི་འདི་ཨ་ནི་དུས་ཚོད་འགོརཝ་མས་པ། ཏེ་ད་རེས་ཀྱི་ཐད་ཁར་ལུ་འབད་བ་ཅིན་ལྷག་པར་ཨ་ནི་ ཐད་ཀར་དུ་ང་བཅས་ཀྱི་ཆུ་ཤོག་ཁྱིམ་འདི་གུ་ར་ལགས། སེམས་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན། ལགས་ལགས། ད་ནཱ་བུ་གིས་ཏེ་ད་ད་རེས་ཀྱི་འཆར་གཞི་དང་བསྟུན་ཏེ་གིས་སྦེ་ཆུ་ཤོག་གི་ཁྱིམ་འབད་བ་ཅིན་ཏེ་2500དེ་ཅིག་ཨ་ནི་སྦེ་བཀྲམ་སྤེལ་འབད་དེ་གིས་སྦེ་འདུག། ད་དེ་བཀྲམ་སྤེལ་འབད་བ་ཧ་ཚད་ཅིག་མིན་ནུག། ཏེ་བཀྲམ་སྤེལ་འབདཝ་ད་གཅིག་ཁར་ལུ་ཏེ་འབད་ཚར་བའི་གི་ཤུལ་ལུ་དེ་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་ཅིག་ག་དེ་སྦེ་ཐོབ་སྟེ་གིས་སྦེ་འདུག་ག། ཐོན་སྐྱེད་ནང་ལུ་ཡར་དྲག་ཅིག་ག་དེ་སྦེ་བཏང་ཚུགས་ཏེ་གིས་སྦེ་འདུག་ག། ཨ་ནི་ཅིག་ཞིབ་འཚོལ་གནང་ཡི་ག་ཟེར་ལགས། ལགས། ད་ཐོན་སྐྱེད་འདི་ཡོད་ལགས། ད་དཔྱེ་སྦེ་བཞག་པ་ཅིན་ང་བཅས་ཀྱི་རླངས་བེན་ཌར་ཨིན་པས། ལགས། རླངས་བེན་ཌར་ང་བཅས་ཀྱི་ཕྱི་ཁ་ནང་ལུ་ཕྱི་ཁ་གི་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ད་ང་བཅས་ཀྱི་ཆུ་ཤོག་གི་ཁྱིམ་ད་ལྟོ་ང་བཅས་བཀྲམ་མི་འདི་ཚུ་མང་ཤོས་ར་ཚད་འབད་བ་ཅིན་མི་ཊར་100དེ་ཅིག་གི་ཨ་ནི་སྦེ་ཡོད་པས་ལགས། ང་བཅས་ཀྱི་20 by5 meter square གི་གིརིན་ཧའུསི་འདི་སཔ་ལའི་འབད་དེ་ཡོད་པས། ཨ་ནཱ་ལུ་ང་བཅས་ཀྱིས་ཕྱི་ཁ་ལས་སྦེ་རླངས་བེན་ཌར་བཏོནམ་འདྲཝ་ཅིག་འབད་བ་ཅིན་ཀེ་ཇི་200 300དེ་ཅིག་ལས་བརྒལ་ཐོནམ་མས། ལགས། ཏེ་ང་བཅས་ར་གི་ཆུ་ཤོག་ཁྱིམ་གྱི་ནང་ཁོག་ནང་སྦེ་བཙུགས་ཏེ་གིས་སྦེ་བཏོནམ་འདྲཝ་ཅིག་འབད་བ་ཅིན་ཀེ་ཇི་ཡར་མཐོ་བ་ཅིན་སྟོང་ཕྲག་ལྷགཔ་སྦེ་ཐོན་ནི་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་ནང་ལུ་འབདཝ་ད་ཐོན་ཤུགས་འདི་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། ལགས་ལགས། ད་ནཱ་ལུ་ཅིག་ད་གནམ་ལོ་2021གི་ཏེ་ཚོང་འབྲེལ་གྱི་ཐོ་ཅིག་དང་འཁྲིལ་བ་ཅིན་ཏེ་ལོ་གཅིག་ནང་ལུ་ཏེ་ད་ཆུམ་རྐྱངམ་ཅིག་གིས་ར་ཏེ་ནང་འདྲེན་འབད་བ་གིས་མེ་ཊིག་ཊོན་སྟོང་ཕྲག་50དེ་ཅིག་ལྷགཔ་ཅིག་ང་བཅས་འབྲུག་རྒྱལ་ཁབ་ཀྱིས་ཏེ་ནང་འདྲེན་འབད་དེ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་གཞན་མི་གིས་ད་འཕྲུལ་ཆས་ཏེ་འཕྲུལ་གྱི་རིགས་བཟོ་ནི་བཅའ་ནི་འདི་ཏེ་ད་མནོ་བསམ་བཏང་དགོཔ་མིན་འདུག། ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་ཏེ་ཐ་ན་ཆུམ་ཅིག་ར་རང་གིས་རང་ལངམ་སྦེ་བཏོན་མ་ཚུགས་ནི་འདྲས་ཟེར་བའི་གི་ཏེ་དོགས་པ་དང་ཚ་གྱང་ལངམ་ཨིན་པས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་ཡང་ཨ་ནི་ད་ནང་འདྲེན་འབད་མ་དགོཔ་སྦེ་བཏོན་ཚུགས་པའི་གི་ས་གོ་ཅིག་ག་དེ་སྦེ་གཟིགས་དོ་ག་ཨ་ནི་ཅིག་ལགས། ལགས་སོ། ད་ནཱ་གིས་གསུངས་བཟུམ་སྦེ་ཏེ་ནང་འདྲེན་འབད་ར་མ་དགོ་པར་ང་བཅས་ར་ནཱ་ལས་རྒྱལ་ཁབ་ནང་ལས་ཐོན་ནི་འདི་ཏེ་དུམ་གྲ་ཅིག་འདི་དཀའ་ངལ་འོང་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་ཕེཀ་ཊརསི་སླབ་མས་སྨོ་ལགས། ལགས། ཏེ་འདི་ནང་ལུ་གནས་སྟངས་མ་འདྲཝ་ད་གནས་སྟངས་ལེ་ཤ་མཁྱེན་འཆམ་དགོ་པས་ཟེར་ཞུ་ནི་ལགས། ཨ་ནི་མཁྱེན་ཚུགས་དགོ་པས་ལགས། ད་ཨ་ནི་བཟུམ་གྱི་ཕྱི་ཁ་ལས་ནང་འདྲེན་འབད་ར་མ་དགོ་པར་ཏེ་ང་བཅས་ར་རྒྱལ་ཁབ་ནང་ལས་ཐོན་ཚུགས་དགོ་པ་ཅིན། ལགས། ད་དཔྱེ་འབད་བ་ཅིན་ནཱ་ཆུམ་བཟུམ་ཅིག་སྦེ་ཆུམ་སྦེ་བཞག་སྟེ་འབད་བ་ཅིན་ད་ང་བཅས་ཀྱི་ནཱ་ལུ་ང་བཅས་ནཱ་ལུ་ད་དང་པ་ལུ་ནགས་ཚལ་དྭངས་གསལ་འཐབ་དགོ་པས། ལགས། འདི་ནང་ལུ་སྨོ་ལགས། ད་ང་བཅས་ཀྱི་བརྒྱ་ཆ་60འདི་ནགས་ཚལ་བཞག་དགོ་པས་ཨིན་མས། ཏེ་གཉིས་པ་ལུ་དེ་ལས་ང་གིས་ད་ང་བཅས་ཀྱི་ཁྲོམ་ཚུ་མང་ཤོས་ཅིག་ད་རེས་ནངས་པ་གནས་སྟངས་ང་བཅས་ར་གིས་ལེགས་ཤོམ་སྦེ་མཇལ་ཏེ་འབད་བ་ཅིན་ཏེ་ཁྲོམ་ཚུ་ག་ར་ང་བཅས་བྱ་ཚུགས་སའི་གི་ས་ཁོངས་ནང་ལས་ཕར་ཏེ་ཨ་ནི་སྦེ་འགྱོ་དོ། ད་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ཀྱིས་ཨ་ནི་ནང་འདྲེན་འབད་ར་མ་དགོ་པར་འདི་ཏེ་ཨིན་ཅི་མིན་ཅི་ཏེ་ནང་འདྲེན་ནཱ་ལས་ར་ཐོན་ཏེ་སྦེ་ཁེ་ཕན་ཡོད་ཟེར་ཏེ་ང་བཅས་ཀྱིས་ཞུ་མི་ཚུགས་ཟེར་ཞུ་ནི། ལགས། ག་ཅི་ཟེར་བ་ཅིན་འདི་ནང་ལུ་ད་ང་བཅས་ནཱ་ཨིང་སྐད་ནང་ཞུ་བ་ཅིན་ཨ་ནི་ཀམ་པེ་རེ་ཊིབ་ཨེཌ་ཝན་ཊེཇ་ཟེར། ལགས། ད་ཕྱི་ཁ་ལས་ཁེ་ཐོག་ཏུ་ཐོབ་སྟེ་འབད་བ་ཅིན་འདི་ནང་འདྲེན་འབད་དེ་ང་བཅས་ར་ཅ་ལ་ཨ་ནི་ལཱ་སོ་སོ་འབད་ནི་གི་གོ་སྐབས་ཡང་འདུག་པ་ལགས། ད་ཨ་ནི་ཚུ་འབད་སྒང་ལས་ཏེ་བརྒྱ་ཆ་100འདི་ལཱ་ཁག་འོང་ཨིན་རུང་ཏེ་ད་རེས་ནངས་པ་ང་བཅས་ནཱ་ད་ལྟོ་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ། ལགས། ད་ང་བཅས་ར་ཨ་ནི་ཐ་ན་དང་ཕུ་འབད་བ་ཅིན་གནམ་དགུན་ཚོད་ཟེར་དཀོན་དྲགས་ཨིན། ལགས། ཏེ་ད་རེས་ནངས་པ་ཡར་ཡར་ཨ་ནི་ད་ང་བཅས་ཀྱི་སབ་ཕི་ཤེན་སི་ཡར་འཛེགས་ཏེ་འགྱོ་དོ། ཏེ་ཨ་ནི་བཟུམ་སྦེ་ད་བྱ་གི་ཨ་ནི་ང་བཅས་བྱ་ཨ་ནི་ནང་འདྲེན་འབད་མ་དགོ་པའི་ཐབས་ཤེས་ཅིག་འདི་ད་འཕྲུལ་ཆས་དང་ལགས། ད་རིག་པ་གསརཔ་གི་ཐོག་ལས་ཨ་ནི་སྦེ་མ་པ་གོང་འཕེལ་འདི་འགྱོ་དོ། ད་ཨིན་རུང་ད་ང་བཅས་ཀྱིས་བརྒྱ་ཆ་100ནང་འདྲེན་འབད་མ་དགོ་པར་ཨ་ནི་འདི་ག་དེ་སྦེ་སྒྲུབ་ཚུགས་ག་ཟེར་བའི་གི་ཨ་ཙི་ཅིག་ཏེ་ང་བཅས་ར་ཡང་དོགས་པ་ཡོད་ཟེར་ཞུ་ནི། ལགས་ལགས། ད་ཅི་ད་ནཱ་ལུ་ད་ང་བཅས་ད་སོ་ནམ་གྱི་ཐོན་སྐྱེད་ཟེར་ཏེ་ནཱ་དེ་སྦེ་ཞུ་བ་འབདཝ་ད་ལུ་སོ་ནམ་གྱི་ནང་ལུ་ཅིག་ད་སྒོ་ནོར་གྱི་ཐོན་ཁུངས་འདི་ཚུདཔ་ཨིན་པས། ཨ་ནི་འབདཝ་ད་ལུ་སྒོ་ནོར་གྱི་ཁ་ཐུག་འབད་བ་ཅིན་སྒོ་ནོར་གྱི་ཐོན་སྐྱེད་འདི་ཚུ་ཡར་དྲག་ག་དེ་སྦེ་ཏེ་བཏང་སྟེ་གི་སྦེ་ཡོད་ག། ནཱ་ལས་ཕར་ད་ག་དེ་སྦེ་འགྱོ་འོང་ག་ཨ་ནི་གི་ཅིག་ལགས། ལགས་བཀའ་དྲིན་ཆེ། མ་པ་ཨ་ནི་ད་ང་ར་འདི་སོ་ནམ་ལས་ཁུངས་ནང་ལཱ་འབད་མི་ཅིག་འབད་ནི་འདི་གིས་ཏེ་སྒོ་ནོར་གྱི་འདི་ང་ཐད་ཀར་དུ་ཏེ་ག་དེ་སྦེ་ཞུ་ཤེས་ག་མི་ཤེས་པས། ཨིན་དེ་ར་འབད་རུང་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་ད་ང་བཅས་ཀྱི་སྒོ་ནོར་གྱི་ཌེ་རི་པོརོ་ཌགསི་ཟེར་མི་འདི་ཌེ་རི་པོརོ་ཌགསི་འབད་བ་ཅིན་ད་ལྟོ་གནམ་ལོ་2021ནང་ལུ་ང་བཅས་སྒོ་ནོར་ལས་ཁུངས་ཀྱིས་རྩིས་ཕབ་བལྟཝ་ད་ལུ་བརྒྱ་ཆ་ལས་འབད་བ་ཅིན་92འགྲུབ་ཡོད། དེ་བཟུམ་སྦེ་ཤ་གི་ཐད་ཁར་འབད་བ་ཅིན་94། ལགས། ཏེ་སྒོང་རྡོག་འདི་ད་ལྟོ་ང་བཅས་ཀྱིས་འབད་བ་ཅིན་བརྒྱ་ཆ་ལས་100འགྲུབ་པས། སོ་ཨ་ནི་ཁོང་གིས་ཨ་ནི་ཚད་བཏོན་མི་འདི་དང་ཨ་ནི་རང་མགོ་རང་འདྲོངས་ཀྱིས་བཏོན་མི་གི་ཚད་འདི་དང་འཁྲིལ་བ་ཅིན་འདི་སྒོ་ནོར་གྱི་འདི་ཅིག་ཧ་ལམ་ཅིག་རུང་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ཨིན། ལགས། ཅིག་ག་ར་ཡང་བརྒྱ་ཆ་ལས་འབད་བ་ཅིན་ཧ་ལམ་བརྒྱ་ཆ་ལས་100ལ་མར་ལ་ཅིག་སྦེ་ར་ཨ་ནི་སྦེ་འགྲུབ་སྟེ་འདུག། ལགས་ལགས། ད་ཅི་ད་ནཱ་ལུ་ད་ ད་ཕྱི་བཙོང་ནི་གི་དང་ནང་འདྲེན་འབད་ནི་གི་ཐད་ཁར་ལུ་འབདཝ་ད་ལུ་ཏེ་ང་བཅས་ར་གི་ནང་འཁོད་ལས་ཏེ་དུམ་གྲ་རེ་ཐོན་མི་གི་ཏེ་ཚོད་བསྲེ་གི་རིགས་འདི་ཚུ་ཏེ་ཕྱི་ཁར་བཙོང་ནི་གི་ནང་ལུ་ཡང་སྟབས་བདེ་ཧིང་གི་སྲིད་བྱུས་དང་ལམ་ལུགས་འདི་ཚུ་ཡང་ག་དེ་སྦེ་སྒྲིག་སྟེ་སྦེ་ཡོད་ག། ཏེ་ད་འདས་པའི་གི་ལོ་འདི་ཚུ་ནང་ལུ་འབད་བ་ཅིན་ཏེ་ཀེ་བ་བཙོང་མ་ཚུགས་པའི་གི་དཀའ་ངལ་ཐོན་ཡི་སྨོ་ཤིག་ལགས། ད་ཨ་ནི་བཟུམ་སྦེ་དེ་བཟུམ་སྦེ་ཚལ་ལུ་འདི་ཚུ་ཡང་བཙོང་མ་ཚུགས་པའི་གི་དཀའ་ངལ། ཏེ་བཙོངམ་ད་ལུ་ཡང་ཏེ་མར་ལྷོད་དེ་གི་སྦེ་ཚོང་འབྲེལ་འཐབ་པའི་གི་ས་གོ་ནང་ལུ་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་ཏེ་ང་བཅས་ར་ག་ར་མཁྱེནམ་སྨོ་ལགས། ཨ་ནི་བཟུམ་ཐོན་སྦེ་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ཏེ་སེལ་ཏེ་གི་སྦེ་ཡོད་ག། ནཱ་ལས་ཕར་ད་འབད་བ་ཅིན་སྟབས་བདེ་ཧིང་གི་ཏེ་སྲིད་བྱུས་ལམ་ལུགས་ག་དེ་སྦེ་ར་སྒྲིག་སྟེ་སྦེ་ཡོད་ག། ཨ་ནི་ཅིག་ལགས། ལགས། ད་ང་བཅས་ཀྱི་ཨ་ནི་ཕྱིར་ཚོང་གི་སྨོ་ལགས། ད་ཐབས་ཤེས་གནས་སྐབས་ཨ་ནི་དུམ་གྲ་ཅིག་ཞུ་བ་ཅིན་ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་24 གི་ལོ་ནང་ལུ་ང་བཅས་ཨ་ནི་ནད་གཞི་ལས་བརྟེན་ཏེ་སྦེ་སྨོ་ལགས། ཀོ་རོ་ན་ནད་གཞི་ལས་བརྟེན་ཏེ་སྦེ་ཏེ་ང་བཅས་ར་ནཱ་རྒྱལ་ཁབ་ང་བཅས་ར་ནཱ་རྐྱངམ་ཅིག་མེན། འཛམ་བུ་གླིང་རྒྱལ་ཁབ་ག་ཏེ་ཡང་ཏེ་ཕྱིར་ཚོང་དང་ནང་འདྲེན་དཀའ་ངལ་སྦོམ་ཐོན་ཟེར་ཞུ་ནི་ལགས། ཏེ་24 ཐོན་མི་འདི་མང་ཤོས་ཅིག་ང་བཅས་ར་གི་ཨ་ནི་ཀོ་རོ་ན་ནད་གཞི་ལས་བརྟེན་ཏེ་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་མར་བབས་ཏེ་སྦེ་རྒྱལ་ཁབ་མང་ཤོས་ནང་ནད་བྱུང་། ཏེ་ཁོང་གིས་ནང་འདྲེན་འབད་མ་ཚུགས། ཏེ་ཨ་ནི་བཟུམ་སྦེ་དཀའ་ངལ་ཐོན་ཡི། ཏེ་ཨིན་དེ་ར་འབད་རུང་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་བཟུམ་ཅིག་འབད་བ་ཅིན་རྒྱལ་ཁབ་གཞན་ཁར་བཟུམ་སྦེ་དཀའ་ངལ་མ་ཐོན་ཟེར་ཞུ་ནི་ལགས། ད་ང་བཅས་ཀྱི་24 ནད་གཞི་ཐོན་ཏེ་སྦེ་ཕྱིར་ཚོང་གི་དཀའ་ངལ་ཐོན་ཏེ་འབད་རུང་ཏེ་ང་བཅས་ཀེ་བ་དང་བཅས་པའི་ཀེ་བ་དང་དེ་ལས་ཕྱིར་ཚོང་གི་ཚོད་བསྲེ་ཚུ་ཏེ་ནད་གཞི་མ་ཐོན་པའི་ཧེ་མ་བཟུམ་ཅིག་ཏེ་འགྱོ་མ་ཚུགས། ཨིན་དེ་ར་འབད་རུང་ཏེ་འདི་ཚུ་དཀའ་ངལ་སྦོམ་ཕྱིར་ཚོང་ཚུ་ཏེ་ཡར་སོ་ཡི་ཟེར་ཞུ་ནི་ལགས། ད་དུས་ཅི་ཡང་ང་བཅས་ཀྱི་ཚལ་ལུ་ཨིན་མས། ཏེ་ཚལ་ལུ་ཡང་དང་ཞག་ཁམས་ཅིག་ང་བཅས་ཀྱིས་ཕྱིར་ཚོང་འབད་མ་ཚུགས། དུམ་གྲ་ཅིག་རུང་ཕར་བང་ལ་དེཤ་རྒྱལ་ཁབ་ཀྱི་ཁོང་གི་དཔལ་འབྱོར་གནས་སྟངས་མར་བབས་འགྱོ་སྟེ་སྦེ་ཌོ་ལར་མར་བབས་འགྱོ་སྟེ་སྦེ་ཕྱིར་ཚོང་དཀའ་ངལ་དུམ་གྲ་ཐོན། ཨིན་རུང་འདི་ཚུ་ཡང་ཏེ་སེལ་ཚུགས་ཅི་ཟེར་ཞུ་ནི་ལགས། ཏེ་ད་ལྟོ་ཚལ་ལུ་ཚུ་ཡང་མར་ཕྱིར་ཚོང་འགྱོ་བའི་སྒང་ཡོད། ཏེ་འདི་མ་གཞི་ཚོང་འབྲེལ་གྱི་དཀའ་ངལ་དུམ་གྲ་ཅིག་འདི་ནད་གཞི་གི་ཨ་ནི་སྦེ་ཐོན་ཏེ་མ་གཏོགས་ཅིག་གཞན་དེ་ཚུན་ཚོད་ཀྱི་དཀའ་ངལ་འདི་མ་ཐོན། ལགས་ལགས། ད་ཅི་ད་ཚོད་བསྲེ་འབད་རུང་འདྲ་ཏེ་དེ་བཟུམ་སྦེ་ད་ཀེ་བ་གི་དེ་བཟུམ་སྦེ་ཚལ་ལུ་གི་ནང་ལུ་ད་འབོར་ཆེ་ཏོག་ཏོ་སྦེ་བཙོང་ནི་ཡོད་ག་ཟེར་བ་ཅིན་འབོར་ཆེ་ཏོག་ཏོ་སྦེ་བཙོང་མི་གི་གྲངས་སུ་ཡང་མ་ཚུད་མི་ཅིག། ཏེ་མར་ཡོངས་སུ་ཅིག་སྦེ་ཏེ་ཁྲོམ་ཁར་ཨ་ཙི་རེ་ཏེ་དུམ་གྲ་རེ་ཏེ་ད་དོ་གཉིས་གསུམ་ཅིག་འབག་སྟེ་གི་སྦེ་བཙོང་གེ་ཟེར་བ་ཅིན་ཏེ་དེ་ལས་མངམ་ཅིག་ཡོད་མི་ཅིག། ཏེ་ས་གོ་འདི་འབད་བ་ཅིན་ཕར་མཐའ་ཟུར་གྱི་ས་གོ་ནང་ལུ་ཕར་འབད་འབདཝ་ད་ལུ་ཏེ་ཕར་ཏེ་ག་ཏེ་བཙོང་ཚུགས་བཙོང་ནི་ཨིན་ན་མ་ཤེས། ཏེ་རང་གིས་མགུ་ཐོན་མ་ཚུགས། ཏེ་སོ་ནམ་པ་ཨ་ནི་སྦེ་སྡོད་མི་འདུག་པ་ལགས། ད་ཨ་ནི་བཟུམ་གྱི་ཐད་ཁར་འབད་བ་ཅིན་གཞུང་གི་ཁ་ཐུག་ལས་དེ་ཚུ་ཏེ་ཡོངས་ཞིནམ་ད་སྦེ་ཏེ་མར་བཙོང་ས་གི་ས་གོ་ནང་བསྐྱལ་ནི་གི་ལྷན་ཐབས་སྒྲིག་ནི་ནང་ལུ་ཏེ་གྲོགས་རམ་ཏེ་བྱིན་ནི་གི་ལམ་ལུགས་དེ་ཚུ་ག་དེ་སྦེ་ཡོད་ག་ཟེར་ལགས། ལགས། ད་ནི་ནཱ་གིས་གསུངས་དོ་བཟུམ་སྦེ་ཏེ་ལ་ལུ་ས་གོ་ཐག་རིང་ས་སྦེ་སྨོ་ལགས། ཏེ་ཚོད་བསྲེ་འབོར་ཆེ་ཏོག་ཏོ་མིན་འདུག་ཟེར་བ་ཅིན་ཡོདཔ་བཟུམ་ཅིག་སྦེ། འདུག་ཟེར་བ་ཅིན་མེདཔ་བཟུམ་སྦེ་ཨ་ནི་བཟུམ་གྱི་ཏེ་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་ད་ང་བཅས་ར་གཞུང་གིས་ཉོ་སྟེ་སྦེ་ཨ་ནི་སྦེ་བསྐྱལ་ནི་གི་འདི་ཏེ་ང་བཅས་ཀྱི་ཨ་ཙི་ཅིག་ཨ་ནི་བཟུམ་གྱི་སྲིད་བྱུས་འདི་མེད་ཟེར་ཞུ་ནི་ལགས། ང་བཅས་ལས་ཁུངས་ཁ་ཐུག་ལས། ད་ང་བཅས་ད་ཅི་ང་ཞུ་དོ་བཟུམ་སྦེ་རྩ་བ་ར་ང་བཅས་ཀྱི་ཨ་ནི་བར་ན་ཚོང་རྐྱབ་མི་ཨ་ནི་ཚུ་ང་བཅས་ཀྱིས་ཨ་ནི་ད་ཁོང་ལུ་ཨ་ནི་རྒྱབ་སྐྱོར་འབད་ཞིནམ་ལས་དེ་ལས་ང་བཅས་ཀྱིས་ཨ་ནི་ཊེ་རཱནསི་པོར་ཊེ་ཤཱན་སྨོ་ལགས། བརྒྱུད་འདྲེན་གྱི་གླ་ཆ་ཚུ་མར་ཕབ་ཀྱི་ཐོག་ལས་དེ་ལས་ཅིག་ང་བཅས་ཀྱིས་ད་ཨ་ནི་ཨེ་གི་རི་གེ་ཤཱན་སེན་ཊར་ཟེར་ཨ་ནི་ག་ཅི་ལོ་ས་གོ་ཨ་ནི་ལེ་ཤ་ནང་ལས་ཏེ་གཅིག་ལུ་སྤུངས་འཛོམས་འབད་ཞིནམ་ལས་ཨ་ནི་ལུ་ཚོང་འབྲེལ་གྱི་གོ་སྐབས་བཟོ་སྦེ་སྦེ་ཏེ་ཨ་ནི་བཟུམ་སྦེ་དཀའ་ངལ་ཨ་ནི་སྦེ་སེལ་ནི་གི་དེ་ལས་ཅིག་ང་བཅས་ཨ་ནི་མཉམ་ལས་ཚོགས་སྡེ་ཚོགས་མི་འདི་ཨ་ནི་ཞུ་ནི་ལགས། ཏེ་མི་སེར་གྱི་གུ་ནང་ལས་ཕར་བཞུགས་མི་ཚུ་ཏེ་ཁོང་ར་མི་གཅིག་དང་གཉིས་ཀྱིས་ཚོང་རྐྱབ་པ་འདི་ཁ་རུབ་སྦེ་གཅིག་ཁར་བསྡོམས་རྐྱབ་པ་ཅིན་ཏེ་ཨ་ནི་ཚུ་གི་ཐབས་ཤེས་དང་ཅིག་ང་བཅས་མཉམ་ལས་ཚོགས་སྡེ་ཚོགས་ཏེ་སྦེ་འབད་ནི་གི་ཅིག། དེ་ལས་ང་བཅས་ར་གཞུང་གི་ཁ་ཐུག་ལས་ད་ལྟོ་ཡང་ཨ་ནི་མཛདཔ་མཛད་ས་ཡོད་ལགས། ད་ང་བཅས་ཨ་ནི་ཁག་ཆེ་ཤོས་ཅིག་འདི་མཛོད་ཁང་ཨིན་མས་པ་ལགས། ཏེ་མཛོད་ཁང་འདི་ད་ལྟོ་ཡང་ང་བཅས་ར་ནཱ་གཞུང་གིས་རྒྱབ་སྐྱོར་གནང་སྟེ་སྦེ་མཛོད་ཁང་ལེ་ཤ་རྐྱབ་འདུག། ཏེ་ཨ་ནི་ཚུ་ལྷོད་པའི་སྒང་ལས་དཀའ་ངལ་གནམ་མེད་ས་མེད་ཅིག་མི་ཐོན་ཟེར་ཞུ་ནི་ལགས། ད་ཨ་ནི་མཛོད་ཁང་དང་དེ་ལས་བསིལ་མཛོད་ཁང་དང་ཏེ་དེ་ལས་ང་བཅས་ཀྱི་ད་ཨ་ནི་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཨ་ནི་ཤུགས་ཅིག་འདི་ད་དུས་ཅི་གི་ལོ་ནང་འབད་བ་ཅིན་ང་བཅས་ཨ་ནི་ཨེ་གི་རི་གེ་ཊར་སྨོ་ལགས། ཨ་ནི་བར་ན་ཚོང་རྐྱབ་མི་ཚུ་གིས་ད་ཨ་ནི་ཚུ་གིས་འདི་ཨ་ནི་ང་བཅས་ཚོང་གོང་ཡར་མར་ཕབ་ནི་ཅིག་ཁོང་གི་ལག་པར་ཡོད་ཟེར་ཞུ་ནི། ད་ཨ་ནི་ཚུ་ང་བཅས་ཀྱིས་ཨ་ནི་འབད་ཞིནམ་ལས་འདི་ཁྲོམ་ཁ་ལུ་ཨ་ནི་ཚོང་གོང་ཚུ་ཨ་ཙི་ཅིག་མར་ཕབ་སྟེ་ག་ར་ལུ་ཁེ་ཕན་འབྱུང་མི་གི་ཨ་ནི་བཟུམ་གྱི་ནང་ལུ་ཏེ་ཨ་ནི་ང་ ང་བཅས་ཀྱིས་འཆར་གཞི་ཨ་ནི་སྦེ་བརྩམ་དོ་ཟེར་ཞུ་ནི། ལགས་ལགས། ད་ད་ལྟོ་གི་རིང་ལུ་ཏེ་གནས་ཚུལ་གྱི་ཏེ་མཚམས་དུམ་གྲ་ཅིག་ལེན་ཞིནམ་ད་སྦེ་དོ་རུང་ར་ཏེ་ང་བཅས་ཀྱིས་ནཱ་ལས་མར་དོན་ཚན་དག་པ་ཅིག་ཏེ་མི་མང་གི་དོགས་པ་དང་དེ་བཟུམ་སྦེ་ཏེ་ང་ར་གིས་ཏེ་ཕར་དང་ཚུར་ལས་གོ་གོ་བའི་དོགས་པ་དུམ་གྲ་ཅིག་ཏེ་ད་རིས་ནཱ་ངེའི་ནཱ་བྱོན་སྦེ་འབདཝ་ད་ལུ་ར་ཏེ་སེལ་ནི་གི་གོ་སྐབས་ཅིག་ཞུ་དགོ་པས་ལགས། དོ་རུང་གནས་ཚུལ་གྱི་ཤུལ་མ་ལུ་ལས་རིམ་གཟིགས་མི་ག་ར་ལུ་ཏེ་ད་ལྟོ་གི་རིང་ལུ་ཏེ་ཨ་ནེམ་ཅིག་སྦེ་མཚམས་འཇོག་འབད་དེ་གིས་སྦེ་ཏེ་ང་བཅས་གནས་ཚུལ་གྱི་ཤུལ་མ་ལོག་སྟེ་ར་ཏེ་གནད་དོན་འདི་གུ་ལུ་ཏེ་དོགས་པ་ཏེ་ཁག་གཉིས་གསུམ་ཅིག་ལོག་སྟེ་ར་ཏེ་ལས་རིམ་སྒྲིག་སྟེ་སྦེ་ཕུལ་འོང་། གཟིགས་ཏེ་ར་བཞུགས་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་12དང་འཕྲུལ་རིག་ལྔ། འཕྲུལ་རིག་འགོ་དཔོན་གསུམ། ཚོང་སྒྱུར་ངོ་ཚབ་གཅིག། དེ་ལས་ESP ནང་ལུ་ས་སྟོང་གསུམ་ཡོད་ཟེར་མས། དང་འདོད་ཡོད་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་4གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་www.bt.bt དང་ཀླད་ཀོར་2343434དང་ཐད་ཀར་ཨང་40003ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁག་ཆེ་རུ་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་12དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་དུས་མཐུན་འབད་གནང་ཟེར་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་ཧེ་མ་ཡང་རྒྱབ་སྐྱོར་གནང་སྟེ་ར་ཡོདཔ་ད་ད་ལས་ཕར་ཞབས་ཏོག་ལེགས་ཤོམ་སྦེ་བྱིན་ཐབས་ལུ་མཉམ་འབྲེལ་མཛད་གནང་ཟེར་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666 དང་77822528 ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་ཀྱི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་བར་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་བཀྲམ་སྤེལ་དང་ཌི་ཨི་ཇི་སེཊ་བཙུགས་སྤྲོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་སྟེགས་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་དེ་ནང་ལས་ལེན་གནང་ཟེར་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་བཙག་འཐུ་ལྷན་ཚོགས་ཀྱིས་སང་ཕོད་འགོ་འདྲེན་འཐབ་ནི་ཨིན་མི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ཚོགས་རྒྱན་གྱི་ས་ཁོངས་གྱངས་ཁ་མར་ཕབ་འབད་ནི་ཨིན་མས། གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་ཚུ་གི་བརྡ་དོན་ལམ་ལུགས་བཟོ་ནི་གི་མོ་བཏབ་ལས་འགུལ་འདི་གྲུབ་འབྲས་ཅན་སྦེ་ཐོན་ནུག། རྒྱ་ནག་ལུ་ནད་གཞི་ཀོ་བིཌ་མཆེད་འགྱོ་དོ་ཡོདཔ་ཨིན་རུང་སྤྱི་ཟླ་དང་པའི་སྤྱི་ཚེས་8ལས་རྒྱལ་ཁབ་འདི་ནང་འོང་མི་ཚུ་ཟུར་བཞག་ནང་སྡོད་མ་དགོ་པར་བཟོ་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་གི་བཙག་འཐུ་ལྷན་ཚོགས་ཀྱིས་སང་ཕོད་འགོ་འདྲེན་འཐབ་ནི་ཨིན་མི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལུ་ཚོགས་རྒྱན་གྱི་ས་ཁོངས་ཀྱི་གྱངས་ཁ་འདི་མར་ཕབ་འབད་ནི་ཨིན་མས། ཏེ་དེ་ཡང་ཚོགས་རྒྱན་ས་ཁོངས་ཀྱི་གྱངས་ཁ་འདི་ཧེ་མ་866ཡོད་ས་ལས་44མར་ཕབ་འབད་དེ་ཡོདཔ་ཨིན་མས། ཏེ་ལྷན་ཚོགས་འདི་གིས་བཀོད་མི་ནང་ལུ་དེ་སྦེ་འབད་དགོ་མི་འདི་ཡང་ཟད་འགྲོ་མར་ཕབ་ཀྱི་ཐབས་ཤེས་ཅིག་ཨིན་ཟེར་བཤད་ཅི། རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་འཁོར་ལམ་དང་རྒྱུན་འགྲུལ་གྱི་ཞབས་ཏོག་ཐོན་སྐྱེད་ཚུ་ལྷོད་དེ་ཡོད་མི་དང་བསྟུན་བཙག་འཐུ་ལྷན་ཚོགས་ཀྱིས་ཚོགས་རྒྱན་ས་ཁོངས་ཀྱི་གྱངས་ཁ་མར་ཕབ་འབད་ནི་གི་དོན་ལས་བསྐྱར་ཞིབ་ཅིག་འགོ་འདྲེན་འཐབ་ནུག། ལྷན་ཚོགས་དང་འཁྲིལ་བ་ཅིན་དེ་སྦེ་ཚོགས་རྒྱན་ས་ཁོངས་ཀྱི་གྱངས་ཁ་མར་ཕབ་འབད་མི་དེ་གིས་ཞབས་ཏོག་ཚུ་ལུ་ཐོ་མི་ཕོག་ཟེར་མས། དེ་དང་གཅིག་ཁར་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ག་ར་གིས་རང་གི་ཚོགས་རྒྱན་ས་ཁོངས་དང་མི་རྩིས་ཀྱི་ཐོ་ཚུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་དང་རྫོང་ཁག་བཙག་འཐུ་ཡིག་ཚང་ཚུ་ནང་འབྲེལ་བ་འཐབ་ཞིནམ་ལས་ཐག་བཅད་བཟོ་གནང་ཟེར་ཨིན་མས། དེ་ལས་ངོ་སྤྲོད་ལག་ཁྱེར་བྱང་ཡོད་མི་དང་མ་བཟོ་བར་ཡོད་མི་ཚུ་ཡང་ཤུལ་ལས་སྟབས་མ་བདེཝ་མི་ཐོན་ནི་གི་དོན་ལུ་ད་ལྟོ་ལས་ར་བཟོ་དགོཔ་ཨིན་མས། དེ་བཟུམ་སྦེ་ངོ་སྤྲོད་ལག་ཁྱེར་གྱི་དུས་ཚོད་རྫོགས་ཡོད་མི་ཚུ་ཡང་ག་དེ་མགྱོགས་མགྱོགས་གསརཔ་བཟོ་དགོཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་རྒྱལ་ཁབ་ནང་ཆོས་ཕྱོགས་དང་མི་སྡེའི་ལས་རིམ་ཚུ་ཤུལ་མའི་ཟླ་མཇུག་ཚུན་ཚོད་འགོ་འདྲེན་འཐབ་ཆོག་ཟེར་ཨིནམ་ད་སང་ཕོད་སྤྱི་ཟླ་གཉིས་པ་ལས་ལྔ་པ་ཚུན་ཚོད་རྫོང་ཁག་གི་ལོ་ལྟར་ཚེས་བཅུ་ཚུ་མ་གཏོགས་གཞན་མི་ཆོས་ཕྱོགས་དང་མི་སྡེའི་ལས་རིམ་ཚུ་འགོ་འདྲེན་འཐབ་ནི་སྦེ་ཡོད་པ་ཅིན་དེ་ཚུ་ཚུར་འཐེན་ནི་དང་ཡང་ཅིན་ཕར་བཤུད་རྐྱབ་དགོཔ་ཨིན་མས། དེ་དང་གཅིག་ཁར་སྲིད་དོན་ཚོགས་པ་དང་འདེམས་ངོ་ཚུ་གི་གོམས་འདྲིས་ལྟ་སྐོར་འདི་ཡང་ཤུལ་མའི་ཟླ་མཇུག་ཚུན་ཚོད་འགོ་འདྲེན་འཐབ་ཆོག་ནི་ཨིན་མས། ད་རེས་ཡོད་མི་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གི་གནས་ཡུན་འདི་སང་ཕོད་སྤྱི་ཟླ་ལྔ་པའི་སྤྱི་ཚེས་9ལུ་ཚངམ་ཨིན་མས། རྒྱལ་ཡོངས་ཚོགས་སྡེ་དང་འཁྲིལཝ་ད་རྒྱལ་ཡོངས་ཚོགས་སྡེ་འདི་འཕྲོ་མཐུད་ཀྱི་ཚོགས་ཁང་ཅིག་འབདཝ་ལས་ཚོགས་སྡེ་རམ་པའི་ཤུལ་གནས་སྐབས་ཀྱི་གནས་ཡུན་མེད་ཟེར་ཨིན་མས། དེ་འབདཝ་ལས་ཚོགས་སྡེའི་འཐུས་མི་གསརཔ་ཚུ་གི་ཡིག་ཚང་འདི་ད་ལྟོ་ཡོད་པའི་ཚོགས་སྡེའི་གནས་ཡུན་ཚང་སྟེ་དེ་གི་ནངས་པ་ལས་ར་རྩིས་ལེན་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་མི་ཊིག་ཊོག་བཟོ་མི་སྡེ་ཚན་ཅིག་གིས་མི་སྡེ་ལུ་ཕན་ཐོགས་པའི་ལཱ་འབད་དོ་ཡོདཔ་ད་དེ་ཡང་སྡེ་ཚན་འདི་གིས་དང་ཞག་རྒྱལ་ཁབ་ནང་འཁོད་ལུ་ཆ་གཉིས་དང་འབྲེལ་བའི་དཀའ་ངལ་ཚུ་སེལ་ནིའི་དོན་ལས་ལཱ་ཚུ་འབད་ཡོདཔ་ཨིན། ཏེ་ད་རེས་འབདཝ་ད་སྡེ་ཚན་འདི་གིས་ཊིག་ཊོག་བརྒྱུད་དེ་མ་དངུལ་ཚུ་བསྡུ་ཞིནམ་ལས་དབང་པོ་སྐྱོན་ཅན་ཚུ་ལུ་ཆ་རོགས་འབད་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ད་རེས་ཐིམ་ཕུག་སེམས་རྟོགས་ཁ་ལུ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་མི་སྡེ་ཚན་ཅིག་གིས་རྐང་ལག་ཚུ་བཏབ་ནི་དང་རྒྱ་སྐྱེགས་ཚུ་བཀོ་ཆ་སྒྲིག་ནི་ཆ་རོགས་འབད་དོ་ཡོདཔ་ཨིན་མས། སེམས་རྟོགས་ཁ་ལུ་ཡོད་པའི་ཨ་ནི་ཁྱིམ་འདི་ནང་སྐྱེས་ལོ་21ལས་35གི་བར་ན་འབད་མི་དབང་པོ་སྐྱོན་ཅན་འབད་མི་མི་བཞི་སྡོདཔ་ཨིན་མས། ཁོང་ཆ་ཁྱབ་ལུ་ཁང་གླ་བཏབ་ནི་དང་རྒྱ་སྐྱེགས་དང་གཞན་ཅ་ཆས་ཚུ་ཉོ་ནི་ནང་འབྲུག་མི་ཊིག་ཊོག་བཟོ་མི་སྡེ་ཚན་ཅིག་གིས་ཆ་རོགས་འབདཝ་ཨིན་མས། ཏེ་ཁོང་ཆ་ཁྱབ་ལུ་དེ་བཟུམ་མའི་གྲོགས་རམ་ཚུ་ཐོབ་སྟེ་ཟླཝ་གཉིས་དེ་ཅིག་ཡར་སོ་ནུག། སྡེ་ཚན་འདི་གིས་ཕན་ཐོགས་མི་འདི་ཁོང་རྐྱངམ་ཅིག་མེན་མས། དེ་ཡང་སྡེ་ཚན་འདི་གིས་མོང་སྒར་ལུ་དབང་པོ་སྐྱོན་ཅན་འབད་མི་ཨམ་སྲུ་ཅིག་ལུ་ཚོང་ཁང་བཙུགས་བྱིན་ནིའི་དོན་ལུ་དངུལ་ཀྲམ་ 170,000ལྷགཔ་ཅིག་བྱིན་ནུག། ཟླཝ་གསུམ་གྱི་ནང་འཁོད་ནང་ལུ་ཏེ་ང་ར་ང་ར་གི་ ང་ར་གིས་བཟའ་ཚུགསཔ་མ་གཏོགས་ཏེ་ང་ར་གི་སྤུན་ཆ་འདི་ཚུ་དང་ཨའི་ལུ་ཏེ་ཆ་རོགས་འབད་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཆ་རོགས་ཡང་འབད་དོ་ལགས། ཏེ་ཆ་རོགས་འདི་ཨ་ཙི་མངམ་སྦེ་ཏེ་འབད་མི་ཚུགས་ལགས། ཨ་ཙི་རེ་འདི་ཏེ་འབད་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ཧེ་མ་དང་ཕྱདཔ་ད་འདི་ད་ལྟོ་ཚོང་ཁང་བཙུགས་འབདཝ་ད་ལུ་ཏེ་ང་ར་གི་སེམས་དགའ་ཏོག་ཏོ་སྦེ་ར་འོང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་སེམས་ནང་ས་དགའཝ་མས་ལགས། ཏེ་ང་ར་གི་དང་པ་ཏེ་ཟེརཝ་ད་ལུ་ང་ར་གི་སྤྲོ་བ་ཅིག་ཨིན་ནི་གི་ཏེ་སྤྲོ་བ་ཡང་ཏེ་འགྲུབ་ཚུགས་ཅི་ལགས། ཏེ་ང་ར་གི་རེ་བ་ཡང་འགྲུབ་ཚུགས་ཅི། ལས་རིམ་འདི་འགོ་བཙུགས་མི་ཀརྨ་ཀུན་བཟང་རྡོ་རྗེ་གིས་སླབ་མི་ནང་རྒྱལ་ཁབ་ནང་འཁོད་ལུ་ཁས་བླངས་སྦེ་ཕྱགས་བདའ་གི་ལས་རིམ་འགོ་འདྲེན་འཐབ་པའི་སྐབས་དབང་པོ་སྐྱོན་ཅན་ཚུ་ལཱ་ཁག་བཏང་པའི་སྐོར་ལས་ལོ་རྒྱུས་ཚུ་ཧ་གོ་ཡི་ཟེར་ཨིན་མས། We are not organization, we are voluntary based, and we wanted to help. ང་བཅས་ཆ་ཁྱབ་ཁས་བླངས་པའི་སྡེ་ཚན་ཅིག་ཨིན། ང་བཅས་ཀྱིས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་ཚུ་ལཱ་ཁག་བཏང་བའི་སྐོར་ལས་ཧ་གོ་བའི་ཤུལ་ཁོང་ལུ་ཆ་རོགས་འབད་ནི་འགོ་བཙུགས་ཅི། ཁོང་ལུ་བཟའ་འཐུང་ཉོ་ནི་དང་ཕར་ཚུར་འགྱོ་ནི་དེ་ལས་ཆབ་གསང་ཟེར་རེ་འབོ་ནི་དང་ཨ་དེམ་ཚུ་གསོ་ནི་ནང་ཆ་རོགས་འབད་མི་མིན་འདུག། ད་རུང་འཕྲལ་འཕྲལ་སྐབས་ཁོང་ཆ་ཁྱབ་ལུ་སེམས་ཁམས་ཀྱི་རྒྱབ་སྐྱོར་ཚུ་ཡང་འབད་དགོཔ་ཐོནམ་མས། And also sometimes they really need the support, emotional support, and this is what we have been doing so far. ད་རེས་སྡེ་ཚན་འདི་གིས་རྒྱལ་ཁབ་ནང་འཁོད་ལུ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་མི་13དེ་ཅིག་ལུ་མ་དངུལ་གྱི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཀརྨ་གིས་ཀེལ་ཝིན་གྱིས་འགོ་འདྲེན་འཐབ་སྦེ་ཏེ་ང་བཅས་ག་ར་བསྡོམས་སྦེ་ཨ་ནཱ་ལས་ང་བཅས་ཀྱིས་ཆ་རོགས་འབད། དེ་ལས་གཅིག་གིས་གཅིག་གཅིག་འབདཝ་ད་ད་རུང་ང་བཅས་ཀྱིས་གྱངས་ཁ་འདི་སྨོ་ལགས་མངམ་མངམ་ཐོན་ཝིལ་ཅེར་ནང་སྡོད་མི་འདི་ཚུ། ད་ཨ་ནི་སྦེ་ག་ར་ང་བཅས་ཀྱི་དཀའ་ངལ་འདི་ཚུ་ཧ་གོ་སྟེ་ག་ར་ཨ་ནི་འབད་ནི་འདི་གིས་ང་བཅས་ཀྱིས་ཆ་རོགས་འབད་ནི་སྦེ་ཐག་བཅད་ཟེར་ཞུ་ནི་ཨིན། ད་ང་བཅས་ཁོང་འདི་ཚུ་ལུ་ཆ་རོགས་འབདཝ་ད་ལུ་ང་བཅས་ཀྱིས་ད་མ་དངུལ་འདི་ག་དེ་སྦེ་འབད་དོ་ཟེར་བ་ཅིན་ད་མ་དངུལ་འབད་བ་ཅིན་ང་བཅས་མང་ཤོས་ར་ཊིག་ཊོག་ཀརསི་ཝི་དིན་ང་བཅས་ཊིག་ཊོག་ཀརསི་ཨིན་ལགས། ད་ཊིག་ཊོག་ཀརསི་ཨ་ནི་འབད་མི་འདི་ཚུ་ལ་ལུ་ཕྱི་ཁ་ལས་ཕར་བཞུགས། སྡེ་ཚན་འདི་གིས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་མི་ཚུ་ལུ་ཚོང་ལཱ་འགོ་བཙུགས་ནི་ནང་ཆ་རོགས་འབད་ནིའི་དོན་ལུ་ལྟེ་བ་ཅིག་འགོ་བཙུགས་ནིའི་འཆར་གཞི་ཡོདཔ་ཨིན་མས། དེ་ཡང་དབང་པོ་སྐྱོན་ཅན་འབད་མི་ཚུ་རང་གིས་རང་ལངམ་སྦེ་བཟོ་ནིའི་དོན་ལུ་ཨིན་མས། ཀརྨ་གིས་ཡུ་རོབ་ལས་སྡེ་ཚན་འདི་ལུ་རྒྱབ་སྐྱོར་འབད་མི་ཚུ་ལས་དངུལ་ཀྲམ་འབུམ་11བསྡུ་ཚུགས་ནུག། In that place, we will be starting baking, cafe and ལྟེ་བ་འདི་ནང་ང་བཅས་ཀྱིས་ཁ་ཟས་བཟོ་ནི་དང་ཇ་བཙོང་ནི་དེ་ལས་ཚེམ་རྐྱབ་ནི་དང་པེ་ཊིན་ཡོ་ག་ཚུ་བཟོ་ནི་ཨིན། འདི་ཡང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་ཚུ་གིས་ལྷབ་ཚུགས་པའི་རིག་རྩལ་ཚུ་ཨིན། ང་ར་ཡུ་རོབ་ལུ་འགྱོ་སྟེ་རྒྱབ་སྐྱོར་ཚུ་ཐོབ་དོ་ཡོདཔ་ལས་མ་དངུལ་འདི་ལྟེ་བ་ནང་བཙུགས་ནི་སྦེ་ཨིན། Getting some support, people are wanted to invest that money, and that money we want to invest for that center. བཀའ་དང་ཁྲིམས་ཀྱི་ལས་ཁུངས་དང་འཁྲིལཝ་ད་ཡོངས་འབྲེལ་ནང་ལུ་སྦེ་མ་དངུལ་བསྡུ་མི་ག་ར་ཨིན་རུང་ལས་རིམ་ཚུ་འགོ་འདྲེན་མ་འཐབ་པའི་ཧེ་མ་གནང་བ་ཞུ་དགོ་ཟེར་ཨིན་མས། དེ་ཡང་འགན་འཁྲི་ཡོདཔ་བཟོ་ནི་དང་མ་དངུལ་བསྡུ་མི་ཚུ་ག་དེ་སྦེ་ལག་ལེན་འཐབ་དོ་ཡོདཔ་ཨིན་ན་དྭངས་གསལ་བཟོ་ནི་གི་དོན་ལས་ཨིན་མས། ཊིག་ཊོག་གི་སྡེ་ཚན་འདི་གིས་བཀའ་དང་ཁྲིམས་ཀྱི་ལས་ཁུངས་ལས་གཞུང་འབྲེལ་གྱི་གནང་བ་ཞུ་ནིའི་ལས་རིམ་ཡོདཔ་ད་ཤུལ་ལས་སྡེ་ཚན་འདི་ཡང་ཁེབ་ས་མེད་པའི་ཚོགས་པ་ཅིག་སྦེ་ཐོ་བཀོད་འབད་ནི་ལཱ་ཁག་འདུག། ཀརྨ་གིས་འབད་བ་ཅིན་ག་ཅི་གི་ཐད་ལས་འབད་རུང་གཞུང་ལུ་རེ་སྟེ་སྡོད་ནི་མེན་པར་མི་སེར་ཚུ་གིས་ཡང་དགའ་སྤྲོ་མགུ་སྤྲོ་སྦེ་ཕན་ཐོགས་ཚུགསཔ་ཅིག་འབད་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་ཚུ་གི་བརྡ་དོན་ལམ་ལུགས་བཟོ་ནི་གི་མོ་བཏབ་ལས་འགུལ་འདི་གྲུབ་འབྲས་ཅན་སྦེ་ཐོན་ནུག། ཏེ་ལས་འགུལ་འདི་ཡང་རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་འཕྲུལ་རིག་ནང་ལས་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ད་རེས་ལས་འགུལ་འདི་88%དེ་ཅིག་མཇུག་བསྡུ་ཡོདཔ་ཨིན་མས། བདུན་ཕྲག་གཅིག་གི་ཧེ་མ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིནམ་གསུམ་གྱི་རིང་ལུ་མོ་བཏབ་ཀྱི་ལས་འགུལ་འདི་འགོ་འདྲེན་འཐབ་པའི་སྐབས་ལུ་ནདཔ་250ལྷགཔ་ཅིག་གིས་ཐོ་བཀོད་འབད་ནུག། ཏེ་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ལམ་ལུགས་འདི་གསརཔ་འབད་ནི་དེ་གིས་ལག་ལེན་འཐབ་ནི་ནང་སྟབས་མ་བདེཝ་དུམ་གྲ་རེ་ཐོན་དོ་ཡོད་རུང་ལས་འགུལ་འདི་གྲུབ་འབྲས་ཅན་ཅིག་སྦེ་སོང་ཡི་ཟེར་ཨིན་མས། ད་རུང་ནད་པའི་བརྡ་དོན་ལམ་ལུགས་དེ་གིས་ནད་པའི་བརྡ་དོན་ཚུ་ཐོ་བཀོད་འབད་བ་གིས་མ་ཚད་སྨན་ཁང་ནང་ལུ་སྨན་སྙིགས་ཚུ་མར་ཕབ་འབད་ནི་དང་ཞབས་ཏོག་ཡར་དྲག་བཏང་ནི་ནང་ཕན་ཐོགས་འབྱུང་ནི་ཨིན་མས། Once we have the electronic patient information system, you will འཕྲུལ་རིག་ནང་ལུ་ནད་པའི་བརྡ་དོན་ཚུ་ཐོབ་ཚུགསཔ་སྦེ་བཟོ་བའི་སྒང་ལས་ནདཔ་དེ་ལུ་དྲུང་འཚོ་ག་དང་ཕྱད་ནི་ཨིན་ན་དང་དུས་ཚོད་ནམ་ཨིན་ན་ཐོབ་ཚུགས། དེ་བཟུམ་སྦེ་སྨན་ཡིག་ཡང་འབག་མ་དགོ་པའི་ཁར་ནདཔ་ག་གིས་སྨན་བཅོས་འབད་ནི་ཨིན་ན་སྨན་ཡིག་ནང་ལུ་དྲུང་འཚོ་ཚུ་གིས་འབྲི་མི་ཚུ་ཧ་མ་གོ་བའི་ཚ་གྱང་ལང་དགོཔ་མེད། དེ་དང་གཅིག་ཁར་རང་གི་བརྟག་དཔྱད་ག་ཅི་ར་འབད་རུང་ལམ་ལུགས་ནང་ལས་ཐོབ་ཚུགས་ནི་ཨིནམ་ལས་དེ་གིས་ནད་པའི་ཁ་ཚིག་ཚུ་བཞག་ནི་དེ་ཡར་དྲག་བཏང་ཚུགས། So it will also improve medical record keeping ལགས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ལས་ཚན་20ལྷགཔ་ཅིག་འབད་ས་ལས་ད་རེས་ནདཔ་བསུ་ལེན་འབད་ས་དང་སྨན་གྱི་ལས་ཚན་གྱི་ལམ་ལུགས་མཇུག་བསྡུ་སྟེ་ཡོདཔ་མ་ཚད་ཚན་རིག་བརྟག་དཔྱད་དང་འོད་འབར་གྱི་ལས་ཚན་འདི་མཐའ་དཔྱད་བཟོ་ཚར་ཏེ་ཡོདཔ་ཨིན་མས། I think right now, I think the biggest challenge we see is health worker གི receptive. ང་གིས་བལྟ་བ་ཅིན་ད་ལྟོ་སྟབས་མ་བདེཝ་སྦོམ་ཤོས་འདི་ར་ལམ་ལུགས་འདི་གསརཔ་འབད་ནི་དེ་གིས་གསོ་བའི་ལཱ་འབད་མི་ཚུ་གིས་འགོ་དང་པ་ལག་ལེན་འཐབ་པའི་སྐབས་ག་དེ་སྦེ་འགྱོ་འོང་ག་དང་ནད་པའི་ཁ་གསལ་ཚུ་ཚར་གཅིག་གློག་རིག་ནང་ཐོ་བཀོད་འབད་དགོ་ནི་དེ་གིས་ཞབས་ཏོག་མི་ཆད་ག་མནོ་བའི་དོགས་པ་ཡོད། དེ་བཟུམ་སྦེ་ལམ་ལུགས་འདི་ལག་ལེན་འཐབ་འཇམ་ཏོང་ཏོ་སྦེ་ཡོད་རུང་དྲུང་འཚོ་ཚུ་གིས་ག་དེ་སྦེ་ངོས་ལེན་འབད་འོང་ག་ཟེར་མནོཝ་མས། To do this. Oh, so ད་ལྟོ་འདི as of now, the buy-in is quite good ལགས། Oh, because the system is quite easy to use. ལས་འགུལ་དེ་ཡང་ཌི་ཇི་ཊལ་འབྲུག་ཡུལ་གྱི་གཙོ་རིམ་ལས་རིམ་ཅིག་ཨིནམ་ད་ལས་འགུལ་གྱི་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་གདུང་སྨད་རྒེད་འོག་ཧུང་པོ་རོང་སྤྱི་འོག་དང་ཆོས་འཁོར་གླིང་རྒེད་འོག་དེ་ལས་སྐྱིད་རོང་སྤྱི་འོག་གི་མི་སེར་ཚུ་གིས་རྒེད་འོག་གཉིས་ཀྱི་བར་ན་སོ་ནམ་ཞིང་ལམ་ཅིག་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ད་རེས་སྤྱི་འོག་གཉིས་ཀྱི་རྒེད་འོག་གི་སོ་ནམ་ཞིང་ལམ་འདི་མཐུད་དོ་ཡོདཔ་ཨིན་རུང་སྣུམ་འཁོར་ནང་རྒྱུན་འགྲུལ་འཐབ་པའི་སྐབས་དུས་ཡུན་ཆུ་ཚོད་5་དེ་ཅིག་འགོར་དོ་ཡོདཔ་ཨིན་མས། ཏེ་སྤྱི་འོག་གཉིས་ཀྱི་མི་སེར་ཚུ་གིས་སོ་ནམ་ཞིང་ལམ་ཅིག་རེ་བ་བསྐྱེད་དེ་ཧ་ལམ་སོང་ཡོདཔ་ཨིན་མས། པདྨ་དགའ་ཚལ་གདུང་སྨད་རྒེད་འོག་ཧུང་པོ་རོང་སྤྱི་འོག་དང་ཆོས་འཁོར་གླིང་རྒེད་འོག་སྐྱིད་རོང་སྤྱི་འོག་གི་མི་སེར་ཚུ་གི་བར་ན་ཧེ་མ་ཕ་མེས་སྐབས་ལས་ར་མི་དང་ཚོང་གི་འབྲེལ་བ་ཡོདཔ་ཨིན་མས། དེ་མ་ཚད་ཁོང་གིས་རྒེད་འོག་གི་སོ་ནམ་ཞིང་ལམ་འདི་བསུབ་པའི་སྐབས་ལུ་དང་ལཱ་ཁག་ཆེཝ་ཐོནམ་ད་ལུ་དང་ཕུའི་རྨི་ལམ་བདའ་སྟེ་འགྱོ་དོ་ཡོདཔ་ཨིན་མས། ཧེ་མ་སོ་ནམ་ཞིང་ལམ་མེད་པའི་སྐབས་ལུ་ང་བཅས་ཚོད་བསྲེ་ཚུ་ངང་ལམ་ལུ་སྐྱིད་རོང་དང་དྲི་ཟ་མ་བརྒྱུད་དེ་འབག་བཏོན་དོ། དེ་ནང་ལས་ལམ་ཡང་མཐོང་ཚུགས་ཡོད། གཞུང་ལམ་བདའ་འགྱོ་དགོ་པ་ཅིན་ཧུང་པོ་རོང་ལྷོད་ལྷོད་ཉིནམ་གཅིག་དེ་ཅིག་འགོར་ཡི། ཏེ་ཧུང་པོ་རོང་གི་མི་ཚུ་གིས་ཨེ་མ་དང་ཀེ་བ་དེ་ལས་གཞན་མི་ཚོད་བསྲེ་གི་ལཱ་ཚུ་འབད་དོ་ཡོད་རུང་ཐོན་སྐྱེད་ཚུ་མི་གིས་འབག་སྟེ་བཏོན་དགོ་པ་ཅིན་ལམ་ཐག་རིང་ནི་དེ་གིས་དུམ་གྲ་ཅིག་ལས་འབག་མི་ཐེག། སྣུམ་འཁོར་འཚོལ་ཏེ་འགྱོ་དགོ་པ་ཅིན་གླ་སྦོམ་སྦེ་ར་སྤྲོད་དགོ། ཨིན་རུང་སྤྱི་འོག་གཉིས་ཀྱི་བར་ན་འཁོར་ལམ་ཅིག་མཐུད་ད་པ་ཅིན་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་དགོ་པ་ཅིན་དུས་ཡུན་ཆུ་ཚོད་1་དེ་ཅིག་ནང་ལྷོད་ཚུགས། ལམ་འདི་ནང་ལས་སྐྱིད་རོང་ཁ་ཐུག་མཐུད་ད་པ་ཅིན་ལམ་ཐག་ཐུང་ནི་དེ་གིས་ཕན་སྦོམ་སྦེ་ར་ཐོགས་འོང་། དེ་ཡང་སྣུམ་འཁོར་ནང་འགྱོ་བ་ཅིན་ཆུ་ཚོད་1་དེ་ཅིག་ལས་བརྒལ་མི་འགོར། གདུང་སྨད་རྒེད་འོག་བདག་སྐྱོང་གིས་སོ་ནམ་ཞིང་ལམ་བསལ་ནི་གི་ལཱ་འདི་ད་རེས་ཀྱི་འཆར་གཞི་ནང་བཙུགས་ནི་གི་དཔའ་བཅམ་དོ་ཡོད་རུང་མ་དངུལ་ལངམ་སྦེ་མེད་ནི་དེ་གིས་འབད་མ་ཚུགསཔ་ཨིན་མས། རྒེད་འོག་བདག་སྐྱོང་གི་ཁ་ཐུག་ལས་འབད་རུང་ཏེ་ཧེ་མ་བཙུགས་མི་འདི་ཨ་ཙི་ཙི་མ་དངུལ་གྱི་སྟབས་མ་བདེ་བར་སྦེ་ལུས་སོཔ་མས། ད་ད་ལས་ཕར་འཆར་གཞི་13པ་ད་ལུ་ཆོས་འཁོར་གླིང་རྒེད་འོག་གི་ད་ང་བཅས་ཉམས་རོགས་འདི་ཚུ་ལུ་ཡང་ང་བཅས་ཁ་སླབ་སྦེ་སྦེ་ད་འཆར་གཞི་ནང་ལུ་བཙུགས་ཚུགསཔ་སྦེ་ར་འབད་ནི་ཟེར་བའི་གི་ད་རེ་བ་འདི་མི་སེར་གྱིས་དེ་སྦེ་ང་བཅས་ཀྱི་ཁ་ཐུག་ལས་འབད་རུང་དེ་སྦེ་ར་འཆར་གཞི་བརྩམ་དོ་ཟེར་ཞུ། རྒེད་འོག་གདུང་སྨད་འདི་ང་བཅས་ཁྲི་འཛིན་གཅིག་ཁར་ཡང་ང་གིས་བློ་སླབ་ཅི་ལགས། ཏེ་ཁེ་ཕན་ཅིག་འོང་ནི་མས་ཟེར། ད་འཆར་ལོ་13པ་ནང་ཚར་གཅིག་ཏེ་ང་བཅས་བསྟུན་གྲོས་ཅིག་འབད་སྦེ་ཏེ་འབད་ནི་གི་ཏེ་མི་སེར་གྱི་རེ་འདུན་དང་རེ་ཆེ་འདི་འགྲུབ་ཚུགས་ནི་གི་ཏེ་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་དོ་ལགས། སྤྱི་འོག་གཉིས་ཀྱི་བར་ན་སོ་ནམ་ཞིང་ལམ་འདི་ནམ་ཐོབ་ནི་ཨིན་ན་ཏན་ཏན་ཅིག་མེདཔ་ཨིན་རུང་མི་སེར་ཚུ་གིས་ད་ལྟོ་ལས་ར་སོ་ནམ་ཞིང་ལམ་གྱི་ཁེ་ཕན་ཚུ་སྤྱོད་ནི་གི་མནོ་བསམ་བཏང་དོ་ཡོདཔ་ཨིན་མས། ང་བཅས་ཆ་ཁྱབ་ཧུང་པོ་རོང་ལུ་འགྱོཝ་ད་ལམ་བདའ་སྟེ་བ་དང་ནཱ་ཀེ་དེ་ལས་གཞན་མི་ཚོད་བསྲེ་ཚུ་ལེ་ཤ་ར་ཐོབ། ད་རེས་གླངམོ་ཆེ་གི་ཉེན་ཁ་ལུ་བརྟེན་དེ་ཚུ་བསྡུ་མི་ཚུགས་པས། ཏེ་སོ་ནམ་ཞིང་ལམ་ཅིག་ཡོད་པ་ཅིན་ཐོན་སྐྱེད་དེ་ཚུ་བསྡུ་སྟེ་ཁྲོམ་ཁར་འབག་ཚུགས་ནི་མས། གཞུང་ལུ་ཡང་ཏེ་ཨ་ནི་ཐོན་ཁུངས་སྦོམ་ཅིག་བཟོ་ཚུགས་ནི་མས་ལགས། ག་ཅི་ཟེར་བ་ཅིན་ག་རི་ལམ་བསལ་བའི་སྒང་ལས་འདི་ཏི་རུ་ར་ཤིང་དང་འདི་ཚུ་བཏོག་དགོ་པས་ལགས། ཏེ་ཤིང་བཏོག་པའི་སྒང་ལས་ཤིང་དྲག་སྟེ་གི་སྦེ་བཏོག་ཐབས་ཤིང་དང་དེ་གཞན་མི་ཤིང་འདི་ཚུ་བཏོག་དགོ་པས་ལགས། ཏེ་འདི་བཙོང་སྦེ་ཏེ་གཞུང་གི་འབབ་ཁུངས་ཡང་སྦོམ་ཅིག་བཟོ་ཚུགས་ནི་མས་ལགས། སྤྱི་འོག་དེ་གཉིས་ནང་ལུ་ཚོད་བསྲེ་ཚུ་ལེགས་ཤོམ་སྦེ་འཚོ་བཏུབ་དོ་ཡོདཔ་ད་ད་རེས་མི་སེར་ཚུ་འཚོ་བ་སོ་ནམ་དང་སྒོ་ནོར་ལུ་བརྟེནམ་ཨིན་མས། དེ་འབདཝ་ལས་སོ་ནམ་ཞིང་ལམ་ཅིག་བསལ་ད་པ་ཅིན་རྒེད་འོག་གཉིས་ནང་གི་ཁྱིམ་ཁུངས་པ་100ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དར་དཀར་ན་གི་ཁྲིམས་སྲུང་འགག་པ་གིས་སྐྱེས་ལོ་27ལང་མི་ཕོ་སྐྱེས་ཅིག་བཟུང་ཡོདཔ་ཨིན་མས། ཏེ་དེ་ཡང་ཕོ་སྐྱེས་འདི་གིས་སྐྱེས་ལོ་14ལང་མི་སློབ་ཕྲུག་བུམོ་ཅིག་དབང་བཙོང་འདོད་ཅིག་འབད་ཡོད་པའི་དོགས་པ་ལས་བརྟེན་ཏེ་ཨིན་མས། ཏེ་གནད་དོན་འདི་གི་སྐོར་ལས་བུམོ་འདི་གི་ཨ་པ་འདི་གིས་ཁ་ཉིནམ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་གནད་དོན་འདི་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ཨིན་མས། རྒྱ་ནག་ལུ་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་མི་དང་བསྟུན་ཏེ་ནད་གཞི་འདི་མཆེད་འགྱོ་དོ་ཡོདཔ་ཨིན་རུང་སྤྱི་ཟླ་དང་པའི་སྤྱི་ཚེས་8ལས་རྒྱལ་ཁབ་འདི་ནང་འོང་མི་ཚུ་ཟུར་བཞག་ནང་སྡོད་མ་དགོ་པའི་བཟོ་ནི་ཨིན་མས། ཏེ་གནས་ཚུལ་ཚུ་དང་འཁྲིལ་བ་ཅིན་ནད་གཞི་ཐོབ་མི་གསརཔ་ལེ་ཤ་ཐོན་མི་དང་འབྲེལ་སྨན་ཁང་ཚུ་ནང་ནདཔ་ཤོང་མ་ཤོངམ་སྦེ་འོང་སྟེ་འདུག་ཟེར་ཨིན་མས། ཏེ་འགོ་དཔོན་ཚུ་གིས་ནད་གཞི་ཀོ་བིཌ་དང་འབྲེལ་བའི་གནད་དོན་ཚུ་གསལ་བསྒྲགས་འབད་མ་བཏུབ་པར་ཡོདཔ་ལས་ད་རེས་ཉིནམ་རེ་ནང་ནད་གཞི་ཐོབ་མི་དང་ཤི་རྐྱེན་བྱུང་མི་ག་དེ་རེ་ཡོདཔ་ཨིན་ན་མི་ཤེས་དོ་ཡོདཔ་ཨིན་མས། ཏེ་དེ་ཡང་གཟའ་ཟླཝ་གི་ཚེ་རྒྱ་ནག་གིས་ད་ལས་ཕར་གནད་དོན་ཚུ་གསལ་བསྒྲགས་མི་འབད་ཟེར་སླབ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུདཔ་ཚུ་གི་སྙན་ཞུ་དང་འཁྲིལ་བ་ཅིན་རྒྱ་ནག་ལུ་ལོ་གསུམ་གྱི་རིང་འགྲོ་འགྲུལ་བཀག་དམ་ཚུ་དང་ས་མཚམས་ཚུ་སྒོ་བསྡམས་ཡི། ཏེ་དེ་ལས་ནད་གཞི་ཐོབ་མི་དང་ཁོང་དང་ཆ་འབྲེལ་བ་ཡོད་མི་ཚུ་ཟུར་བཞག་ནི་གི་ལམ་ལུགས་ཚུ་ལག་ལེན་འཐབ་པའི་ཤུལ་ཡངས་ཆག་བཏང་མི་རྒྱལ་ཁབ་མཇུག་ཨིནམ་སྦེ་བཤད་ནུག། ཏེ་སྤྱི་ལོ་2020སྤྱི་ཟླ་གསུམ་པའི་ནང་ལས་རྒྱ་ནག་ལུ་འོང་མི་ཚུ་བདུན་ཕྲག་གསུམ་གྱི་རིང་ཟུར་བཞག་ནང་སྡོད་དགོཔ་སྦེ་བཟོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ལམ་ལུགས་འདི་བསྒྱུར་བཅོས་འབད་ཞིནམ་ལས་ཉིནམ་ལྔ་གུ་མར་ཕབ་འབད་ནུག། ཏེ་དེ་ལས་གཟའ་མིག་དམར་གྱི་ཚེ་རྒྱ་ནག་གི་གསོ་བའི་ལྷན་ཚོགས་ཀྱིས་ད་ལས་ཕར་རྒྱ་ནག་ལུ་འོང་མི་ཚུ་ནད་གཞི་ཀོ་བིཌ་མེད་ཟེར་བའི་གྲུབ་འབྲས་ཚུ་སྟོན་དགོཔ་སྦེ་གསལ་བསྒྲགས་འབད་ནུག། ཏེ་དེ་དང་གཅིག་ཁར་རྒྱ་ནག་དང་གཞན་མི་རྒྱལ་ཁབ་ཚུ་གི་བར་ན་གནམ་གྲུ་འཕུར་འགྲུལ་གྱི་གྱངས་ཁ་དང་འགྲུལ་པ་གི་གྱངས་ཁ་ཚད་འཛིན་འབད་དེ་ཡོད་མི་དེ་ཡང་ཆ་མེད་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། རྒྱ་ནག་གིས་ཕྱི་ལས་འོང་མི་ཚུ་ཟུར་བཞག་ནང་མི་བཞག་ནི་སྦེ་ཐག་བཅད་དེ་ཡོདཔ་ཨིན་རུང་ཏེ་ཇ་པཱན་གྱིས་རྒྱ་ནག་ལས་འོང་མི་ཚུ་ནད་ཡམས་ཀྱི་བརྟག་དཔྱད་འབད་དགོཔ་སྦེ་བཀོད་ནུག། སྙན་ཞུ་དེ་ཡང་ད་རེས་ཇ་པཱན་གྱི་བློན་ཆེན་གྱིས་གསལ་བསྒྲགས་འབད་ཡོདཔ་ཨིན་མས། བརྡ་བརྒྱུད་ལས་ཁང་ཚུ་དང་འཁྲིལཝ་ད་ཇ་པཱན་གྱི་བློན་ཆེན་གྱིས་རྒྱ་ནག་ལུ་ནད་ཡམས་འདི་མཆེད་འགྱོ་དོ་ཡོད་པའི་སྐོར་ལས་སྙན་ཞུ་འབད་དེ་ར་འདུག་ཟེར་ཨིན་མས། དེ་གིས་སྦེ་གཟའ་སྤེནམ་ལས་རྒྱ་ནག་ལས་འོང་མི་དང་བདུན་ཕྲག་གཅིག་ནང་རྒྱ་ནག་བརྒྱུད་དེ་སྦེ་ཇ་པཱན་ལུ་ལྷོད་མི་ཚུ་ནད་ཡམས་ཀྱི་བརྟག་དཔྱད་འདི་འབད་དགོཔ་སྦེ་ཨིན་མས། དེ་ལས་ནད་ཡམས་ཡོདཔ་སྦེ་བརྟག་དཔྱད་བྱུང་པ་ཅིན་དུས་ཚོད་བདུན་ཕྲག་གཅིག་གི་རིང་ལུ་ངོས་འཛིན་འབད་དེ་ཡོད་པའི་ཟུར་བཞག་ཚུ་ནང་ལུ་ཟུར་བཞག་ནི་སྦེ་འདུག། ད་རུང་བློན་ཆེན་གྱིས་གསུངས་མི་ནང་ཇ་པཱན་གཞུང་གིས་རྒྱ་ནག་ལུ་གནམ་གྲུ་མང་སུ་སྦེ་འགྱོ་དགོཔ་ཐོན་མི་ཚུ་མར་ཕབ་འབད་འོང་ཟེར་ཨིན་མས། ཏེ་ཇ་པཱན་ལུ་ནད་ཡམས་འདི་གིས་ལོ་ཕྱེད་དང་གསུམ་དེ་ཅིག་ལྟ་བཤལཔ་ཚུ་འོང་མ་ཆོག་པའི་བཀག་ཆ་འབད་བའི་ཤུལ་དུས་ཅི་སྤྱི་ཟླ་10པའི་ནང་ལས་ལོག་སྟེ་ར་འོང་ཆོགཔ་སྦེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་སང་ཕོད་འགོ་འདྲེན་འཐབ་ནི་ཨིན་མི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ཚོགས་རྒྱན་གྱི་ས་ཁོངས་ཀྱི་གྱངས་ཁ་མར་ཕབ་འབད་ནི་ཨིན་མས། གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་ཚུ་གི་བརྡ་དོན་ལམ་ལུགས་བཟོ་ནི་གི་མོ་བཏབ་ལས་འགུལ་འདི་གྲུབ་འབྲས་ཅན་སྦེ་ཐོན་ནུག། རྒྱ་ནག་ལུ་ནད་གཞི་ཀོ་བིཌ་མཆེད་འགྱོ་དོ་ཡོདཔ་ཨིན་རུང་སྤྱི་ཟླ་དང་པའི་སྤྱི་ཚེས་8ལས་རྒྱལ་ཁབ་འདི་ནང་འོང་མི་ཚུ་ཟུར་བཞག་ནང་སྡོད་མ་དགོཔ་སྦེ་བཟོ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ཀྱི་ཤར་ཕྱོགས་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ནི་བཟུམ་ཅིག་ཡོདཔ་སྦེ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་དོ་རུང་ར་ལས་རིམ་གྱི་ནང་ལུ་སོ་ནམ་ལྷན་ཁག་གི་འགོ་དཔོན་ཚུ་དང་གཅིག་ཁར་དངུལ་གཏོང་དྲི་ལན་གྱི་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་12དང་འཕྲུལ་རིག་ལྔ་འཕྲུལ་རིག་འགོ་དཔོན་གསུམ་ཚོང་སྒྱུར་ངོ་ཚབ་གཅིག་དེ་ལས་ESP ནང་ལུ་ས་སྟོང་གསུམ་ཡོད་ཟེར་མས། དང་འདོད་ཡོད་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་4གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་www.bt.bt དང་ཀླད་ཀོར་2343434དང་ཐད་ཀར་ཨང་40003ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁག་ཆེ་རུ་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་12དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་དུས་མཐུན་འབད་གནང་ཟེར་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་ཧེ་མ་ཡང་རྒྱབ་སྐྱོར་གནང་སྟེ་ར་ཡོདཔ་ད་ད་ལས་ཕར་ཞབས་ཏོག་ལེགས་ཤོམ་སྦེ་བྱིན་ཐབས་ལུ་མཉམ་འབྲེལ་མཛད་གནང་ཟེར་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་གོང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་BT བཀྲམ་སྤེལ་དང་DEG སེཊ་བཙུགས་སྤྲོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་ཏིག་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་དེ་ནང་ལས་ལེན་གནང་ཟེར་ཨིན་མས། དབང་འདུས་རྫོང་ཁག་དགའ་སེང་ཚོགས་སྒོམ་རྒེད་འོག་མ་ཚད་པོག་ཏོ་ཐུབ་བསྟན་ཆོས་གླིང་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་སྤྱི་ཟླ་12པའི་སྤྱི་ཚེས་29ལས་སྤྱི་ཟླ་དང་པའི་སྤྱི་ཚེས་1 རང་ཟླ་11པའི་ཚེས་8ལས་10ཚུན་རྒེད་འོག་དང་ཆོས་སྡེ་གཉིས་མཉམ་རུབ་ཀྱི་ཐོག་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཚེས་8ལུ་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་རང་སོའི་གཟིམ་ཆ་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་ནི་དང་སྣུམ་འཁོར་མེད་མི་ཚུ་གི་དོན་ལས་བ་འཇོ་ཁྲོམ་གྱི་མ་ཎི་དུང་འཁོར་རྩ་བ་ལས་བཱསི་ཀྱི་ཞབས་ཏོག་ཡང་ཕུལ་ནི་ཨིན་མས། ཁ་གསལ་གྱི་དོན་ལུ་17739797ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170། ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུས་ཚད་ཡོད་ས་གོང་ཚད་ཁེ་ཏོག་ཏོ། ཁག་ཆེ་ས་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེལ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡར་བཞེངས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་AZ ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། ད་ག་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་བཅས་ལས་རིམ་འདི་འཕྲོ་མཐུད་དེ་ར་ཕུལ་ནི། ཏེ་ད་ལྟོ་འགོ་ཐོག་དང་པ་གཟིགས་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་ལས་རིམ་གྱི་དོན་ཚན་འབད་བ་ཅིན་ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་ཡར་དྲག་གཏང་ནི་གི་ནང་ལུ་ཐབས་ལམ་དང་འཆར་གཞི་རིམ་པ་འདི་ཚུ་ག་དེ་སྦེ་ར་སྒྲིག་སྟེ་སྦེ་ཡོད་ག། ཏེ་ཧེ་མ་གི་དཀའ་ངལ་འདི་ཚུ་ཏེ་གདོང་ལེན་ག་དེ་སྦེ་འབད་དོ་ག་གི་སྐོར་ལས་ཏེ་དོ་ཚིགས་ཀྱི་ལས་རིམ་ཅིག་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་དེ་གི་དོན་ལུ་སྐུ་མགྲོན་འདི་ཚུ་མ་པ་ད་ཅི་ངོ་སྤྲོད་ཕུལ་ཨིན་རུང་ད་ལྟོ་ལས་རིམ་གཟིགས་མི་འགོ་དང་པ་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་གི་དོན་ལུ་ངོ་སྤྲོད་ཕུལ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཏེ་སོ་ནམ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་སོ་ནམ་ཚོང་འབྲེལ་དང་མཉམ་ལས་ལས་འགུལ་འགོ་དཔོན་ཏེ་ལེགས་སྐྱིད་བསྟན་འཛིན་ཡོད་ཟེར་ཞུ་ནི་ཨིན་ལགས། ནཱ་ངེ་གི་ལོག་སྟེ་ར་ཏེ་ནཱ་བཞུགས་ཏེ་གི་སྦེ་ཏེ་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཆེ་ཟེར་ཞུ་ནི་ཨིན་ལགས། ད་ཅི་ད་ནཱ་ལུ་ད་ཅི་གི་འཕྲོ་མཐུད་བཟུམ་སྦེ་ར་ད་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ཡར་དྲག་གཏང་དགོ་པ་ཅིན་ལོགས་ཅིག་ཁ་ལས་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་ཏེ་དེ་བཟུམ་སྦེ་སྦྱོང་བརྡར་དེ་བཟུམ་སྦེ་འཕྲུལ་ཆས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་སོ་ནམ་པ་འདི་ཚུ་ལུ་ཏེ་ལྷན་ཐབས་ཀྱི་དོན་ལུ་སྦེ་ཏེ་རྒྱབ་སྐྱོར་བྱིན་དགོཔ་ཨིན་པས། ད་རྒྱབ་སྐྱོར་དང་དེ་ཚུ་ག་དེ་སྦེ་བྱིན་རུང་བྱིན་ཏེ་གཙོ་བོ་ར་ཏེ་ཕར་ས་གཞི་ནང་ལུ་ལཱ་འབད་མི་གི་མི་རློབས་མི་གི་གྱངས་ཁ་འདི་མེདཔ་འདྲཝ་ཅིག་འབད་བ་ཅིན་ནང་འཁོད་ཀྱི་ཐོན་སྐྱེད་ག་དེ་སྦེ་ཡར་དྲག་གཏང་དགོ་ཟེར་བརྩོན་ཤུགས་བསྐྱེད་དེ་འབད་ས་ཅིག་རུང་ག་དེ་སྦེ་གྲུབ་འབྲས་བྱུང་ཚུགས་ག་ཟེར་བའི་གི་དོགས་པ་ཅིག་འདུག། ཨ་ནི་འབདཝ་ད་ལུ་ད་ང་བཅས་ར་ན་གཞོན་འདི་ཚུ་གིས་ཏེ་སོ་ནམ་གྱི་ལཱ་འབད་ནི་ནང་ལུ་སེམས་ཤུགས་དང་སྤྲོ་བ་བསྐྱེད་བཅུག་ནི་གི་དོན་ལུ་དེ་ཚུ་གི་དོན་ལུ་ཡང་ཐབས་ལམ་ག་དེ་སྦེ་སྒྲིག་སྟེ་སྦེ་ཡོད་ག་ཨ་ནི་ཅིག་གསུང་གནང་ཟེར། ལགས་སོ། ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་གེ། ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་སོ་ནམ་གྱི་ནང་ལུ་དཀའ་ངལ་ཁག་ལེ་ཤ་ཡོད་པའི་ནང་ལས་ གཅིག་འདི་ཆུ་གི་དཀའ་ངལ། དེ་བཟུམ་སྦེ་གཅིག་འདི་ང་བཅས་ར་གི་ཏེ་རི་དྭགས་སེམས་ཅན་གྱི་དཀའ་ངལ། གཅིག་འདི་ང་བཅས་ར་གི་ཏེ་གྲོང་གསེབ་ནང་ཕར་ལུ་སོ་ནམ་གྱི་ལཱ་འབད་མི་མ་ལང་མི་གི་དཀའ་ངལ་ཅིག་ཡང་ཨ་ནི་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། ད་ང་བཅས་ཀྱིས་ཧེ་མ་འབད་བ་ཅིན་ང་བཅས་ཀྱི་སོ་ནམ་གྱི་ནང་ལུ་ལཱ་འབད་དེ་སྡོད་མི་གི་བརྒྱ་ཆ་ལས་བརྩི་བ་ཅིན་བརྒྱ་ཆ་60་ལས་ལྷགཔ་སྟེ་གི་ཡོད་ལགས། མི་རློབས་ཀྱི་ཐད་ཁར་ལས་འབད་བ་ཅིན་ད་རེས་འབད་བ་ཅིན་བརྒྱ་ཆ་50་དེ་ཅིག་ཡོད་ཟེར། སོ་ནམ་གྱི་གུ་ལུ་ལཱ་འབད་དེ་གི་སྦེ་སྡོད་མི་གི་མི་སེར། ད་ཨ་ནི་འབདཝ་ད་ལུ་ང་བཅས་ར་གི་གྲོང་གསེབ་ནང་ལས་ཕར་ལུ་ད་གུང་སྟོང་གི་དཀའ་ངལ་ལས་ལེ་ཤ་ཐོན་དོ། ཏེ་གཡུས་ཁ་ལུ་དེ་བཟུམ་སྦེ་གཡུས་ཁ་ལུ་ཏེ་སོ་ནམ་གྱི་ལཱ་འབད་མི་མེད་པའི་གི་ཏེ་མང་ཤོས་ར་ང་བཅས་ར་རྒས་ཤོས་འདི་ཚུ་ཡོད་པའི་གི་དཀའ་ངལ་ལས་ཐོན་དོ་ཟེར་ཞུ་ནི། ཏེ་ཨ་ནི་འབདཝ་ད་ཅིག་ང་བཅས་ཀྱི་སོ་ནམ་ལས་ཁུངས་ཀྱི་ནང་ལས་ཏེ་དམིགས་ཡུལ་ཅིག་ན་གཞོན་ཚུ་ལུ་སྤྲོ་བ་བསྐྱེད་ཅི་ནི་གི་དོན་ལས་ད་ད་རེས་ནངས་པ་གི་འཕྲུལ་ཆས་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཏེ་རང་གི་གཟུགས་ཀྱིས་ར་ཨ་ནི་གནམ་མེད་ས་མེད་ཁེ་ཀོ་བཏོན་ཏེ་གི་སྦེ་ལཱ་འབད་མ་དགོ་པའི་གི་འཕྲུལ་ཆས་ལེ་ཤ་ཡོད་ལགས། ཞིང་རྨོ་ནི་འབད་རུང་འདྲ། དེ་བཟུམ་སྦེ་སོན་བཏབ་ནི་འབད་རུང་འདྲ། དེ་བཟུམ་སྦེ་ཨེ་མ་རྐྱབ་ནི་འབད་རུང་འདྲ། ཨ་ནི་ཚུ་ང་བཅས་ཀྱིས་ག་དེ་དྲག་དྲག་ང་བཅས་ཀྱིས་ཞིབ་འཚོལ་འབད་རྒྱལ་ཁབ་ནང་ལུ་ཕན་ཐོགས་པའི་གི་འཕྲུལ་ཆས་འདི་ཚུ་བཀྲམ་སྤེལ་འབད་དེ་གི་སྦེ་གོང་འཕེལ་བཏང་དོ་ཟེར་ཞུ་ནི། ཏེ་ཨ་ནི་གི་ཐད་ཁར་ལས་འབདཝ་ད་ལུ་ན་གཞོན་ཚུ་ལུ་ཏེ་སྤྲོ་བ་བསྐྱེད་མི་ཐོནམ་མས་ལགས། ལ་ལུ་གིས་པྲོ་ཇེཀཊ་བཟོ་སྟེ་གི་ལས་འགུལ་བཟོ་སྟེ་གི་སྦེ་ང་བཅས་ལུ་ཏེ་ཁོང་སོ་ནམ་གྱི་ནང་ལུ་བཅའ་མར་གཏོགས་ནི་ཟེར་སླབ་པའི་གི་ཨ་ནི་བཟུམ་ཐོནམ་མས་ཟེར་ཞུ་ནི་སྦེ། ཏེ་གཙོ་བོ་ར་ང་བཅས་ཀྱིས་ད་གཅིག་བསྡུས་ཏེ་ཞུ་བ་ཅིན་ང་བཅས་ཀྱིས་འཕྲུལ་ཆས་ཀྱི་ཁ་ཐུག་ལས་སྦེ་སོ་ནམ་གྱི་ལཱ་འདི་ཚུ་འབདཝ་ད་ལུ་འཇམ་ཏོང་ཏོ་སྦེ་འབད་ནི་གི་དམིགས་ཡུལ་བསྐྱེད་དེ་གི་ཨ་ནི་གུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ། ལགས་ལགས་བཀའ་དྲིན་ཆེ་ལགས། ད་ནཱ་ལུ་ཅིག་ད་ང་བཅས་ར་ད་ག་ཅི་ར་འབད་རུང་ཏེ་ཕྱི་ཁ་ལས་ནང་འདྲེན་འབདཝ་ད་ད་བཟའ་འཐུང་གི་རིགས་འདི་ཏེ་ནང་འདྲེན་འབདཝ་ད་ལུ་ཏེ་ཞིབ་དཔྱད་ཅིག་འབད་ནི་ཡོད་སྨོ་ལགས། ཏེ་ལམ་ལུགས་ཏེ་སྒྲིག་གཞི་ནང་ཡོད་པ་ལས་བརྟེན་ཏེ་གི་སྦེ། ད་ནང་འཁོད་ཀྱི་ཐོན་སྐྱེད་འབད་བ་ཅིན་ང་བཅས་ར་ཚོད་བསྲེ་གི་རིགས་འབད་རུང་འདྲ། ཏེ་དེ་བཟུམ་སྦེ་བཟའ་འཐུང་གི་རིགས་འདི་ཚུ་ཏེ་རྫས་སྦྱོར་ཡོད་ག་མེད་ག་ཏེ་རྩི་དང་ཕར་བཏང་སྟེ་གི་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཀེ་མི་ཀལ་ཟེར་སླབ་ཨིན་པས། དེ་ཚུ་ཡོད་ག་མེད་ག་ག་དེ་སྦེ་ཞིབ་དཔྱད་འབད་དོ་ག་ཟེར། ད་ང་བཅས་ར་ད་གནས་ཚུལ་འདི་ཚུ་ནང་ལུ་ཕར་བཟུམ་ཅིག་འབད་རུང་ཏེ་ལ་ལུ་ཅིག་གིས་ཏེ་ད་ས་གོ་ལ་ལུ་ཅིག་ནང་ལུ་ཕར་ལུ་ཏེ་རྫས་སྦྱོར་ཀེ་མི་ཀལ་འདི་ཚུ་ཏེ་གནམ་མེད་ས་མེད་ཚད་ལས་བརྒལ་ཏེ་གི་སྦེ་བླུགས་པའི་གི་ལོ་རྒྱུས་ཡང་ཏེ་ཨ་ནི་སྦེ་དར་ཁྱབ་བྱུངམ་ཨིན་པས། ཨ་ནི་ཚུ་གི་ཐད་ཁར་ལུ་ཞིབ་དཔྱད་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་ང་བཅས་ཀྱི་སོ་ནམ་ཨ་ནི་ཐོན་སྐྱེད་ཚུ་ད་ང་བཅས་ནཱ་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཨ་ནི་ང་བཅས་ཀྱི་ཨ་ནི་རྫས་སྦྱོར་གྱི་ཨ་ནི་བཟའ་མ་བཏུབ་པའི་རྫས་སྦྱོར་གྱི་ཉེན་ཁ་སྡེ་ཚན་ཚུ་མེད་ཟེར་ཞུ་ནི་ལགས། ད་དེའི་ཐད་ཁར་ལུ་ང་བཅས་ཀྱི་མང་ཤོས་ཅིག་ང་བཅས་ནཱ་ད་ལྟོ་གནས་སྟངས་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱི་རང་བཞིན་སོ་ནམ་ནེ་ཅུ་རལ་ཕར་མིང་དང་ཕུ་གི་ལུགས་སྲོལ་སྦེ་ར་ཡོད། ད་ས་གོ་ས་ཞིང་ལ་ལུ་ནང་ལུ་ཏེ་ང་བཅས་ཀྱི་རྒྱ་གར་གྱི་ཨ་ནི་ལུད་དང་སྨོ་ལགས། སྨན་རྫས་འདི་ཚུ་དུམ་གྲ་རེ་ཨ་ནི་སྦེ་ཡོད། ད་འདི་ནང་ལུ་ང་བཅས་ད་སོ་ནམ་ལྷན་ཁག་ལས་ད་ང་ར་གིས་ཤེསཔ་ཅིག་སྦེ་ཞུ་བ་ཅིན་ང་བཅས་ཀྱི་གཙོ་བོ་ར་ད་ང་བཅས་ར་ཨོར་གེ་ནིཀ་ཕར་མིང་སྨོ་ལགས། རང་བཞིན་སོ་ནམ། ཨ་ནི་ལུ་ད་ལོ་ལོ་ཡང་དག་པ་ཅིག་ཡར་སོ་ཡི། ཏེ་འདི་ནང་ལུ་ཤུགས་བཏོན་ཏེ་སྦེ་འདི་ནང་ད་ལྟོ་ཡང་ཏེ་ལས་འགུལ་སྦོམ་སྦེ་མཛད་དོ་ཞུ་ནི། ད་ནཱ་ལུ་ད་ང་བཅས་ཀྱི་ཨ་ནི་རྫས་སྦྱོར་ཚུ་མར་ཕབ་ཉེན་ཁ་མེདཔ་སྦེ་བཟོ་ནི་གི་ཐབས་ཤེས་ལུ་ཏེ་ང་བཅས་རང་བཞིན་སོ་ནམ་འབད་མི་ཚུ་ཏེ་ཐོ་བཀོད་འབད་ནི་ཡོད་ཞུ་ནི་ལགས། ཏེ་ཐོ་བཀོད་འབད་ཞིནམ་ལས་དེ་ལས་ཨ་ནི་ཚུ་ཏེ་ཐོ་བཀོད་འབད་ཞིནམ་ལས་ཁྲོམ་ཁ་ལུ་འབད་རུང་ཨ་ནི་རང་བཞིན་སོ་ནམ་གྱི་ཐོན་སྐྱེད་ཨིན་ཟེར། ཨོར་གེ་ནིཀ་གི་པྲོ་ཌག་ཨིན་ཟེར། ད་ཨ་ནི་ཚུ་ངོས་འཛིན་ཨ་ནི་སྦེ་འབད་ཡི་ཞུ་ནི་ལགས། ཏེ་དེའི་ཐད་ཁར་ལུ་ཏེ་ང་བཅས་ཀྱི་བཟའ་འཐུང་མ་སོ་ནམ་གྱི་ཐོན་སྐྱེད་ཚུ་ད་ང་བཅས་ཁྲོམ་ཁ་ནང་འབད་བ་ཅིན་ཨ་ནི་ང་བཅས་ནཱ་བཱ་ཕར་སྨོ་ལགས། ཨ་ནི་ག་ཅི་ལོ་ད་རྫོང་ཁ་ནང་ཨ་ནི་བཟའ་འཐུང་ཉེན་སྲུང་ལགས། ཁོང་གིས་སྦེ་ཨ་ནི་ཞིབ་དཔྱད་རྐྱབ་སྟེ་སྦེ་ད་ཨ་ནི་སྦེ་འབད་དོ་ཞུ་ནི་ལགས། ད་ཨ་ནི་རྫས་སྦྱོར་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ནཱ་ལུ་ད་ལྟོ་དཀའ་ངལ་སྦོམ་མ་པ་ལས་མེད་ཞུ་ནི་ལགས། ཏེ་རང་བཞིན་སོ་ནམ་སྦེ་ར་ཡོད། ཏེ་ད་ཨ་ནི་ང་བཅས་ཞིབ་དཔྱད་དང་ཨ་ནི་ཚུ་འདི་ད་ང་བཅས་ནཱ་ང་བཅས་ད་ལྟོ་ལས་འགུལ་ནང་ང་བཅས་བཱ་ཕར་སྨོ་ལགས། ཨ་ནི་གི་ཁ་ཐུག་ལས་སྦེ་ཨ་ནི་སྦེ་མཛད་དོ་ཞུ་ནི་ལགས། ལགས་ལགས་ལགས། དེ་གི་ཁ་སྐོང་ཅིག་ནཱ་གིས་ད་མ་འོངས་པ་ནང་ལུ་ཡང་ད་ང་བཅས་ད་ལྟོ་ལཱ་འབད་བའི་སྒང་ཡོད་མི་གི་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་རྫས་སྦྱོར་མ་པ་ལས་མེད་པར་ཐོན་ཚུགསཔ་ཟེར་མི་འདི་ཏེ་ཕོ་ཚོད་རང་གིས་ཨ་ནི་སྦེ་སླབ་སྦེ་བཞག་པ་ལུ་ཁག་ཐེག་ག་ཟེར་ལགས། མ་འོངས་པ་ནང་དེ་བཟུམ་མའི་གི་དཀའ་ངལ་མི་འབྱུང་ནི་གི་དོན་ལུ་ཏེ་ཞིབ་དཔྱད་དང་ལྟ་རྟོག་འདི་ཚུ་འབད་དགོཔ་ག་དེ་སྦེ་ར་ཁག་ཆེཝ་སྦེ་མཐོངམ་ག་ཅི་ལགས། ནཱ་མཉམ་རོགས་ཀྱིས་ཞུ་མི་འདི་གུ་ཁ་སྐོར་སྦེ་ཞུ་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ནད་འབུབ་འདི་ཚུ་བཀག་ཐབས་ཀྱི་དོན་ལས་རྫས་སྦྱོར་འདི་ཚུ་གཞན་མི་ཕྱི་རྒྱལ་ཁབ་བཟུམ་སྦེ་གནམ་མེད་ས་མེད་ལེ་ཤ་སྦེ་ཨ་ནི་ལག་ལེན་འཐབ་ནི་མེད་ཟེར་ཞུ་ནི། ཏེ་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ཏེ་ ཏེ་ལམ་ལུགས་དང་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་རྫས་སྦྱོར་འདི་ཚུ་མི་ཡོད་རིགས་ཚད་ཀྱིས་ནང་འདྲེན་འབད་ནི་མེད་ལགས། ང་བཅས་ར་གི་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་གི་མར་སེམས་རྟོགས་ཁ་ལུ་ཏེ་ཨིང་སྐད་ནང་འབད་བ་ཅིན་National Plant Protection Center ཟེར། ཁོང་གིས་སྦེ་རྐྱངམ་ཅིག་ཨ་ནི་ནང་འདྲེན་འབད་ནི་མ་གཏོགས་ཅིག་གཞན་མི་མི་ཡོད་རིགས་ཚད་ཀྱིས་ནང་འདྲེན་འབད་ནི་མེད་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཁོང་གིས་ནང་འདྲེན་འབདཝ་ད་ལུ་ལེགས་ཤོམ་སྦེ་ཞིབ་འཚོལ་འབད་དེ་ལས་དེ་ཕར་ལོ་ཐོག་གུ་གཏོརཝ་ད་ལུ་ཏེ་ག་དེ་སྦེ་གཏོར་དགོཔ་ཨིན་ན། ཚད་གཞི་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་ག་ར་ཏེ་ཁྲིག་ཁྲི་ཁྲིག་ཁྲི་ར་ཁོང་གིས་ཞིབ་དཔྱད་འབད་དེ་གིས་སྦེ་ཨ་ནི་འབད་དོ་ཟེར་ཞུ་ནི་ཨིན། ཏེ་ནཱ་ལས་ཕར་འབད་དེ་འབད་རུང་ར་ད་ང་བཅས་ཀྱིས་བཅའ་ཁྲིམས་དང་དེ་བཟུམ་སྦེ་ལམ་ལུགས་འདི་ཚུ་བསྒྱུར་བཅོས་འབད་དེ་གིས་སྦེ་ཏེ་ཚོང་འབྲེལ་འཐབ་མི་ཡོད་རིགས་ཡོད་ཚད་ལུ་ང་བཅས་ཀྱིས་ཏེ་ནང་འདྲེན་འབད་ཆ་ར་ཏེ་འོང་འབབ་བཟོ་ད་ཟེར་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་རྫས་སྦྱོར་འདི་མར་ཉུང་དྲགས་སྦེ་བཞག་ནི་གི་དཀའ་ངལ་སྦོམ་ཐོན་འོང་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ལམ་ལུགས་འདི་བསྒྱུར་བཅོས་མ་འབད་བར་ད་ལྟོ་འབད་དོ་བཟུམ་སྦེ་ར་འབད་བ་ཅིན་འདི་མ་འོངས་པ་ནང་ལུ་ཡང་དེ་བཟུམ་གྱི་དཀའ་ངལ་ཐོན་ནི་གི་ཉེན་ཁ་སྦོམ་མེད་ཟེར་ཞུ་ནི་ཨིན། ལགས་ལགས། ད་ནཱ་ཏེ་སོ་ནམ་ལྷན་ཁག་ནང་ལུ་ཏེ་སོ་ནམ་གཙོ་འཛིན་འགོ་དཔོན་སྦེ་ཏེ་ཕྱག་ལཱ་གནང་མི་ཅིག་སྦེ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ང་ར་གིས་ཞུ་ནི་ཨིན་མི་དོགས་པ་འདི་ནཱ་ལུ་ར་ཞུ་ད་གེ། ད་ས་གོ་ལ་ལུ་ཅིག་ནང་ལས་ཕར་ད་རྒེད་འོག་གི་སོ་ནམ་རྒྱ་སྐྱེད་ལས་རོགསཔ་འདི་ཚུ་གིས་ཏེ་ཕྱག་ལཱ་མི་གཟིགས་པས་མི་རྐྱབ་པས་ཟེར་ཞུཝ་མེན་ལགས། ཏེ་ཁོང་གིས་ཕྱག་ལཱ་མ་བཏུབ་བཏུབ་སྦེ་ར་ཏེ་ལྷན་ཐབས་ཀྱི་ཏེ་འཆར་གཞི་འདི་ཚུ་ཡང་སྒྲིག་སྟེ་གིས་སྦེ་ར་འདུག། ཏེ་ཨིན་རུང་ཡང་ཏེ་ས་གོ་ལ་ལུ་ཅིག་ནང་ཕར་འབད་བ་ཅིན་ཏེ་ད་ཁོང་གི་ཡིག་ཚང་དང་ཏེ་གཡུས་ཀྱི་ས་གོ་ཐག་རིང་ཐུང་གི་ཁྱད་པར་ལས་བརྟེན་ཏེ་ཨིནམ་འོང་ག་མི་ཤེས། ཏེ་ལ་ལུ་ཅིག་ནང་འབད་བ་ཅིན་ཏེ་མི་སེར་གྱིས་ཏེ་དཀའ་ངལ་བྱུངམ་ད་ལུ་ཏེ་དྲི་བ་ཅིག་མ་བཀོད་པར་ལུས། ཏེ་ལ་ལུ་ཅིག་གིས་ཏེ་སོ་ནམ་རྒྱ་སྐྱེད་འགོ་དཔོན་གྱི་ཁ་ཐུག་ལས་ཏེ་སྦྱོང་བརྡར་དང་ཏེ་གོ་ཤེས་ཏེ་གིས་སྦེ་གོ་བ་བརྡ་སྤྲོད་ཀྱི་ཏེ་གནས་མལ་མ་འབད་བར་ལུས་པའི་གི་ལོ་རྒྱུས་ཡང་གོཝ་མས་ལགས། ད་ཨ་ནི་བཟུམ་མའི་གི་ཐད་ཁར་ལུ་ཏེ་ནཱ་བུ་གིས་ཏེ་ཕར་དང་ཚུར་ཞིབ་དཔྱད་རེ་བྱོན་སྦེ་འབདཝ་ད་ལུ་ཏེ་ཐུགས་བཞེད་ཅིག་ག་དེ་སྦེ་གནང་དོ་ག། ཏེ་དེ་གིས་ཁོང་གིས་ཏེ་རྒྱབ་སྐྱོར་དང་ལྷན་ཐབས་འབད་དགོཔ་ཁག་ཆེ་ཧིང་ག་དེ་སྦེ་གཟིགསམ་མས་ག་ཨ་ནི་ཅིག་ལགས། ལགས། ད་ཨ་ནི་ང་བཅས་ཀྱི་རྒེད་འོག་205ནང་ཕར་ལུ་ང་བཅས་ཀྱི་སོ་ནམ་གྱི་རྒྱ་སྐྱེད་ལས་རོགསཔ་205ཡོད་ལགས། དེ་བཟུམ་སྦེ་རོགས་སྒོ་ནོར་བརྒྱད་ཡོད། དེ་བཟུམ་སྦེ་ནགས་ཚལ་བརྒྱད་དེ་སྦེ་ར་ཡོད། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་གཙོ་བོ་ར་ང་བཅས་ཀྱིས་ནཱ་ལས་འཆར་གཞི་འདི་ཚུ་བརྩམས། མ་དངུལ་འདི་ཚུ་ཕར་ལས་ཚུར་ལས་འཚོལ་སྦེ་ཏེ་འབད་དེ་གིས་སྦེ་མར་གདོང་ཁར་ཐོན་ཏེ་གིས་སྦེ་ལཱ་འབད་མི་འདི་གཙོ་བོ་ཅིག་ཁོང་ར་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ཡང་ལས་ཡང་དུ་ང་བཅས་ར་གི་ལྟ་སྐོར་དང་འགྱོཝ་ད་ལུ་དེ་བཟུམ་སྦེ་ཏེ་ཞལ་འཛོམས་ཚུ་ནང་ཕར་ལུ་ཁོང་ལུ་ཡང་ལས་ཡང་དུ་ཁོང་ལུ་ཨ་ནི་ཞུ་དོ་ཟེར་ཞུ་ནི་ཨིན། ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་front liner ཟེར་སླབ་མས་པ། ཏེ་གདོང་ཁར་ཐོན་ཏེ་གིས་སྦེ་མི་སེར་ལུ་མི་སེར་གྱི་སྐྱིད་སྡུག་སེལ་མི་དང་མི་སེར་ལུ་གྲོགས་རམ་འབད་མི་འདི་ཁྱེད་ར་ཨིན། ཁྱེད་ཀྱིས་ག་དེ་དྲག་དྲག་འབད་དགོ་ཟེར། ཏེ་ཨ་ནི་འབདཝ་ད་ལུ་མ་པ་ནཱ་གིས་གསུང་དོ་བཟུམ་སྦེ་རིམ་གཉིས་གཉིས་ར་འདི་ཐོནམ་མས་ལགས། ཏེ་མི་སེར་ལས་ཨ་ནི་དཀའ་ངལ་ཤེས་མི་ཐོནམ་མས། ཨིན་དེ་འབད་རུང་ད་ལྟོ་ང་བཅས་ར་གིས་ཨ་ནི་སྦེ་བལྟ་སྟེ་འབད་བ་ཅིན་འདི་ཡོདཔ་ཅིག་ཏེ་ང་བཅས་ར་གི་སོ་ནམ་རྒྱ་སྐྱེད་ལས་རོགསཔ་མང་ཤོས་ཀྱིས་ར་ཏེ་ཕྱག་འདི་ལེགས་ཤོམ་སྦེ་ར་ཞུ་དེས་ཟེར་ཞུ་ནི། ལགས་ལགས། ད་ཁོང་ར་གི་འགན་ཁུར་ངོ་མ་འདི་ར་ག་ཅི་ཨིན་ན་ད་ལྟོ་མི་མང་གིས་མཁྱེན་དགོ་པའི་ཁག་ཆེ་སྨོ་ལགས། ད་ང་བཅས་སོ་ནམ་རྒྱ་སྐྱེད་ལས་རོགསཔ་གི་འགན་ཁུར་འབད་བ་ཅིན་ཨ་ནེམ་ཅིག་འདུག་ཟེར་མི་འདི་མི་མང་གིས་མཁྱེན་པ་ཅིན་ཏེ་དེ་ལས་ཞབས་ཏོག་འདི་དེ་དང་བསྟུན་ཏེ་གིས་སྦེ་བཅོ་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་འགན་ཁུར་ངོ་མ་འདི་ག་ཅི་ཡོད་ག་ལགས། ད་འགན་ཁུར་ངོ་མ་འདི་དང་པ་ར་ང་བཅས་ཀྱི་ལྷན་ཁག་དང་དེ་བཟུམ་སྦེ་ལས་ཁུངས་ནང་ལུ་འཆར་གཞི་ག་དེ་སྦེ་ཡོད་ག། ལགས། དེ་ཁོང་གིས་མར་གོ་བ་བརྡ་སྤྲོད་སྤྲོད་ནི་གི། ད་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་བཟོ་ནི་གི་དོན་ལས་འཆར་གཞི་ཨ་ནི་སྦེ་བརྩམས་ཏེ་འདུག། ཏེ་ང་བཅས་ཀྱི་ཚོད་བསྲེ་འབད་རུང་འདྲ། ཤིང་འབྲས་ཀྱི་རིགས་འབད་རུང་འདྲ། འབྲུ་སྣ་གི་རིགས་འབད་རུང་འདྲ། དེ་ཡོད་རིགས་ཡོད་ཚད་ནང་ལུ་ང་བཅས་ཀྱིས་ལཱ་འབད་སྡོད་ནི་མེན་མས། ད་བཟའ་འཐུང་རང་མགོ་རང་འདྲོངས་བཟོ་བ་ཅིན་ཏེ་ང་བཅས་ཀྱིས་བརྩོན་ཤུགས་འདི་ཨ་ནེམ་ཅིག་བསྐྱེད་དགོ་པས་ཟེར་གྱི་འཆར་གཞི་བརྩམས་མི་འདི་ཁོང་གིས་མར་གོ་བ་བརྡ་སྤྲོད་སྤྲོད་ནི་གི་གཅིག། ལགས། ཏེ་གཉིས་པ་འདི་དེ་ལས་དེ་ཚུ་མར་ལག་ལེན་འཐབ་ད་ལུ་ཏེ་མི་སེར་གྱི་གཡུས་ཁ་ཕར་ལུ་ཁོང་གི་ཞིང་ནང་ཕར་ལུ་ཏེ་དཀའ་ངལ་འདྲཝ་མ་འདྲཝ་ཐོན་པ་ཅིན་ཏེ་ཁོང་གིས་ཁོང་ར་གིས་འབད་ཚུགས་ཚུགསཔ་ཅིག་ཁོང་ར་གིས་སེལ་ནི། ཁོང་ར་གིས་འབད་མ་ཚུགས་པ་ཅིན་དེ་ལས་ལྷག་སྟེ་སྦེ་ང་བཅས་ཞིབ་འཚོལ་ལྟེ་བ་ཡོད། དེ་བཟུམ་སྦེ་ཏེ་ཨ་ནི་ལས་འགུལ་ཁག་མ་འདྲཝ་ལེ་ཤ་ཡོད་ལགས། ནད་འབུབ་ཀྱི་འབད་བ་ཅིན་ནད་འབུབ་ཀྱི་ལས་འགུལ་སྦེ་ར་ཡོད། དེ་བཟུམ་སྦེ་ཆུ་གི་དཀའ་ངལ་འབད་བ་ཅིན་ཆུ་གི་སོ་སོ་སྦེ་སོ་ཨ་ནི་ཚུ་ལུ་ཁོང་གིས་འབྲེལ་བ་འཐབ་དགོ་པས། ལགས། ད་མར་དཀའ་ངལ་ཨ་ནི་སྦེ་ཐོན་ཟེར་ཏེ་ང་བཅས་ཀྱིས་སེལ་མི་ཚུགས་པས། ཏེ་ཡར་ལས་རྒྱབ་སྐྱོར་ཞུ་དགོ་པས་ཟེར། ཁོང་གི་མ་པ་འགན་ཁུར་ངོ་མ་ར་ཨ་ནི་ཨིན་ལགས། ལགས། ཏེ་ད་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་བཟུམ་ཞལ་འཛོམས་རྐྱབ་སྦེ་འབདཝ་ད་ལུ་ང་བཅས་ར་གི་སོ་ནམ་རྫོང་ཁག་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་སླབ་ནི་འདུག། ཏེ་ཁོང་ཆ་མི་ཚུགས་པས་ཟེར། ལགས། ཡར་ལུ་ནཱ་ཕར་ལུ་གུང་པ་སྟོང་ཕྲག་སྦེ་འདུག། ཏེ་ཉུང་ཤོས་ར་200 300སྦེ་འདུག། ཏེ་ཨ་ནི་ཚུ་ནང་ཁོང་ཆ་མི་ཚུགས་པས། ཏེ་རྒེད་འོག་སྦོམ་སྦེ་ཡོད་མི་ཚུ་ནང་ལུ་གཉིས་གཉིས་གསུམ་གསུམ་བཏང་དགོ་པས་ཟེར། སོ་ཨ་ནི་བཟུམ་སྦེ་འབདཝ་ད་ལུ་ད་ཁོང་གིས་ཆ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ཁོང་རའི་འགན་ཁུར་འདི་ད་ཏེ་རོགས་ཏེ་ གུང་པ་གུང་བཤལ་ཏེ་མི་ལྷོད་པས། ཏེ་དཀའ་ངལ་འདི་ཁོ་ལུ་སླབ་དགོ་པས་ཟེར་ཕར་ཁོ་གི་ཡིག་ཚང་ནང་འགྱོ་སྟེ་ལགས། དཀའ་ངལ་ཨ་ནི་ཤེས་ནི་འདི་ཁོང་མི་སེར་གྱི་འགན་ཁུར་ཨིན་ཟེར་ཞུ་ནི་ཨིན། ལགས་ལགས་ལགས། ད་ཅི་ད་ནཱ་གི་འདི་ད་ཚོང་འབྲེལ་དང་འབྲེལ་བའི་གི་ར་ཞུ་དགོ་ནི་ཨིན་མས། ཨ་ནི་འབདཝ་ད་ལུ་ད་ཕྱིར་ཚོང་ཅིག་འབད་དེ་འབད་ས་ཅིག་རུང་ཏེ་ད་ང་བཅས་ར་ད་རེས་ནངས་པ་རྒྱལ་ཁབ་དང་འཕྲུལ་རིག་གོང་འཕེལ་དང་བསྟུན་ཏེ་གིས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་འབད་ཞིནམ་ད་ལུ་ཏེ་ད་སོ་ནམ་པ་འབད་དེ་འབད་ས་ཅིག་རུང་ད་ཆོས་ཡོན་ཏན་ཡོད་མི་ལེ་ཤ་ཅིག་ར་ཡོད། ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་ཕྱིར་ཚོང་འཐབ་ནི་གི་ནང་ལུ་གོ་སྐབས་ཅིག་ག་དེ་སྦེ་ལམ་བཟང་སྟེ་གིས་སྦེ་ཡོད་ག་ཟེར་ལགས། ལགས་སོ། ད་ལྟོ་ནཱ་གི་ཨ་ནི་དྲི་བ་འདི་ཏེ་ང་བཅས་ཀྱི་གོ་སྐབས་ཅིག་ཨིན་མས་ཟེར་ཞུ་ནི་ལགས། ལགས། ཏེ་ད་ལྟོ་ང་བཅས་ནཱ་ད་ང་བཅས་ནཱ་རྫོང་ཁག་20གི་མི་སེར་ང་བཅས་སོ་ནམ་པ་ཚུ་མང་ཤོས་ཅིག་གིས་ད་ལྟོ་ཨ་ཙི་ཅིག་ལེགས་ཤོམ་སྦེ་མཁྱེན་མ་ཚུགསཔ་བཟུམ་ཅིག་སྦེ་མཇལ་ཡི། ད་ང་བཅས་ཀྱི་ད་རེས་ནངས་པ་གནས་སྟངས་དང་འཁྲིལཝ་ད་གཙོ་བོ་ར་ད་ང་བཅས་ཀྱི་ཨ་ནི་ཡོངས་འབྲེལ་གྱི་སྨོ་ལགས། སོ་ཤལ་མི་ཌི་ཡ། ཨོན་ལའིན་མར་ཀེ་ཊིང་ཨ་ནི་ཚུ་གོང་འཕེལ་གཏང་དགོཔ་འདུག་ཟེར་ཞུ་ནི་ལགས། ལགས། ད་ཨ་ནི་ད་ང་བཅས་ར་ནཱ་ང་བཅས་སོ་ནམ་ཚོང་འབྲེལ་མཉམ་ལས་ཚོགས་སྡེ་ལས་འགུལ་ལས་ཁུངས་ཁ་ཐུག་ལས་ད་ག་ཅི་ར་འབད་དེ་ཡོད་ཟེར་ཞུ་བ་ཅིན་ད་དང་པ་ལུ་ང་བཅས་ཀྱིས་ཨ་ནི་ད་ཕེསི་བུཀ་ཨ་ནི་ཚུ་ནང་ལུ་ང་བཅས་ཀྱིས་པོསཊ་འབད་དོ་ཟེར་ཞུ་ནི་ལགས། ལགས། དེ་ལས་གཉིས་པ་ལུ་ད་ཅི་གཙོ་བོ་ར་ཁག་ཆེ་ཤོས་ཅིག་ང་བཅས་ཀྱིས་ཨ་ནི་ཨོན་ལའིན་བའིང་སེ་ལིང་ཟེར། ད་ཨ་ནི་ཚུ་ནང་ཨ་ནི་ད་ད་རེས་ཟླཝ་གཉིས་གསུམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལགས། ཨ་ནི་འགོ་བཙུགས་ཏེ་སྦེ་ད་ཨ་ནཱ་ལུ་ཏེ་ཧ་ལམ་མི་སྟོང་ཕྲག་ལྷགཔ་སྦེ་ཁོང་གིས་ཨ་ནཱ་ཐོ་བཀོད་འབད་དེ་སྦེ་ཏེ་ཨ་ནཱ་ལུ་ཚོང་འབྲེལ་འབད་དོ་ཟེར་ཞུ་ནི་ལགས། ལགས། ད་ཨ་ནཱ་ལུ་ང་བཅས་ར་མི་སེར་མ་མཁྱེན་མི་ཡོད་པ་ཅིན་ཏེ་ཨ་ནི་གོ་སྐབས་ལེན་ཏེ་སྦེ་ད་འདི་ནང་ལུ་རང་གིས་ཉོ་ནི་ཡོད་རུང་བཙོང་ནི་ཡོད་རུང་འདི་ནང་ལུ་ཐོ་བཀོད་འབད་ཞིནམ་ལས་ཏེ་རུང་བཙོང་མི་འབད་བ་ཅིན་འདི་ནང་ལུ་ད་ངེ་གི་ཨ་ནི་ཐོན་སྐྱེད་ཨ་ནི་བཟུམ་ཅིག་ཨ་ནཱ་བཙོང་ནི་ཡོད་པས་ཟེར་གོང་ཚད་ཨ་ནེམ་ཅིག་ཨིན་ཟེར། ཏེ་ཨ་ནི་ཉོ་མི་དང་བཙོང་མི་གཉིས་ཆ་ར་ཏེ་ཨ་ནི་ནང་ལུ་ཐོ་བཀོད་འབད་སྦེ་ཏེ་ཨ་ནི་ཕར་དང་ཚུར་ཨ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ལགས། ཏེ་ཨ་ནི་ང་བཅས་ཀྱིས་ཨ་ནི་ཡོངས་འབྲེལ་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ཝེབ་སའིཊ་ཚུ་ནང་། སྟོང་ཕྲག་ལྷགཔ་སྦེ་ཟེརཝ་ད་ད་ཕྱི་ཁ་གི་མི་ཨིན་ན་ང་བཅས་ར་ནང་འཁོད་ལས་ཀྱི་མི་ཨིན་ན་ཨ་ནི་ཅིག། འདི་ཚུ་མང་ཤོས་ནང་འཁོད་ཀྱི་ཨིན་ལགས། ལགས། ཏེ་འདི་ནང་ལུ་ཕྱི་ཁ་གི་འབད་རུང་འདི་རུང་ཕར་ཕྱི་ཁ་ལས་ཉོ་མི་ཡོད་པ་ཅིན་འདི་ནང་ལུ་རེ་ཇིས་ཊར་འབད་ཆོག་ལགས། ལགས། ཐོ་བཀོད་འབད་ཆོག། ཏེ་ང་བཅས་ཀྱི་ནཱ་མི་སེར་འབད་རུང་ཚོང་རྐྱབ་མི་འབད་རུང་ཏེ་འདི་ནང་ལུ་འབོར་ཆེ་ཏོག་ཏོ་སྦེ་ཨ་ནི་བཙོང་ནི་ཡོད་པ་ཅིན་འདི་ནང་ལུ་རང་ཐོ་བཀོད་འབད། ཏེ་ངེ་གི་ཐོན་སྐྱེད་ཨ་ནི་བཟུམ་ཅིག་ལགས་སོ། གོང་ཚད་ཨ་ནེ་སྦེ་ཨིན་ཟེར། ཏེ་རུང་ཕར་གྱི་སའིཌ་ནང་ལས་ཉོ་མི་གིས་ཐོ་བཀོད་འབད་འོང་ལགས། ཏེ་ལ་ལུ་ཉོ་མི་གིས་ཨ་ནི་འཚོལ་མི་ཡོད་ཟེར་ཞུ་ནི་ལགས། ལགས་སོ། ད་ང་དཔེ་འབད་བ་ཅིན་ཨ་ནི་ཀེ་བ་མེ་ཊིག་ཊོན་ལྔ་དེ་ཅིག་དགོ་ནི་ཟེར། ཨ་ནི་སྦེ་ཨ་ནཱ་པོསཊ་འབད་དེ་ཡོད། ཏེ་ཨ་ནི་ང་བཅས་ཀྱིས་ད་ལྟོ་དར་ཁྱབ་གནམ་མེད་ས་མེད་སྦོམ་སྦེ་འགྱོ་མ་ཚུགས། ལགས་སོ། ཨིན་རུང་ཧ་ལམ་མི་སྟོང་ཕྲག་ལྷགཔ་སྦེ་ཐོ་བཀོད་འབད་དེ་ཡོད། ཏེ་ཨ་ནི་གོ་སྐབས་ང་བཅས་ནཱ་མི་སེར་དང་ཚོང་རྐྱབ་མི་ཚུ་གིས་གོ་སྐབས་ལེན་པ་ཅིན་ལགས་སོ། ཨ་ནི་ཡོད་ཟེར་ཞུ་ནི་ལགས། ལགས་ལགས། ཅིག་ནཱ་ལུ་ར་ད་ནཱ་ཚོང་འབྲེལ་འགོ་དཔོན་ཅིག་སྦེ་འགན་ཁུར་བསྣམས་སྦེ་འབདཝ་ད་ལུ་ད་ང་བཅས་ར་ཧེ་མ་ཡང་ལོ་རྒྱུས་ཐོན་ཡི་ལགས། ང་བཅས་ར་འབྲུག་པའི་གི་ཐོན་སྐྱེད་འདི་ཚུ་ག་ར་ཏེ་ས་གཞི་ནང་ལས་ཐོནམ་ཅིག་དེ་འཕྲོ་ལས་ཏེ་ཕྱི་རྒྱལ་ཁབ་ལུ་བཙོང་བཞག་སྦེ་ཏེ་ལོག་མར་ལས་འོང་མི་ག་ལས་ཏེ་ང་བཅས་ར་གི་ཐོན་སྐྱེད་འདི་ཚུ་ང་བཅས་ལ་རུ་ར་ཏེ་ལོག་སྒམ་རྐྱབ་སྟེ་གི་སྦེ་འབད་ཞིནམ་ད་ལུ་ཏེ་ད་དཔེར་ན་འབད་བ་ཅིན་ཀེ་བ་གི་འབད་བ་ཅིན་མར་ལས་འོང་མར་ལས་བཟའ་འཐུང་སྦེ་བཟོ་སྟེ་གི་སྦེ་ལོག་ང་བཅས་ར་རྒྱལ་ཁབ་ནང་ལྷོདཔ་མས་ཟེར། ད་ཨ་ནི་འདི་ཚུ་ཏེ་ཐབས་ལམ་རང་གིས་ར་བཏོན་ཏེ་གི་སྦེ་ང་བཅས་རའི་རྒྱུན་ང་བཅས་ར་ནང་ལས་ཐོནམ་མས། ཏེ་དེ་ཚུ་རང་གིས་ཏེ་ཐབས་ལམ་སོ་སོ་སྒྲིག་སྟེ་གི་སྦེ་འབད་ཞིནམ་ད་ལུ་ཏེ་ཕྱི་ཁར་བཙོང་ནི་གི་ཐབས་ལམ་ཡང་སོ་སོ་སྦེ་སྒྲིག་ཚུགས་པ་ཅིན་ཟེར་བའི་གི་ཏེ་བསམ་འཆར་བཀོད་མི་འདུག། ཨ་ནི་ཚུ་གི་ཐད་ཁར་ལུ་ག་དེ་སྦེ་ར་ཐུགས་བཞེད་གནང་དོ། འཆར་གཞི་ག་དེ་སྦེ་བརྩམས་ཏེ་ཡོད་ག་ལགས། ལགས་སོ། ད་ཨ་ནི་གི་ཐད་ཁར་ལྷོདཔ་ད་ལུ་དང་པ་ལུ་ང་བཅས་ཀྱིས་ཧིང་སངས་ས་ཅིག་སྦེ་ཨ་ནི་ཞུ་མི་ཚུགས་ཟེར་ཞུ་ནི་ལགས། ད་ན་ཧིང་ཤེད་ཅིག་ཁར་ང་བཅས་རའི་ཀེ་བ་མར་ཨིན་ཌི་ཡ་ལུ་འགྱོ་སྟེ་མར་ལས་ནཱ་ལོག་འོང་མས་ཟེར་བའི་གི། ད་འདི་ཚུ་ང་བཅས་ཀྱི་ཁ་ཐུག་ལས་ང་བཅས་ཀྱིས་ཞིབ་དཔྱད་འབད་མི་ནང་ལུ་བལྟཝ་ད་གནམ་མེད་ས་མེད་བདེན་པ་ཅིག་མ་མཐོང་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ལས་ང་བཅས་གནམ་དགུན་འདི་རུང་མར་ཨིན་ཌི་ཡ་ལུ་འབད་བ་ཅིན་ཁོང་གི་མར་ཨོཕ་སི་ཛན་ཨིན་ལགས། ཏེ་ང་བཅས་ནཱ་ལས་འགྱོ་མི་ཀེ་བ་ཚུ་མང་ཤོས་ཅིག་ད་ང་བཅས་མར་ཤི་ལི་གུ་རི་ཇའི་གོང་དེ་ལས་ཕར་ནེ་པཱལ་ཚུན་ཚོད་འགྱོཝ་ཨིན་ལགས། ཨ་ནི་ང་བཅས་ནཱ་གི་ཀེ་བ་ཚུ། ཏེ་འདི་ཚུ་མར་ལུ་མང་ཤོས་ཅིག་ཁོང་གིས་ཨ་ནི་སོན་སྦེ་ཡུསི་སྦེ་ཨིན་ལགས། སོན་སྦེ། དེ་ལས་ལ་ལུ་ཨ་ནི་ཊེ་བཱལ་པོ་ཊེ་ཊོ་ཁོང་གིས་ཨ་ནི་སྦེ་ཁོང་གིས་ཨ་ནི་སྦེ། ཏེ་འདི་ང་བཅས་ཀྱི་ནཱ་ལས་ནམ་མར་ལུ་ཕྱིར་ཚོང་འབདཝ་སྨོ་ཟེར་བ་ཅིན་གནམ་བྱཱར་ཨིན་ལགས། ཏེ་གནམ་བྱཱར་ལུ་ཁོང་གིས་མར་ལུ་ཨ་ནི་མར་ལུ་པྲོ་ཌག་ཤཱན་མེད་པའི་གི་དུས་ཚོད་ནང་ཨིན་ལགས། ཏེ་ཨ་ནཱ་ལུ་ཁོང་ལུ་ཀེ་བ་དང་འདི་ཚུ་ངེས་ཏིག་སྦེ་དགོ་པའི་གི་དུས་ཚོད་ནང་ལུ་ནཱ་ལས་བཏང་དོ། ཏེ་མར་ལས་ནཱ་ལོག་ འོང་མས་ཟེར་མི་འདི་ཏེ་ང་བཅས་དོགས་པ་ཡོད་ཞུ་ནི་ལགས། ཏེ་ག་ཅི་ལགས། འདི་ང་བཅས་ ཨ་ནི་ཁ་ལུ་དོགས་པ་ཅིག་ད་ལྟོ་ང་གིས་ཞུ་མི་འདི་ཏེ་ད་ནཱ་ལས་ཀེ་བ་སྦེ་བཙོང་མར་ལས་ལྷོད་པའི་སྒང་ལས་སྒམ་རྐྱབ་སྟེ་ད་ཨིང་སྐད་ནང་འབད་བ་ཅིན་ཟེར་ཨ་ནི་བཟུམ་སྦེ་བཟོ་སྟེ་གི་སྦེ་ལོག་ང་བཅས་ར་རྒྱལ་ཁབ་ནང་ལྷོདཔ་མས་ཟེར། ད་ད་ལྟོ་ཨ་ནི་བཟུམ་སྦེ་རོགས་ཀྱིས་རང་ལུ་བཙོང་ཚུགསཔ་འདྲཝ་ཅིག་འབད་བ་ཅིན་རང་གི་རྒྱལ་ཁབ་ནང་ལས་ར་ཏེ་རྒྱུན་རང་ལས་ཐོནམ་མས། ཏེ་ཨ་ནི་བཟུམ་མའི་གི་ཅིཔསི་འདྲཝ་དེ་ལས་ཏེ་གཞན་དང་གཞན་ལེ་ཤ་ཏེ་ཐབས་ལམ་སྟོན་ཏེ་གི་སྦེ་འབད་ཐབས་ཅིག་ག་དེ་སྦེ་ཡོད་ག་ཟེར་ཨ་ནི་ལགས། ལགས་སོ། ད་ཨ་ནི་ཅིཔསི་གི་སྐོར་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་ལགས། ད་ཨ་ནི་ད་ཅི་ང་ཞུ་མི་འདི་ཨ་ནི་ལགས། དུམ་གྲ་ཅིག་མར་ལས་ཀེ་བ་སྦེ་ནཱ་ལོག་མི་ལྷོད། ཏེ་གཉིས་པ་ལུ་ཨ་ནི་ཅིཔསི་ང་བཅས་ཀེ་བ་གི་ཅིཔསི་ཚུ་ཨ་ནི་ལོག་འོང་མས་ཟེར་མི་འདི་ཡང་ཨ་ཙི་མི་བདེན་ཞུ་ནི་ལགས། ད་ང་བཅས་ཀྱིས་ད་རེས་ནངས་པ་ང་བཅས་ར་ནཱ་ནང་འཁོད་ལུ་ཏེ་ང་བཅས་ཀེ་བ་གི་ཅིཔསི་བཟོ་ནི་ཟེར་མི་ལེ་ཤ་ཡོད་ལགས། ལགས་སོ། ཏེ་ང་བཅས་ཀྱིས་ན་ཧིང་གཞེས་མ་ང་བཅས་སོ་ནམ་ཚོང་འབྲེལ་ལས་ཁུངས་ཁ་ཐུག་ལས་ཞིབ་དཔྱད་ཅིག་ཨ་ནི་འབདཝ་ད་ལུ་ཏེ་ང་བཅས་ནཱ་འབྲུག་ད་ལྟོ་ང་བཅས་ཡོད་མི་གི་ཀེ་བ་ཨ་ནི་རིགས་འདི་ཚུ་མང་ཤོས་ཅིཔསི་བཟོ་མ་བཏུབ་ཨིན་ལགས། ལགས་སོ། ཏེ་ཅིཔསི་བཟོ་ནི་གི་ཀེ་བ་སོ་སོ་སྦེ་ར་འདུག་ལགས། ད་ཨ་ནི་འབདཝ་ད་ད་ཅིཔསི་མར་ལས་ནཱ་ནང་འདྲེན་ཡང་ཡོད། ད་ང་བཅས་རའི་ནང་འཁོད་ནང་ལུ་ད་ཨ་ནི་ཀེ་བ་ཅིཔསི་བཟོ་མི་ད་རེས་ནངས་པ་ང་བཅས་ཀྱི་ཨ་ནི་པོརོ་སེ་སར་ལེ་ཤ་ཡོད་ཟེར་ཞུ་ནི་ལགས། ལགས་སོ། ཏེ་འདི་དེ་སྦེ་ར་འགྱོ་དོ། ད་ནང་འཁོད་ནང་ཡང་ཅིཔསི་བཟོ་དོ། ཏེ་ང་བཅས་ཀེ་བ་མར་ཅིཔསི་བཟོ་སྦེ་ནཱ་ལོག་འོང་དོ་ཟེར་མི་འདི་ཏེ་གནམ་མེད་ས་མེད་ཅིག་ཏེ་ང་བཅས་ཁ་ཐུག་ལས་འབད་བ་ཅིན་མི་བདེན་ཟེར་ཞུ་ནི་ལགས། ད་ཀེ་བ་ཨ་ནི་ཅིཔསི་བཟོ་ནི་གི་ཀེ་བ་འདི་ཁོང་ཨ་ནི་རིགས་སོ་སོ་སྦེ་ར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་ནཱ་ལུ་ད་མ་པ་སོ་ནམ་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་ཏེ་ག་ར་ནཱ་ལུ་ཞུ་དོ། ད་ཨིན་རུང་ཏེ་ནཱ་གི་ཕྱག་ལཱ་དང་འབྲེལ་བ་ཡོད་རུང་མེད་རུང་ཏེ་ད་ཡིག་ཚང་གཅིག་གི་འོག་ལུ་འབད་ནི་འདི་གིས་ཏེ་ནཱ་གིས་ཏེ་གསུང་གནང་སྟེ་གི་སྦེ། ད་ང་བཅས་ར་ནད་གཞི་གི་ཐད་ཁར་ལྷོད་པ་ཅིན་ཏེ་ད་མི་རྐྱངམ་ཅིག་མེན་མས་སྨོ་ལགས། ད་ཚོད་བསྲེ་གི་རིགས་ནང་ལུ་ཡང་ཏེ་ནད་གཞི་འབྱུང་སྲིད་ནི་ཨིན་པས། ད་མ་འོངས་པ་ནང་ག་དེ་སྦེ་འབྱུང་ག་ག་ཏེ་ལས་འབྱུང་ག་ཏེ་ག་གིས་སླབ་མི་ཚུགས་པས། ཏེ་སྒོ་ནོར་གྱི་ཐད་ཁར་ལས་འབད་དེ་འབད་ས་ཅིག་རུང་ཡང་ཏེ་དེ་དང་འདྲ། ཨ་ནི་འབདཝ་ད་ལུ་སོ་ནམ་གྱི་ཐད་ཁར་ལུ་ཡང་ཏེ་ད་ད་རེས་ང་བཅས་ར་མི་ལུ་བྱུང་དོ་བཟུམ་སྦེ་ཏེ་ནད་གཞི་ཏེ་ཀོ་རོ་ན་ཨ་ནི་བཟུམ་སྦེ་བྱུང་དོ་བཟུམ་སྦེ་ཏེ་ད་ནངས་པ་གནངས་ཚེ་མ་འོངས་པ་ནང་ལུ་ཡང་ཏེ་སོ་ནམ་གྱི་ནང་ལུ་ཡང་བྱུང་པ་ཅིན་དེ་གི་དོན་ལུ་ཡང་གདོང་ལེན་དང་ཐབས་ལམ་གྱི་རིམ་པ་འདི་ཚུ་ད་ལྟོ་ལས་ནང་གསེས་སྐོར་ལས་བཅའ་སྒྲིག་ག་དེ་སྦེ་ཡོད་ག་ཨ་ནི། ལགས། ད་མ་པ་ཨ་ནི་གི་ཐད་ཁར་ཡོདཔ་ད་བཅའ་སྒྲིག་ཟེར་རུང་མ་པ་ད་མ་འོངས་པ་ནང་ལུ་ནད་གཞི་དང་དེ་བཟུམ་སྦེ་ནད་འབུབ་ག་ཐོན་ག་བཟུམ་སྦེ་ཐོན་པ་ནི་ང་བཅས་ཀྱིས་ཞུ་མི་ཤེས་པས། ཨིན་དེ་ར་འབད་རུང་ད་ང་བཅས་ཀྱི་མར་སེམས་རྟོགས་ཁ་ཡུལ་ལུ་ཡོད་མི་གི་ད་ཅི་གི་ང་ཞུ་མི་གི་ཏེ་National Plant Protection Centre ཟེར་མི་འདི་གིས་ཏེ་ཁོང་གིས་དུས་ཚོད་དུས་ཚོད་ནང་ལུ་རོགས་ཕྱི་རྒྱལ་ཁབ་ནང་ཕར་ལུ་ཏེ་ནད་འབུབ་དང་དེ་བཟུམ་སྦེ་ནད་གཞི་འདྲཝ་མ་འདྲཝ་ག་ཅི་བཟུམ་ཐོན་དེས་ག། དེ་ནང་ང་བཅས་ར་རྒྱལ་ཁབ་ནང་ལུ་འོང་ནི་གི་ཉེན་ཁ་འདུག་ག་མིན་འདུག་ག། ཨ་ནི་བཟུམ་ཚུ་ཁོང་གིས་བལྟ་དོ་ཟེར་ཞུ་ནི་མེན་ན། དུས་ཚོད་དུས་ཚོད་ལུ། ཏེ་ད་ཨ་ནི་འདི་ཨ་ནི་འཕྲོ་མཐུད་དེ་ར་འབད་དེ་སྡོད་འོང་ཟེར་ཞུ་ནི་མེན། ཨ་ནི་འཕྲོ་མཐུད་དེ་ར་ཏེ་གདོང་ལེན་ཟེར་རུང་ང་རའི་ཁ་ཐུག་ལས་འབད་བ་ཅིན་འདི་ཨ་ནི་བཟུམ་ཨ་ནི་ཅིག་བཟུམ་སྦེ་ར་ཚོརཝ་མས་ལགས། ལགས་ལགས་ལགས་ལགས། ད་ཅི་ད་ནད་ཡམས་ཀྱི་སྐབས་ལུ་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་སྐྱེད་འདི་ཏེ་ཡར་དྲག་གཏང་ནི་ཟེར་འབད་ཞིནམ་ད་ལུ་ཏེ་ལས་འགུལ་ལེ་ཤ་ཅིག་ར་འགོ་བཙུགས་ཡི་སྨོ་ལགས། གཞུང་གི་ཁ་ཐུག་ལས་ཏེ་ས་གཞི་འདི་ཚུ་ཏེ་ས་བཅད་དེ་གི་སྦེ་འབད་ཞིནམ་ད་ལུ་ཏེ་ལེ་ཤ་ཅིག་ར་འཆར་གཞི་སྒྲིག་འབདཝ་ད་ད་རེས་དེ་གི་ཏེ་ཐོན་ཁུངས་འདི་ཚུ་ག་དེ་སྦེ་གྲུབ་འབྲས་བྱུང་སྟེ་གི་སྦེ་ཡོད་ག་ཨ་ནི་ཅིག་ལགས། ཕྱིར་ཚོང་ག་དེ་སྦེ་འཐབ་ཚུགས་ཅི་ག། ནང་ན་འབད་དེ་འབད་ས་ཅིག་རུང་ག་དེ་སྦེ་ར་བཙོང་ཚུགས་ཏེ་གི་སྦེ་ཡོད་ག་ཨ་ནི་ཚུ་ལས། ལགས་བཀའ་དྲིན་ཆེ། ད་ནཱ་གིས་གསུངས་དོ་བཟུམ་སྦེ་ང་བཅས་ནད་གཞི་ཐོན་པའི་དུས་ཚོད་ནང་ལུ་ད་ང་བཅས་ཐོན་ཤུགས་ཡར་རྒྱས་གཏང་དགོ་པས་ཟེར་ཏེ་ང་བཅས་ལྷན་ཁག་ཁ་ཐུག་ལས་ཕྱག་ལཱ་ལེགས་ཤོམ་མཛད་ནུག་ཟེར་ཞུ་ནི་ལགས། ད་ཨ་ནི་ད་ཅི་ང་བཅས་ཞུ་དོ་བཟུམ་སྦེ་ཏེ་ནད་གཞི་ལས་བརྟེན་ཏེ་སྦེ་ང་བཅས་ར་ནཱ་རིག་པ་གསརཔ་ལེ་ཤ་ཐོབ་ཅི། ད་ཨ་ནི་འབདཝ་ད་ལུ་ད་ད་ལྟོ་ང་བཅས་ཀྱི་ཐོ་དང་འཁྲིལ་བ་ཅིན་ལགས། ད་ནང་འདྲེན་དང་ཕྱིར་ཚོང་གཉིས་ཆ་ར་ཡར་སེང་འགྱོ་འདུག་ཟེར་ཞུ་ནི་ལགས། ད་ང་གིས་གཏན་འཁེལ་སྦེ་མེ་ཊིག་ཊོན་ཨ་ནི་ཅིག་ཧིང་སངས་ས་ཅིག་སྦེ་ཞུ་མི་ཚུགས་པས། དེ་འབདཝ་ད་ད་ལྟོ་ང་བཅས་ཀྱི་ནང་ལུ་ཨ་ནི་ཐོ་བཀོད་ནང་ལུ་འབད་བ་ཅིན་ད་ཨ་ནི་གནམ་ལོ་2015ལས་2021ཚུན་ཚོད་ང་བཅས་ཀྱི་ནང་ལུ་ནང་འདྲེན་ག་དེ་ཅིག་འབད་ཡི་ག། ཏེ་ཕྱིར་ཚོང་ག་དེ་ཅིག་འབད་ཡི་ག། ཨ་ནི་ང་བཅས་ཀྱི་ནང་ལུ་ད་ལྟོ་ཨ་ནི་གྷ་རཕ་སྦེ་ཨ་ནི་ཐོ་བཀོད་འབད་དེ་ཡོད་ཟེར་ཞུ་ནི། ལགས། ད་ཨ་ནི་གཟིགས་ཏེ་འབད་བ་ཅིན་ནང་འདྲེན་ལས་ཡར་སེང་ཡར་སེང་དེ་ལས་ཨ་ནི་ཕྱིར་ཚོང་ཡང་ཡར་སེང་ཡར་སེང་དེ་ལས་ཐོན་ཤུགས་ཡར་སེང་ཡར་སེང་། ལགས། ད་ཐོན་ཤུགས་འདི་ང་བཅས་ཀྱི་ཨ་ནི་ཚོད་བསྲེ་དང་ཤིང་འབྲས་ཀྱི་ཨ་ནཱ་འདི་སྦོམ་སྦེ་ར་ཡར་སེང་ཞུ་ནི་ལགས། ཐོན་ཤུགས། ད་ཨ་ནི་ང་བཅས་ཀྱི་ཨ་ནི་ཀར་དང་ནཱ་བྱ་ཨ་ནི་ཚུ་ནང་ལུ་ད་ང་བཅས་ཀྱི་ཐོན་ཤུགས་དེ་ཚུ་ཡར་མི། ད་ཨ་ནི་ཚོད་བསྲེ་དང་ཤིང་འབྲས་དཔེ་སྦེ་ཞུ་བ་ཅིན་ད་ན་ཧིང་ལོ་གཉིས་ནང་ལུ་ང་བཅས་ཀྱི་མི་ལིཡོན་ཕུ་རུཊ་ཊི་སྨོ་ལགས། ལགས། ཨ་ནི་འབདཝ་ལུ་ད་ལོ་ལྔ་དེ་ཅིག་རྒྱབ་ལས་འདི་ ཤིང་འབྲས་འདི་ད་ང་བཅས་ནཱ་མ་ལམ་ལམ་སྦེ་ཨ་ནི་སྦེ་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ཏེ་ཚོད་བསྲེ་ཡང་ད་ཅི་མ་པ་ཧེ་མ་ཞུ་ཡི། གནམ་དགུན་གྱི་སྐབས་ལུ་ཧེ་མ་ང་བཅས་ནཱ་ཚོད་བསྲེ་ཡོད་ར་མེད། ད་ན་ཧིང་ན་བུ་གི་ནཱ་གིས་མཁྱེན་ང་བཅས་པ་དར་དཀར་ན་རྩི་རང་ཨ་ནཱ་ཚུ་ལས་སྨོ་ལགས། ད་ཨེ་མ་དང་འདི་ཚུ་ཐོན་ནི་འགོ་བཙུགས་ཡི། ད་ཨ་ནི་གནམ་དགུན་གྱི་ཚོད་བསྲེ་འདི་ད་ང་བཅས་ཀྱིས་ཨ་ནི་བརྒྱ་ཆ་བརྒྱ་ལངམ་འདི་གནམ་མེད་ས་མེད་དཀའ་ངལ་འོང་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ད་ཨ་ནི་འདི་གནམ་དགུན་ནང་ཐོན་ནི་གི་གནམ་དགུན་ནང་ལུ་ཏེ་དུས་ཚོད་མ་བཏུབ་པའི་གི་དུས་ཚོད་ནང་ལུ་ཐོན་ཤུགས་བཏོན་ནི་གི་དཀའ་ངལ་འདུག། ཨིན་དེ་ར་འབད་རུང་འདི་ཡང་ང་བཅས་གོང་འཕེལ་འགྱོ་དོ་ཟེར་ཞུ་ནི་ལགས། ཨ་ནི་ང་བཅས་ཀྱིས་ད་ལྟོ་ད་ནཱ་ཐོག་དང་འཁྲིལ་ཏེ་འབད་བ་ཅིན་ཐོན་ཤུགས་ཡང་ཡར་རྒྱས་ཡར་སོ་ཡི། ཕྱིར་ཚོང་ཡང་ཡར་རྒྱས་ཡར་སོ་ཡི། ད་ནང་འདྲེན་ཡང་ཡར་རྒྱས་ཡར་སོ་ཡི་ཞུ་ནི། ལགས། ད་འདི་ང་བཅས་ཀྱི་མི་རློབས་ཡར་འགྱོཝ་ད་ཅིག་ཨ་ནི་གིས་མས་ཟེར་ཞུ་ནི་ལགས། ལགས་ལགས་ལགས། ད་ཅིག་ནཱ་ལུ་ད་སོ་ནམ་གྱི་ཐོན་སྐྱེད་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ར་དེ་ནང་ལུ་ལཱ་འབད་མི་གི་མི་རློབས་འདི་ཏེ་འབོར་ཆེ་ཏོག་ཏོ་སྦེ་ར་དགོ་པས། ཏེ་ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ཏེ་གཡུས་ཁ་ལས་ཕར་འགྱོ་སྟེ་གིས་སྦེ་བལྟ་བ་ཅིན་ཏེ་མང་ཤོས་ར་ཏེ་གུང་སྟོང་ཏེ་ལུས་མི་ཡང་དེ་སྦེ་འདུག། ཏེ་སོ་ནམ་གྱི་ལཱ་འབད་ཚུགས་ཏེ་མང་ཤོས་ར་ཏེ་གཡུས་ཁ་ལས་ཕར་ཨིན་པས། ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་དེ་ལུ་ལྷན་ཐབས་བཟུམ་ཅིག་སྦེ་འབད་ཞིནམ་ད་ལུ་ལས་འགུལ་ཅིག་བརྩམས་ཏེ་གིས་སྦེ་འབད་ཞིནམ་ད་ས་གཞི་འདི་ཚུ་ཏེ་གཞུང་གི་ཁ་ཐུག་ལས་བདག་འཛིན་འབད་ཞིནམ་ད་ལུ་ཏེ་ས་གླིང་གླིང་སྦེ་ཏེ་སོ་ནམ་གྱི་ཚོད་བསྲེ་འདི་ཚུ་བཙུགས་སྦེ་འབད་བ་ཅིན་ཏེ་དེ་གིས་ནང་འཁོད་ཐོན་སྐྱེད་ཡར་དྲག་གཏང་ནི་ནང་ལུ་ཕན་ཐབས་ཅིག་ག་དེ་སྦེ་གཟིགས་མས་ག་ལགས་ཨ་ནི་ཅིག། ལགས། ད་ཨ་ནི་ང་བཅས་ཀྱི་གཡུས་ཁ་ལས་ཕར་ལུ་གུང་སྟོང་གི་དཀའ་ངལ་དང་གཅིག་ཁར་ལུ་ཏེ་ས་གཞི་སྟོངམ་སྦེ་བཞག་པའི་གི་དཀའ་ངལ་ཅིག་སྦོམ་སྦེ་ར་ཡོད་ལགས། ལགས། ཕེ་ལོ་ལེནཌ། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་སྦེ་མེན་པར་ཅིག་རྒྱ་ཁྱོན་ལས་འབད་བ་ཅིན་ང་བཅས་ཀྱི་སོ་ནམ་ནང་ལུ་སྤྲོ་བ་ཡོད་མི་གི་ན་གཞོན་དེ་བཟུམ་སྦེ་ང་བཅས་རའི་རྒས་ཤོས་འདི་ཚུ་ཏེ་ང་བཅས་ཀྱི་སོ་ནམ་གྱི་ལས་འགུལ་སྦོམ་སྦེ་འབད་ནི་ས་མི་ཐོབ་པས་ཟེར་དཀའ་ངལ་ཤེས་མི་ཅིག་འདུག། ཏེ་རྒྱ་ཁྱོན་ལས་འབད་བ་ཅིན་ང་བཅས་རའི་གཡུས་ཁ་ལས་ཕར་ལུ་གི་མི་སེར་འདི་ཚུ་གིས་ཞིང་སྟོངམ་སྦེ་བཞག་སྦེ་ལཱ་འབད་མེད་པའི་དཀའ་ངལ། ལགས་སོ། ཨ་ནི་གཉིས་རྟགས་ཐོན་མ་ཚུགས་པར་ཡོད་པས་ད་ལྟོ། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ན་ཧིང་ལས་འགོ་བཙུགས་ཏེ་ཡར་ས་གཞི་ལས་ཁུངས་ས་གཞི་ཨ་ནི་ལྷན་ཚོགས་དང་གཅིག་ཁར་ཏེ་ང་བཅས་སོ་ནམ་ལས་ཁུངས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་ཕེ་ལོ་ལེནཌ་བེང་ཀིང་ཟེར། ཨ་ནི་ཅིག་འཆར་གཞི་བརྩམས་ཏེ་ཡོད། ལགས་སོ། ད་ཨ་ནི་ད་ལྟོ་ང་བཅས་ཀྱིས་མོ་བཏབ་སྦེ་ཁོང་རྫོང་ཁག་གསུམ་དེ་ཅིག་ནང་ལུ་ཨ་ནི་མོ་བཏབ་སྦེ་འབད་དོ། ད་ཨ་ནི་ཁར་ལུ་ག་དེ་སྦེ་ཨིནམ་ཟེར་བ་ཅིན་ཏེ་ས་གཞི་སྟོངམ་སྦེ་བཞག་མི་མི་སེར་འདི་ཚུ་གིས་ཁོང་ར་གི་ས་འདི་ཏེ་གླ་ཁར་ལུ་བཏང་ཞིནམ་ལས་གཞན་མི་ལུ་བྱིན་ནི་གི་སྤྲོ་བ་ཡོད་པ་ཅིན་ཁོང་གིས་དེ་ཁར་ཐོ་བཀོད་འབད་དགོ་ལགས། ཐོ་བཀོད་འབད་སའི་མཐའ་མ་ལུ་དེ་ལས་ང་བཅས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་སྤྲོ་བ་ཡོད་མི་གི་སོ་ནམ་ནང་ལུ་སྤྲོ་བ་ཡོད་མི་གི་ས་མེད་མི་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་གླ་ཁར་ལུ་བཏང་ནི་སྦེ། ལགས། ད་ཨ་ནི་བཟུམ་གྱི་ལས་འགུལ་ཅིག་ད་ལྟོ་ང་བཅས་འགོ་བཙུགས་ཏེ་ཨ་ནི་ལགས། ཏེ་མོ་བཏབ་ཨིན། ད་ང་བཅས་ར་གི་རེ་བ་འབད་བ་ཅིན་འདི་ལེགས་ཤོམ་སྦེ་ར་འགྱོ་འོང་ཟེར་གྱི་རེ་བ་ཨིན། ད་ཨ་ནི་ལེགས་ཤོམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ས་གཞི་སྟོངམ་སྦེ་ལུས་མི་འདི་ཚུ་ཏེ་མར་ཕབ་རྐྱབ་ཚུགས། དེ་ལས་དེ་དང་སྦྲགས་ཏེ་གིས་སྦེ་ཏེ་ཐོན་སྐྱེད་འདི་ཡར་སེང་འགྱོ་འོང་ཟེར་ཞུ་ནི། ལགས་ལགས་ལགས། ད་ཅི་ནཱ་ལུ་ད་ཅི་ནཱ་གིས་ཏེ་ད་ཚོང་འབྲེལ་འཐབ་པའི་གི་སྐབས་ལུ་ཕྱིར་ཚོང་འཐབ་པའི་གི་སྐབས་ལུ་ཏེ་རང་གི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་བསིལ་མཛོད་ཁང་ནང་ལུ་བཞག་ནི་གི་མཐུན་རྐྱེན་འདི་ཚུ་བཟོ་སྟེ་གིས་སྦེ་ཡོད་ཟེར། ད་ཨ་ནི་བསིལ་མཛོད་ཁང་འདི་ཚུ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་དེ་གི་འཐུས་དང་གནས་མི་གི་སྐོར་ལས་ལམ་ལུགས་ཅིག་གི་སྐོར་ལས་ཅིག་གསུང་གནང་ཟེར་ལགས། ལགས། ད་ཅི་ང་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཨ་ནི་ན་ཧིང་ལས་འགོ་བཟུང་སྟེ་སྦེ་ཏེ་ཨ་ནི་བསིལ་མཛོད་ཁང་སྦོམ་སྦེ་གསུམ་དེ་ཅིག་ལགས། ད་ལམ་གྲུབ་ཚར་དོ་ཞུ་ནི། ལགས། ད་འདི་ཚུ་ང་བཅས་ཨ་ནི་གཅིག་མོང་སྒར་ལུ་ལགས། དེ་ལས་གཅིག་ཕར་དབང་འདུས། དེ་ལས་གཅིག་མར་གསར་སྤང་ལུ་ལགས། ད་ཨ་ནི་བསིལ་མཛོད་ཁང་གསུམ་འདི་ཏེ་ང་བཅས་ལུང་ཕྱོགས་ལུ་ཕན་ཐོགས་པའི་གི་ས་ཁོངས་ནང་རྐྱབ་དོ་ཞུ་ནི་ལགས། ད་ཨ་ནི་འདི་གི་ཨིན་བེསཊ་མེནཊ་མ་དངུལ་དང་འདི་ཚུ་གཞུང་ལས་སྦེ་ཨིན། དེ་འབདཝ་ད་ཨ་ནི་ལག་ལེན་འདི་ད་ནམ་ན་སི་FCPL གིས་འཐབ་ནི་སྦེ་ཨིན་ལགས། ད་འདི་སྔོན་མ་ང་བཅས་ཀྱིས་ག་དེ་སྦེ་འགོ་བཙུགས་བཙུགསམ་སྨོ་ཟེར་བ་ཅིན་རྩ་བ་ར་ང་བཅས་ཀྱི་ཨ་ནི་ང་བཅས་ཀྱི་SHP སྨོ་ལགས། ང་བཅས་སློབ་གྲྭ་ཚུ་ལུ་ཨ་ནི་བཟའ་འཐུང་ཨ་ནི་ལམ་སྦེ་བཟོ་ནི་གི་ཨ་ནི་ལས་འགུལ་ད་ལྟོ་འབད་བ་ཅིན་འཐུས་འདི་ཚུ་མེདཔ་སྦེ་ཡོདཔ་ཨིན་ན་ལགས། ད་ཨ་ནི་བསིལ་མཛོད་ཁང་ཚུ་རྐྱབ་ཚར་ཨ་ནི་འབད་ཞིནམ་ལས་ད་འཐུས་ཨ་ནི་འཐུས་འདི་ད་འཐུས་ཨ་ནི་འཐུས་ཕོག་ཞུ་ནི་ལགས། ལགས། ཏེ་མི་སེར་གྱི་ད་ང་བཅས་ཀྱི་ཕར་མརསི་གཙོ་བོ་ར་ང་བཅས་ཨ་ནི་མཉམ་ལས་ཚོགས་སྡེ་གི་མི་སེར་མཉམ་ལས་ཚོགས་སྡེ་འདི་ཚུ་གིས་ཁོང་གི་ཐོན་ཁུངས་འབོར་ཆེ་ཏོག་སྦེ་ཐོན་ཏེ་འབད་བ་ཅིན་ད་ཨ་ནི་བཙོང་མ་ཚུགས་དྲགས། དེ་ལས་ཕར་སློབ་གྲྭ་ཚུ་ནང་ལུ་ཁོང་གིས་ཨ་ནི་སྐྱེལ་མ་ཚར་བའི་བར་ན་སྨོ་ལགས། ཨ་ནི་མཛོད་ཁང་ནང་བཞག་དགོ་པ་ཅིན་ཏེ་ཨ་ནི་ཚུ་ནང་བཞག་ནི་གི་གོ་སྐབས་བཟོ་སྟེ་ཡོད་ཞུ་ནི་ལགས། ད་འདི་ནང་ལུ་ཁ་ཙ་འདི་ང་བཅས་ཀྱི་མ་དངུལ་འདི་གཞུང་ལས་འགྱོ་ནི་འདི་གིས་ད་འདི་འཐུས་དུམ་གྲ་རེ་རུང་ནམ་ན་སི་ང་བཅས་འདི་ང་བཅས་ར་མ་FCPL རྐྱངམ་ཅིག་མེན་པར་ཏེ་ང་བཅས་ལྷན་ཁག་གི་ཁ་ཐུག་ལས་བར་ན་འཛུལ་ཞིནམ་ལས་ཏེ་མི་སེར་ལུ་འཐུས་དུམ་གྲ་རེ་ཕོག། ལགས། ཏེ་མཉམ་ལས་ཚོགས་སྡེ་དང་མི་སེར་ཚུ་གིས་ཏེ་ཨ་ནི་མཛོད་ཁང་ཚུ་ནང་ཏེ་སོ་ནམ་ཐོན་ཁུངས་ཚུ་ཨ་ནི་ལགས་སོ། བཞག་སྟེ་སྦེ་ཏེ་ཚོང་སྒྱུར་འབད་ནི་གི་གོ་སྐབས་ཡོད་ཟེར་ཞུ་ནི། ད་ཨ་ནི་བཟུམ་སྦེ་ཏེ་མར་བསམ་རྩེ་ལུ་ད་ང་བཅས་ཨ་ནི་ཝཱརལཌ་བེངཀ་འཛམ་གླིང་སྤྱི་ཚོགས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་བསམ་རྩེ་ལུ་ཅིག་དེ་ལས་ཕར་དར་དཀར་ན་ལུ་ཨ་ནི་ད་རེས་ཀྱི་འཆར་ལོ་ནང་ལུ་ལགས་སོ། ཏེ་ལས་འགུལ་སྒྲིག་སྟེ་ཡོད་ཟེར་ཞུ་ནི། ད་ལགས་སོ། ཨ་ནི་ཚུ་ཡང་ཏེ་མ་པ་ཨ་ནི་འཐུས་དུམ་གྲ་རེ་འདི་ཏེ་ད་མི་སེར་ཕོག་ཟེར་སྨོ་ལགས། སྨོ་ལགས། ལགས་སོ། ད་མཇུག་ཅིག་ནཱ་ལུ་ཅིག་ཞུ་གེ་ལགས། ད་ང་བཅས་ར་སོ་ནམ་གྱི་ཐོན་སྐྱེད་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོངས་འབོར་ཟེར་GDP་ཨིན་པས། ཏེ་སོ་ནམ་གྱི་ཐོན་སྐྱེད་འབད་བ་ཅིན་ཏེ་འདི་ག་དེ་སྦེ་ཡོད་ག་ཨ་ནི་གི་སྐོར་ལས་ཅིག་གསུང་སྦེ་མཇུག་བསྡུ་ལགས། ལགས་སོ། བཀའ་དྲིན་ཆེ། མ་པ་ད་ཅི་ང་བཅས་འགོ་བཙུགསཔ་ད་ལུ་ཏེ་ང་བཅས་ར་གི་ད་ལྟོ་གི་སོ་ནམ་གྱི་གོང་འཕེལ་གྱི་གནས་སྟངས་འདི་མར་གཡུས་ཁ་ལས་ཕར་འབད་བ་ཅིན་ག་དེ་སྦེ་འགྱོ་སྟེ་ཡོད་ག་ཟེར་གྱི་ནི་འགོ་བཙུགས་ཅི་ལགས། སོ་ཨ་ནི་འབདཝ་ད་ང་ར་གིས་ཞུ་ཡི། ཏེ་ལེགས་ཤོམ་སྦེ་ར་འགྱོ་དེས། ཏེ་ཧེ་མ་མ་ཚོགས་པའི་གི་ཚོད་བསྲེ་ཧེ་མ་མ་ཚོགས་པའི་ཤིང་འབྲས་འདི་ཚུ་འབད་དེས་ཟེར། ད་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ཁར་ལུ་འབད་བ་ཅིན་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ནང་འཁོད་ཐོན་སྐྱེད་ཡོངས་འབོར་ཟེར་སླབ་མི་GDP་ཟེར། Gross Domestic Product ཟེར། ཨ་ནི་འབད་བ་ཅིན་ང་བཅས་ཀྱིས་ད་གནམ་ལོ་2021་གི་ནང་ལུ་སྦེ་རྩིས་ཕབ་བལྟ་བ་ཅིན་ད་མ་པ་གཙོ་བོ་འདི་ནད་གཞི་ནད་ཡམས་འདི་གིས་སྦེ་ཨིན་སྨོ། ཏེ་གཞན་མི་གི་ཨ་ནི་ལས་འགུལ་ཚུ་ནང་ལུ་ཨ་ནི་GDP་འདི་ནེ་གེ་ཊིབ་10.08་མེན་ན། ལགས་སོ། མར་ཕབ་ཡར་སོ་ནུག་པ། དེ་འབདཝ་ད་ང་བཅས་ཀྱི་སོ་ནམ་གྱི་ནང་ལུ་ཡོད་མི་སྒོ་ནོར་སོ་ནམ་ནགས་ཚལ་ག་ར་གིས་སྦེ་འབདཝ་ད་ལུ་འདི་ཡར་ཡར་ཕར་འགྱོ་སྟེ་ཡོད་པས། ལགས་སོ། 4.57 ལགས་སོ། གོ་རོཐ། ཏེ་ད་ཏེ་ཨ་ནི་བརྒྱ་ཆ་གུ་ལས་ཕབ་པ་ཅིན་གནམ་ལོ་2019་ནང་ལུ་ང་བཅས་ཀྱི་ཏེ་ཨ་རེ་ན་GDP་གོ་རོཐ་འདི་ཏེ་བརྒྱ་ཆ་15་ཡོདཔ་ཅིག་བརྒྱ་ཆ་16་ལང་མ་ལང་ཅིག་མས། ལགས་སོ། དེ་བཟུམ་སྦེ་གནམ་ལོ་2021་ནང་ལུ་ཏེ་བརྒྱ་ཆ་19་ལྷག་ཙམ་ཅིག་མས། ལགས་སོ། ཏེ་དེ་མ་དངུལ་གུ་སྦེ་ཨ་ནི་ཕབ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་མ་དངུལ་དུང་ཕྱུར་གནམ་ལོ་2019་ནང་ལུ་26་ཨིན་པས། ལགས་སོ། དུང་ཕྱུར། དེ་ལས་གནམ་ལོ་2021་ནང་ལུ་འབད་བ་ཅིན་མ་དངུལ་དུང་ཕྱུར་འབད་བ་ཅིན་33། ལགས་སོ། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་མར་ལུ་སོ་ནམ་པ་ཚུ་ལུ་ཕན་ཐོགསཔ་མ་ཚད་ཏེ་ཡར་རྒྱལ་ཁབ་ཀྱི་གནས་ཚད་ནང་ལུ་འབད་བ་ཅིན་ཏེ་ང་བཅས་ཀྱི་GDP་གི་ཀོན་ཊི་བིའུ་ཤཱན་དེ་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ཏེ་ད་ད་ལྟོ་ནཱ་གི་ཏེ་རྩིས་ཁྲ་དེ་ནང་ལས་ཞུ་སྦེ་འབདཝ་ད་ལུ་ཏེ་དེ་ཚུ་ཡང་ལོ་གཅིག་བ་ལོ་གཅིག་ཏེ་ཡར་དྲག་འགྱོ་སྟེ་གི་འདུག། ཏེ་ནཱ་ལས་ཕར་ད་འབད་རུང་ཏེ་ལེགས་ཤོམ་སྦེ་ར་ཏེ་འགྱོ་འོང་མནོ་བའི་གི་རེ་བ་ཡོད། ཏེ་ད་རིས་ནཱ་ངེ་གི་ཏེ་གྲལ་ཁར་གཏོགས་ཏེ་གི་སྦེ་སོ་ནམ་ཐོན་སྐྱེད་ཡར་དྲག་བཏང་ནི་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་ཏེ་ཞུ་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་གཅིག་ཁར་ལུ་ལས་རིམ་གཟིགས་མི་ག་ར་གིས་འབད་དེ་འབད་ས་ཅིག་རུང་ཏེ་གཞུང་གི་ཁ་ཐུག་ལས་ཏེ་མཛད་དགོ་པའི་གི་ཏེ་རིམ་པ་མཛད་དགོ་པའི་གི་ཕྱག་ལཱ་འདི་ཚུ་ཏེ་མ་བཏུབ་བཏུབ་སྦེ་ར་མཛད་མཛད་དེ་ནཱ་ལས་ཕར་ད་འབད་རུང་ཏེ་མཛད་ནི་གི་འཆར་གཞི་འདུག། ཏེ་ང་བཅས་ར་མི་སེར་སོ་ནམ་པ་འབད་རུང་འདྲ་ཏེ་དེ་བཟུམ་སྦེ་ན་གཞོན་གཞོན་སྐྱེས་ཏེ་ད་ལྟོ་སོ་ནམ་གྱི་ལཱ་འགོ་བཙུགས་ནི་ཨིན་མི་གི་འབད་མི་འདི་ཚུ་འབད་དེ་འབད་ས་ཅིག་རུང་ཏེ་སེམས་བློ་ཤུགས་མ་ཡེངས་པར་འབད་ཞིནམ་ད་ལུ་ཏེ་སོ་ནམ་གྱི་ཐོན་སྐྱེད་འདི་ཡར་དྲག་བཏང་ནི་གི་དོན་ལུ་ལཱ་རྩ་འགེངས་འབད་དེ་གིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གཏང་གེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། དབང་འདུས་རྫོང་ཁག་དགའ་ཚལ་མཚོ་སྒོམ་རྒེད་འོག་མ་ཚད་སྤོག་ཏོ་ཐུབ་བསྟན་ཆོས་གླིང་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་སྤྱི་ཟླ་12པའི་སྤྱི་ཚེས་29ལས་སྤྱི་ཟླ་དང་པའི་སྤྱི་ཚེས་1རང་ཟླ་11པའི་ཚེས་8ལས་10ཚུན་རྒེད་འོག་དང་ཆོས་སྡེ་གཉིས་མཉམ་རུབ་ཀྱི་ཐོག་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཚེས་8ལུ་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་རང་སོའི་གཟིམ་ཆ་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་ནི་དང་། སྣུམ་འཁོར་མེད་མི་ཚུ་གི་དོན་ལས་བ་འཇོ་ཁྲོམ་གྱི་མ་ཎི་དུང་འཁོར་རྩ་བ་ལས་བཱསི་ཀྱི་ཞབས་ཏོག་ཡང་ཕུལ་ནི་ཨིན་མས། ཁ་གསལ་གྱི་དོན་ལུ་17739797ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུས་ཚད་ཡོད་ས་གོང་ཚད་ཁེ་ཏོག་ཏོ། ཁག་ཆེ་ས་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ་སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡར་བཞེངས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་ཨེ་ཛེཌ་ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། དར་དཀར་ན་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་གི་ཚེས་11ལས་15་སྤྱི་ལོ་2023་སྤྱི་ཟླ་དང་པའི་སྤྱི་ཚེས་2ལས་དྲུག་ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་ཉིན་ལྟར་བཞིན་དུ་མི་མང་ལུ་མཇལ་ཁ་གནང་ནི་གཏན་འཁེལ་སོང་ཡོདཔ་ལས་རང་ཟླ་11པའི་གི་ཚེས་11ལས་13ཚུན་ཉིནམ་གསུམ་གྱི་རིང་ལུ་དར་དཀར་ན་རྫོང་ཁག་ལྔ་འོག་ལུ་ཡོད་པའི་གཞུང་གི་ཡིག་ཚང་ལས་ཁུངས་དང་ལས་སྡེ་ཡིག་ཚང་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུ་གི་ཉེས་ཚོགས་སྦེ་བཞག་གནང་། Kuzuzangpo la, you're watching BBS News with me, Kulawati Guragai. In the headlines, ECB to reduce polling stations for NC elections scheduled early next year. Health Ministry carries out successful pilot of electronic patient information system at JDWNRH. And China to end quarantine for inbound travelers in major step toward reopening. The Election Commission of Bhutan will reduce the number of polling stations for the National Council election scheduled early next year. Of 866 polling stations, 44 will be removed. This, the Commission says, is one of the cost-cutting measures. Given the enhanced road access and improved network connectivity in the country, the ECB carried out a review of reducing the number of polling stations. According to the Commission, the reduction in the number of polling stations will not compromise the services. All eligible voters are urged to check and confirm the location of their polling stations and census status by visiting the Commission's website and by contacting their respective district election offices. In addition, all voters who have either lost their citizenship identity cards or have not processed and obtained them to process new ones immediately so as to avoid inconveniences. Likewise, those with expired CID cards must apply for new cards at the earliest. The Commission notifies that in the event of any religious or social events from February to May next year, it should either be preponed or deferred, except for the annual Dzongkhag Tsechus. Meanwhile, the familiarization tour of the political parties and candidates will be allowed until the 31st of January next year. The tenure of the current National Council members will end on 9th May next year. According to the National Council, since the NC is a continuous house, it does not have an interim period after its dissolution. This means that the new members of the house will have to take over office from the next day. Gyalzang Choden, BBS News. A group of Bhutanese TikTokers are using the short video sharing application to give back to the community. The group earlier this year used the app to address the waste issues by collecting garbage from across the country. And now they are looking after the welfare of people living with disabilities by raising funds through TikTok. The group is currently funding a rented shelter at Semtokha for a group of people using wheelchairs. This shelter at Semtokha in Thimphu is currently housed by four people aged 21 to 35 living with disabilities. They get financial support from the Bhutanese TikTokers to pay rent, buy food, and other necessities. They have been receiving financial support for around 2 months now. They are not the only beneficiaries. The TikTokers also handed over 170,000 ngultrum to a woman living with disabilities in Mongar to help her set up a business. ཟླཝ་གསུམ་གྱི་ནང་འཁོད་ནང་ལུ་ཏེ་ང་ར་གིས་བཟའ་ཚུགས། It has been 3 months since I opened my shop. I am not only able to sustain myself but also help my siblings and my mother. Compared to before, my mental well-being has improved a lot because I have always wanted to open a shop and do business. རེ་བ་ཡང་ཏེ་འགྲུབ་ཚུགས་ཅི་ལགས། ཏེ་ང་ར་གི་རེ་བ་ཡང་འགྲུབ་ཚུགས་ཅི། Karma Kunzang Dorji, the person who started the initiative, says he heard about the hardships of people living with disabilities while carrying out the voluntary nationwide cleaning campaign. We are not organization, we are voluntary based, and we wanted to help. We started helping wheelchair people, understanding their problems on the ground level. They don't get support in the ground level. Their own problems, having, buying food, traveling, changing their urine pipe, and getting their diapers. And also sometimes they really need the support, emotional support. And this is what we have been doing so far. Karma's group currently provides financial support to around 13 people from different parts of the country who use wheelchairs and crutches. ཀརྨ་གིས་ཀེལ་ཝིན་གྱིས་འགོ་འདྲེན་འཐབ་སྦེ་ཏེ་ང་བཅས་ག་ར་བསྡོམས་སྦེ་ཨ་ནཱ་ལས་ང་བཅས་ཀྱིས་ཆ་རོགས། With Karma's leadership, we started helping them. We started from one and gradually expanded our financial services to more people using wheelchair and crutches. We get funds from our TikTok group, and most members are those who live abroad. ད་ཊིཀ་ཊོཀ་ཀར་ཨ་ནི་འབད་མི་འདི་ཚུ་ལ་ལུ་ཕྱི་ཁ་ལས་ཕར་བཞུགས། They're planning to take this initiative further by starting a center to help set up businesses for people using wheelchairs and crutches. This is to enable them to make themselves self-reliant. The group plans to rent an apartment where they can start the groundwork. In that place, we will be starting baking, cafe, and tailoring, printing, and yogurt making, because these are all talented with these wheelchair people, and we want to give them opportunity to make their own income generation where they can help other people through that money which we are going to invest. And since I've been visiting Europe and I'm getting some support, people are wanted to invest that money, and that money we want to invest for that center. According to the Department of Law and Order, entities involved in online fundraising are required to seek prior approval. This is to ensure accountability and transparency of the funds collected and expedited. The TikTokers group plans to seek formal approval from the Department of Law and Order and register themselves as a non-profit organization in the future. Karma believes that instead of relying solely on the government, citizens should do what they can in their own capacity to promote well-being in communities. Tashi Yangden, BBS News. The Health Ministry's Electronic Patient Information System, or EPIS, has been successfully piloted at the National Referral Hospital in Thimphu. The EPIS is an integrated system aimed at enhancing the country's health service by digitizing the health system. About 28% of the project has been achieved so far. More than 250 patients were registered during the three-day trial conducted about a week ago at the outpatient department of the Jigme Dorji Wangchuck National Referral Hospital in Thimphu. Besides some operational challenges due to the staff being introduced to a new system, health officials claim the trial to be a success. The Electronic Patient Information System, or EPIS, will not only enhance record keeping but also reduce the use of prescription papers and enhance service delivery. Once we have the electronic patient information system, you will be given the name of the doctor, at what time you will see, who will be there. Will all be in the system la. So you need not carry a exercise book and think, worry about who saw my last handwriting, read འབད་མ་ཚུགས་ཨ་ནི་ག་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། So every test that you have done in your life will be in the system. So it will also improve medical record keeping la. According to the Health Ministry, the EPIS is a huge system with more than 20 complex modules or unit. Currently, the desk and pharmacy modules are completed, while the laboratory and radiology modules are also being finalized. I think right now, I think the biggest challenge we see is health worker གི receptiveness. It might, for the initial phase, it might cause some delay because you have to register everything འབད་དོ་བ་ལགས་ད་ཀམ་པིའུ་ཊར་ནང་། ཨ་ནི་ཤོག་ཀུ་གུ་ལུ་ཨ་ནི་ཨ་ནི་ཨ་ནི་སྦེ་བྲིས་བཏང་མ་མི་བཏུབ་ལགས་ད། Now everything has to go in the system. So ཨ་ནི་འབདཝ་ད་ལུ we anticipate that there will be some delay in patient གི་queue ནང་ལུ་ལགས། Second, of course, the doctors willing to do this. So ད་ལྟོ་འདི as of now, the buy-in is quite good ལགས. Because the system is quite easy to use. The project is a part of the Digital Drukyul flagship program. It is expected to be complete by May next year. Kinzang Lhadon, BBS News. The residents of Wungborang Chiwog in Dungme Gewog and Kherong Chiwog in Choekhorling Gewog of Pema Gatshel are requesting a direct farm road connection between two Chiwogs. Currently, they are connected by the Gewog Farm Road, which takes at least 5 hours by car. The residents of the two Chiwogs have been longing for a direct farm road for quite some time now. People of Wungborang Chiwog and Dungme Gewog and Kherong Chiwog in Choekhorling Gewog share a deep social connection since their ancestors' time. The ancient route which connects the two Chiwogs served as a trade route for the residents. Now they use the ancient route and walk for up to 3 hours during emergency situations and when the Gewog farm route gets blocked. In the past, when we didn't have a road to our village, we carried vegetables to Nganglam via Kherong and Trizama, as the distance is shorter when using the ancient route. If we travel via the highway, it takes almost a day to reach Wungborang. They grow chili, potatoes, and other vegetables at Wungborang. They can carry only small quantities on their backs or have to pay huge cost if they hire a vehicle. Construction of a direct farm road will reduce the travel time to less than an hour. We would be happy if we have a direct farm road to Kherong from here. We'll be able to reach Kherong in almost an hour by car. Dungme Gewog administration has been trying to include the construction of the farm road in the current plan, but couldn't materialize due to budget constraints. The Gewog administration couldn't do it due to budget constraints. Now we are discussing with the Choekhorling Gewog administration, and hopefully we can include it in the 13th five-year plan. ང་བཅས་ཀྱི་ཁ་ཐུག་ལས་འབད་རུང་དེ་སྦེ་ར་འཆར་གཞི་བརྩམ་དོ་ཟེར་ཞུ། རྒེད་འོག་གདུང་སྨིན་འདི་ང་བཅས་ཁྲི་འཛིན་གཅིག་ཁར་ཡང་ང་གིས་བློ་སླབ་ཅི་ལགས། I'm also discussing with Dungme Gup with the hope that it will benefit people of both the Gewogs. So we are planning to include it in 13th five-year plan. རེ་འདོད་དང་རེ་ཆེ་འདི་འགྲུབ་ཚུགས་ནི་གི་ཏེ་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་དོ་ལགས། While it is not definite when they will have the direct farm road, residents are already dreaming of reaping the benefits. We have bamboos, fern and other vegetables which grow in the wild on the way to Wungborang. Today we cannot harvest them due to risk of encountering elephants. If we are connected with the motorable road, we can harvest it and take those non-wood products to the town. གཞུང་ལུ་ཡང་ཏེ་ཨ་ནི་ With the construction of the road, government can collect wood and timber. That way, it can help residents to earn income, as people can start logging activity if there is road connectivity. ཏེ་གཞུང་གི་འབབ་ཁུངས་ཡང་སྦོམ་ཅིག་བཟོ་ཚུགས་ནི་མས་ལགས། The two Chiwogs are suitable for growing vegetables. Currently, they depend on agriculture and livestock farming. A direct farm road connectivity will benefit more than 100 households in the two Gewogs. For Thinley Dorji in Pema Gatshel, Tshering Deki for BBS News. The police in Dagana have arrested a 27-year-old man for an alleged rape of a 14-year-old schoolgirl. According to sources, the incident happened in one of the Gewogs. The case came to light after the girl's father reported the incident to the authorities on Sunday. The police are investigating the case. China will no longer subject inbound travelers to quarantine from 8th January, making the last major shift from the country's zero COVID policy. But it comes as the country struggles with the ferocious spread of the virus in the wake of restrictions being lifted. Reports say hospitals are overwhelmed with the surge in new cases. The true toll, which includes daily case count and deaths, is currently unknown, as officials have stopped releasing COVID data. On Sunday, China said it would stop publishing case numbers altogether. As per international media reports, China is the last major economy in the world to move to living with COVID after 3 years of lockdowns, closed borders, and mandatory quarantine for COVID cases and contacts. Since March 2020, anyone entering China has had to undergo mandatory quarantine at a state facility for up to 3 weeks at a time. That was recently reduced to 5 days. But on Monday, the National Health Commission announced that people arriving in China will only be required to obtain negative COVID test results within 48 hours of departure. The government said it will facilitate visa applications for foreigners who need to travel to China for everything from business and studies to family reunions. However, outbound tourism will resume in an orderly fashion. The current limits on the number of international flights between China and the rest of the world and passenger capacity will also be removed. Sonam Pem for BBS News. And following China's decision to end inbound quarantine requirement, Japan says it will require COVID-19 tests for travelers from mainland China. This was announced by Japan's Prime Minister Fumio Kishida today. According to media reports, the Japanese Prime Minister said there is information that the infection is spreading rapidly in China. He added that it is difficult to ascertain the precise situation due to major discrepancies between central and local authorities and between the government and the private sector. Travelers from mainland China or who have been there within 7 days will be required to test on arrival in Japan from Friday. Those who test positive will be quarantined for 7 days at designated facilities. The Prime Minister also said the government will also limit requests from airlines to increase flights to China. Japan only fully opened to tourists in October after 2.5 years of COVID restrictions that kept out almost all foreign travelers. Namgay Dema for BBS News. A reminder of the headlines. ECB to reduce polling stations for NC elections scheduled early next year. Health Ministry carries out successful pilot of electronic patient information system at JDWNRH. And China to end quarantine for inbound travelers in major step toward reopening. In weather forecast from the NCHM, tomorrow is expected to be mostly cloudy with light rain over central and eastern parts of the country. And on Thursday and Friday, the weather will be partly cloudy across the country. That is all we have from the news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. See you next time. The Bhutan Development Bank Limited announces that with the financial year nearing to an end, all valued customers of the bank are reminded and requested to regularize the loan within 31st of December 2022. As always, the bank solicits our valued customers' support and cooperation in making the repayment on time to enable to successfully close the year end. The Bhutan Telecom Limited invites e-bids from eligible firms for the BT supply and installation of DEG sets with inbuilt AMF panels 2023. The tender documents must be submitted on 30th of January 2023 before 5 p.m. and it will be opened on 31st of January 2023 at 2 p.m. Tender documents must be submitted online and EMD should be submitted offline in any of nearest BT office. For details, please log on to www.tender.bt or email at procurement@bt.bt. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791-3666 or 7782-2528 from 9 a.m. to 4 p.m., or you can also log on to www.iitmbhutan.com. The Bhutan Telecom Limited announces vacancies for 12 engineers, five technicians, three technical officers, one sales representative, and three ESP. Therefore, the application along with relevant documents must reach HR section and admin section, Corporate Support Service Division, Bhutan Telecom within 10th of January 2023 before 4 p.m. For details, please log on to www.bt.bt or call 02-343 434 or extension number 4003 during office hours. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02-322 600 during office hours. The Dzongkhag Administration in Dagana announces that the annual Dzongkhag Tshechu will be held from 2nd till 6th of January 2023, corresponding to the 11th till 15th day of the 11th month of the Bhutanese calendar. In this regard, the government offices, institutions, corporate offices, and the Gewog offices under Dagana Dzongkhag will remain closed from 2nd till 4th of January 2023 for 3 days to witness the event. All devotees are cordially invited to come and receive the blessings. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 1711-5539 or 1712-3170 or email at sales@maungpa.com. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 1741-4206 during office hours. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The Desuung Skilling Program focuses on ensuring the provision of high quality and impactful short-term trainings that is aligned with leading regional and international standards. Upon completion of skilling programs, DSP engages the Desuups in various post-skilling programs in the form of on-the-job trainings, OJTs, and internships, which would further lead to employment. This video captures stories shared by Desuups who are engaged in some of the post-DSP activities, such as OJTs, businesses, and employment. ངེ་གི་ལས་འགུལ་གྱི་མིང་འདི་ཕེ་མི་ལིས་ལྡུམ་ར་ཕུཌ་ཨིན་ཟེར་ཞུ་དོ་ལགས། ང་གིས་ཤིང་འབྲས་མ་འདྲཝ་ཚུ་གི་ད་ཤིང་འབྲས་དུས་ཚོད་དུས་ཚོད་ཁར་ལུ་ང་གིས་ད་དཔེ་འབད་བ་ཅིན་ལི་གི་འབད་བ་ཅིན་ཏེ་ལི་གི་གུ་རམ། དེ་ལས་ཀི་ཝི་གི་དུས་ཚོད་ཁར་ལུ་ཀི་ཝི་གི་གུ་རམ། དེ་ལས་ཨ་ནཱ་ལས་འདི་ནང་དུ་ལས་ནི་ང་བཅས་ནཱ་གཡུས་ཁ་ལུ་གེ་ཛ་གནམ་མེད་ས་མེད་ཡོངས་གྲགས་འདུག་ལགས། ཏེ་གེ་ཛ་གི་ཕྱེ་འཐག་ཞིནམ་ལས་དེ་གི་ཁབ་ཟས་ཚུ་བཟོ་ཡི་ཟེར་ཞུ་དོ་ལགས་ང་གིས། ད་ལྟོ་འདི་ང་གིས་20000་དེ་ཅིག་བཟོ་ཡི་ལགས། ཏེ་ད་ལས་ཕར་ལྟབ་སྟེ་འབད་རུང་ཏེ་ལཱ་འདི་རྩ་འགེངས་ཏེ་འབད་ཞིནམ་ལས་ཏེ་ང་གིས་40་བཟོ་ནི་གི་རེ་བ་ཡོད་ཟེར་ཞུ་དོ་ལགས། ཏེ་འདི་ནང་དུ་ནི་ལས་40་ལས་60་ནང་འཛེགས་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ལཱ་འདི་ག་ཆ་རུང་ལཱ་འདི་རྩ་འགེངས་ཏེ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ང་གིས་ད་ལས་ཕར་ལྟབ་སྟེ་མ་འོངས་པ་ལུ་ངེའི་ལས་འགུལ་འདི་ད་ཡོངས་གྲགས་བཟོ་ནི་གི་རེ་བ་ཡོད་ཟེར་ཞུ་དོ་ལགས། ད་ནཱ་རྩི་རང་རྫོང་ཁག་རྐྱངམ་ཅིག་མེན་པར་ད་གཞན་མི་རྫོང་ཁག་ནང་ཡང་ཏེ་ངེའི་ལས་འགུལ་འདི་ཕྱེ་ནི་གི་རེ་བ་ཡོད་ཟེར་ཞུ་དོ་ལགས། ནཱ་བཀྲ་ཤིས་སྒང་བྱང་ཤར་ལུ་སྦེ་སྦྱོང་བརྡར་འབད་སྦེ་ཧ་ལམ་ལོ་གཅིག་ལྷགཔ་ཅིག་ལགས། གཅིག་ལྷགཔ་ཅིག་འགྱོ་ཡི། ཏེ་ད་ང་བཅས་ནཱ་ལུ་ཨ་ནི་OJT་འདི་འགོ་མ་བཙུགས་ཀྱི་ཧེ་མ་ཏེ་ཟླཝ་གསུམ་དེ་ཅིག་འདི་ཏེ་ང་བཅས་ཀྱི་བདེ་སྲུངཔ་གི་ཡུ་ནི་ཕོརམ་ཟེར་ཅིག་ཞུ་ནི་ལགས། ཏེ་བདེ་སྲུངཔ་གི་ཡུ་ནི་ཕོརམ་པ་ལཱསི་ཏེ་ང་བཅས་ཀྱི་ད་ཕྱི་ཁ་ལས་འོང་མི་ད་ཨོར་ཌར་ལྷོད་མི་པོ་ལིསི་གི་ཡུ་ནི་ཕོརམ་ཕོ་རེསཊ་གི་ཡུ་ནི་ཕོརམ་དེ་ཅིག་50་པ་ལཱསི་དེ་ཅིག་ཏེ་ང་བཅས་ཀྱིས་དེ་སྦེ་ཟེར་ཅིག་ཟེར་ཞུ་ནི་ལགས། ང་བཅས་ཀྱི་ཨ་ནི་སི་ཀུལ་གྱི་ཡུ་ནི་ཕོརམ་འདི་ནཱ་བཀྲ་ཤིས་སྒང་ལུ་ད་སེན་ཊར་སི་ཀུལ་7་འདུག་ལགས། ཏེ་འདི་ནང་ལུ་ང་བཅས་ཀྱིས་སཔ་ལའི་འབད་ཚུགསཔ་སྦེ་ཏེ་ང་བཅས་ཀྱིས་དེ་སྦེ་དམིགས་པ་བསྐྱེད་དོ་ལགས། ཏེ་ང་བཅས་ཀྱིས་འདི་ད་དེ་བ་མངམ་སྦེ་ཏེ་དེ་བ་དྲགཔ་སྦེ་ཏེ་ང་བཅས་ཀྱིས་ཟེར་ནི་གི་ཏེ་དམིགས་པ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ཏེ་ད་ལྟོ་ང་ནཱ་ལཱ་NNC སི་ཊོར་ནང་འབད་མི་འདི་ལགས། ད་མ་འོངས་པ་གི་དོན་ལས་རང་ཚོང་ཁང་བཙུགས་ཨ་ནི་སྦེ་སྡོད་ནི་ཟེར་བ་ཅིན་ད་ཨེགསི་པི་རི་ཡེནསི་ཅིག་དགོ་པས་པ་ལགས། ཏེ་ཨ་ནི་གི་དོན་ལུ་ལགས། ཏེ་ད་ལྟོ་ངེའི་ཆ་རོགས་འདི་ཚུ་ཡང་ཁག་སོ་སོ་སོ་ནང་ལེ་ཤ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ཏེ་མ་འོངས་པ་ནང་ལུ་ང་བཅས་འདི་གཅིག་ཁར་བསྡོམས་སྦེ་ལགས། ཚོང་ཁང་ཅིག་བཙུགས་མི་ཚུགས་ག་ཟེར་མནོ་བའི་གི་རེ་བ་ཨིན་ལགས། ད་ང་བཅས་ནཱ་ཨོ་ཇི་ཊི་ཕོར་སེན་ཊར་ནང་བཏངམ་ད་ང་བཅས་ནཱ་ཡོན་ཕུ་ལ་སེན་ཊར་ནང་འོང་པས་ཟེར་ཞུ་ནི་ཨིན་ལགས། ད་ང་བཅས་ནཱ་ཡོན་ཕུ་ལ་བཟུམ་ཅིག་འབད་བ་ཅིན་ལགས་ད་ཀསི་ཊ་མར་མང་ཤོས་ཅིག་ར་ད་བདེ་སྲུངཔ་གི་སེན་ཊར་ནང་འབདཝ་ད་བདེ་སྲུངཔ་དང་དེ་ལས་ད་ནཱ་གི་ལས་བྱེད་དགེ་སློང་དང་སྒོམ་ཆེན་རེ་རེ་གཉིས་གཉིས་དེ་ལས་མར་སི་ཀུལ་གྱི་སི་ཊུ་ཌེནཊ་དང་ཊི་ཅརསི་དེ་ལས་ནཱ་ལོ་ཀཱལ་གྱི་མི་འདི་ཚུ་འོང་མི་ཟེར་ཞུ་ནི་ཨིན་ལགས། ཨོ་ཇི་ཊི་འདི་མཇུག་བསྡུ་སྦེ་ཚར་གཅིག་གུ་ད་སེ་ལུན་བཙུགས་སྦེ་འདི་སྡོད་ནི་ཟེར་འདི་ང་ད་ལྟོ་ཞུ་མི་ཤེས་པས་ལགས། ཨིན་རུང་ཡང་ཚར་གཅིག་ཕར་ཐིམ་ཕུག་ལས་ཕར་ཨ་ཙི་ཅིག་ད་སེ་ལུན་སྦོམ་ནང་ལས་ཕར་ཨིན་ཊརན་བཟུམ་སྦེ་ར་ལགས། ད་མི་མངམ་དང་གཅིག་ཁར་མི་མ་འདྲཝ་མ་འདྲཝ་ག་ར་ཐིམ་ཕུག་ནང་ཡོདཔ་འབདཝ་ད་ཕར་གྱི་ཨ་ནི་ཚོང་ཁང་སྦོམ་འདི་ཚུ་ནང་ལས་ཕར་ལཱ་འབད་སྦེ་དེ་ལས་ལོ་གཅིག་དང་གཉིས་ཀྱི་ཤུལ་ལས་འབདན་སེ་ལུན་བཙུགས་སྦེ་སྡོད་ནི་གི་མནོ་བསམ་ཡོད་ཟེར་ཞུ་ནི་ཨིན། Well, what really impressed me was the presence I felt the Desuups brought to their service. I felt they weren't distracted, they were focused on me, and I think that's a very unique quality which is to be praised. ད་ང་བཅས་ནཱ་ཀེ་ཕེ་འགོ་བཙུགས་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་བར་ན་ལུ་ང་བཅས་ར་ངོ་ཤེས་མི་དང་དེ་ལས་གཅིག་གིས་གཅིག་ལུ་སླབ་སྦེ་འོང་སྦེ་ཁོང་བཞེས་སྒོ་ཟ་ཀེག་འདི་ཚུ་ཊེསཊ་འབད་འབདཝ་ད་ཁོང་གིས་གནམ་མེད་ས་མེད་རྒྱབ་སྐྱོར་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ར་ལེགས་ཤོམ་སྦེ་བཞེས་སྒོ་འབད་རུང་ཞིམ་པས། ཀེག་མངར་ཟས་འདི་ཚུ་ག་ར་ཞིམ་པས་ཟེར་ར་དེ་སྦེ་ར་ཁོང་གིས་རྒྱབ་སྐྱོར་དེ་སྦེ་འབད་དེས་ཟེར་ཞུ་ནི་སྦེ་ཨིན་ལགས། ཌི་ཨེསི་པི་གི་ཊེ་ནིང་གི་གོ་སྐབས་ཐོབ་སྦེ་ཡར་ལས་ཊེ་ནིང་ཟླཝ་གསུམ་ཚང་སྦེ་དེ་ལས་ང་ར་ནཱ་བཅའ་སྒྲིག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་འབད་བའི་སྐབས་སུ་ལུ་ང་ར་མཉམ་རོགས་ལུ་ཧེ་མ་ལས་གཅིག་ཁར་སྦེ་ལཱ་འབད་ནི་དེ་གིས་མོ་ལུ་ང་མོ་ལཱ་སོ་སོ་ནང་མ་འཛུལ་བ་ཅིན་ཏེ་ང་དང་གཅིག་ཁར་སྦེ་ནཱ་འབད་གེ་ཟེར་ང་བཅས་གཉིས་དེ་སྦེ་བསྟུན་གྲོས་འབད་ཡི་ཟེར་ཞུ་ནི་ཨིན་ལགས། དེ་ལས་ནཱ་ལུ་ད་ཀེག་རྐྱངམ་ཅིག་བཟོ་བ་མི་བཏུབ་པས་སྨོ་ལགས། དེ་ལས་སོ་སོ་བཞེས་སྒོ་བཟོ་དགོཔ་ད་ལུ་ཏེ་ང་བཅས་ནཱ་མཉམ་རོགས་ཀུ་ལི་ན་རི་ཚར་མི་གིས་མོ་ལུ་དེ་ལས་མོ་དང་གཅིག་སྦེ་ཨ་ནི་སྦེ་འབྲེལ་བ་འཐབ་སྦེ་དེ་ལས་ང་བཅས་གསུམ་སྦེ་ནཱ་དེ་སྦེ་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཁྱིམ་གྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཏེ་ང་བཅས་མར་བེསི་ལས་ར་འགོ་བཙུགས་ཏེ་ཡར་ཚུན་ཚོད་འདི་ང་བཅས་ཀྱིས་བཟོ་ཡི་ཟེར་ཞུ་དོ་ལགས། དེ་ནང་ལུ་ང་བཅས་ཀྱི་མེན་ཕོ་ཀཱས་འདི་ར་ང་བཅས་ཀྱི་སཱས་ཊེ་ནེ་བཱལ་བིལ་ཌིང་འབད་ནི་འདི་གིས་ཨེ་ནར་ཇི་སེ་བིང་འབད་ནི་འདི་གིས་ང་བཅས་མེན་ར་ང་བཅས་ཀྱིས་སོ་ལར་འདི་ལག་ལེན་འཐབ་དོ་ཟེར་ཞུ་དོ་ལགས། ང་བཅས་བི་པི་སི་གི་མེམ་བར་ག་ར་སོ་ལར་གྱིས་སྦེ་རན་འབད་ནི་སྦེ་ཕོ་ཀཱས་འབད་དོ་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ཏེ་ང་བཅས་ཀྱི་ལཱ་གི་འདི་གྲུབ་འབྲས་ལུ་བལྟ་བ་ཅིན་ཏེ་ཧ་ལམ་བརྒྱ་ཆ་ལས་འབད་བ་ཅིན་90་དེ་ཅིག་འདི་མཇུག་བསྡུ་བསྡུཝ་བཟུམ་སྦེ་ཡོད་ཟེར་ཞུ་དོ་ལགས། ད་ལྟོ་ང་བཅས་ནཱ་ལས་མཇུག་བསྡུ་ཞིནམ་ལས་ད་མཉམ་རོགས་འདི་ཚུ་ཏེ་སྡོད་སྦེ་བློ་སླབ་བལྟཝ་ད་ལུ་ཏེ་ཁོང་ཡང་ད་ནེགསིཊ་པྲོ་ཇེཀཊ་འདི་ཁོང་ར་གིས་རང་མགོ་རང་འདྲོངས་སྦེ་འབད་ནི་གི་པི་ལཱན་ཅིག་ཡང་བརྩམས་སྦེ་འདུག་ཟེར་ཞུ་དོ་ལགས། We don't have any columns or any beams in this building. It's all just studs, what we call stick frame or frame construction. When we're finished, we're gonna have 30 solar panels, PV panels on the roof. Each one's 450 watts, so that's gonna give you roughly in the neighborhood of about 13,000 watts of power. I am currently working here in Youngcore IT Solution. It is a private company, and I was recruited here as a software developer, but currently I am doing a system testing in one of a project called BTFN, that is Bhutan Trade Finnet, for 5 months. We are the only two Desuups who were recruited here as a software developer, but since we were skilled in Python programming, we are currently doing system testing in different projects. ང་འདི་ཕིཊ་ནེསི་ཊེ་ནིང་འདི་ཧེ་མ་ ཟླཝ་གསུམ་གྱི་དོན་ལུ་ཡར་དེ་ཅིན་ཊེ་ནིང་རྐྱབ་ཟེར་ཞུ་དོ་ལགས། སོ་ང་བཅས་ཨ་ནི་ཨིན་ཊརན་ཤིབ་སར་ཊི་ཕི་ཀེཊ་ཚར་ཞིནམ་ལས་ཡར་དེ་ཅིན་ཊེ་ནིང་མཇུག་བསྡུ་ཚརཝ་ཅིག་ཨོ་ཇི་ཊི་གི་དོན་ལུ་ང་བཅས་བདེ་སྲུངཔ་བཞི་བདེ་སྲུངཔ་གཉིས་འདི་ཕར་ཡོན་ཕུ་ལ་བཏང་ཡི་ལགས། དེ་ལས་ང་བཅས་གཉིས་འདི་ད་ལྟོ་ཆ་རོགས་ང་བཅས་གཉིས་འདི་ནཱ་སྤུ་ན་ཁ་ཕ་དུ་ནང་ཌི་ཨེསི་པི་སེན་ཊར་ནང་ཡོད་ཟེར་ཞུ་དོ་ལགས། སོ་ང་བཅས་ནཱ་ལས་ཟླཝ་གསུམ་ནང་ལས་ཨོ་ཇི་ཊི་མཇུག་བསྡུ་ཞིནམ་ལས་དེ་ལས་ང་བཅས་ཆ་རོགས་གཉིས་གཉིས་ཆ་ར་གཅིག་ཁར་བསྡོམས་ཞིནམ་ལས་ཏེ་མར་བསམ་རྩེ་ནང་སྦེ་སི་ཊུ་ཌིའོ་ཅིག་ཨོ་པཱན་འབད་ནི་སྦེ་མནོ་བསམ་བཏང་དོ་ལགས། ང་བཅས་ཡར་ཟླཝ་གསུམ་གྱི་ཨིན་ཊི་གེ་རེ་ཊེཌ་ཕིཊ་ནེསི་ཊེ་ནིང་མཇུག་བསྡུ་སྦེ་ཏེ་ང་ནཱ་བསམ་རྩེ་འོང་ཡི་ལགས། སོ་ནཱ་བསམ་རྩེ་འོང་སྦེ་ནཱ་བསམ་རྩེ་ནང་ཇིམ་ཅིག་ཨོ་པཱན་འབད་ནི་གི་པི་ལཱན་ཅིག་བརྩམས་ཏེ་ལགས། སོ་པི་ལཱན་ཅིག་བརྩམས་མི་སྒང་ར་ང་བཅས་ཡར་ཌི་ཨེསི་པི་གིས་དོ་རུང་པོསཊ་ཌི་ཨེསི་པི་བིཛ་ནེསི་ཨིན་ཀིའུ་བེ་ཤཱན་ཊེ་ནིང་ཅིག་ཨོ་པཱན་འབད་ནུག་ལགས། སོ་ཨ་ནཱ་ཡང་ང་ཤོཊ་ལིསཊ་འགྱོ་ཨིན་ཊར་བིའུ་འབད་དེ་ལས་སེ་ལེཀཊ་ཡང་ཡར་སོ་ཡི་ལགས། 1 month and half གི་ཊེ་ནིང་འབད་ཡི་ལགས། དོ་རུང་ཡར་ཨེན་ཊར་པི་རེ་ནར་ཀོརསི་ཅིག། སོ་ཨ་ནི་ཨེན་ཊར་པི་རེ་ནར་ཀོརསི་ཅིག་འབད་སྦེ་ནཱ་དོ་རུང་ལོག་བསམ་རྩེ་འོང་ཡི་ལགས། སོ་ནཱ་བསམ་རྩེ་འོང་ཏེ་ང་གི་བིཛ་ནེསི་པོརོ་པོ་ཟཱལ་འདི་བི་ཨེན་བི་བྷུ་ཊཱན་ནེ་ཤ་ནཱལ་བེངཀ་ནང་ང་གིས་ཨེ་པོརོཆ་འབད་ཡི་ལགས། སོ་ཨེ་པོརོཆ་འབདཝ་ད་ཨེ་པུརུབ་འགྱོ་སྟེ་ལོན་ཡང་ཐོབ་ཅི་ཟེར་ཞུ་ནི་ལགས། སེབ་ཊེམ་བར་ལས་ཏེ་ང་གིས་ཇིམ་ཨོ་པཱན་འབད་ཡི་ཟེར་ཞུ་ནི་ལགས། ནཱ་ཇིམ་ཨོ་པཱན་འབད་སྦེ་ཟླཝ་གཉིས་ཡར་སོ་ཡི་ཟེར་ཞུ་ནི་ཨིན་ལགས། སོ་ཟླཝ་གཉིས་ཀྱི་རིང་ནང་ནཱ་བིཛ་ནེསི་འདི་ལེགས་ཤོམ་འགྱོ་དེས་ཟེར་ཞུ་ནི་ལགས། ནཱ་ང་གིས་ཇིམ་རྐྱངམ་ཅིག་མེན་པར་ང་གིས་ཟུམ་བཱ་ཀི་ལཱསི་ཡང་ནཱ་ཨོ་པཱན་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། སོ་ཟུམ་བཱ་ཀི་ལཱསི་འདི་ང་གིས་ང་རའི་འདི་ཟུམ་བཱ་ནང་མཁས་མཆོག་མེན་འདི་གིས་ང་གིས་ཡར་ལས་ཌི་ཨེསི་པི་ནང་ལས་ཨིན་ཊར་ནེ་ཤ་ནཱལ་སར་ཊི་ཕའིཌ་ང་ར་གི་ནེམ་རུ་ཅིག་ནཱ་བསམ་རྩེ་ནང་ཟུམ་བཱ་ཀི་ལཱསི་ཊེཀ་འབད་ནི་འདི་ལུ་འབོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཨོ་ཇི་ཊི་འབད་མི་འདི་ང་བཅས་13་ར་ཨིན་ཟེར་ཞུ་ནི་ཨིན་ལགས། ད་13་གྱི་དེ་ཁ་ལས་ང་བཅས་ད་ལྟོ་བགོ་བཤའ་རྐྱབ་སྦེ་ད་མ་སཱཇ་ད་གཉིས་སྦེ་རྐྱབ་དོ་ཟེར་ཞུ་ནི་ལགས། ས་གོ་གཉིས་ནང་སྦེ་ཡོད་ཟེར་ཞུ་ནི་ལགས། ད་གཅིག་འདི་མར་ཀ་ཇ་ཁྲོམ་ནང་སྦེ་གཅིག་འདི་ནཱ་ལྷ་ཡི་རི་སུལ་ནང་སྦེ་ཨིན་ལགས། ད་ལྟོ་ཨོ་ཇི་ཊི་འདི་ང་བཅས་ཟླཝ་གཅིག་གི་རིང་ལུ་ཨིན་ཟླཝ་གཅིག་གི་དོན་ལུ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ད་ཨོ་ཇི་ཊི་འདི་རྐྱབ་ཚར་ཞིནམ་ལས་མ་པ་ང་བཅས་ལ་ལུ་ཅིག་གིས་འདི་ནངས་པ་གནངས་ཚེ་ཨོ་ཇི་ཊི་རྐྱབ་ཚར་ཞིནམ་ལས་ད་སི་པཱ་ཨ་ནི་ཁ་ཕྱེ་ནི་གི་འཆར་གཞི་ཅིག་ཡང་ཡོད་ཟེར་ཞུ་ནི། རང་གིས་འབད་བ་ཅིན་འདི་ད་ཡང་ང་བཅས་ར་བདེ་སྲུངཔ་ནང་དུ་སྦེ་ད་བསྡོམས་སྦེ་དེ་བཟུམ་སྦེ་ཨ་ནི་སི་པཱ་ཅིག་ཁ་ཕྱེ་ནི་སྦེ་ཨིན་ཟེར་ཞུ་ནི་ལགས། བདེ་སྲུང་སི་ཀི་ལིང་པོརོ་གརམ་འདི་སི་པཱ་ནང་ལུ་འབད། དེ་ལས་ right after training ང་ཨོ་ཇི་ཊི་འདི་འབད་བ་ཅིན་ཐིམ་ཕུག་ལུ་འབད། སོ་ད་ལྟོ་འདི་ང་བཅས་ཀྱིས་ད་ལའིཀ་ངེའི་ཆ་རོགས་དང་ང་བསྡོམས་སྦེ་བིཛ་ནེསི་བསྡོམས་སྦེ་འབད་སྦེ་ 1 and half month དེམ་ཅིག་འགྱོ་དོ་ལགས། ནཱ་ང་བཅས་ར་གི་ཨ་ནི་འབྲུག་མི་འདི་ཚུ་གིས་ད་མ་སཱཇ་ཟེར་སི་པཱ་ཟེར་སླབ་ད་ལུ་ང་བཅས་ཀྱིས་ཧ་མི་གོ་ཡ་པ་ལགས། ད་དེ་འབདཝ་ད་ལ་ལུ་ཧ་གོ་མི་འདི་གོ་མི་ར་འདུག་སྨོ་ལགས། སོ་མ་སཱཇ་གི་བེ་ནི་ཕིཊསི་འདི་ཚུ་ཤེས་ཧ་གོ་མི་འདི་ཚུ་གིས་འདི་འོངམ་མས་ལགས། ང་ར་པེསི་ཊི་རི་ནང་ཨིན་ཊེ་རེསཊ་ཨིན་ནི་གིས་པེསི་ཊི་ཨེནཌ་བེ་ཀ་རི་གི་ཕོརཐ་ཀོ་ཧོརཊ་གི་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་ང་ལཱ་འབད་བ་ཅིན་མོ་ཏི་ཐང་ནང་འབད་དོ་ལགས། ཏེ་ལཱ་འབད་ས་གི་པི་ལེསི་གི་མིང་འབད་བ་ཅིན་ད་པདྨ་བའི་རེ་ལིམ་ཨིན་ལགས། ཏེ་ང་ར་གི་ནཱ་གི་རེངཀ་འབད་བ་ཅིན་ཀོ་མིག་ 3། ཏེ་ཁོང་གིས་ང་ལུ་པོརོ་བེ་ཤཱན་ 3 མནཐསི་གི་དོན་ལུ་བྱིན། ཏེ་ཨིན་འབད་ཟེར་རུང་ང་ར་ཨིན་ཊེ་རེསཊ་ཨིན་ནི་དེ་གིས་ 2 མནཐསི་ནང་ལུ་པཱསི་ཐོན་ཡི་ལགས། What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel. And this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etumeto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Bhutan Development Bank Limited announces that with the financial year nearing to an end, all valued customers of the bank are reminded and requested to regularize the loan within 31st of December 2022. As always, the bank solicits our valued customers' support and cooperation in making the repayment on time to enable to successfully close the year end. The Bhutan Telecom Limited invites e-bids from eligible firms for the BT supply and installation of DEG sets with inbuilt AMF panels 2023. The tender documents must be submitted on 30th of January 2023 before 5 p.m. and it will be opened on 31st of January 2023 at 2 p.m. Tender documents must be submitted online and EMD should be submitted offline in any of nearest BT office. For details, please log on to www.tender.bt or email at procurement@bt.bt. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 77913666 or 77822528 from 9 a.m. to 4 p.m., or you can also log on to www.iitmbhutan.com. The Bhutan Telecom Limited announces vacancies for 12 engineers, five technicians, three technical officers, one sales representative, and three ESP. Therefore, the application along with relevant documents must reach HR section and admin section, Corporate Support Service Division, Bhutan Telecom within 10th of January 2023 before 4 p.m. For details, please log on to www.bt.bt or call 02343434 or extension number 4003 during office hours. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02322600 during office hours. The Dzongkhag administration in Dagana announces that the annual Dzongkhag Tshechu will be held from 2nd till 6th of January 2023, corresponding to the 11th till 15th day of the 11th month of the Bhutanese calendar. In this regard, the government offices, institutions, corporate offices, and the Gewog offices under Dagana Dzongkhag will remain closed from 2nd till 4th of January 2023 for 3 days to witness the event. All devotees are cordially invited to come and receive the blessings. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 17115539 or 17123170 or email at sales@maungpa.com. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 17414206 during office hours. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo la, you're watching BBS News with me, Kulawati Guragai. In the headlines. ECB to reduce polling stations for NC elections scheduled early next year. Health Ministry carries out successful pilot of electronic patient information system at JDWNRH. And China to end quarantine for inbound travelers in major step toward reopening. The Election Commission of Bhutan will reduce the number of polling stations for the National Council election scheduled early next year. Of 866 polling stations, 44 will be removed. This, the Commission says, is one of the cost-cutting measures. Given the enhanced road access and improved network connectivity in the country, the ECB carried out a review of reducing the number of polling stations. According to the Commission, the reduction in the number of polling stations will not compromise the services. All eligible voters are urged to check and confirm the location of their polling stations and census status by visiting the Commission's website and by contacting their respective district election offices. In addition, all voters who have either lost their citizenship identity cards or have not processed and obtained them to process new ones immediately so as to avoid inconveniences. Likewise, those with expired CID cards must apply for new cards at the earliest. The Commission notifies that in the event of any religious or social events from February to May next year, it should either be preponed or deferred, except for the annual Dzongkhag Tshechus. Meanwhile, the familiarization tour of the political parties and candidates will be allowed until the 31st of January next year. The tenure of the current National Council members will end on 9th May next year. According to the National Council, since the NC is a continuous house, it does not have an interim period after its dissolution. This means that the new members of the house will have to take over office from the next day. Gyalzang Choden, BBS News. A group of Bhutanese TikTokers are using the short video sharing application to give back to the community. The group earlier this year used the app to address the waste issues by collecting garbage from across the country. And now they are looking after the welfare of people living with disabilities by raising funds through TikTok. The group is currently funding a rented shelter at Semtokha for a group of people using wheelchairs. This shelter at Semtokha in Thimphu is currently housed by four people aged 21 to 35 living with disabilities. They get financial support from the Bhutanese TikTokers to pay rent, buy food and other necessities. They have been receiving financial support for around 2 months now. They are not the only beneficiaries. The TikTokers also handed over 170,000 ngultrum to a woman living with disabilities in Mongar to help her set up a business. ཟླཝ་གསུམ་གྱི་ནང་འཁོད་ནང་ལུ་ཏེ་ང་ར་གི་བཟའ་ཚང་It has been 3 months since I opened my shop. I am not only able to sustain myself but also help my siblings and my mother. Compared to before, my mental well-being has improved a lot because I have always wanted to open a shop and do business. སྤྲོ་བ་ཡང་ཏེ་འགྲུབ་ཚུགས་ཅི་ལགས། ཏེ་ང་ར་གི་རེ་བ་ཡང་འགྲུབ་ཚུགས་ཅི། Karma Kunzang Dorji, the person who started the initiative, says he heard about the hardships of people living with disabilities while carrying out the voluntary nationwide cleaning campaign. We are not organization, we are voluntary based, and we wanted to help. We started helping wheelchair people, understanding their problems on the ground level. They don't get support in the ground level. Their own problems, having, buying food, traveling, changing their urine pipe and getting their diapers. And also sometimes they really need the support, emotional support. And this is what we have been doing so far. Karma's group currently provides financial support to around 13 people from different parts of the country who use wheelchairs and crutches. ཀརྨ་གི་ཀེལ་ཝིན་གྱིས་འགོ་འདྲེན་འཐབ་སྦེ་ཏེ་ང་བཅས་ག་ར་བསྡོམས་སྦེ་ཨ་ནཱ་ལས་ང་བཅས་ཀྱིས་ཆ་རོགས། With Karma's leadership, we started helping them. We started from one and gradually expanded our financial services to more people using wheelchair and crutches. We get funds from our TikTok group, and most members are those who live abroad. ད་ཊིཀ་ཊོ་ཀར་ཨ་ནི་འབད་མི་འདི་ཚུ་ལ་ལུ་ཕྱི་ཁ་ལས་ཕར་བཞུགས། They're planning to take this initiative further by starting a center to help set up businesses for people using wheelchairs and crutches. This is to enable them to make themselves self-reliant. The group plans to rent an apartment where they can start the groundwork. In that place, we will be starting baking, cafe, and tailoring, printing, and yogurt making, because these are all talented with these wheelchair people, and we want to give them opportunity to make their own income generation where they can help other people through that money which we are going to invest. And since I've been visiting Europe and I'm getting some support, people are wanting to invest that money, and that money we want to invest for that center. According to the Department of Law and Order, entities involved in online fundraising are required to seek prior approval. This is to ensure accountability and transparency of the funds collected and expedited. The TikTokers group plans to seek formal approval from the Department of Law and Order and register themselves as a non-profit organization in the future. Karma believes that instead of relying solely on the government, citizens should do what they can in their own capacity to promote well-being in communities. Tashi Yangden, BBS News. The Health Ministry's Electronic Patient Information System, or EPIS, has been successfully piloted at the National Referral Hospital in Thimphu. The EPIS is an integrated system aimed at enhancing the country's health service by digitizing the health system. About 28% of the project has been achieved so far. More than 250 patients were registered during the 3-day trial conducted about a week ago at the outpatient department of the Jigme Dorji Wangchuck National Referral Hospital in Thimphu. Besides some operational challenges due to the staff being introduced to a new system, health officials claim the trial to be a success. The Electronic Patient Information System, or EPIS, will not only enhance record keeping but also reduce the use of prescription papers and enhance service delivery. Once we have the electronic patient information system, you will be given the name of the doctor, at what time you will see, who will be there. Will all be in the system la. So you need not carry a exercise book and think, worry about who saw my last handwriting, read be ma so ani kane me ung se shuni be la. So every test that you have done in your life will be in the system. So it will also improve medical record keeping la. According to the Health Ministry, the EPIS is a huge system with more than 20 complex modules or unit. Currently, the desk and pharmacy modules are completed, while the laboratory and radiology modules are also being finalized. I think right now, I think the biggest challenge we see is health worker ki receptiveness. It might, for the initial phase, it might cause some delay because you have to register everything bad wala ta computer na. Ani shoko gulu, ani be di tama mitub la ta. Now everything has to go in the system. So, ani be utalu, we anticipate that there will be some delay in patient ki queue na lula. Second, of course, the doctors willing to do this. Oh, so dato di, as of now, the buy-in is quite good la. Oh, because the system is quite easy to use. The project is a part of the Digital Drukyul flagship program. It is expected to be complete by May next year. Kinzang Lhaden, BBS News. The residents of Wungborang Chiwog in Dungme Gewog and Kherong Chiwog in Choekhorling Gewog of Pema Gatshel are requesting a direct farm road connection between two Chiwogs. Currently, they are connected by the Gewog Farm Road, which takes at least 5 hours by car. The residents of the two Chiwogs have been longing for a direct farm road for quite some time now. People of Wungborang Chiwog and Dungme Gewog and Kherong Chiwog in Choekhorling Gewog share a deep social connection since their ancestors' time. The ancient road which connects the two Chiwogs served as a trade route for the residents. Now they use the ancient route and walk for up to 3 hours during emergency situations and when the Gewog farm road gets blocked. In the past, when we didn't have a road to our village, we carried vegetables to Nganglam via Kherong and Trizama, as the distance is shorter when using the ancient route. If we travel via the highway, it takes almost a day to reach Wungborang. They grow chili, potatoes, and other vegetables at Wungborang. They can carry only small quantities on their backs or have to pay huge cost if they hire a vehicle. Construction of a direct farm road will reduce the travel time to less than an hour. We would be happy if we have a direct farm road to Kherong from here. We'll be able to reach Kherong in almost an hour by car. Dungme Gewog administration has been trying to include the construction of the farm road in the current plan, but couldn't materialize due to budget constraints. The Gewog administration couldn't do it due to budget constraints. Now we are discussing with the Choekhorling Gewog administration, and hopefully we can include it in the 13th five-year plan. ང་བཅས་ཀྱི་ཁ་ཐུག་ལས་འབད་རུང་དེ་སྦེ་ར་འཆར་གཞི་བརྩམ་དོ་ཟེར་ཞུ། རྒེད་འོག་གདུང་སྨན་འདི་ང་བཅས་ཁྲི་འཛིན་གཅིག་ཁར་ཡང་ང་གིས་བློ་སླབ་ཅི་ལགས། I am also discussing with Dungme Gup with the hope that it will benefit people of both the Gewogs. So we are planning to include it in 13th five-year plan. རེ་འདོད་དང་རེ་ཆེ་འདི་འགྲུབ་ཚུགས་ནི་གི་ཏེ་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་དོ་ལགས། While it is not definite when they will have the direct farm road, residents are already dreaming of reaping the benefits. We have bamboos, fern and other vegetables which grow in the wild on the way to Wungborang. Today we cannot harvest them due to risk of encountering elephants. If we are connected with the motorable road, we can harvest it and take those non-wood products to the town. གཞུང་ལུ་ཡང་ཏེ་ཨ་ནི་ With the construction of the road, government can collect wood and timber. That way, it can help residents to earn income, as people can start logging activity if there is road connectivity. ཏེ་གཞུང་གི་འབབ་ཁུངས་ཡང་སྦོམ་ཅིག་བཟོ་ཚུགས་ནི་མས་ལགས། The two Chiwogs are suitable for growing vegetables. Currently, they depend on agriculture and livestock farming. A direct farm road connectivity will benefit more than 100 households in the two gewogs. For Thinley Dorji in Pema Gatshel, Tshering Deki for BBS News. The police in Dagana have arrested a 27-year-old man for an alleged rape of a 14-year-old schoolgirl. According to sources, the incident happened in one of the gewogs. The case came to light after the girl's father reported the incident to the authorities on Sunday. The police are investigating the case. China will no longer subject inbound travelers to quarantine from 8th January, making the last major shift from the country's zero COVID policy. But it comes as the country struggles with the ferocious spread of the virus in the wake of restrictions being lifted. Reports say hospitals are overwhelmed with the surge in new cases. The true toll, which includes daily case count and deaths, is currently unknown, as officials have stopped releasing COVID data. On Sunday, China said it would stop publishing case numbers altogether. As per international media reports, China is the last major economy in the world to move to living with COVID after 3 years of lockdowns, closed borders, and mandatory quarantine for COVID cases and contacts. Since March 2020, anyone entering China has had to undergo mandatory quarantine at a state facility for up to 3 weeks at a time. That was recently reduced to 5 days. But on Monday, the National Health Commission announced that people arriving in China will only be required to obtain negative COVID test results within 48 hours of departure. The government said it will facilitate visa applications for foreigners who need to travel to China for everything from business and studies to family reunions. However, outbound tourism will resume in an orderly fashion. The current limits on the number of international flights between China and the rest of the world and passenger capacity will also be removed. Sonam Pem for BBS News. And following China's decision to end inbound quarantine requirement, Japan says it will require COVID-19 tests for travelers from mainland China. This was announced by Japan's Prime Minister Fumio Kishida today. According to media reports, the Japanese Prime Minister said there is information that the infection is spreading rapidly in China. He added that it is difficult to ascertain the precise situation due to major discrepancies between central and local authorities and between the government and the private sector. Travelers from mainland China or who have been there within 7 days will be required to test on arrival in Japan from Friday. Those who test positive will be quarantined for 7 days at designated facilities. The Prime Minister also said the government will also limit requests from airlines to increase flights to China. Japan only fully opened to tourists in October after 2.5 years of COVID restrictions that kept out almost all foreign travelers. Namgay Dema for BBS News. A reminder of the headlines. ECB to reduce polling stations for NC election scheduled early next year. Health Ministry carries out successful pilot of electronic patient information system at JDWNRH. And China to end quarantine for inbound travelers in major step toward reopening. In weather forecast from the NCHM, tomorrow is expected to be mostly cloudy with light rain over central and eastern parts of the country. And on Thursday and Friday, the weather will be partly cloudy across the country. That is all we have from the news studio. Visit us at bbs.bt to read our stories. We are also on Facebook, Twitter, Instagram, and YouTube. Thank you for joining us. See you next time. Bhutan Development Bank Limited announces that with the financial year nearing to an end, all valued customers of the bank are reminded and requested to regularize the loan within 31st of December 2022. As always, the bank solicits our valued customers' support and cooperation in making the repayment on time to enable to successfully close the year end. The Bhutan Telecom Limited invites e-bids from eligible firms for the BT supply and installation of DEG sets with inbuilt AMF panels 2023. The tender documents must be submitted on 30th of January 2023 before 5 p.m. and it will be opened on 31st of January 2023 at 2 p.m. Tender documents must be submitted online and EMD should be submitted offline in any of nearest BT office. For details, please log on to www.tender.bt or email at procurement@bt.bt. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 77913666 or 77822528 from 9 a.m. to 4 p.m., or you can also log on to www.iitmbhutan.com. The Bhutan Telecom Limited announces vacancies for 12 engineers, five technicians, three technical officers, one sales representative, and three ESP. Therefore, the application along with relevant documents must reach HR section and admin section, Corporate Support Service Division, Bhutan Telecom within 10th of January 2023 before 4 p.m. For details, please log on to www.bt.bt or call 02343434 or extension number 4003 during office hours. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02322600 during office hours. The Dzongkhag administration in Dagana announces that the annual Dzongkhag Tshechu will be held from 2nd till 6th of January 2023, corresponding to the 11th till 15th day of the 11th month of the Bhutanese calendar. In this regard, the government offices, institutions, corporate offices, and the Gewog offices under Dagana Dzongkhag will remain closed from 2nd till 4th of January 2023 for 3 days to witness the event. All devotees are cordially invited to come and receive the blessings. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 17115539 or 17123170 or email at sales@maungpa.com. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 17414206 during office hours. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The Desuung Skilling Program focuses on ensuring the provision of high-quality and impactful short-term trainings that is aligned with leading regional and international standards. Upon completion of skilling programs, DSP engages the Desuups in various post-skilling programs in the form of on-the-job trainings, OJTs, and internships, which would further lead to employment. This video captures stories shared by Desuups who are engaged in some of the post-DSP activities, such as OJTs, businesses, and employment. ངེ་གི་ལས་འགུལ་གྱི་མིང་འདི་ཕེ་མི་ལིས་ལྡུམ་ར་ཕུཌ་ཨིན་ཟེར་ཞུ་དོ་ལགས། ང་གིས་ཤིང་འབྲས་མ་འདྲཝ་ཚུ་གི་ད་ཤིང་འབྲས་དུས་ཚོད་དུས་ཚོད་ཁར་ལུ་ང་གིས་ད་དཔེ་འབད་བ་ཅིན་ལི་གི་འབད་བ་ཅིན་ཏེ་ལི་གི་གུ་རམ། དེ་ལས་ཀི་ཝི་གི་དུས་ཚོད་ཁར་ལུ་ཀི་ཝི་གི་གུ་རམ། དེ་ལས་ཨ་ནཱ་ལས་འདི་ནང་དུ་ལས་ནི་ང་བཅས་ནཱ་གཡུས་ཁ་ལུ་གེ་ཛ་གནམ་མེད་ས་མེད་ཡོངས་གྲགས་འདུག་ལགས། ཏེ་གེ་ཛ་གི་ཕྱེ་འཐག་ཞིནམ་ལས་འདི་གི་ཁབ་ཟས་ཚུ་བཟོ་ཡི་ཟེར་ཞུ་དོ་ལགས་ང་གིས། ད་ལྟོ་འདི་ང་གིས་20000དེ་ཅིག་བཟོ་ཡི་ལགས། ཏེ་ད་ལས་ཕར་སྟབས་བདེ་འབད་རུང་ཏེ་ལཱ་འདི་རྩ་འགེངས་ཏེ་འབད་ཞིནམ་ལས་ཏེ་ང་གིས་40བཟོ་ནི་གི་རེ་བ་ཡོད་ཟེར་ཞུ་དོ་ལགས། ཏེ་འདི་ནང་དུ་ནི་ལས་40ལས་60ནང་འཛེག་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ལཱ་འདི་ག་ཆ་རུང་ལཱ་འདི་རྩ་འགེངས་ཏེ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ང་གིས་ད་ལས་ཕར་སྟབས་བདེ་མ་འོངས་པ་ལུ་ངེའི་ལས་འགུལ་འདི་ད་ཡོངས་གྲགས་བཟོ་ནི་གི་རེ་བ་ཡོད་ཟེར་ཞུ་དོ་ལགས། ད་ནཱ་རྩི་རང་རྫོང་ཁག་རྐྱངམ་ཅིག་མེན་པར་ད་གཞན་མི་རྫོང་ཁག་ནང་ཡང་ཏེ་ངེའི་ལས་འགུལ་འདི་ཕྱེ་ནི་གི་རེ་བ་ཡོད་ཟེར་ཞུ་དོ་ལགས། ནཱ་བཀྲ་ཤིས་སྒང་བྱང་ཤར་ལུ་སྦེ་སྦྱོང་བརྡར་འབད་འབད་ཧ་ལམ་ལོ་གཅིག་ལྷགཔ་ཅིག་ལགས། གཅིག་ལྷགཔ་ཅིག་འགྱོ་ཡི། ཏེ་ད་ང་བཅས་ནཱ་ལུ་ཨ་ནི་OJTའདི་འགོ་མ་བཙུགས་ཀྱི་ཧེ་མ་ཏེ་ཟླཝ་གསུམ་དེ་ཅིག་འདི་ཏེ་ང་བཅས་ཀྱི་བདེ་སྲུངཔ་གི་ཡུ་ནི་ཕོརམ་ཟེར་ཅིག་ཞུ་ནི་ལགས། ཏེ་བདེ་སྲུངཔ་གི་ཡུ་ནི་ཕོརམ་པ་ལཱསི་ཏེ་ང་བཅས་ཀྱི་ད་ཕྱི་ཁ་ལས་འོང་མི་ད་ཨོར་ཌར་ལྷོད་མི་པོ་ལིསི་གི་ཡུ་ནི་ཕོརམ་ཕོ་རེསཊ་གི་ཡུ་ནི་ཕོརམ་དེ་ཅིག་50པ་ལཱསི་དེ་ཅིག་ཏེ་ང་བཅས་ཀྱིས་དེ་སྦེ་ཟེར་ཅིག་ཟེར་ཞུ་ནི་ལགས། ང་བཅས་ཀྱི་ཨ་ནི་སི་ཀུལ་གྱི་ཡུ་ནི་ཕོརམ་འདི་ནཱ་བཀྲ་ཤིས་སྒང་ལུ་ད་སེན་ཊྲལ་སི་ཀུལ་སེ་ཝེན་འདུག་ལགས། ཏེ་འདི་ནང་ལུ་ང་བཅས་ཀྱིས་སཔ་ལའི་འབད་ཚུགསཔ་སྦེ་ཏེ་ང་བཅས་ཀྱིས་དེ་སྦེ་དམིགས་པ་བསྐྱེད་དོ་ལགས། ཏེ་ང་བཅས་ཀྱིས་འདི་ད་དེ་བ་མངམ་སྦེ་ཏེ་དེ་བ་དྲགཔ་སྦེ་ཏེ་ང་བཅས་ཀྱིས་ཟེར་ནི་གི་ཏེ་དམིགས་པ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ཏེ་ད་ལྟོ་ང་ནཱ་ལཱ་NNC སི་ཊོར་ནང་འབད་མི་འདི་ལགས། ད་མ་འོངས་པ་གི་དོན་ལས་རང་ཚོང་ཁང་བཙུགས་ཨ་ནི་སྦེ་སྡོད་ནི་ཟེར་བ་ཅིན་ད་ཨེགསི་པི་རི་ཡེནསི་ཅིག་དགོ་པས་པ་ལགས། ཏེ་ཨ་ནི་གི་དོན་ལུ་ལགས། ཏེ་ད་ལྟོ་ངེའི་ཆ་རོགས་འདི་ཚུ་ཡང་ཁག་སོ་སོ་ནང་ལེ་ཤ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ཏེ་མ་འོངས་པ་ནང་ལུ་ང་བཅས་འདི་གཅིག་ཁར་བསྡོམས་སྦེ་ལགས། ཚོང་ཁང་ཅིག་བཙུགས་མི་ཚུགས་ག་ཟེར་མནོ་བའི་གི་རེ་བ་ཨིན་ལགས། ད་ང་བཅས་ནཱ་OGT་4 སེན་ཊར་ནང་བཏངམ་ད་ང་བཅས་ནཱ་ཡོན་ཕུ་ལ་སེན་ཊར་ནང་འོང་པས་ཟེར་ཞུ་ནི་ཨིན་ལགས། ད་ང་བཅས་ནཱ་ཡོན་ཕུ་ལ་བཟུམ་ཅིག་འབད་བ་ཅིན་ལགས། ད་ཀསི་ཊ་མར་མང་ཤོས་ཅིག་ར་ད་བདེ་སྲུངཔ་གི་སེན་ཊར་ནང་འབདཝ་ད་བདེ་སྲུངཔ་དང་དེ་ལས་ད་ནཱ་གི་ལས་བྱེད་དགེ་སློང་དང་སྒོམ་ཆེན་རེ་རེ་གཉིས་གཉིས་དེ་ལས་མར་སི་ཀུལ་གྱི་སི་ཊུ་ཌེནཊ་དང་ཊི་ཅརསི་དེ་ལས་ནཱ་ལོ་ཀཱལ་གྱི་མི་འདི་ཚུ་འོང་མི་ཟེར་ཞུ་ནི་ཨིན་ལགས། OGT འདི་མཇུག་བསྡུ་སྦེ་ཚར་གཅིག་གུ་ད་ས་ལུན་བཙུགས་སྦེ་འདི་སྡོད་ནི་ཟེར་འདི་ང་ད་ལྟོ་ཞུ་མི་ཤེས་པས་ལགས། ཨིན་རུང་ཚར་གཅིག་ཕར་ཐིམ་ཕུག་ལས་ཕར་ཨ་ཙི་ཅིག་ད་ས་ལུན་སྦོམ་ནང་ལས་ཕར་ཨིན་ཊརན་བཟུམ་སྦེ་ར་ལགས། ད་མི་མངམ་དང་གཅིག་ཁར་མི་མ་འདྲཝ་མ་འདྲཝ་ག་ར་ཐིམ་ཕུག་ནང་ཡོད་འབདཝ་ད་ཕར་གྱི་ཨ་ནི་ཚོང་ཁང་སྦོམ་འདི་ཚུ་ནང་ལས་ཕར་ལཱ་འབད་སྦེ་དེ་ལས་ལོ་གཅིག་དང་གཉིས་ཀྱི་ཤུལ་ལས་འབདན་ས་ལུན་བཙུགས་སྦེ་སྡོད་ནི་གི་མནོ་བསམ་ཡོད་ཟེར་ཞུ་ནི་ཨིན། Well, what really impressed me was the presence I felt the Desuups brought to their service. I felt they weren't distracted, they were focused on me, and I think that's a very unique quality which is to be praised. ད་ང་བཅས་ནཱ་ཀེ་ཕེ་འགོ་བཙུགས་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་བར་ན་ལུ་ང་བཅས་ར་ངོ་ཤེས་མི་དང་དེ་ལས་གཅིག་གིས་གཅིག་ལུ་སླབ་སྦེ་འོང་སྦེ་ཁོང་བཞེས་སྒོ་ཟ་ཀེག་འདི་ཚུ་ཊེསཊ་འབད་འབདཝ་ད་ཁོང་གིས་གནམ་མེད་ས་མེད་རྒྱབ་སྐྱོར་སྦོམ་འདུག་ཟེར་ཞུ་ནི་ཨིན་ལགས། ག་ར་ལས་ཞིམ་མས། བཞེས་སྒོ་འབད་རུང་ཞིམ་མས། ཀེག་མངར་ཟས་འདི་ཚུ་ག་ར་ཞིམ་མས་ཟེར་ར་དེ་སྦེ་ར་ཁོང་གིས་རྒྱབ་སྐྱོར་དེ་སྦེ་འབད་དེས་ཟེར་ཞུ་ནི་ཨིན་ལགས། DSP གི་ཊེ་ནིང་གི་གོ་སྐབས་ཐོབ་སྦེ་ཡར་ལས་ཊེ་ནིང་ཟླཝ་གསུམ་ཚང་སྦེ་དེ་ལས་ང་ར་ནཱ་བཅའ་སྒྲིག་རྐྱབ་ཅི་ཟེར་ཞུ་ནི་ཨིན་ལགས། སྦྱོང་བརྡར་འབད་བའི་སྐབས་སུ་ལུ་ང་ར་མཉམ་རོགས་ལུ་ཧེ་མ་ལས་གཅིག་ཁར་སྦེ་ལཱ་འབད་ནི་གི་མོ་ལུ་ང་མོ་ལཱ་སོ་སོ་ནང་མ་འཛུལ་བ་ཅིན་ཏེ་ང་དང་གཅིག་ཁར་སྦེ་ནཱ་འབད་གེ་ཟེར་ང་བཅས་གཉིས་དེ་སྦེ་བསྟུན་གྲོས་འབད་ཡི་ཟེར་ཞུ་ནི་ལགས། དེ་ལས་ནཱ་ལུ་ད་ཀེག་རྐྱངམ་ཅིག་བཟོ་བ་མི་བཏུབ་པས་སྨོ་ལགས། དེ་ལས་སོ་སོ་བཞེས་སྒོ་བཟོ་དགོཔ་ད་ལུ་ཏེ་ང་བཅས་ནཱ་མཉམ་རོགས་ཀ་ལི་ན་རི་ཚར་མི་གིས་མོ་ལུ་དེ་ལས་མོ་དང་ཕྱད་སྦེ་ཨ་ནི་སྦེ་འབྲེལ་བ་འཐབ་སྦེ་དེ་ལས་ང་བཅས་གསུམ་སྦེ་ནཱ་དེ་སྦེ་འགོ་བཙུགས་ཅི་ཟེར་ཞུ་ནི་ཨིན་ལགས། ང་བཅས་ཁྱིམ་གྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཏེ་ང་བཅས་མར་བེསི་ལས་ར་འགོ་བཙུགས་ཏེ་ཡར་ཚུན་ཚོད་འདི་ང་བཅས་ཀྱིས་བཟོ་ཡི་ཟེར་ཞུ་དོ་ལགས། དེ་ནང་ལུ་ང་བཅས་ཀྱི་མེན་ཕོ་ཀཱསི་འདི་ར་ང་བཅས་ཀྱི་སཱས་ཊེ་ནེ་བཱལ་བིལ་ཌིང་འབད་ནི་འདི་གིས་ཨེ་ནར་ཇི་སེ་བིང་འབད་ནི་འདི་གིས་ང་བཅས་མེན་ར་ང་བཅས་ཀྱིས་སོ་ལར་འདི་ལག་ལེན་འཐབ་དོ་ཟེར་ཞུ་དོ་ལགས། ང་བཅས་BPCགི་མེམ་བར་ག་ར་སོ་ལར་གྱིས་སྦེ་རཱན་འབད་ནི་སྦེ་ཕོ་ཀཱསི་འབད་དོ་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ཏེ་ང་བཅས་ཀྱི་ལཱ་གི་འདི་གྲུབ་འབྲས་ལུ་བལྟ་བ་ཅིན་ཏེ་ཧ་ལམ་བརྒྱ་ཆ་ལས་འབད་བ་ཅིན་90དེ་ཅིག་འདི་མཇུག་བསྡུ་བསྡུཝ་བཟུམ་སྦེ་ཡོད་ཟེར་ཞུ་དོ་ལགས། ད་ལྟོ་ང་བཅས་ནཱ་ལས་མཇུག་བསྡུ་ཞིནམ་ལས་ད་མཉམ་རོགས་འདི་ཚུ་ཏེ་སྡོད་སྦེ་བློ་སླབ་བལྟཝ་ད་ལུ་ཏེ་ཁོང་ཡང་ད་ནེགསིཊ་པྲོ་ཇེཀཊ་འདི་ཁོང་ར་གིས་རང་མགོ་རང་འདྲོངས་སྦེ་འབད་ནི་གི་པི་ལཱན་ཅིག་ཡང་བརྩམས་སྦེ་འདུག་ཟེར་ཞུ་དོ་ལགས། We don't have any columns or any beams in this building. It's all just studs, what we call stick frame or frame construction. When we're finished, we're gonna have 30 solar panels, PV panels on the roof. Each one's 450 watts, so that's gonna give you roughly in the neighborhood of about 13,000 watts of power. I'm currently working here in Youngcore IT Solution. It is a private company, and I was recruited here as a software developer, but currently I am doing a system testing in one of a project called BTFN, that is Bhutan Trade FinNet, for 5 months. We are the only two Desuups who were recruited here as a software developer, but since we were skilled in Python programming, we are currently doing system testing in different projects. ང་འདི་ཕིཊ་ནེསི་ཊེ་ནིང་འདི་ཧེ་མ་ཟླཝ་གསུམ་གྱི་དོན་ལུ་ཡར་འབྲས་ལྗོངས་ཊེ་ནིང་རྐྱབ་སྟེ་འགྱོ་དོ་ལགས། སོ་ང་བཅས་ཨ་ནི་ཨིན་ཊར་ནེ་ཤ་ནཱལ་སར་ཊི་ཕི་ཀེཊ་ཚར་ཞིནམ་ལས་ཡར་འབྲས་ལྗོངས་ཊེ་ནིང་མཇུག་བསྡུ་ཚརཝ་ཅིག་ཨོ་ཇི་ཊི་གི་དོན་ལུ་ང་བཅས་བདེ་སྲུངཔ་བཞི་བདེ་སྲུངཔ་གཉིས་འདི་ཕར་ཡོན་ཕུ་ལ་བཏང་ཡི་ལགས། དེ་ལས་ང་བཅས་གཉིས་འདི་ད་ལྟོ་ཆ་རོགས་ང་བཅས་གཉིས་འདི་ནཱ་སྤུ་ན་ཁ་ཕ་དུ་ནང་ཌི་ཨེསི་པི་སེན་ཊར་ནང་ཡོད་ཟེར་ཞུ་དོ་ལགས། སོ་ང་བཅས་ནཱ་ལས་ཟླཝ་གསུམ་ནང་ལས་ཨོ་ཇི་ཊི་མཇུག་བསྡུ་ཞིནམ་ལས་དེ་ལས་ང་བཅས་ཆ་རོགས་གཉིས་གཉིས་ཆ་ར་གཅིག་ཁར་བསྡོམས་ཞིནམ་ལས་ཏེ་མར་བསམ་རྩེ་ནང་སྦེ་སི་ཊུ་ཌིའོ་ཅིག་ཨོ་པཱན་འབད་ནི་སྦེ་མནོ་བསམ་བཏང་དོ་ལགས། ང་བཅས་ཡར་ཟླཝ་གསུམ་གྱི་ཨིན་ཊི་གེ་རེ་ཊེཌ་ཕིཊ་ནེསི་ཊེ་ནིང་མཇུག་བསྡུ་སྦེ་ཏེ་ང་ནཱ་བསམ་རྩེ་འོང་ཡི་ལགས། སོ་ནཱ་བསམ་རྩེ་འོང་སྦེ་ནཱ་བསམ་རྩེ་ནང་ཇིམ་ཅིག་ཨོ་པཱན་འབད་ནི་གི་པི་ལཱན་ཅིག་བརྩམས་ཏེ་ལགས། སོ་པི་ལཱན་ཅིག་བརྩམ་མི་སྒང་ར་ང་བཅས་ཡར་ཌི་ཨེསི་པི་གིས་དོ་རུང་པོསཊ་ཌི་ཨེསི་པི་བིཛ་ནེསི་ཨིན་ཀིའུ་བེ་ཤཱན་ཊེ་ནིང་ཅིག་ཨོ་པཱན་འབད་ནུག་ལགས། སོ་ཨ་ནཱ་ཡང་ང་ཤོཊ་ལིསཊ་འགྱོ་ཨིན་ཊར་བིའུ་འབད་དེ་ལས་སེ་ལེཀཊ་ཡང་ཡར་སོ་ཡི་ལགས། 1 month and half གི་ཊེ་ནིང་འབད་ཡི་ལགས། དོ་རུང་ཡར་ཨེན་ཊར་པི་རེ་ནར་ཀོརསི་ཅིག། སོ་ཨ་ནི་ཨེན་ཊར་པི་རེ་ནར་ཀོརསི་ཅིག་འབད་སྦེ་ནཱ་དོ་རུང་ལོག་བསམ་རྩེ་འོང་ཡི་ལགས། སོ་ནཱ་བསམ་རྩེ་འོང་ཏེ་ང་གི་བིཛ་ནེསི་པོརོ་པོ་ཟཱལ་འདི་བི་ཨེན་བི་བྷུ་ཊཱན་ནེ་ཤ་ནཱལ་བེངཀ་ནང་ང་གིས་ཨེ་པོརོཆ་འབད་ཡི་ལགས། སོ་ཨེ་པོརོཆ་འབདཝ་ད་ཨེ་པུརུབ་འགྱོ་སྟེ་ལོན་ཡང་ཐོབ་ཅི་ཟེར་ཞུ་ནི་ལགས། སེབ་ཊེམ་བར་ལས་ཏེ་ང་གིས་ཇིམ་ཨོ་པཱན་འབད་ཡི་ཟེར་ཞུ་ནི་ལགས། ནཱ་ཇིམ་ཨོ་པཱན་འབད་སྦེ་ཟླཝ་གཉིས་ཡར་སོ་ཡི་ཟེར་ཞུ་ནི་ཨིན་ལགས། སོ་ཟླཝ་རེ་གཉིས་ཀྱི་རིང་ནང་ནཱ་བིཛ་ནེསི་འདི་ལེགས་ཤོམ་འགྱོ་དེས་ཟེར་ཞུ་ནི་ལགས། ནཱ་ང་གིས་ཇིམ་རྐྱངམ་ཅིག་མེན་པར་ང་གིས་ཛུམ་བཱ་ཀི་ལཱསི་ཡང་ནཱ་ཨོ་པཱན་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། སོ་ཛུམ་བཱ་ཀི་ལཱསི་འདི་ང་གིས་ང་རའི་འདི་ཛུམ་བཱ་ནང་མཁས་མཆོག་མེན་འདི་གིས་ང་གིས་ཡར་ལས་ཌི་ཨེསི་པི་ནང་ལས་ཨིན་ཊར་ནེ་ཤ་ནཱལ་སར་ཊི་ཕའིཌ་ང་ར་གི་ནེམ་རུ་ཅིག་ནཱ་བསམ་རྩེ་ནང་ཛུམ་བཱ་ཀི་ལཱསི་ཊེཀ་འབད་ནི་འདི་ལུ་འབོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཨོ་ཇི་ཊི་འབད་མི་འདི་ང་བཅས་13་ར་ཨིན་ཟེར་ཞུ་ནི་ཨིན་ལགས། ད་13་གྱི་དེ་ཁ་ལས་ང་བཅས་ད་ལྟོ་བགོ་བཤའ་རྐྱབ་སྦེ་ད་མ་སཱཇ་ད་གཉིས་སྦེ་རྐྱབ་དོ་ཟེར་ཞུ་ནི་ལགས། ས་གོ་གཉིས་ནང་སྦེ་ཡོད་ཟེར་ཞུ་ནི་ལགས། ད་གཅིག་འདི་མར་ཀ་ཇ་ཁྲོམ་ནང་སྦེ་གཅིག་འདི་ནཱ་ལྷ་ཡུལ་རི་སོལ་ནང་སྦེ་ཨིན་ལགས། ད་ལྟོ་ཨོ་ཇི་ཊི་འདི་ང་བཅས་ཟླཝ་གཅིག་གི་རིང་ལུ་ཨིན་ཙམ་ཟླཝ་གཅིག་གི་དོན་ལུ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ད་ཨོ་ཇི་ཊི་འདི་རྐྱབ་ཚར་ཞིནམ་ལས་མ་པ་ང་བཅས་ལ་ལུ་ཅིག་གིས་འདི་ནཱ་འོང་ན་ཟེར་ཨོ་ཇི་ཊི་རྐྱབ་ཚར་ཞིནམ་ལས་ད་སི་པ་ཨ་ནི་ཁ་ཕྱེ་ནི་གི་ཞག་ཅིག་ཅིག་ཡང་ཡོད་ཟེར་ཞུ་ནི། རང་གིས་སྦེ་འབད་བ་ཅིན་འདི་ད་ཡང་ང་བཅས་ར་བདེ་སྲུངཔ་ནང་དུ་སྦེ་ད་བསྡོམས་སྦེ་དེ་བཟུམ་སྦེ་སི་པ་ཅིག་ཁ་ཕྱེ་ནི་སྦེ་ཨིན་ཟེར་ཞུ་ནི་ལགས། བདེ་སྲུང་སི་ཀི་ལིང་པོརོ་གརམ་འདི་སི་པ་ནང་ལུ་འབད། དེ་ལས་རའིཊ་ཨེཕ་ཊར་ཊེ་ནིང་ཨོ་ཇི་ཊི་འདི་འབད་བ་ཅིན་ཐིམ་ཕུག་ལུ་འབད། སོ་ད་ལྟོ་འདི་ང་བཅས་ཀྱིས་ད་ལའིཀ་ངེའི་ཆ་རོགས་དང་ང་བསྡོམས་སྦེ་བིཛ་ནེསི་བསྡོམས་སྦེ་འབད་འབད་1 and half month དེམ་ཅིག་འགྱོ་དོ་ལགས། ནཱ་ང་བཅས་ར་གི་ཨ་ནི་འབྲུག་མི་འདི་ཚུ་གིས་ད་མ་སཱཇ་ཟེར་སི་པ་ཟེར་སླབ་ད་ལུ་ང་བཅས་ཀྱིས་ཧ་མི་གོ་ཡ་པ་ལགས། ད་དེ་འབདཝ་ད་ལ་ལུ་ཧ་གོ་མི་འདི་གོ་མི་ར་འདུག་སྨོ་ལགས། སོ་མ་སཱཇ་གི་བེ་ནི་ཕིཊསི་འདི་ཚུ་ཤེས་ཧ་གོ་མི་འདི་ཚུ་གིས་འདི་འོངམ་མས་ལགས། ང་ར་པེསི་ཊི་རི་ནང་ཨིན་ཊེ་རེསཊ་ཨིན་དེ་གིས་པེསི་ཊི་ཨེནཌ་བེ་ཀ་རི་གི་ཕོརཐ་ཀོ་ཧོརཊ་གི་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་ང་ལཱ་འབད་བ་ཅིན་མོ་ཏི་ཐང་ནང་འབད་དོ་ལགས། ཏེ་ལཱ་འབད་ས་གི་པི་ལེསི་གི་མིང་འབད་བ་ཅིན་ད་པདྨ་བའི་རེ་ལིམ་ཨིན་ལགས། ཏེ་ང་ར་གི་ནཱ་གི་རེངཀ་འབད་བ་ཅིན་ཀོ་མིག་3། ཏེ་ཁོང་གིས་ང་ལུ་པོརོ་བེ་ཤཱན་3 མནཐསི་གི་དོན་ལུ་བྱིན། ཏེ་ཨ་ནི་འབད་ས་ཅིག་རུང་ང་ར་ཨིན་ཊེ་རེསཊ་ཨིན་ནི་དེ་གིས་2 མནཐསི་ནང་ལུ་པཱསི་ཐོན་ཡི་ལགས། What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland, as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etumeto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Bhutan Development Bank Limited announces that with the financial year nearing to an end, all valued customers of the bank are reminded and requested to regularize the loan within 31st of December 2022. As always, the bank solicits our valued customers' support and cooperation in making the repayment on time to enable to successfully close the year end. The Bhutan Telecom Limited invites e-bids from eligible firms for the BT supply and installation of DEG sets with inbuilt AMF panels 2023. The tender documents must be submitted on 30th of January 2023 before 5 p.m. and it will be opened on 31st of January 2023 at 2 p.m. Tender documents must be submitted online and EMD should be submitted offline in any of nearest BT office. For details, please log on to www.tender.bt or email at procurement@bt.bt. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791-3666 or 7782-2528 from 9 a.m. to 4 p.m., or you can also log on to www.iitmbhutan.com. The Bhutan Telecom Limited announces vacancies for 12 engineers, five technicians, three technical officers, one sales representative, and three ESP. Therefore, the application along with relevant documents must reach HR section and admin section, Corporate Support Service Division, Bhutan Telecom within 10th of January 2023 before 4 p.m. For details, please log on to www.bt.bt or call 02-343 434 or extension number 4003 during office hours. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02-322 600 during office hours. The Dzongkhag Administration in Dagana announces that the annual Dzongkhag Tshechu will be held from 2nd till 6th of January 2023, corresponding to the 11th till 15th day of the 11th month of the Bhutanese calendar. In this regard, the government offices, institutions, corporate offices, and the Gewog offices under Dagana Dzongkhag will remain closed from 2nd till 4th of January 2023 for 3 days to witness the event. All devotees are cordially invited to come and receive the blessings. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 1711-5539 or 1712-3170 or email at sales@maungpa.com. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 1741-4206 during office hours. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. ཏེ་ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཉིནམ་གཅིག་གི་ལས་རིམ་གྱི་ངོ་སྤྲོད་མདོར་བསྡུས་ཅིག་ཞུ་མི་འདི་ཨ་ནེ་ཅིག་སྦེ་ཕུལ་ཚར་ཡི། རྒྱང་བསྒྲགས་ཁང་ནང་ལུ་ཉིན་མ་གི་ཆུ་ཚོད་2་ཀྲིག་ཀྲི་བརྡུང་སྟེ་སྦེ་ཡོད་ལགས། ཏེ་བདུན་ཕྲག་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ལུ་འབད་བ་ཅིན་རྒྱལ་རབས་ཀྱི་ལས་རིམ་འདི་རྒྱང་བསྒྲགས་ཞུ་དོ། ཏེ་ད་རིས་རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་རྒྱལ་ལྔ་པ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་ལས་རིམ་ལེའུ་དགུ་པ་འདི་གསན་ཚུགས་ལགས། ད་ལེའུ་གསུམ་པ་རྒྱལ་ཁབ་ཀྱི་སྲིད་བྱུས་ལམ་སྲོལ་ལེགས་བཅོས་མ་གནང་བའི་གི་གོང་ལུ་གཞུང་གི་ཆབ་སྲིད་གནས་སྟངས་ག་དེ་སྦེ་སྡོད་ཡོདཔ་ཨིན་ན་གི་སྐོར་ལས་ཞུ་བ་ཅིན། སྨན་གྱི་ལྗོངས་ཞེས་མཐའ་དྲུག་ཀུན་ལ་རླུང་ལྟར་གྲགས་ཆེ་བའི། འབྲུག་ཡུལ་འདི་ན་རྗེ་བཙུན་ཞི་བས་དབང་བསྒྱུར་མ་མཛད་གོང་། ཕྱི་ཡི་ཡུལ་དང་ནང་གི་བདེ་སྐྱིད་ཇི་ལྟར་གནས་ཚུལ་གཏམ། མདོ་ཙམ་བརྗོད་ལ་བདག་ཡིད་དང་བས་གསལ་འདིར་དགོངས་མཛོད་ཀྱེ་ཟེར་བའི་གི་ཚིགས་སུ་བཅད་པ་གིས་དོན་བསྡུས་ཏེ་སྦེ་ལེའུ་གསུམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཁབ་ཀྱི་སྲིད་བྱུས་ལམ་སྲོལ་ལེགས་བཅོས་མ་གནང་བའི་གི་གོང་ལུ་ཏེ་གཞུང་གི་ཆབ་སྲིད་གནས་སྟངས་ག་དེ་སྦེ་སྡོད་ཡོདཔ་ཨིན་ན་གི་སྐོར་ལས་གསལ་བཤད་ཞུ་ནི་འདི་ལུ་ཡང་། དང་པ་དབུས་གཞུང་ལྟེ་བའི་གི་འོག་ལུ་ཞི་བའི་གི་ལས་ཁུངས་ཁག་དང་དྲག་པོའི་དམག་སྡེ་གི་ལས་ཁུངས་ཚུ་ཏེ་ཡར་རྒྱས་གོང་འཕེལ་གྱི་ཆེད་དུ་བཙུགས་པའི་གི་གོང་འཕེལ་ལས་ཁུངས་ལ་སོགས་པ་ཡོད་ཚུལ་དང་། འདི་ཚུ་གི་ཆ་རྐྱེན་བཅས་པ་ཚུ་ཏེ་རིམ་པ་བཞིན་དུ་སྦེ་གསལ་བཤད་ཞུ་ནི། གཉིས་པ་མི་སྡེ་ཞབས་ཏོག་གི་རིམ་པ་ག་དེ་སྦེ་སྡོད་ཅི་ག་གི་སྐོར་ལས་གསལ་བཤད་ཞུ་ནི། གསུམ་པ་རྒྱལ་བསྟན་འཛིན་པའི་གི་ལུང་རྟོགས་ཀྱི་བསྟན་པ་ག་དེ་སྦེ་སྡོད་ཡོདཔ་ཨིན་ན་གི་སྐོར་ལས་གསལ་བཤད་ཞུ་ནི་དང་། བཞི་པ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་དང་དེ་སྐབས་རྒྱ་བོད་རྒྱལ་ཁབ་ཚུ་དང་གཅིག་ཁར་འབྲེལ་བ་འཐབ་ཚུལ་ལམ་སྲོལ་གྱི་སྐོར་ལས་བཤད་པ་སོགས་ནང་གསེས་ཀྱི་དབྱེ་རིམ་བཞི་གི་ཐོག་ལས་སྦེ་གསལ་བཤད་ཞུ་ནི། དང་པ་དབུས་གཞུང་ལྟེ་བའི་གི་འོག་ལུ་ཞི་བའི་ལས་ཁུངས་དང་དྲག་པོའི་དམག་སྡེ་གི་ལས་ཁུངས་ཡར་རྒྱས་གོང་འཕེལ་གྱི་ཆེད་དུ་བཙུགས་པའི་གི་གོང་འཕེལ་ལས་ཁུངས་ལ་སོགས་པ་སྔར་ཡོད་མི་དང་ཡབ་འབྲུག་རྒྱལ་གསུམ་པ་མཆོག་གིས་གསར་བཙུགས་མཛད་མི་ཚུ་ཏེ་རིམ་པ་བཞིན་གསལ་བཤད་ཞུ་ནི། དེའི་སྐབས་ལུ་ཞི་བའི་ལས་ཁུངས་ནང་ལུ་རྫོང་ཁག་བདག་སྐྱོང་དང་ཁྲིམས་ཁང་ཟེར་ལས་སྡེ་གཉིས་ཀྱིས་ཏེ་རྫོང་ཁག་18པོའི་གི་བདག་སྐྱོང་འཐབ་སྲོལ་ཡོད་པའི་གི་སྐོར་ལས་དུམ་གྲ་ཅིག་རྒྱས་བཤད་ཞུ་བ་ཅིན། ནང་སྲིད་སྐྱིད་སྡུག་ལྷན་ཁག་གི་འོག་ལུ་ཏེ་རྫོང་ཁག་18དང་དྲུང་ཁག་18ཡོད་མི་ཚུ་གི་ལཱ་འགན་ངོ་མ་མི་སེར་ལས་ཏེ་ལོ་ལྟར་གྱི་ཁྲལ་བསྡུ་ནི་དང་ 12་བསྐང་དང་ཞབས་ཏོག་འུ་ལག་བཀོལ་བའི་གི་འགོ་འདྲེན་འཐབ་ནི་འདི་ཏེ་རྫོང་ཁག་བདག་སྐྱོང་གི་ལཱ་འགན་གཙོ་བོ་སྦེ་སྟོན་ནུག། དེ་བཟུམ་ཁྲིམས་དཔོན་18་ཡོད་མི་ཚུ་གི་ལཱ་འགན་མི་སེར་མ་འགྲིག་མི་ཚུ་གི་བར་ན་ལུ་རྩོད་ཞིབ་ཞུ་ནི་དང་ཁྲིམས་འགལ་གྱི་ལཱ་འབད་མི་རེ་ཐོན་པ་ཅིན་དེ་ཚུ་ལུ་ཏེ་ཉེས་ཁྲིམས་བཀལ་ནི་འདི་ཁྲིམས་དཔོན་ཚུ་གི་ལཱ་འགན་དང་དེ་ཚུ་གི་འགོ་འདྲེན་འཐབ་མི་རྒྱལ་ས་ལུ་ཡོད་པའི་གི་ཁྲིམས་ཁང་གོང་མ་འདི་ཨིན་མས། ཞི་གཡོག་ལས་ཁུངས་ཀྱི་གྲལ་ཁར་ལུ་ཏེ་རྒྱལ་སྲིད་ཁ་ལོ་བ་གིས་གཙོས་པའི་གི་འོང་འབབ་དང་འཛད་རྫས་བཞག་མི་དངུལ་རྩིས་ལས་ཁུངས་དང་ཕྱི་རྒྱལ་དང་འབྲེལ་བ་འཐབ་དོན་ལུ་བཙུགས་པའི་གི་ཕྱི་འབྲེལ་ལས་ཁུངས། ནང་འཁོད་རྒྱུན་འབྲེལ་འཐབ་དོན་ལུ་རླུང་འཕྲིན་ལས་ཁུངས། དགེ་འདུན་པའི་གི་དུས་མཆོད་འབུམ་སྡེ་ལ་སོགས་པ་འགོ་འདྲེན་འཐབ་པའི་གི་དོན་ལུ་ཆོས་ཚོགས་སྐུ་ཚབ། འཆམ་དང་ཞབས་ཁྲ་རྐྱབ་མི་ཚུ་གི་སྡེ་ཚན། རྒྱལ་ཁབ་ཀྱི་ཁྲིམས་བདག་འཛིན་འཐབ་པའི་གི་དོན་ལུ་འགག་པའི་གི་སྡེ་ཚན་ཚུ་ཏེ་ཞི་གཡོག་ལས་ཁུངས་ཀྱི་གྲལ་ཁར་ལུ་བརྩི་སྲོལ་སྡོད་ཅི་ཟེར་ཞུ་ནི། དེ་ལས་གོང་འཕེལ་ལས་ཁུངས་ཟེར་ལོགས་སུ་བཙུགས་ཡོད་མི་གི་གཙོ་རྐང་ངམ་ཡིག་ཚང་ལྟེ་བ་ངོ་མ་རྒྱལ་ས་ལུ་ཨིན་ནི་དེ་གིས་ཏེ་ལཱ་གི་གྲོས་ཐག་བཅད་ནི་དང་འཆར་གཞི་བཟོ་དགོཔ་ཆ་མཉམ་ཡིག་ཚང་ལྟེ་བ་ལས་འཐབ་སྲོལ་ཡོད་མི་འདི་ནང་ལས་སྡེ་ཡང་སོ་ནམ་སྡེ་ཚན། སྒོ་ནོར་སྡེ་ཚན། ནགས་ཚལ་སྡེ་ཚན། འགྲེམས་དང་ལྕགས་ཀྲིན་སྡེ་ཚན། གློག་མེ་སྡེ་ཚན། མི་སེར་ཞབས་ཏོག་སྡེ་ཚན། ཤེས་རིག་སྡེ་ཚན། གསོ་བའི་སྡེ་ཚན། ཀུན་སྤེལ་སྡེ་ཚན་ལ་སོགས་པ་བཙུགས་ཡོད་མི་ཚུ་གིས་ཏེ་ཡིག་ཚང་ལྟེ་བའི་གི་ཁ་ཐུག་ལས་འཆར་གཞི་བརྩམས་ཏེ་སྦེ་མི་སྡེ་གི་ཞབས་ཏོག་རྫོང་ཁག་སོ་སོར་བཀྲམ་པའི་གི་དོན་ལས་ཏེ་རྫོང་ཁག་སྦོམ་ཤོས་ཚུ་ནང་གོང་འཕེལ་འགོ་དཔོན་རེ་བཞག་སྟེ་སྦེ་ཞི་གཡོག་ལས་ཁུངས་འབྲལ་ཐབས་མེད་པར་གོང་འཕེལ་གྱི་ཕྱག་ལཱ་ལོགས་སུ་སྦེ་གནང་སྲོལ་སྡོད་པའི་ཁར་ལུ་ལས་ཁུངས་འདི་ཚུ་ནང་ཏེ་ལཱ་འབད་མི་ཡང་མདོ་ཆེན་ཡན་ཆད་ཀྱི་གོ་གནས་ཁག་ཏེ་མང་ཤོས་ཕྱིའི་མི་ལས་མི་ཚུད་མི་ཚུ་གིས་འབད་དེ་སྦེ་སྡོད་ཅི། དེ་ལས་བསྟན་རྒྱས་ལྷན་ཁག་གི་འོག་ལུ་ས་གཏེར་དང་བཟོ་གྲྭ་འཕྲུལ་ཁང་ལ་སོགས་པའི་རིགས་ཀྱི་འགོ་འདྲེན་འཐབ་པའི་གི་ལམ་སྲོལ་སྡོད་ནུག། དེ་བཟུམ་དྲག་པོའི་ལས་ཁུངས་ནང་ལུ་སྦྱོང་བརྡར་ལྟེ་བ་བསྟན་ཆོས་གླིང་དང་ཡིག་ཚང་ལྟེ་བ་ལུང་བསྟན་ཕུག་གཉིས་ཀྱི་འོག་ལུ་ས་གནས་སོ་སོ་གི་ས་སྲུང་འབད་ནི་འདི་དྲག་པོའི་ལས་ཁུངས་ཀྱི་ལཱ་འགན་གཙོ་བོ་ཅིག་འབད་དེ་སྡོད་ནུག། དེ་བཟུམ་རྒྱལ་པོའི་སྐུ་སྲུང་སྡེ་ཚན་ཚུ་གིས་ཏེ་རྒྱལ་པོ་དང་ཐིམ་ཕུག་བཀྲ་ཤིས་ཆོས་རྫོང་གིས་གཙོས་པའི་